རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ཏེ་ས་གནས་ཐེམ་ཐེ་ག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱི་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། གཟའ་མིག་དམར་གྱི་ཕྱི་རུ་ལས་བཀྲ་ཤིས་སྒང་དབུ་རྫོང་རོང་བན་ཤིང་མོ་གཡུས་ཚན་ནང་ལུ་ནགས་ཚལ་མེ་རྐྱེན་བྱུང་མི་འདི་ད་ལྟོ་ཡང་ནགས་ཚལ་སྲུང་སྐྱོབ་དང་བདེ་སྲུངཔ་དེ་ལས་ཁྲིམས་སྲུང་འགག་པ་ཚུ་གིས་བསད་པའི་བསྒང་ར་འདུག། ཏེ་མེ་རྐྱེན་འདི་གིས་ད་ལྟོ་ཚུན་ཚོད་སྟོང་ཕུ་ཤིང་ཡོད་པའི་ནགས་ཚལ་ཨེ་ཀར་100་ལས་བཅད་དེ་མེ་གིས་འཚིག་ཡོདཔ་ཨིན་མས། མེ་འདི་ཧ་ལམ་བསད་དེ་ཡོད་རུང་ཏེ་རླུང་ཤུགས་སྦེ་འཕུ་མི་དང་གྱེན་ཟ་དྲགས་སྦེ་ཡོདཔ་ལས་མེ་བསད་ནི་ནང་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་མེ་རྐྱེན་འདི་གིས་མི་གི་ཚེ་སྲོག་ལུ་བར་ཆད་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་ནགས་ཚལ་མེ་རྐྱེན་འདི་ག་ཅི་ལུ་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག། གསར་སྤང་ཏར་གྱི་མི་སེར་ཚུ་ས་གནས་འདི་ཁར་ལུ་ནང་འཁོད་ཀྱི་ལམ་ཚུ་མཐའ་མཇུག་ཁར་ལུ་རྩི་ནག་བཏང་ཡོད་མི་ལུ་སེམས་དགའ་སྟེ་འདུག། ཏེ་གསར་སྤང་རྫོང་ཁག་བདག་སྐྱོང་ཡང་ནགས་ཚལ་ས་གནས་འདི་ནང་ལུ་ཡོདཔ་ཨིན་མས། ཏེ་ལཱ་འདི་ལོ་གཉིས་དེ་ཅིག་གི་ཧེ་མ་ལས་འབད་ཚར་དགོཔ་སྦེ་ཨིན་རུང་ནད་ཡམས་ཀྱི་བྱེལཝ་འདི་གིས་འབད་མ་ཚུགསཔ་ཨིན་མས། དེ་འབདཝ་ལས་ཞག་འདི་ཚར་གཉིས་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་ད་རེས་ས་གནས་འདི་ནང་ལུ་ཏེ་ནང་འཁོད་ཀྱི་ལམ་ལེགས་ཤོམ་བཟོ་ཡོད་མི་དང་བསྟུན་ཏེ་གཡུར་བ་ཚུ་བསལ་ནི་དང་གློག་ཐག་ཚུ་སའི་འོག་ལས་བཙུགས་ནི་དེ་ལས་གློག་མེའི་མཐུན་རྐྱེན་ཚུ་ཡང་བཙུགས་ནི་སྦེ་ཡོདཔ་ཨིན་མས། ད་རེས་ནངས་པ་མི་སེར་ཚུ་གསར་སྤང་ཏར་གྱི་ས་གནས་ནང་འཁོད་ལུ་ཕར་ཚུར་འགྱོ་བའི་སྐབས་ལམ་ཧུམ་ཆི་ཆི་བདའ་སྟེ་འགྱོ་དོ་ཡོདཔ་ཨིན་མས། ཀི་ལོ་མི་ཊར་5.5་དེ་ཅིག་འབད་མི་ལམ་བཅོ་ཁ་རྐྱབ་ནིའི་ལཱ་ཚུ་ཡང་དངུལ་ཀྲམ་ས་ཡ་16་འགྲོ་སོང་བཏང་སྟེ་འབད་ཡོདཔ་ད་དེ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་ནུག། ལམ་གྱི་གནས་སྟངས་འདི་སྐྱོ་དྲགས་ཀྱི་སྐོར་ལས་ཏེ་ད་འབྲུག་རྒྱང་བསྒྲགས་ནང་ལུ་མ་ཚད་ཏེ་ད་གསར་ཤོག་ག་ཏེ་ལུ་ཡང་ཏེ་གནམ་མེད་ས་མེད་ཏེ་ད་གནས་སྟངས་སྐྱོ་དྲགས་ཀྱི་ཡོད་པའི་སྐོར་ལས་གསལ་ཏེ་ར་སྡོད་ཡི་ཟེར་ཞུ་ནི་ལགས། ཨིན་རུང་ད་ད་རིས་ནངས་པ་གི་གནས་སྟངས་ལྟ་བུ་ཅིག་འབད་བ་ཅིན་ཏེ་ད་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་ལས་ལྷགཔ་སྦེ་ལགས་ང་བཅས་ནཱ་ལམ་རྩི་ནག་བཏང་སྟེ་གིས་ཏེ་ལམ་གནམ་མེད་ས་མེད་ལེགས་ཤོམ་བཟོ་ཡི་ཟེར་ཞུ་ནི་ལགས། ཧེ་མ་འདི་ང་བཅས་འོངམ་ད་ཨ་ནི་ལམ་ཨ་ཙི་མིན་འདུག་ལགས། ད་ཀོ་ཀོ་སྦེ་ཅིག་སྟབས་མ་བདེཝ་ཅིག་འདུག་པ་ལགས། ད་འབདཝ་ད་ལེགས་ཤོམ་སྦེ་མཐོང་མས་ལགས། ཏེ་ང་ཕར་ཚུར་འགྱོ་ད་དགའ་ཏོག་ཏོ་སྦེ་འདུག། हाम्रो भयो sir, black top गरेर। ལམ་འདི་རྩི་ནག་བཏང་ཡོདཔ་ལས་སྟབས་བདེ་ཏོག་ཏོ་འདུག། ཏེ་ཧེ་མ་ལམ་འདི་ཐལཝ་ཁོ་ཁོ་སྦེ་ཡོདཔ་མ་ཚད་ཆརཔ་རྐྱབ་ད་ལུ་འདམ་བག་ཁོ་ཁོ་སྦེ་འགྱོཝ་མས། ཁག་འབགཔ་དེ་གིས་སླབ་མི་ནང་འགོ་ཐོག་ལུ་ཞག་དུས་འདི་དུས་ཅི་སྤྱི་ཟླ་3་པ་ཚུན་ཚོད་ཕར་འཕུལ་རྐྱབ་ཡོད་རུང་སྣུམ་འཁོར་བཞག་ས་ལེ་ཤ་རྐྱབ་ནི་གི་ལཱ་ཐེབས་བྱིན་ཡོདཔ་ལས་ཞག་དུས་འདི་སྤྱི་ཟླ་6་པ་ཚུན་ཚོད་ཕར་འཕུལ་གནང་དགོ་པའི་ཞུ་བ་ཕུལ་ཡི་ཟེར་ཨིན་མས། ཁོ་གིས་སླབ་མི་ནང་གཡུར་བ་ཚུ་བསལ་ནི་དང་མི་ལམ་བཟོ་ནི་དེ་ལས་མེ་བཙུགས་ནིའི་ལཱ་ཚུ་ད་རིས་ཀྱི་ཟླ་མཇུག་ཁར་འབད་ཚར་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ལུ་མེ་རག་རྒེད་འོག་ལྟེ་བ་གི་ལམ་འདི་ཏེ་ད་རེས་རྩི་ནག་བཏང་བའི་བསྒང་ར་ཡོདཔ་ཨིན་མས། ཏེ་ད་རེས་ལམ་བདའ་སྟེ་རྡོ་རུག་བཞིབ་ནི་གི་ལཱ་ཚུ་འབད་ཚར་ཏེ་ཡོདཔ་ད་དེ་གིས་ད་ལྟོ་ཚུན་ཚོད་ཏེ་མི་སེར་ཚུ་ལུ་ཕན་ཐོགས་ནི་འགོ་བཙུགས་ཏེ་སྦེ་འདུག། མི་ཚུ་གིས་སླབ་མི་ནང་ལུ་ཏེ་རྒྱུན་འགྲུལ་གྱི་དུས་ཚོད་འདི་ཕྱེད་ཀ་གིས་ར་མར་ཕབ་འབད་དེ་ཡོད་ཟེར་བཤད་ཅི། ཏེ་ལམ་རྩི་ནག་བཏང་ནི་གི་ལཱ་འདི་ལོ་གཉིས་ལྷགཔ་ཅིག་གི་ཧེ་མ་ལས་འགོ་བཙུགས་ནུག། ལཱ་ཚུ་ཡང་ཁག་འབགཔ་སོ་སོ་གིས་གོ་རིམ་གཉིས་སྦེ་འབད་དོ་ཡོདཔ་ཨིན་མས། གོ་རིམ་དང་པའི་ཤེལ་ཏི་མི་ལས་རྒེད་འོག་ཡིག་ཚང་ཚུན་ཚོད་ཀི་ལོ་མི་ཊར་19་འབད་མི་ལམ་འདི་རྩི་ནག་བཏངམ་ཨིན་མས། ཏེ་འདི་ནང་ལུ་ད་རེས་ནང་འཁོད་ཀྱི་ལམ་རྩིས་ཏེ་ལམ་ཀི་ལོ་མི་ཊར་5་དེ་ཅིག་རྩི་ནག་བཏང་ཚར་ནུག། སྤྱི་ལོ་2021་ལས་འགོ་བཙུགས་ཡོད་མི་ལཱ་འདི་ན་ཧིང་སྤྱི་ཟླ་9་པའི་ནང་འབད་ཚར་དགོཔ་སྦེ་ཨིན་མས། དེ་ལས་གོ་རིམ་གཉིས་པའི་ནང་ཀི་ལོ་མི་ཊར་17་འབད་མི་ལམ་རྩི་ནག་བཏང་ནི་འདི་ད་ལྟོ་འགོ་ར་མ་བཙུགས་པས། རྫོང་ཁག་བདག་སྐྱོང་གིས་ལཱ་གོ་རིམ་གཉིས་ཆ་ར་ལུ་ད་རེས་ཀྱི་ཟླཝ་ཚུན་ཚོད་ཞག་དུས་ཕར་འཕུལ་རྐྱབ་བྱིན་ཡོདཔ་ད་དེ་ཡང་ནད་ཡམས་ཀྱི་བྱེལཝ་དང་ས་གནས་ནང་གནམ་བཟང་མ་བཏུབ་པར་ལཱ་ཚུ་འབད་མ་ཚུགས་ནི་དེ་གིས་ཨིན་མས། ཏེ་ག་རི་ཡར་དང་མར་ཏེ་འགྱོཝ་ད་ལུ་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་དོ་ལགས། ཏེ་ཟད་སོང་ཡང་གནམ་མེད་ས་མེད་ཐེབས་འགྱོ་མས་ཟེར་ཞུ་དོ་ལགས། ཏེ་ད་རེས་ནངས་པ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཅིག་ཏེ་ཟད་སོང་གནམ་མེད་ས་མེད་ཅིག་མི་འགྱོ་བས་ལགས། ཏེ་ག་དེ་སྦེ་ཟེར་བ་ཅིན་ཏེ་ནཱ་ཏེ་ག་རི་གི་སོ་ལེན་ཨ་ནི་བཟུམ་ལེ་ཤ་ཅིག་རྐྱབ་ནི་གི་དོན་ལས་ཏེ་གནམ་མེད་ས་མེད་ཅིག་མི་འགྱོ་བས་ཟེར་ཞུ་དོ་ལགས། ད་དཀའ་ངལ་ཆེ་ལགས་སར། ཧེ་མ་འབད་བ་ཅིན་གནམ་མེད་ས་མེད་ལཱ་ཁག་ཡོད། ཆརཔ་རྐྱབ་ད་ལུ་ལམ་འདི་འདམ་བག་ཁོ་ཁོ་གྱེས་ཐག་རྐྱབ་སི་སི་ཐལཝ་ལས་ས་གོ་འདི་ཚུ་ནང་རྡོ་རུག་དང་ཤིང་གི་གཞན་ལ་ཚུ་བཀལ་དགོ། ད་རེས་རྡོ་རུག་བཞིབ་རྩི་ནག་བཏང་ནི་གི་ལཱ་ཚུ་འབད་དོ་ཡོདཔ་ལས་སྟབས་བདེ་ཏོག་ཏོ་འོང་ནི་མས། ཨིན་རུང་མི་ལ་ལུ་ཅིག་ལཱ་གོ་རིམ་དང་པའི་ནང་རྩི་ནག་བཏང་ཡོད་མི་གི་སྤུས་ཚད་ཀྱི་ཐད་ཁར་ལུ་ཚ་གྱང་ཡོདཔ་ཨིན་མས། ད་ང་བཅས་ཀྱི་སྤུས་ཚད་ཀྱི་ཐད་ལས་ལྷོདཔ་ད་ལུ་ཏེ་ང་བཅས་རྒེད་འོག་ཁ་ཐུག་ལས་ཏེ་གནམ་མེད་ས་མེད་ཅིག་ང་བཅས་ཀྱིས་ཧེ་མ་ཉམས་མྱོང་མེད་ནི་དེ་གིས་ལྟ་རྟོག་འདི་འབད་མི་ཚུགས་པས་ཞུ་ནི། ད་ཨིན་རུང་ང་བཅས་ཀྱི་ཁ་ཐུག་ལས་ཏེ་མར་རྫོང་ཁག་ལས་ཏེ་ཁོང་མར་གྱི་ང་བཅས་བཟོ་རིག་འགོ་དཔོན་དང་ཏེ་ཨ་ནི་མཁས་མཆོག་འདི་ཚུ་ནཱ་འོང་ཞིནམ་ལས་ཏེ་ཞིབ་དཔྱད་འབད་ཤོག་ཟེར་ང་བཅས་ཀྱིས་ཡི་གུ་ཡང་བསྐྱལ་ཏེ་ཡོད་ཞུ་ནི་ལགས། རྫོང་ཁག་བདག་སྐྱོང་དང་འཁྲིལཝ་ད་ཁག་འབགཔ་འདི་གིས་ལམ་རྩི་ནག་བཏང་པའི་སྐབས་རྡོ་རུག་གི་སྦོམ་ཆུང་མ་འདྲཝ་འབད་མི་ཚུ་སླ་བསྲེ་རྐྱབ་ནུག་ཟེར་ཨིནམ་མ་ཚད་ལམ་ཕྱགས་ནིའི་དོན་ལུ་འཕྲུལ་ཆས་ཀམ་པྲེ་སར་ལག་ལེན་མ་འཐབ་པས་ཟེར་ཨིན་མས། དེ་འབདཝ་ལས་རྫོང་ཁག་བདག་སྐྱོང་གིས་ཁག་འབགཔ་འདི་ལུ་བཅོ་ཁ་རྐྱབ་དགོཔ་ཡོད་མི་ཚུ་འབད་དགོཔ་སྦེ་སླབ་ནུག། ཀི་ལོ་མི་ཊར་36ལྷགཔ་ཅིག་འབད་མི་མེ་རག་རྒེད་འོག་ལྟེ་བའི་ལམ་རྩི་ནག་བཏང་ནིའི་དོན་ལས་དངུལ་ཀྲམ་ས་ཡ་140ལྷགཔ་ཅིག་གནསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་དུམ་གྲ་རེ་སྤུ་སྟེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ནང་འཁོད་ལུ་ཚ་དྲོད་ཡར་སེང་འགྱོ་ནི་བཟུམ་ཅིག་སྦེ་བཀོད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་4པའི་གི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསངས་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི། ཕྱྭ་འགུགས་རྐྱབ་ནི། རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། ཏེ་གོ་གནས་གསརཔ་བསྐོ་ནི། རྟེན་འབྲེལ་རྩིས་ནི། སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཏེ་ཚོང་ལཱ་གསརཔ་འགོ་བཙུགས་ནི། ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་དར་འཕྱར་ནི། དེ་ལས་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི། སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་21ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། ཕྱྭ་འགུགས་རྐྱབ་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ཏེ་གོ་གནས་གསརཔ་བསྐོ་ནི་དང་གཉེན་གྱི་རྟེན་འབྲེལ་རྩིས་ནི། ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཏེ་ཁྱིམ་ཐོག་བཀབ་ནི་ཚུ་བཟང་མས། ཨིན་རུང་ཏེ་མགྱོནམ་བསུ་ལེན་འབད་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། འབྲུག་བཟའ་སྤྱོད་ལས་འཛིན་ཚད་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ད་རེས་ཀེ་བ་དང་ཚོད་བསྲེ་ཚུ་ཡི་རིན་བསྡུར་འདི་སྤྱི་ཟླ་6པའི་སྤྱི་ཚེས་10ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་འབག་འོང་སྟེ་རིན་བསྡུར་གྱི་ཞབས་ཏོག་ལེན་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་Diploma in Physical Education དང་Sports Coaching Program གི་དོན་ལུ་འཛུལ་ཞུགས་འདི་སྤྱི་ཟླ་6པའི་སྤྱི་ཚེས་5ལས་25ཚུན་འགོ་འདྲེན་འཐབ་ནི་ཟེར་མས། དང་འདོད་ཡོད་མི་ཚུ་གིས་www.pce.edu.bt ནང་ལུ་གཟིགས་ནི་དང་ཡང་ཅིན་པདྨ་ཆོས་འཕེལ་དང་གཅིག་ཁར་1766431ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་4པའི་25ལས་28སྤྱི་ཟླ་6པའི་སྤྱི་ཚེས་13ལས་16ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་དང་ཉིནམ་བཞི་པའི་དྲོ་པ་བསང་མཆོད་རྒྱས་པ་གནང་ནི་དང་དེ་ལས་ཉིན་མ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཀྱིས་གོང་གི་ཚེས་གྲངས་ཁར་སྨོན་ལམ་ཆེན་མོ་ནང་ལུ་བྱོན་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་24ལས་གནམ་གང་སྤྱི་ཟླ་6པའི་སྤྱི་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཟུར་སློབ་དཔོན་མཆོག་གི་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། སྒོམ་ཕུག་སྐོར་ར་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་ཟམ་རྩིས་གཞུང་མཐོ་རིམ་སློབ་གྲྭ་གཉིས་མཉམ་འབྲེལ་གྱི་ཐོག་ལུ་ཨོ་རྒྱན་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་ཡབ་མེས་སྲས་གསུམ་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས། སྒོས་སུ་ཤར་ཕྱོགས་རྫོང་ཁག་དྲུག་གི་མི་སེར་ཡོངས་ཀྱི་སྐུ་རིམ་བཟློག་ཐབས་ལུ་དམིགས་ཏེ་བསྟན་བཅོས་སྐུ་རིམ་འབྱུང་བའི་སྤྱི་མདོས་ཀྱིས་གཙོས་པའི་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་སོགས་ཀྱི་གསུང་ཆོག་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་25ལས་29ཚུན་བཀྲ་ཤིས་སྒང་རབ་སྡེ་དང་བཀྲ་ཤིས་གཡང་རྩེ་རབ་སྡེ་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་ལུ་སྒོམ་ཕུག་སྐོར་ར་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་ཟམ་རྩིས་གཞུང་མཐོ་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིན་མས། དེ་འབདཝ་ལས་འདི་ཁར་དད་ཅན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་པགས་ཕྱིས་ཀྱི་དྲིལ་དྲིལ་འབད་དེ་སྐུ་ལུས་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་གནང་བ་ཅིན་ཚུགས་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུ་རྒུད་མི་ཚུ་ཡང་དེ་གིས་ཕན་ཐོགས་ཟེར་མས། ཁ་གསལ་གྱི་དོན་ལུ་17626336དང་17432473ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨོ་དི་ཡ་ན་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་རང་ཟླ་བཞི་པའི་ཚེས་19ལས་25ཚུན་རྒྱལ་ཡོངས་དགོངས་རྫོགས་མཆོད་རྟེན་ནང་ལུ་སྦེ་མཁན་པོ་དཀར་པོ་ཞིང་གཤེགས་མཆོག་གི་ཞལ་ཆེམས་ལྟར་གཏེར་ཆེན་བདུད་འཇོམས་གླིང་པ་འཇིགས་བྲལ་ཡེ་ཤེས་རྡོ་རྗེ་མཆོག་གིས་མཛད་པའི་ཟངས་མདོག་དཔལ་རིའི་སྨོན་ལམ་བྱིན་རླབས་ཅན་འདི་འགོ་འདྲེན་འཐབ་ནི་ཟེར་མས། གུ་རུ་རིན་པོ་ཆེ་མཆོག་གིས་འཛམ་བུ་གླིང་གི་མི་ག་ར་བདུད་དང་སྲིན་པོ་ཚུ་ལས་སྐྱབས་མཛད་གནང་བའི་བཀའ་དྲིན་ལེགས་སོ་ཞུ་ནི་གི་དོན་ལུ་ན་ཧིང་ལས་ལོ་ལྟར་འགོ་འདྲེན་འཐབ་མི་དཔལ་རིའི་སྨོན་ལམ་འདི་ཡང་གྲུབ་ཐོབ་ཐང་སྟོང་རྒྱལ་པོའི་སྐུ་གསུང་ཐུགས་ཀྱི་རྣམ་སྤྲུལ་ངག་དབང་འཇིགས་བྲལ་ཀུན་དགའ་རིན་པོ་ཆེ་དབུ་བཞུགས་ཀྱི་ཐོག་རྟ་སྐད་ལ་ཨོ་རྒྱན་མདོ་སྔགས་ཡེ་ཤེས་ཆོས་གླིང་གྲྭ་ཚང་གིས་བདུན་ཕྲག་གཅིག་གི་རིང་གནང་ནི་ཨིནམ་ལས་དད་ཅན་སྦྱིན་བདག་ཚུ་གིས་མཆོད་རྟེན་གྱི་བང་རིམ་ཐོག་ལུ་མེ་ཏོག་དང་ཨོམ་ཚུ་ཕུལ་ནི་དང་གསོལ་ཇ་དང་གསོལ་ཆུ་ལ་སོགས་པ་དྲང་ནི་གི་ཐུགས་འདོད་ཡོད་པ་ཅིན་1713*0713 དང་171792*ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་ཁལ་གཅིག་གཉིས་ཚུན་ཉིནམ་16གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་ནི་དང་ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176-1135 དང་776-1135དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོན་མཚོ་གི་གློག་ཐག་ཀེ་བི་11འབད་མི་དེ་སྤྱི་ཟླ་དྲུག་པའི་སྤྱི་ཚེས་10གཟའ་ཉིམ་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་རྒྱུན་སྐྱོང་གི་ལཱ་འབད་ནི་ཟེར་མས། དེའི་སྐབས་ལུ་མེ་མེ་ལ་ཁ་དང་ཡོ་སེབ་སྤང་ཧོན་མཚོ་ལུང་ཆུ་རྩེ་བཀྲ་ཤིས་སྒང་དགོན་པ་དང་རྡོ་ཆུ་ལ་ཆང་ཁ་ཕུག་དེ་ལས་ལམ་དཔལ་རི་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། ཁ་གསལ་གྱི་དོན་ལུ་125ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་སྟབས་མ་བདེཝ་བྱུང་མི་དེ་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱིས་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འགྲུལ་རྒྱུན་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་ཀྲེཤ་ཀོརསི་མེ་ཐོ་ལོ་ཇི་ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཊོལ་ཝིན་ལའིཕ་པི་ལེན་ཟེར་མི་པོན་ཛི་སི་ཀིམ་ནང་ལུ་བཅའ་མར་གཏོགས་ནི་ལས་འཛེམ་དགོ་པའི་གི་ཁྱབ་བསྒྲགས་འབད་ཡོད་རུང་ཁྱབ་བསྒྲགས་འདི་ལུ་མ་གནས་པར་འདི་བཟུམ་མའི་གཡོ་སྒྱུ་ཅན་གྱི་འཆར་གཞི་ནང་ལུ་བཅའ་མར་གཏོགས་མི་དང་འགོ་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་གི་དངུལ་རྫས་བཀག་སྡོམ་དང་དྲ་ཐོག་དབང་བཙོང་གི་མ་དངུལ་བཀག་ཐབས་ཀྱི་བཅའ་ཁྲིམས་2018ཅན་མའི་ནང་བཀོད་མི་དང་བསྟུན་དབང་གཉིས་ལྡན་པའི་ཁྲིམས་སྐྱོང་ལས་སྡེ་གིས་འདི་བཟུམ་མའི་བྱ་ངན་ཚུ་མཐིལ་ཕྱིན་སྦེ་ཞིབ་དཔྱད་འབད་ཐབས་ལུ་དབང་འཛིན་གྱི་གསང་བའི་དངུལ་འབྲེལ་ལས་ཁུངས་ཀྱིས་འདི་ནང་འབྲེལ་གཏོགས་ཡོད་པའི་གི་མི་ངོམ་ཚུ་གི་རྩིས་ཁྲ་ཚུ་ཡང་ལག་ལེན་འཐབ་ནི་ལས་བཀག་སྟེ་ཡོད་ཟེར་མས། འདི་བཟུམ་མའི་གི་བྱ་ངན་འགོ་འདྲེན་འཐབ་ནི་དང་བཅའ་མར་གཏོགས་ནི་འདི་འབྲུག་གི་དངུལ་འབྲེལ་ཞབས་ཏོག་གི་བཅའ་ཁྲིམས་2011ཅན་མའི་གི་དོན་ཚན་11དང་15ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་མ་ཚད་འབྲུག་གི་ཉེས་འགེལ་ཁྲིམས་དེབ་2004གི་དོན་ཚན་ཚུ་ལས་ཡང་འགལ་བ་ཨིན་ཟེར་མས། དེ་འབདཝ་ལས་དབང་འཛིན་གྱི་ཁ་ཐུག་ལས་དེ་བཟུམ་མའི་གི་ཁྲིམས་འགལ་གྱི་འཆར་གཞི་ནང་བཅའ་མར་གཏོགས་ནི་དང་འགོ་འདྲེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་གལ་སྲིད་དེ་བཟུམ་མའི་གི་བྱ་ངན་འབད་སར་བདའ་ཟུན་པ་ཅིན་དཔལ་ལྡན་འབྲུག་པའི་ཁྲིམས་གཞུང་ལྟར་དུ་ཉེས་ཁྲིམས་ཕོག་འོང་ཟེར་མས། ཊཱོན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱེད་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་119,997སྦེ་བཙོང་དོ་ཡོད་མི་འདི་ཁོང་གི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཁོང་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569་དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་ཚུ་ལུ་ས་ཆ་སྟོངམ་ཡོད་མི་ཚུ་གླ་ཁར་བྱིན་ནི་ཟེར་ཨིན་མས། སའི་གླ་རིན་ཡང་གྲོང་གསེབ་ནང་ཨིན་པ་ཅིན་འབྲུག་གཞུང་གིས་བཀོད་མི་ལྟར་དུ་དང་དེ་བཟུམ་སྦེ་ཁྲོམ་ཚོགས་ནང་འབད་བ་ཅིན་དེ་འདྲ་དང་བསྟུན་ཐག་བཅད་ནི་ཟེར་ཨིན་མས། མི་ངོམ་གང་རུང་གིས་གླའི་རིན་ལེགས་ཤོམ་སྦེ་བྱིན་མི་ལུ་ས་ཆ་གླ་ཁར་བཏང་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་དང་འདོད་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་17གྱི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་ཚིག་འགན་ལེན་གྱི་དོན་ལུ་www.ricb.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1793314དང་17885233་དེ་ལས་7722792་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དུས་ཡོབ་གཅིག་དང་སྲུང་སྐྱོབ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་དུས་ཡོབ་ཀྱི་དོན་ལུ་འབད་བ་ཅིན་ཐིམ་ཕུག་མི་སྟོབས་སྡེ་ཚན་གྱི་ཡིག་ཚང་ནང་ལུ་དང་སྲུང་སྐྱོབ་ཀྱི་དོན་ལུ་འབད་བ་ཅིན་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16གི་ཕྱི་རུ་ཆུ་ཚོད་4གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་40333དང་ཡང་ན་བརྒྱུད་འཕྲིན་ཨང་02343434ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨལ་ཏི་གོ་དོ་མས། ཨལ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་ཤུབ། ཡོ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པགས་ཀོ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་དྭངས་ས་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. གཟིགས་ཚང་མ་ལགས། ང་བཅས་ཏེ་ད་ལྟོ་རྒྱང་བསྒྲགས་ཀྱི་ལས་རིམ་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ལུ་ད་རེས་ང་བཅས་ཏེ་ནཱ་ལས་མར་དམིགས་བསལ་གྱི་ཏེ་ལམ་འགྲུལ་མཐོང་སྣང་གི་ལས་རིམ་ཅིག་འབད་ནི་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཨ་ནི་ལམ་འགྲུལ་མཐོང་སྣང་གི་ལས་རིམ་འདི་ཏེ་ང་བཅས་ནཱ་ད་ལྟོ་ཏེ་ཐིམ་ཕུག་ཏེ་བཀྲ་ཤིས་ཆོས་རྫོང་གི་ཉེ་འདབས་ལས་འགོ་བཟུང་སྟེ་སྦེ་ང་བཅས་ཕར་སྤུ་ན་ཁ་ཚུན་ཚོད་ཀྱི་བར་ན་ལུ་ང་བཅས་ར་དང་ཕུ་ཏེ་ཕམ་འདི་ཚུ་གིས་ཏེ་ནཱ་ད་ཐིམ་ཕུག་རྫོང་ཁག་དང་ཏེ་སྤུ་ན་ཁ་རྫོང་ཁག་གཉིས་ཀྱི་བར་ན་ལུ་ཏེ་འགྲོ་འགྲུལ་འབད་བའི་གི་སྐབས་སུ་ལུ་ཏེ་ལམ་འདི་ཚུ་ག་ཏེ་ལས་འགྱོ་དོ་ཡོདཔ་ཨིན་ན། དེ་དང་གཅིག་ཁར་ལུ་ད་ཨ་ནི་ནཱ་ལས་ཕར་ད་ང་བཅས་ར་ལམ་ཁ་ལས་ཕར་འགྱོ་བའི་གི་སྐབས་སུ་ལུ་ཏེ་ས་གནས་ཏེ་ཐེམ་ཐེ་ཁ་ལས་ཕར་ཏེ་ང་བཅས་རྒྱལ་རབས་དང་ལྡན་པའི་གི་ས་གནས་དེ་ལས་ཏེ་ས་གནས་ལ་ལུ་ཅིག་ཁ་ལས་ཕར་ཏེ་ལོ་རྒྱུས་སྤྲོ་བ་ཆེ་ཏོག་ཏོ་འདི་ཚུ་ཡོད་པའི་གི་ཏེ་མཐོང་སྣང་འདི་ཚུ་ཏེ་ད་རེས་ཀྱི་ང་བཅས་ཀྱི་ཏེ་དམིགས་བསལ་ལམ་འགྲུལ་གྱི་ཏེ་མཐོང་སྣང་འདི་ནང་གཟིགས་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་དམིགས་བསལ་གྱི་ཏེ་ལས་རིམ་འདི་ནང་ལུ་ཏེ་ང་བཅས་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ལགས། ད་ཨ་ནི་ནཱ་ལས་ཕར་གྱི་ཏེ་ལམ་འགྲུལ་འདི་གི་སྐོར་ལས་མ་བཏུབ་བཏུབ་སྦེ་མཁྱེན་མི་ང་བཅས་སློབ་དཔོན་ཨ་ཞབས་ལུ་སྐུ་གཟུགས་བཟང་པོ་ཟེར་ལགས། ལགས་སོ་ལགས། ད་སློབ་དཔོན་ལགས། དང་པ་ར་ད་ང་བཅས་ཀྱི་ཏེ་ཇོ་རུ་གི་ཧོང་ཏོ་ལས་ལགས། ད་ང་བཅས་ཨ་ནི་སྦེ་བལྟ་བའི་སྐབས་སུ་ལུ་ཏེ་ད་དང་ཕུ་འབད་བ་ཅིན་ནཱ་ལས་ཕར་ད་རུང་ལམ་འགྲུལ་འབད་སའི་གི་ལམ་འདི་ཚུ་ཡང་ད་མི་ལམ་ད་ཨ་ནཱ་ལས་འགྱོཝ་ད་ཨ་ནཱ་ག་ར་གིས་ག་འགྱོ་རུང་ར་ཐག་ཐོག་མེད་པར་ཤེས་པས་འདུག་སྨོ་ལགས། ད་རེས་ནངས་པ་ཨིནམ་བཟུམ་ཅིག་འབད་བ་ཅིན་ཨ་ནི་ལམ་འདི་ཚུ་ད་འདི་འགྲོ་འགྲུལ་འབད་མི་ཨིན། ལམ་འདི་ཚུ་ཡང་ག་ཏེ་ལས་ཕར་ཡོད་ག་མ་ཤེས་པའི་སྐབས་སུ་ལུ་ཏེ་ད་རེས་ང་བཅས་འཆར་གཞི་འབད་ས་ཏེ་ད་ནཱ་ལས་ཕར་ཨ་ནི་སྦེ་འགྱོ་ནི་ཨིན་ཟེར་བརྩམ་ད་པའི་གི་ཏེ་ལམ་འདི་ཚུ་ཡང་ག་དེ་སྦེ་ཐལ་ག་ལམ་འདི་ཚུ་ཡང་ག་ཏེ་ལས་ཕར་ཡོད་ག་ཟེར་ཏེ་ང་རའི་ཁ་ཐུག་ལས་དོགས་པ་ཅིག་ཡོད་པས་ཟེར་ཞུ་ནི་ལགས། ཨོ་ལགས་སོ། བཀའ་དྲིན་ཆེ་ལགས། ད་མ་གཞི་ང་བཅས་ཀྱིས་འདི་སྒང་ལས་ར་ཞབས་དྲུང་རིན་པོ་ཆེ་བྱོན་ཏེ་བཀྲ་ཤིས་ཆོས་རྫོང་འདི་བཞེངས། དེ་ལས་ནི་གི་ཤུལ་ཤུལ་ད་འདི་གིས་སྦེ་1772ཀྱི་སྐབས་ལུ་ཚར་གཅིག་མེ་མཆོད་བཞེངས་ནུག་ལགས། ད་ཨ་ནི་གི་སྐབས་ལུ་ཏེ་རྗེ་མཁན་ཁྲི་རབས་གསུམ་པ་དང་དེ་ལས་ཏེ་སྡེ་སྲིད་16པ་གིས་སྦེ་ལོག་སྟེ་སྦེ་བཞེངས། ད་རུང་འདི་གི་ཤུལ་ལས་ལྟ་མ་དོ་ཐོན། དེ་ལས་རྫོང་རྙིངམ་ཐལ་སྦེ་འབད་ཞིནམ་ད་ཏེ་1962ཀྱི་ལོ་ལུ་ཏེ་མི་དབང་མངའ་བདག་རིན་པོ་ཆེ་ཞིང་ཕེབས་ཏེ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབད་ཞིནམ་ད་ཏེ་ལོག་སྟེ་གིས་སྦེ་ད་ལྟོ་ཏེ་ང་བཅས་བཀྲ་ཤིས་ཆོས་རྫོང་འདི་ཨ་ནི་སྦེ་མཇལ་ནི་ཡོད་མི་འདི་ཏེ་མངའ་བདག་རིན་པོ་ཆེ་བཀའ་དྲིན་ཨིན་པས། ཨ་ནི་གི་རྫོང་འདི་འདི་སྒང་ལས་ར་ཞབས་དྲུང་རིན་པོ་ཆེ་གི་སྐབས་ལས་ར་ཏེ་གནམ་བྱཱར་ཏེ་ཟླཝ་དྲུག་གི་རིང་ལུ་ནཱ་བཞུགས་སུ་ཅིག་དང་གནམ་དགུན་ཟླཝ་དྲུག་གི་རིང་ལུ་སྤུ་ན་ཁ་ལུ་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་ལས་ཕར་ཏེ་དང་ཕུ་ལམ་མ་པ་འགྱོ་ས་འདི་ཁག་གཉིས་སྦེ་ཡོད་ལགས། ཡར་ལས་སྲིན་ཆུ་ལ་ལས་སྦེ་བསྐོར་འགྱོ་ནི་ཅིག་དང་ཏེ་ནཱ་ལས་སྦེ་འབད་ཞིནམ་ད་རྡོ་ཆུ་ལ་བརྒལ་སྦེ་སྦེ་ཏེ་མ་པ་གནམ་མེད་ས་མེད་ལམ་དཀའ་ངལ་ཅིག་ག་ནི་མེད་ལགས། ཏེ་ང་གིས་ཧེ་མ་2015གི་སྐབས་ལུ་ཏེ་ཚར་གསུམ་བཞི་དེ་ཅིག་གི་རྩིས་ར་ཏེ་ཞིབ་འཚོལ་རེ་འབད་ཏེ་ནཱ་ལས་ཕར་སྤྲོ་བ་ཆེ་ཏོག་ཏོ་སྦེ་དེ་སྦེ་སོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འགྱོ་འབདཝ་ད་ལུ་ལམ་ད་དེ་གིས་སྦེ་དཀའ་ངལ་ཡོད་མི་དུམ་གྲ་རེ་འདུག། དེ་འབདཝ་ད་དཀའ་ངལ་བ་ལྷག་པའི་གི་ཏེ་སྤྲོ་བ་ཆེ་ཏོག་ཏོ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། མ་པ་འདི་སྒང་ལུ་ང་བཅས་ཀྱིས་གསོལ་ཐབ་བྱོན་སོངམ་ད་ལུ་ཏེ་ད་གྲྭ་ཚང་གསོལ་ཐབ་བྱོན་ནི་གི་ཅིག་དང་སྡེ་པ་གསོལ་ཐབ་བྱོན་ད་ལུ་བྱོན་ཧམ་པ་གཉིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་བྱོན་པའི་གི་སྐབས་ལུ་ང་བཅས་ནཱ་བཀྲ་ཤིས་ཆོས་རྫོང་གི་ཏེ་སྒོ་གོངམ་དང་སྒོ་འོགམ་ཟེར་འབདཝ་ད་ལུ་ཏེ་ཕར་ད་བྱོན་པའི་གི་སྐབས་ལུ་གྲྭ་ཚང་འབད་རུང་འདྲ། དེ་ལས་ཏེ་སྡེ་སྲིད་འབད་རུང་ར་འདྲ། ཏེ་སྡེ་པ་གཞུང་འབད་རུང་ར་འདྲ། ཏེ་སྒོ་འོགམ་ལས་སྦེ་ཐོན་ཏེ་ཨ་ནི་མཐའ་ར་གླིང་ཤེད་རྩ་བ་ལས་སྦེ་འབད་ཞིནམ་ད་ཏེ་དེ་ལས་རྟ་བབས་མཆོད་རྟེན་རྟ་བབས་མཆོད་རྟེན་ལས་འབད་ཞིནམ་ད་ཏེ་ལྕང་གླིང་མི་ཐང་ད་རེས་ནངས་པ་འབད་བ་ཅིན་རྫོང་ཁག་གི་ཡིག་ཚང་ལྟེ་བ་ཡོད་སའི་གི་གདོང་ཁ་མཆོད་རྟེན། ཏེ་ཨ་ནཱ་ལས་ལྕང་གླིང་མི་ཐང་། དེ་ལས་ལུང་བསྟན་ཟམ་པ། དེ་ལས་རྡོ་ལྷ་བཟང་། དེ་ལས་རུ་ཆོས་ལྷ་ཁང་། དེ་ལས་ཏེ་ཨོ་ལ་ཁ། ཏེ་ཨ་ནི་སྦེ་སྦེ་ཏེ་ཐོན་དགོ་པའི་ས་གོ་ཏེ་ཨ་ནེམ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྟ་བབས་མཆོད་རྟེན་ད་ཨ་ནི་ཨིན་ལགས་སློབ་དཔོན་ཚེ་རིང་། ཏེ་རྟ་བབས་མཆོད་རྟེན་ཟེར་ཏེ་འདི་སྒང་འབད་བ་ཅིན་དགེ་འདུན་དང་དགེ་འདུན་གསོལ་ཐབ་ཕར་ཚུར་བྱོན་པའི་སྐབས་འབད་རུང་འདྲ། ཏེ་དམིགས་བསལ་གྱི་ཕར་ལས་ཚུར་བྱོན་སྦེ་སྦེ་ཏེ་ཨ་ནཱ་ལུ་ཕེབས་འབདཝ་ད་ལུ་འདི་སྒང་འབདན་ཆིབས་བཞེསཔ་ཟེར་ཏེ་དེ་ལས་ཏེ་སྐྱབས་རྗེ་གིས་དབུ་གཙོས་པའི་གི་ཏེ་སློབ་དཔོན་བཞི་འདི་ཚུ་ཡང་ཆིབས་བཞེས། ཏེ་ཨ་ནི་སྦེ་ཕར་ལས་ཚུར་བྱོན་ཨ་ནཱ་ཕེབས་ཅི་ཏེ་ཆིབས་གུ་ལས་མར་རྟ་གུ་ལས་མར་བབས་སྦེ་སྦེ་ཏེ་ཨ་ནི་སྦེ་འབད་འབད་ནི་འདི་གིས་ཏེ་རྟ་བབས་མཆོད་རྟེན་ཟེར། ཏེ་ཨ་ནཱ་ལས་འབད་བའི་སྒང་ལས་ཏེ་སྐྱབས་རྗེ་རིན་པོ་ཆེ་གིས་དབུ་གཙོས་པའི་གི་དགེ་བཙག་འདི་གིས་སྦེ་ཏེ་བྱོན་དགོ་པས། འདི་སྒང་འབད་བ་ཅིན་དེ་ལས་ཡར་རྫོང་ནང་ལས་འབད་རུང་ར་ཏེ་ཐིམ་ཕུག་རྫོང་དཔོན་གྱིས་འབད་ཞིནམ་ད་བསུ་བ་འདི་ཚུ་མ་བཏུབ་བཏུབ་སྦེ་ཏེ་ཨ་ནཱ་ལས་ཡར་ང་བཅས་ར་གི་ཏེ་ལམ་སྲོལ་དང་འབྲེལ་བའི་གི་བསུ་བ་འདི་ཚུ་མ་བཏུབ་བཏུབ་སྦེ་ཞུ་ས་འདི་ཨ་ནཱ་ལས་ཨིན་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས་སློབ་དཔོན་ཨ་ནི་མཆོད་རྟེན་འདི། ཨ་ནཱ་ཏེ་ང་བཅས་ཀྱི་རྒྱ་གར་སྨན་ཆུ་ཟེར། ཏེ་ཨ་ནི་ཏེ་ཨ་ནཱ་ཆུ་བ་ཆུ་གི་རོང་ཆུ་དང་ཏེ་ནཱ་ཝང་ཆུ་གི་མཐའ་མ་ལུ་སྦེ་འདི་སྒང་འབདན་ཏེ་ཕ་དམ་པ་སངས་རྒྱས་ཀྱིས་སྦེ་བྱིན་གྱིས་བརླབས་པའི་གི་སྨན་ཆུ། དེ་ལས་རྫོང་ནང་ལུ་རྗེ་མཁན་རིམ་བྱོན་དང་དཔོན་ཁག་རིམ་བྱོན་འདི་ཚུ་གིས་གསོལ་ཆུ་སྦེ་བཞེས་པའི་གི་སྒྲུབ་ཆུ་ཅིག་ཡོད་པས། དེ་འབདཝ་ད་འདི་ཡར་རྒྱས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ཏེ་ཨ་ནི་སྣུམ་འཁོར་གྱི་ལམ་རྒྱ་སྐྱེད་འབད་བའི་སྐབས་ལུ་ད་ཏེ་སའི་འོག་ལུ་ཨེབ་ད་ནུག་ལགས། ད་ཨ་ནི་འབད་ནི་འདི་གིས་མཇལ་མི་ཚུགས་པས་ལགས། མི་ཚུགས་པས་ལགས། ད་སྨོན་ལམ་བཏབ་བཞག་ནི་ཅིག་ར་ཨིན་ལགས། ལགས་སོ། ད་ད་ལྟོ་ང་བཅས་ས་གོ་ཨིནམ་བཟུམ་ཅིག་འབད་བ་ཅིན་ཏེ་ལྕང་གླིང་མི་ཐང་ལུ་ལྷོད་ཅི་ཟེར་ཞུ་ནི་ལགས། ད་རེས་ང་བཅས་ནཱ་ལས་ཕར་ཏེ་ལམ་འགྲུལ་འབད་བའི་ཞོར་ཁ་ལུ་ཏེ་ལམ་ཐོན་ས་འདི་ཨ་ནཱ་ཏེ་ལྕང་གླིང་མི་ཐང་ལས་ཕར་སྦེ་ཐོན་འགྱོ་དགོཔ་སྦེ་འབདཝ་ད་ལུ་ལྕང་གླིང་མི་ཐང་གི་སྐོར་ལས་ནཱ་གིས་ཏེ་ལོ་རྒྱུས་ཡོད་ག་ལགས། ད་འདི་སྒང་ལུ་1641གི་ལོ་ལུ་ད་ མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་ཏེ་ནཱ་ལས་སྦེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལས་སྦེ་ཐོན། ཏེ་མ་པ་ངོ་མ་དང་ཕུ་གི་ལམ་བདའ་སྟེ་གིས་ཡར་པུས་མོ་ལ་ལས་འབད་ཞིནམ་ད་ཕར་ཏེ་སྤ་རོ་བྱོན་ནི་སྦེ་ཏེ་བྱོན་སྦེ་འབདཝ་ད་ཏེ་ཡར་དབང་འདུས་རྩེ་གི་ལྟག་ལུ་ཆོས་འཁོར་རྩེ་གི་མཇུག་ལུ་སྦེ་ཡར་སྒང་ཐོག་གུ་སྤོག་ཐོག་གུ་སྦེ་ཏེ་ཡར་ནཱ་ལུ་ཕེབས། ཏེ་དེ་སྒང་ལུ་ཏེ་ཞབས་ཏོག་སྦེ་བྱོན་དགོཔ་འབདཝ་ད་ལུ་ཏེ་ཡར་ལུ་ཡར་ནཱ་ལུ་སྐུ་ངལ་གནང་སྦེ་བཞུགས་བཞུགསཔ་ཨིན་ཟེར་མས་ལགས། ཏེ་ཨ་ནི་སྐུ་ངལ་གནང་སྦེ་བཞུགསཔ་ད་ལུ་ཏེ་ནཱ་གཟིགས་གཟིགསཔ་མས་ལགས། ཨ་ནི་གི་ཐང་འདི། ད་ཨ་ནི་ཐང་འདི་གཟིགས་སྦེ་འབད་ཞིནམ་ད་དེ་སྒང་ཆུ་ཚ་འདམ་ཚ་ཨིན་པས། ཏེ་འབད་དེ་ར་འབད་ས་ཅི་རུང་ཏེ་རིན་པོ་ཆེ་གིས་ག་ཅི་གསུངས་ནུག་གོ་ཟེར་བ་ཅིན་ང་ཤུལ་ལས་མ་འདྲཝ་ཅིག་ལུ་སྦེ་ཏེ་ང་ལོག་ཐོན་འོང་ཟེར། ད་ཨ་ནི་སྦེ་འོང་པའི་གི་སྐབས་ལུ་ང་གིས་ཨ་མ་ལུ་ཐང་ནང་ལུ་ང་རྟ་མཇུག་རྐྱབ་པར་ཐོན་འོང་སྨ་རེ་ཟེར། ཏེ་ཞབས་དྲུང་རིན་པོ་ཆེ་ཁོ་ར་གནམ་ས་ནང་ལུ་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད་འབད་ནི་དེ་གིས་ཏེ་ཞབས་དྲུང་རིན་པོ་ཆེ་གིས་ལུང་བསྟན་གནང་གནང་བའི་གི་ཐང་། ད་ལུང་བསྟན་དང་འཁྲིལ་ཏེ་གིས་སྦེ་ར་ཤུལ་མ་ག་ཅི་མཛད་ཡི་ཟེར་བ་ཅིན་ཧ་ལས་སི་སི་ཅིག་ཏེ་1974གི་ལོ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཀའ་དྲིན་ཅན་གྱི་ཏེ་ཆོས་རྒྱལ་བྱང་ཆུབ་སེམས་དཔའ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་མཆོག་གིས་1974ལུ་ཏེ་གསེར་ཁྲི་མངའ་གསོལ་གྱི་བརྩི་སྲུང་ཞུ་བའི་གི་སྐབས་ལུ་ཏེ་བརྩི་སྲུང་འདི་ལུ་ཡང་ཏེ་ཕྱི་ནང་གསང་བ་གསུམ་སྦེ་ཏེ་ནཱ་བདུན་ཕྲག་ལས་བཅད་དེ་བརྩི་སྲུང་ཞུ་བའི་གི་སྐབས་ལུ་ཏེ་ཨ་ནི་གུ་ཆིབས་གུ་བཞེས་ཏེ་གིས་སྦེ་ཏེ་རྟ་མཇུག་ཏེ་གནང་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབད་ནི་དེ་གིས་ཏེ་ལུང་བསྟན་གྱི་ཐང་ཆོས་རྒྱལ་བྱང་ཆུབ་སེམས་དཔའ་འདི་ཚུ་ཐུགས་བག་ཆགས་ཏོག་ཏོ་སྦེ་བག་ལྷོད་ཏོག་ཏོ་སྦེ་བཞུགས་ས་གི་ཐང་ཅིག་ཨིན་ལགས། ད་ལུང་བསྟན་ཟམ་པ་ཟེར་མི་འདི་ཨ་ནཱ་ཨིན་ལགས། ལུས་པའི་བྱོན་ཤིག་ད། ད་ལུང་བསྟན་ཟམ་པ་ཟེརཝ་ད་ལུ་ལུང་བསྟན་འདི་ག་དེ་སྨོ་ཟེརཝ་ད་ལུ་ད་ད་ནངས་པ་ལུང་བསྟན་ཟམ་ཟེར་དར་ཁྱབ་ཡར་སོང་པ་ལགས། ཧེ་མ་སྤྱི་ལོ་1218དེ་ཅིག་ཁར་ལུ་ཏེ་ཡར་བོད་ལས་མར་འབད་ཞིནམ་ད་ཕ་ཇོ་འབྲུག་སྒོམ་ཞིག་པོ་འདི་ནཱ་བྱོན། དེ་སྒང་ལུ་ཕ་ཇོ་འབྲུག་སྒོམ་ཞིག་པོ་ཡར་དགེ་བསྙེན་ཁ་གི་ཡར་མགུ་ལུ་བྲག་ཕུག་སེང་གེ་རྒྱལ་མཚན་ཟེར་མི་ཅིག་ཡོད། ཨ་ནཱ་ལུ་ཏེ་བཞུགས་སྦེ་སྦེ་ཡར་ལས་མར་སྦེ་བྱོན། ཁོ་ཕར་ལས་སྦེ་བྱོན་ནུག་ལགས། མར་ཝང་སྦར་མ་ལས་སྦེ་སྦེ་བྱོན། མཁའ་འགྲོ་བསོད་ནམས་དཔལ་སྒྲོན་འདི་མར་གདང་ལུ་ལས་སྦེ་བྱོན་སྦེ་འབད་ཞིནམ་ད་ཏེ་ཁོང་གཉིས་ཕར་བློ་ཟེར་བློ་ཁེ་བྱེད་དོ་བཟུམ་སྦེ་བྱོན་ཡི་ར་ཏེ་ཨ་ནི་སྦེ་བྱོན་སྦེ། ཏེ་ཨ་ནཱ་ལུ་དེ་སྒང་འབད་བ་ཅིན་ཟམ་འདི་ཨ་ནཱ་ལས་ཕར་འབད་དོ་བ་ལགས། ཨ་ཕར་རྡོ་ཕུག་འདུག་པ་སྨོ་ལགས། ཨ་ཡར་རྡོ་ཕུག་གུ་ལས་འབད་ཞིནམ་ད་ཨ་ནི་སྦེ། ཏེ་ཁོང་གཉིས་ཨ་ནཱ་ལྷོད་སྦེ་འབད་ཞིནམ་ད་ཏེ་ཨ་ཕར་ཁོང་ཕར་མཁའ་འགྲོ་བསོད་ནམས་དཔལ་སྒྲོན་དང་ཕ་ཇོ་འབྲུག་སྒོམ་ཞིག་པོ་དངོས་སུ་སྦེ་ཞལ་མཇལ་གསུང་གྲོས་གནང་སྟེ་སྦྱོར་བ་མཛད་ས་འདི་ཨ་ཕར་ཨ་ནི་སྦེ་རྒྱབ་ཁར་ཨ་ནི་སྦེ་འདུག་པ་ལགས། ཨ་ཕར་ཨོམ་ཅིག་བཀང་བཞག་ནུག་པ་སྨོ་ཤིག་ལགས། ཏེ་ཨ་ནཱ་ལུ་ཆུ་གིས་འཐམ་ད་འདི་གིས་ཏེ་ཞབས་རྗེས་ལ་སོགས་པ་ནི་ལེ་ཤ་ཡོད། ཏེ་ཁོང་གཉིས་ཨ་ནཱ་ལུ་སྦྱོར་བ་མཛད་སྦེ་འབད་ཞིནམ་ད་ང་བཅས་གཉིས་ཕྱད་ནི་གི་ལུང་བསྟན་འདི་ཨ་ནཱ་ཨིན་པས་ཟེར། དེ་ལས་ཤུལ་ལས་ང་བཅས་ར་གི་སྤྱིར་ནང་པ་སངས་རྒྱས་པའི་བསྟན་པ་དང་བཀའ་བརྒྱུད་ཀྱི་བསྟན་པ་དར་ཏེ་གིས་སྦེ་རྒྱལ་ཁབ་ལུ་ཞི་བདེ་འབྱུང་ནི་གི་ཏེ་ལུང་བསྟན་འདི་ཨ་ནཱ་ལུ་གཟིགས་གཟིགསཔ་ཨིན་ཟེར་མས་པ་ལགས། ཏེ་ཨ་ནི་སྦེ་འབད་ཞིནམ་ད་ཏེ་ལུང་བསྟན་ཟམ་ཟེར་བཏགས་བཏགས་པའི་གི་ལོ་རྒྱུས་འདི་ཨིན་པས་ལགས། ལོ་རྒྱུས་དུམ་གྲ་རེ་གོ་དོ་བཟུམ་འབད་བ་ཅིན་ད་ནི་ཕྱག་འཁར་ཅིག་ཡོད་ཟེར་ནཱ་ཕར་ཚུར་ཨ་ནི་ཏེ་ག་ཏེ་འོང་དོ་ཡོད་པས་ན། འོང་ལགས་སོ་ཨིན་ལགས། ཕྱག་འཁར་འདི་ཨ་ནི་འབདཝ་ད་ལུ་ད་ནཱ་ལས་ཕར་ག་ཅི་ར་འབད་རུང་འབྲུག་རྒྱལ་ཁབ་ནང་ལུ་ལེགས་ཤོམ་འབྱུང་ནི་གི་རྟགས་དང་རྟེན་འབྲེལ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ཨ་ནི་གི་ལུང་བསྟན་གཟིགས་ནི་གི་དོན་ལུ་ཏེ་ཕ་ཇོ་འབྲུག་སྒོམ་ཞིག་པོ་ཨ་ནཱ་འོག་ལུ་ཨིན་ལགས། མཆོད་རྟེན་གྱི་འོག་ལུ་ཏེ་ཨ་ནི་སྟོང་ཕུ་ཤིང་སྒོམ་རྒྱུ་སྦེ་ཕྱག་འཁར་ཨ་ནི་སྦེ་སྒོམ་རྒྱུ་སྦེ་ཕ་ཇོ་གིས་བརྡབ་བཞག་བཞགཔ་ཨིན་ཟེར་མས་པ་ལགས། ལུང་བསྟན་ཡོད་པ་ཅིན་ཨ་ནི་འདི་ཤིང་འདི་སྐྱེ་བཅུག་ཅིག་ཟེརཝ་ད་ལུ་ཏེ་སྟོང་ཕུ་འདི་སྐྱེ་ད་པས་ཟེར། ཨ་ནི་འབད་ནི་འདི་གིས་ད་རིས་ཀྱི་ཨ་ནི་སྟོང་ཕུ་གི་བཟོ་འདི་བཟོ་རྣམ་འདི་མ་འདྲཝ་སྦེ་སྦེ་ཤིང་གི་ཞལ་ལག་འདི་ཚུ་ག་ར་མར་བཏབ་སྦེ་ཨ་ནི་སྦེ་ཏེ་ད་ལྟོ་ང་བཅས་ཀྱིས་མཇལ་རུང་ར་སྒོམ་རྒྱུ་སྦེ་ར་མཇལཝ་མས་ལགས། ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། བྱོན་གེ་སྨོ་ཤིག་ལགས། ལགས་སོ་ལགས། བཀའ་དྲིན་ཆེ། ཨ་ནེམ་ཅིག་ཨིན་ལགས། ལགས་སོ། ད་ད་ལྟོ་ང་བཅས་ནཱ་ཏེ་ལྕང་འཇིགས་བྱེད་ཀྱི་ཏེ་ནཱ་མཆོད་རྟེན་དང་རིམ་འདི་གི་ཏེ་རྩ་བར་ལྷོད་ཅི་ཟེར་ཞུ་ནི་ལགས། ཨ་ནཱ་ལུ་འདི་མ་གཞི་ད་ལྟོ་སློབ་དཔོན་གྱིས་ལྕང་འཇིགས་བྱེད་ཟེར་གསུངས་ཏེ་ལགས། ཧེ་མ་འབད་བ་ཅིན་འདི་ཨ་ནཱ་གི་ས་ཆ་གི་ད་ལྟོ་ཨ་ནཱ་མཆོད་རྟེན་ཡོད་སའི་ས་ཆ་མིང་འདི་རུ་ཆོས་ལྷ་ཁང་ཟེར་མས་ལགས། ཏེ་མ་པ་ལྷ་ཁང་དང་གནསམོ་འདི་ག་ནི་མེད་ལགས། ད་ཨ་ནི་ལུ་རུ་ཆོས་ལྷ་ཁང་ཟེར། སྡེ་སྲིད་གསོལ་ཁ་བྱོན་རུང་གསོལ་ཐབ་བྱོན་ཏེ་ར་འབད་ས་ཅིག་རུང་འདྲ། ཏེ་འཕགས་པའི་དགེ་འདུན་ཆ་ཁྱབ་གསོལ་ཐབ་བྱོན་རུང་འབད་རུང་འདྲ། ཉི་མ་གི་གསོལཝ་ཞུ་ས་འདི་ཕར་ལྟ་བྱོན་རུང་འདྲ། ཡར་ལས་མར་ལྷུན་རྩེ་ཀུན་ར་ལས་སྦེ་བྱོན་ཏེ་གིས་སྦེ་ཨ་ནཱ་ཕེབས་པའི་གི་སྐབས་འབད་རུང་འདྲ། ཏེ་ནཱ་ལུ་གསོལཝ་ཉི་མ་གི་གསོལཝ་བཞེས་ས་འདི་ཨ་ནཱ་ཨིན་ལགས། ཞབས་དྲུང་རིན་པོ་ཆེ་གིས་སྦེ་ནཱ་ཝང་དང་ལྕང་གི་མི་སེར་ཆ་ཁྱབ་ལུ་ཆོས་གནང་དབང་གནང་སྦེ་འབད་ཞིནམ་ད་དེ་ལས་ཏེ་ཨ་ནཱ་ལུ་ད་ཝང་དང་ལྕང་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་འབུལ་བ་འདི་ཚུ་མ་བཏུབ་བཏུབ་སྦེ་གིས་ཕུལ། ད་ཨ་ནི་འབད་བའི་གི་ལོ་རྒྱུས་འདི་ཚུ་ཡང་ཏེ་རྒས་ཤོས་ཀྱི་མནའ་གན་འདི་ཚུ་ཨ་ནི་སྦེ་གསུངས་འདུག་ཟེར་ཞུ་ནི་ལགས། ལགས་སོ་ལགས། ད་ད་ལྟོ་ང་བཅས་ད་མར་ད་ཅི་ཏེ་ཨོ་ལ་རོང་ཆུ་དང་ཏེ་ང་བཅས་ཐིམ་ཆུ་འཛོམས་ས་གི་མཆོད་རྟེན་དང་རིམ་གྱི་ནཱ་ལས་ཡར་སྦེ་ཨོ་ལ་རོང་ཆུ་གི་མཐའམ་ད་དེ་གི་སྦེ་ལམ་འདི་ཨ་ནཱ་སྦེ་འབདཝ་ད་ནཱ་རྒྱལ་གཞུང་འཛིན་སྐྱོང་ཏེ་སློབ་སྡེ་གི་ནཱ་སྒོ་ར་སྒོ་གི་ནང་ལས་ཐོནམ་མས་སྨོ་ཤིག་ལགས་ལགས་སྦེ། ད་ནཱ་ལས་སྦེ་འབདཝ་ད་ལུ་ད་ངོ་མ་ལམ་འདི་ག་ཏེ་ཐོནམ་སྨོ་ལགས། ནཱ་ལས་ཕར་ཕར་ཧོན་སུར་ཐོནམ་མེན་ན་འོད་ཟེར་སྤང་ཁ་ཐུག་ཐོནམ་མེན་ན་ཡང་ཅིན་ཁྲམ་ཐང་ས་ཡར་དོ་ཅིག། ལགས་སོ། ད་ཨ་ནི་ནཱ་ལས་སྦེ་འབད་འབད་ཞིནམ་ད་ཏེ་མ་པ་ལམ་ཐོན་ས་འདི་ག་ཏེ་སྨོ་ཟེར་བ་ཅིན་འོད་ཟེར་སྤང་གི་མཇུག་ལུ་དེ་ལས་རྡོ་བུམ་ཆེན་ཟེར་ཏེ་ཨ་ནཱ་ལུ་གནས་བཅས་ཡོད་པས་ལགས། ཏེ་ཨ་ནི་རྡོ་བུམ་ཆེན་དེ་ལས་རྡོ་བུམ་ཆེན་གྱི་འབད་ཞིནམ་ད་དེ་ལས་ཇོ་བཞག་ནི་ཟེར་ཇོ་བཞག་ནི་ཟེར་ལས་འབད་ཞིནམ་ད་དེ་ལས་ཏེ་གཏོརམ་བརྡབ་ས་ཟེར། ཏེ་ཨ་ནཱ་ལས་སྦེ་འབད་ཞིནམ་ད་དེ་ལས་ཡར་ལྷུན་རྩེ་ཀུན་ར་ལུ་ལྷོདཔ་ཨིན་ལགས། ལགས་སོ་ལགས། ད་ད་ལྟོ་ང་བཅས་ནཱ་ཚལ་མ་ནང་ལས་ཏེ་དང་ཕུ་གི་ལམ་ངོ་མ་ནང་ལས་ ཏེ་ད་འགྲོ་འགྲུལ་འབད་དོ་ཟེར་ཞུ་ནི་ལགས། ཏེ་འོད་ཟེར་དཔག་མ་ཡོདཔ་ཅིག་གི་འོག་ལུ་འབདཝ་ད་ལུ་ཏེ་ཨ་ནཱ་ལས་དང་ཕུ་གི་ལམ་བདའ་སྟེ་ཏེ་ད་སློབ་དཔོན་བསོད་ནམས་ཀྱིས་སྦེ་ང་འཁྱིད་དོ། ད་ཨ་ནི་གི་ས་ཆ་གི་མིང་འདི་རྡོ་བིམ་ཆེ་ཟེར་སླབ་ཨིན་ལགས། ཨ་ཡར་ལུ་རྟ་ལུ་ཇོ་བོ་ཤ་ནི་ཟེར་ཟེར་མི་ས་གོ་ཅིག་ཡོད་པས་ལགས། ལགས། ད་ཨ་ནི་གི་བདུད་འདི་གིས་ཏེ་དེ་སྒང་མི་འདི་གནམ་མེད་ས་མེད་མི་གུ་གནོད་པ་བཀལ་འབད་མ་ཚུགས་པར་ཨ་ནི་བདུད་འདི་འདམ་ལུ་བཏང་ནི་སྦེ་བླམ་འབྲུག་པ་ཀུན་ལེགས་མར་ལས་ཡར་ད་སྦེ་བྱོན་བྱོནམ་ཨིན་ཟེར་མས་པ་ལགས། དེ་ལས་ཡར་བདུད་འདི་གིས་བླམ་འབྲུག་པ་ཀུན་ལེགས་གུ་འཚུབ་བཀལ་ནི་སྦེ་སྦུལ་གུ་སྤྲུལ་ཏེ་གི་སྦེ་ཨ་ནཱ་འོང་པའི་སྒང་ལས་ཏེ་བླམ་འབྲུག་པ་ཀུན་ལེགས་ཀྱིས་རྡོ་ཅིག་གིས་འབད་ཞིནམ་ལས་སྦུལ་གྱི་བིམ་ཆེ་འདི་གི་སྐེད་པ་གུ་བཙུགས་ཏེ་འདམ་ལུ་བཏགས། ཏེ་ཨ་ནཱ་ལས་འབད་ཞིནམ་ད་ཨ་ནཱ་ལས་ལམ་བདའ་སྟེ་གི་སྦེ་དེ་སྒང་གི་ཡར་དང་མར་གྱི་འགྲོ་འགྲུལ་འབད་མི་འདི་ཚུ་ཡང་གནམ་མེད་ས་མེད་དགའ་ཏོག་ཏོ་དང་སྐྱིད་ཏོག་ཏོ་ལེགས་ཤོམ་བྱུང་བའི་གི་ལོ་རྒྱུས་སྦེ་ཨ་ནི་སྦེ་བཤད་ནི་འདུག་ལགས། ད་ལྟོ་ས་གོ་དེ་བཟུམ་ཅིག་འབད་བ་ཅིན་འོད་ཟེར་སྤང་གི་འོག་ལུ་ཨིན་མས་ལགས། ད་ཨ་ནེམ་ཅིག་ཁ་ལས་ཕར་ད་ང་བཅས་དང་ཕུ་གི་ལམ་འདི་བསལ་ཏེ་ཏེ་གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ཤུལ་ལས་ང་བཅས་ར་ཏེ་རྐང་སྟོང་སྦེ་དང་ཕུ་གི་ལམ་བདའ་སྟེ་ཏེ་འགྱོ་ནི་གི་མནོ་བསམ་ཡོད་པ་ཅིན་ཏེ་ལམ་བདེ་ཏོག་ཏོ་སྦེ་སྨོ་ཤིག་ལགས། ལམ་ཡང་རུང་རྒྱ་སྦོམ་སྦེ་ཨ་ཕར་ཏེ་ལེགས་ཤོམ་སྦེ་ར་བསལ་ད་ནུག་སྨོ་ཤིག་ལགས། ད་ད་ལྟོ་ང་བཅས་ད་ས་གོ་དེ་བཟུམ་ཅིག་འབད་བ་ཅིན་ད་ལྟོ་ནཱ་ད་ཧོན་མཚོ་ཟེར་ས་ལུ་ལྷོད་ཅི་ཟེར་ཞུ་ནི་ལགས། ད་ཧོན་མཚོ་ལུ་ཨིནམ་བཟུམ་ཅིག་འབད་བ་ཅིན་ད་ད་རེས་ནངས་པ་ཨིནམ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ག་ནི་ར་བལྟཝ་ད་ལུ་ད་གྱང་ཁོག་ཅིག་བ་ལྷགཔ་མཇལ་མི་ཚུགས་པས། ཏེ་ཨིན་རུང་ར་ད་ཨ་ནི་ཏེ་ཧོན་མཚོ་ཀུན་ར་ཟེར་ཏེ་ཨ་ནི་སྦེ་སླབ་སྲོལ་ཡོད་པའི་གི་ལོ་རྒྱུས་འདི་ཚུ་འདུག། ད་ཨ་ནི་སྐོར་ལས་ད་ལོ་རྒྱུས་མདོར་བསྡུས་ཅིག། དེ་སྒང་ལུ་ང་བཅས་ཀྱིས་ཏེ་གནམ་བྱཱར་སྤུ་ན་ཁ་ལས་ཚུར་ད་སྦེ་ཏེ་ཐིམ་ཕུག་ལུ་གསོལ་ཐབ་བྱོན། གནམ་དགུན་ཕར་ལས་ནཱ་ཐིམ་ཕུག་ལས་འབད་ཞིནམ་ལས་ཏེ་ཕར་སྤུ་ན་ཁ་ཁ་ཐུག་གསོལ་ཐབ་བྱོན་པའི་སྐབས་ལུ་ཏེ་དྲོ་པ་བཀྲ་ཤིས་ཆོས་རྫོང་ལས་འགོ་བཙུགས་ཏེ་ཕྱི་རུ་ཏེ་དགུང་ཞག་འདི་ཨ་ནཱ་དེ་ལས་ཏེ་སྐྱབས་རྗེ་ཡིད་བཞིན་རིན་པོ་ཆེ་གིས་གཙོས་དེ་ལས་ཞབས་དྲུང་ཁམས་གསུམ་ཟིལ་གནོན་གྱི་ཏེ་སྐུ་འབག་དང་ཏེ་ཨ་ནི་ཆ་མཉམ་ཏེ་ཨ་ནཱ་ལུ་བཞུགས་སྦེ་ཏེ་དགུང་ཞག་བཞུགས་ས་འདི་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་རྡོ་གཅལ་ལ་མ་ལྷོད་ག་ལགས་སྦེ། རྡོ་གཅལ་ལ་ལྷོདཔ་ལུ་ནཱ་ལས་ཡར་ད་དོ་རུང་དུས་ཡུན་སྐར་མ་20་དེ་ཅིག་གི་རྩིས། ཨ་ནཱ་ལས་ཡར་ཏེ་ཨ་ནཱ་སྟོང་དུ་བསམ་ཅིག་སྦེ་སྐད་སིང་སིང་བསམ་ཅིག་སྦེ་འདུག་མས་ལགས། ཨིན་ཨིན་ལགས། ཨ་ནཱ་ལུ་ཏེ་ག་ཅི་སྐད་སིང་སིང་མ་འོང་པ་ལགས། ཏེ་དེ་སྒང་ལུ་ཏེ་མར་སྟོདཔ་ཆ་ན་ན་གི་ཏེ་ཨཔ་སྲི་ཐར་འབྲུག་རྒྱལ་ཟེར་མི་གིས་ཏེ་ང་བཅས་རྡོ་གཅལ་ལ་གི་མདུནམ་འདི་འདམ་ལུ་བཏགས་གནང་དགོ་པས་ཟེར་གསོལཝ་བཏབ་ནུག་ལགས། ད་ཨིན་ན་ཡར་དང་མར་འགྱོ་མི་གི་འགྲོ་འགྲུལ་འབད་མི་ཆ་ཁྱབ་ལུ་ཏེ་ཨ་ནི་འདྲེ་འདི་གིས་བདུད་འདི་གིས་ནཱ་རྡོ་གཅལ་ལ་གི་མདུནམ་འདི་གིས་ཏེ་གནམ་མེད་ས་མེད་ཀྱི་གནོད་པ་བཀལ་ཏེ་འབད་མི་ཚུགས་པས་ཟེརཝ་ད་ཏེ་བླམ་འབྲུག་པ་ཀུན་ལེགས་བཏུབ་ཟེར་མར་ལས་ཡར་ཏེ་བྱོན། ད་ཨ་ནཱ་ལུ་ཕེབས་སྦེ་སིང་ཆུ་ལ་དང་ཏེ་ཧིང་ལས་ལ་གི་མདུནམ་འདི་འབོ་དེས་ཟེར་མས་ལགས། ནཱ་གི་རྡོ་གཅལ་ལ་མདུནམ་འདི་གིས་ཝའི་ད་རིས་འབད་ཨ་ནཱ་ཕར་ཚུར་ཤ་གི་སྒྲིམ་ཅིག་ཚོགས་མས། ཤོག་ཤ་ད་རིས་ནཱ་ལྟོ་ཐོབ་ནི་མས་ཟེར། ཏེ་རོགས་ཁོང་བདུད་འབད་ནི་འདི་གིས་ཏེ་ཡུདཔ་ཐེངས་ཅིག་གི་བར་ན་ལུ་ཕར་ལས་ཚུར་སིང་ཆུ་ལ་མདུནམ་ཡང་ནཱ་ལྷོད་སོ་ནུག། མར་ཧིང་ལས་ལ་གི་མདུནམ་འདི་ཡང་ནཱ་ལྷོད་སོ་ནུག། དེ་ལས་ཁོང་བདུད་གསུམ་ཆ་ར་རྩ་བར་ལྷོདཔ་ཅིག་དེ་ལས་ཡར་ལས་མར་བླམ་འབྲུག་པ་ཀུན་ལེགས་ཀྱིས་ཏེ་སྦ་ཤི་གི་འདབ་མ་ཅིག་ཡར་ཤིང་གི་ཆུང་ཀུ་ཅིག་ཞལ་ལག་ཅིག་བཅག་སྦེ་འབད་ཞིནམ་ལས་ཏེ་མར་ཁོང་གསུམ་ཡོད་ས་གི་ཡར་ལས་མར་བཀོ་ནུག་ལགས། ཡང་ཡར་ལས་མར་ཁོང་གསུམ་འཛོམས་ཏེ་ས་གི་སྦུག་ན་བཀོཝ་ཅིག་ཏེ་ཁོང་གསུམ་མར་ལས་ཡར་ད་བལྟ་དེས་ཟེར་མས་པ་ལགས། ཏེ་མར་ལས་ཨ་ནི་བལྟ་སྦེ་སྦེ་ཝའི་ད་རིས་འབད་ཡར་བཟའ་ས་ཅིག་བཟའ་ནི་ཅིག་འདུག། ཁྱོད་མར་འོང་ནི་ཨིནམ་ང་བཅས་ཡར་འོང་ནི་ཨིནམ་ཟེར། ཏེ་འབདཝ་ད་ལུ་དེ་ལས་བླམ་འབྲུག་པ་ཀུན་ལེགས་ཀྱིས་ཁྱོད་འདི་ཚུ་ཡར་འོང་པ་འདི་ང་མར་འོངམ་དྲག་ཟེར། གནམ་མེད་ས་མེད་སྒྲིམ་ཁམས་ལོག་སི་སི་ཨིན་པས་ཟེར། བླམ་འབྲུག་པ་ཀུན་ལེགས་ཀྱིས་མར་བབ་མ་བབ་ཅིག་ཁར་ཁོང་གསུམ་གྱི་མདུནམ་འདི་གི་མཆེཝ་འདི་གིས་འབད་ཞིནམ་ད་ཏེ་སྦ་ཤི་འདི་བརྡབ་བཀོ་དོ་སྦེ་ཨིན་ཟེར་མས་ལགས། དེ་ལས་སྦ་ཤི་བརྡབ་བཀོ་བླམ་འབྲུག་པ་ཀུན་ལེགས་མར་ས་ཁར་ཆགཔ་ཅིག་དེ་ལས་ཁོ་ར་གི་རྡོ་རྗེ་མེ་འབར་བ་འདི་གིས་ཏེ་ཁོང་གསུམ་ཆ་ར་བདའ་ཡར་སོ་ནུག་ལགས། བདའ་འགྱོ་ནུག་ལགས། བཏུལ་ནི་སྦེ་ལགས། དེ་ལས་ཁོང་གསུམ་གཅིག་གིས་གཅིག་ནང་ལུ་ཐིམ་གཅིག་གིས་གཅིག་ནང་ལུ་ཐིམ་སྦེ་སྦེ་ཏེ་བདུད་འདི་གིས་འགྱོ། ཏེ་ནཱ་ལས་མར་འབད་ཞིནམ་ལས་ཏེ་མར་འཆི་མེད་ལྷ་ཁང་ཟེར་ད་ལྟོ་འབད་ནི་འཆི་མེད་ལྷ་ཁང་ཟེར་མི་མར་སོབ་སོ་ཁ་གི་ཕར་ཁ་ཐུག། ད་ཨ་ནི་འཆི་མེད་ལྷ་ཁང་གི་བདུད་འདི་ཨ་ནི་གི་བདུད་འདི་ཏེ་མེ་ནང་ལྷོདཔ་ད་ལུ་ཏེ་ཨ་ནི་སིང་ཆུ་ལ་ཧིང་ལས་ལ་རྡོ་གཅལ་ལ་གི་མདུནམ་གསུམ་ཆ་ར་ད་ཨ་ནཱ་ལས་སྦེ་ཏེ་བདའ་འགྱོ་སྦེ་འབད་ཞིནམ་ལས་ཏེ་མེ་ནང་ལུ་ལྷོདཔ་ད་ལུ་ཏེ་འདམ་ལུ་ད་ཁོང་གསུམ་ཁྱི་ལུ་རོ་ཁྱི་ལུ་འགྱུར་ཡར་སོང་པ་ལགས། བདུད་གསུམ་ཆ་ར། ཏེ་མ་པ་ལམ་བདའ་འདི་ལོ་རྒྱུས་ལེ་ཤ་ཡོད་ལགས། ཏེ་འདི་ཚུ་ད་ལྟོ་ཞུ་དགོཔ་མིན་འདུག། ལགས་སོ་ལགས། ད་ད་ལྟོ་ང་བཅས་ནཱ་རྡོ་གཅལ་ལ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་རྡོ་གཅལ་ལ་གི་ས་གནས་འདི་བཟུམ་ཅིག་འབད་བ་ཅིན་ང་བཅས་ར་ཏེ་འབྲུག་རྒྱལ་ཁབ་ནང་ལུ་ཏེ་ཕར་དང་ཚུར་འགྲོ་འགྲུལ་འབད་བའི་སྐབས་སུ་ལུ་ང་བཅས་ར་ཐོག་དབང་ཆེན་དཔོན་པོ་འགོ་བཟུང་སྟེ་གི་སྦེ་མི་སེར་ཉམ་ཆུང་ཚུན་ཚོད་ཀྱི་བར་ན་ལུ་ཏེ་ག་ར་གིས་ད་ཨ་ནི་རྡོ་གཅལ་ལ་འདི་བརྒལ་ཏེ་གི་སྦེ་ཏེ་ལམ་འགྲུལ་མ་འབད་མི་དང་ཨ་ནི་རྡོ་གཅལ་ལ་འདི་བརྒལ་ཏེ་གི་སྦེ་ཏེ་མ་འགྱོ་མི་ག་ཡང་མི་འོང་ཟེར་ཞུ་ནི། ཨ་ནི་རྡོ་གཅལ་ལ་འདི་ང་བཅས་ར་རྒྱལ་ཁབ་ནང་ཕར་དང་ཚུར་རྒྱུན་འགྲུལ་གྱི་ཏེ་ད་ཐད་ལས་གཏམ་རོགས་ཅིག་འབད་དེ་འབད་ཟེར་ཞུ་རུང་གནམ་མེད་ས་མེད་ཁག་ཆེ་ཏོག་ཏོ་གི་ཏེ་ས་གནས་ཅིག་ཨིན་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་ང་བཅས་ཀྱི་མ་པ་ད་ལྟོ་རྡོ་ཆུ་ལགས་ཏེ་ཨ་ནི་གི་ས་ཆ་གི་མིང་འདི་རྟ་ལོ་རྒྱལ་ས་ཟེར། ད་ཨ་ནི་སྦེ་སླབ་ཨིན་ལགས། ཏེ་རྟ་ལོ་རྒྱལ་ས་ཟེར་སླབ་དགོ་མི་ཁུངས་འདི་ག་ཅི་སྨོ་ཟེར་བ་ཅིན་ད་ཨ་ནཱ་ལས་འབདཝ་ད་ལུ་ཕར་ང་བཅས་ར་གི་ཞབས་དྲུང་རིན་པོ་ཆེ་ཏེ་སྐུ་ཕྲེང་རིམ་བྱོན་འདི་ཚུ་གི་ཏེ་གདན་ས་ཏེ་དགོན་པ་རྟ་ལོ་འདི་མས་པ་ལགས། རྟ་ལོ་དགོན་པ་འདི་ལགས། ཏེ་དབང་གི་མི་སེར་འདི་ཚུ་ཏེ་གནམ་བྱཱར་ཐིམ་ཕུག་གནམ་དགུན་སྤུ་ན་ཁ་དབང་འདི་ཨ་ནི་སྦེ་སྦེ་ཏེ་ཕར་ཚུར་གཞིས་འགྱོ་བའི་གི་སྐབས་འབད་རུང་འདྲ། དེ་ལས་འདི་སྒང་འབདན་ཏེ་ད་རེས་ནངས་པ་བཟུམ་མེན་མས་པ་ལགས། རྡོ་བཀལ་དགོ་པས་ལགས། ཏེ་རྡོ་བཀལ་བའི་གི་སྐབས་ལུ་ཏེ་རྡོ་འབག་སྟེ་ཨ་ནཱ་ལྷོད་པའི་གི་སྐབས་ལུ་ཏེ་ཆ་མཉམ་གྱིས་ར་ཨ་ནཱ་ལུ་ཁུར་ཆ་འདི་ཕབ། ད་ཨ་ནཱ་ལུ་བཞག་སྦེ་ཞིནམ་ཏེ་དེ་ལས་ཕར་རྟ་ལོ་དགོན་པ་ཁ་ཐུག་ལུ་ཏེ་ཕྱག་ཕོ་གསུམ་འཚལ། ཏེ་ཨ་ནི་ལ་ལུ་ཅིག་ཨ་ནི་ཤིང་གུ་འཛེགས། ལ་ལུ་ཅིག་ཨ་ཕར་ཤིང་གུ་འཛེགས། ཏེ་ཨ་ནི་སྦེ་ཤིང་གུ་ལུ་ཁ་དར་ཕུལ་བས་ཟེར་མས་པ་ལགས། ཏེ་ལ་ལུ་ཅིག་གིས་འབད་བ་ཅིན་ཨ་ནི་སྐེ་རགས་ཀྱི་རལ་འདི་བཏོག། དེ་ལས་སྨོན་ལམ་བཏབ་སྟེ་ཏེ་ཨ་ནི་ཏེ་ཁ་དར་ཕུལ་བའི་གི་ཁུངས་སྦེ་འབད་ཞིནམ་ད་ཏེ་ཡར་ཤིང་གུ་བཏབ་སྦེ་ཨ་ནི་སྦེ་འབད་ནི་ཡོད་ཟེར་མས་ལགས། ཏེ་རྡོ་ཆུ་གསེར་གྱི་རྫ་ཆུ་ཟེར་མི་འདི་ཨ་ནཱ་ཨིན་ལགས། དཔྱེ་གཏམ་ལུ་ཡང་སླབ་སྲོལ་འདུག་ལགས། ཏེ་རྡོ་ཆུ་གསེར་གྱི་རྫ་ཆུ་སྟོད་ལྕང་ལ་ལྕང་ས་མི་ཕན་པས། ཕན་རུང་བཤམས་བཞག་མི་ཚོར་བས་ཟེར་ཏེ། ཨ་ནི་ཆུ་འདི་ཏེ་གནམ་མེད་ས་མེད་རྩ་ཆེ་ཏོག་ཏོ་འབད་ནི་དེ་གིས་ཏེ་ཁོང་མར་སྟོད་པའི་ས་ལས་མར་ལྷོད་པའི་སྒང་ལས་ཏེ་ཨ་ཡིབ་ཅིག་དགའ་ཐུག་རྐྱབ་སུ་ཅིག་སྦེ་སྦེ་ཏེ་ལ་ལུ་ཅིག་སྦེ་ང་དགོ་ལ་ལུ་ཅིག་གིས་ང་དགོ་ཟེར་ཏེ་ཨ་ནི་སྦེ་འབདཝ་ད་ལུ་ཏེ་ཡིབ་ཅིག་ཁ་ལས་ཏེ་ཆུ་རྩ་ཆེ་ནི་དེ་གིས་ཏེ་གཅིག་གིས་གཅིག་ལུ་ཏེ་ལང་མ་ཚུགས་པའི་གི་དཀའ་ངལ་ཏེ་ཨ་ནི་སྦེ་སླབ་ནི་འདུག་ལགས། ཨ་ནཱ་རྡོ་ཆུ་གསེར་གྱི་གཞོངམ་འདི་ཨ་ནཱ་ཨིན་ལགས། ལགས་ལགས་ལགས་ལགས། ཏེ་དེ་འབདཝ་ད་ལུ་ཨ་ནཱ་ལུ་ད་ལྟོ་ཨ་ནི་རྡོ་ཕྱེ་མ་རུག་རུག་གིས་བཀང་བཞག་སྟེ་ཡོད་པ་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལུ་རྡོ་ཆུ་གསེར་གྱི་གཞོངམ་འདི་ད་ཨ་ནཱ་ལུ་ཨ་ནི་གཞོངམ་སྦེ་ཡོད། ཏེ་དེ་དུམ་གྲ་ཅིག་གི་ཚར་གཅིག་ང་གིས་ཨ་ནི་སྦེ་སྟོན་ཏེ་ཕུལ་གེ་ལགས། ལགས་སོ། ད་གསེར་གཞོངམ་འདི་མཇལ་དགོ་པ་ཅིན་ཨ་ནི་རྡོ་འདི་ཚུ་ག་ར་སྟོན་དགོ་སྨོ་ལགས། སྟོན་དགོ་ལགས། གསེར་གྱི་གཞོངམ་འབད་བ་ཅིན། ལགས་སོ། ཏེ་རྡོ་ཧ་ལམ་ཅིག་བཀང་བཞག་སྟེ་ཡོད་པས་ལགས། ཨ་ནི་རྡོ་ཆུ་གསེར་གྱི་གཞོངམ་འདི་མ་པ་དང་པ་ཅིག་ག་གིས་གནས་སྦེ་བཙུགསཔ་སྨོ་ཟེར་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་ཨིན་ཟེར་ཏེ་ཨ་ནི་སྦེ་བཤད་ཚུལ་ཨ་ནི་སྦེ་འདུག་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ཧེ་མ་གཏེར་སྟོན་འབྲུག་སྒྲ་རྡོ་རྗེ་ཏེ་ཡར་ཀླུང་ཆུ་ཟེར་ལུ་བཞུགས། ཏེ་ཡར་དང་མར་བྱོན་པའི་གི་སྐབས་ལུ་ཏེ་གཏེར་སྟོན་འབྲུག་སྒྲ་རྡོ་རྗེ་གི་ཆིབས་འདི་གི་ཕྱག་ཀླུ་སྦྱིན་སྲེག་གི་ཏེ་ཨ་ནཱ་ལས་ཏེ་ཁོ་གི་ཆིབས་འདི་གི་ཕྱག་འདི་ཨ་ནཱ་ལས་སྦེ་བླུགས་སྦེ་སྦེ་ཏེ་ཨ་ནི་སྦེ་བྱིན་པའི་གི་ལོ་རྒྱུས་འདུག་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལུ་དང་ཕུ་འབད་བ་ཅིན་ཏེ་ཁོང་སྟོད་པའི་ས་གི་མི་འདི་ཚུ་གིས་གནམ་མེད་ས་མེད་རྩ་ཆེ་ཏོག་ཏོ་སྦེ་བརྩི་ཡི་ཟེར་མས་ལགས། ཨ་ནི་གནས་འབད་ནི་དེ་གིས་ལགས། ཨ་ནི་གསེར་གྱི་གཞོངམ་འདི་ཨིན་ཅི་མིན་ཅི་རྡོ་རུ་བཀང་བཞག་དགོ་ཟེར་མས་ལགས། ཏེ་ཏེ། འོང་ལགས། མི་ལ་ལུ་ཅིག་གིས་གསེར་གྱི་གཞོངམ་ཨིན་པས་ཟེར་ཏེ་ཧིང་སངས་ས་སྦེ་བཞག་དགོ་ཟེར་ད་ལྟོ་བཟུམ་སྦེ་ལུས་པའི་ང་བཅས་གཉིས་ཀྱིས་བཟོ་དོ་བཟུམ་སྦེ་བཟོ་བཞག་པས་ཟེར་མས་པ་ལགས། འབད་དེ་ར་འབད་ས་ཅིག་རུང་ཏེ་ཁོང་ར་ནཱ་སྟོད་པའི་ས་གི་མི་འདི་ཚུ་གིས་ཡ་ད་དེ་སྦེ་མི་བཏུབ་ཟེར་ཨ་ནི་སྦེ་ར་བཞག་པ་ཅིན་ནཱ་སྟོད་པའི་ས་གི་གཡུས་ཁ་ལས་ཕར་ལོ་ཐོག་མི་ལེགས་ཟེར། ཨ་ནི་ཨིན་ཟེར་མས་ལགས། གཙོ་བོ་ར་ལགས་ཨ་ནི་རྡོ་ལུ་བཀང་བཞག་དགོ་མི། ཏེ་ཚ་རྡོ་སྦེ་ས་ཟེར་མི་འདི་ཨ་ནཱ་ཨིན་ལགས། འོང་ལགས། ཚ་རྡོ་སྦེ་ས་ཟེར། ཏེ་འདི་ག་དེ་སྨོ་ཟེར་བ་ཅིན་ཏེ་འདི་སྒང་ལུ་བླ་མ་འབྲུག་པ་ཀུན་ལེགས་ཡར་བོད་ལས་མར་སྦེ་སྦེ་བྱོན་པའི་གི་སྐབས་ལུ་ཏེ་ཚ་རྡོ་ཅིག་བསྣམས་བྱོན་ཡི་ཟེར་མས་པ་ལགས། སྦེ་ས་འདི་ལགས། ཡར་ལས་བསྣམས་བྱོན་སྦེ་འབད་ཞིནམ་ད་ཏེ་ཨ་ནཱ་ཕེབས་པའི་སྒང་ལས་ཏེ་ཁོ་སྐུ་འབག་ཤོར་སྦེ་འབད་ཞིནམ་ད་ཏེ་ཚ་འབོ་ད་ནུག་ལགས། ཏེ་འབོ་སྦེ་འབད་ཞིནམ་ད་དེ་ལས་ཏེ་ཁོ་ཨ་ཤི་ཆོས་ལུང་བསྟན་ཨ་ནཱ་ཡོདཔ་མས་ཟེར། ད་ཨ་ནི་སྦེ་འབད་ཞིནམ་ད་ཐུགས་སྨོན་གནང་སྦེ་སྦེ་ཏེ་ཚ་ཆ་མཉམ་ར་རྡོ་གུ་བྱིན་གྱིས་བརླབས་གནང་ནུག་ཟེར་མས་ལགས། ད་ཨ་ནཱ་ལས་མར་འབདཝ་ཅིག་ད་བླམ་འབྲུག་པ་ཀུན་ལེགས་ཀྱི་རྡོ་སྐུ་དེ་ལས་རྨ་བྱ་འཆམ་ས་གུ་ཡོད་པས་ལགས། བྱོན་གེ་ལགས། ཨ་ནི་སྦོ་ལོགས་ཁར་ར་ཨིན་ལགས། ཡ་ལགས་སོ་ལུས་པའི་ཚེ་རིང་། ད་ང་བཅས་ཡར་ལས་མར་སྦེ་འབད་ཞིནམ་ད་ཏེ་ད་ལྟོ་ཨ་ནཱ་ང་ད་ཅི་ཞུ་བ་སྨོ་ལགས། རྨ་བྱ་འཆམ་ས་ཟེར་ལགས། ད་ཨ་ནི་རྨ་བྱ་འཆམ་ས་འདི་ཅིག་ཨ་ནི་ཨིན་ལགས། མ་པ་ཨ་ནི་རྨ་བྱ་གི་ཨ་ནི་རྡོ་ལེབ་གུ་ཆ་མཉམ་རྨ་བྱ་གི་རྐང་རྗེས་མས་ལགས། ཨ་ནི་ལགས། ཨ་ནི་རྨ་བྱ་འཆམ་ས་ཟེར། ཏེ་སྐྱབས་མགོན་རིན་པོ་ཆེ་ཡར་ལས་མར་ཏེ་བྱོན་པའི་སྒང་ལུ་ཏེ་བྱ་རྨ་བྱ་འདི་ཚུ་ཡང་སེམས་དགའ་སྟེ་དེ་ལས་བྲོ་འཁྲབ་གནམ་མེད་ས་མེད་ལེའུ་བཅུག་སྟེ་གི་སྦེ་ཏེ་འབད་བའི་གི་སྐབས་ལུ་ཏེ་རྐང་རྗེས་ཨིན་ཟེར་ཨ་ནི་སྦེ་བཤདཔ་མས་ལགས། ཏེ་ཨ་ཡ་འདི་ལགས་ལུས་པའི་གི་རྒྱབ་ཁར་ཡོད་མི་ག་ནི་ཨ་ནི་སྦེ་རྡོ་ཐལ་ཀོ་ཀོ་སྦེ་ཡོད་པ་ལགས། ཏེ་ཨ་ནི་འདི་མ་པ་དཔེ་ཆ་ནང་འདི་མ་མཇལ། ཏེ་འབདཝ་ད་ལུ་བླམ་འབྲུག་པ་ཀུན་ལེགས་ཀྱིས་སྦེ་ཁོ་གི་རྡོ་སྐུ་འདི་ཏེ་ཨ་ནི་བྱིན་གྱིས་བརླབས་ཏེ་གི་སྦེ་ཏེ་ནཱ་ནང་རྟེན་སྦེ་བཞག་བཞགཔ་ཨིན་ཟེར། ལམ་འབད་རིགས་ཀྱི་ཏེ་སྣུམ་འཁོར་གྱི་ལམ་འོག་ལས་མར་འཛུལ་སྦེ་འབདཝ་ད་ལུ་ད་ཨ་ནཱ་ལུ་ཐོནམ་མས་ཟེར་ཞུ་ནི་ལགས། ད་ཨ་ནཱ་ཨིནམ་བཟུམ་ཅིག་འབད་བ་ཅིན་ད་ལུ་མེ་རྩ་བ་ལུ་ཐོནམ་ཨིན་མས་ཟེར་ཞུ་ནི་ལགས། ཨ་ནི་མཆོད་རྟེན་འདི་འབདན་ཏེ་གནམ་མེད་ས་མེད་གཞན་དང་མ་འདྲཝ་གི་རྩ་ཆེན་ཅིག་བརྩིཝ་ཨིན་ལགས། རྗེ་ཀུན་དགའ་རྒྱལ་མཚན་གྱིས་སྦེ་ཏེ་ཨ་ནི་མཆོད་རྟེན་འདི་ཁོ་གིས་དམར་གདུང་སྦེ་བཞེངས་བཞེངསམ་ཨིན་ཟེར། ཏེ་ནང་ན་ལུ་འདི་ཐད་རི་བ་རི་སྦེ་ར་ཏེ་ཨ་ནི་ཁོ་གི་སྐུ་ཐལ་ཡོད་ནི་འདི་གིས་ཏེ་ཨ་ནི་མཆོད་རྟེན་ང་བཅས་མི་འདི་ཚུ་ཚར་རིམ་རེ་བཏབ་འབད་བའི་གི་སྐབས་ལུ་ཏེ་ཨ་ནི་མཆོད་རྟེན་གྱི་ཐལཝ་འདི་ཚུ་ཏེ་ལྷ་པ་གུ་བཏབ་སྦེ་འབད་བ་ཅིན་ཏེ་ཁོ་ར་བླ་མའི་གི་ཐུགས་རྗེ་བྱིན་རླབས་ཀྱིས་འབད་ཞིནམ་ད་ཏེ་ཚར་རིམ་བཏབ་མི་འདི་ཚུ་ཡང་ཏེ་ཚར་རིམ་གྱི་ནད་གཞི་ལས་སངས་པས་ཟེར། ཏེ་ཨ་ནི་སྦེ་བཤད་སྲོལ་འདུག་ལགས་ལགས་སྦེ། བྱོན་གེ་སྨོ་ལགས། ལགས་སོ། ལགས་སོ། ད་ད་རེས་ང་བཅས་ལམ་འགྲུལ་ཉིནམ་གཉིས་པམ་འདི་ཏེ་ད་ལྟོ་ནཱ་ཏེ་འཕྲིན་ལས་ཁང་གི་ཏེ་ལྷ་ཁང་ནང་ལུ་ལྷོད་དེ་ཡོད་པའི་ཡོད་ཟེར་ཞུ་ནི་ལགས། ད་སྟོདཔ་ཆ་མདའ་ནང་སོངམ་ད་ལུ་ད་ཨ་ནི་ཧེ་མ་དུས་རབས་15པ་ཁོ་ཆ་ལུ་ཏེ་ང་བཅས་ར་གི་ཏེ་བཀའ་དྲིན་ཅན་གྱི་བླ་མ་ཏེ་བླམ་འབྲུག་པ་ཀུན་ལེགས་ཀྱིས་འབད་ཞིནམ་ད་ཡར་བོད་སྣང་དཀར་རྩེ་ལས་ལགས། ཡར་བོད་སྣང་དཀར་རྩེ་ལས་མར་འབད་ཞིནམ་ད་ཏེ་མཁའ་འགྲོ་ཁོ་གི་གདུང་སྲས་འཁྲུངས། ཏེ་ནཱ་ལས་མར་འབད་ཞིནམ་ད་བསྟན་པ་སྤེལ་བའི་གི་ལུང་བསྟན་ཅིག་ག་ཏེ་ཡོདཔ་ཨིན་ན་ཟེར། ཏེ་ཡར་ལས་བོད་སྣང་དཀར་རྩེ་ལས་སྣང་དཀར་རྩེ་ཟེར་བ་ཅིན་ཕ་རི་གི་རྒྱབ་ཁར་ཨིན་ལགས། ཏེ་ཡར་ལས་མར་སྦེ་ཐུགས་སྨོན་གནང་སྟེ་གི་སྦེ་ཆ་མདའ་གནང་བའི་གི་སྐབས་ལུ་ཏེ་ཆ་མདའ་ཕོག་ས་འདི་ད་མར་ཡར་ལྟག་ལུ་ལྷ་ཁང་སྦེ་འོག་ལུ་ཁྱིམ་འབདཝ་ད་ལུ་ཨ་ནི་འོག་གི་ཁྱིམ་འདི་ཨིན་ལགས། དེ་ལས་བླམ་འབྲུག་པ་ཀུན་ལེགས་ཤུལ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 ་བདའ་སྟེ་སྦེ་ཁོ་གི་ཆ་མདའ་འདི་ག་ཏེ་འདུག་ག་གཟིགས་ཞིབ་གནང་སྦེ་ཡར་ལས་མར་བྱོན་འབདཝ་ད་ལུ་ཏེ་ནཱ་ཡོདཔ་སྦེ་འབད་ཞིནམ་ད་ཏེ་ཨ་ནཱ་ལུ་དེ་ལས་ཏེ་དཔལ་བཟང་པོ་ཁྲི་དང་འབད་ཞིནམ་ད་ཏེ་དེ་ལས་ཏེ་ཁོང་གཉིས་ཏེ་ལུས་ཀྱི་འབྲེལ་བ་མཛད། ཏེ་ཨ་ནཱ་ལས་འབད་ཞིནམ་ད་གདུང་སྲས་ངག་དབང་བསྟན་འཛིན་འདི་འཁྲུངས་ས་འདི་ཨ་ནཱ་ལས་སྦེ་ཨིན་ཟེར་ཞུ་ནི་ཨིན་ལགས། འཛེག་ཨ་ནཱ་ལས་འབད་ཞིནམ་ད་ཡར་ལས་འཛེག་ཡར་ལས་སྦེ་སྦེ་ཏེ་ཡར་ལབ་རྩ་ཁ་ལས་སྦེ་ཐོན་འགྱོ་དགོ་ལགས། ལགས་སོ་ལགས། ཝ་ནཱ་འདི་རྡོ་གཉིས་འདི་ཁོ་ར་ལྟོ་ཡི་སྦོ་ནཱ་ཕར་ཁྲིད་ཁྲིད་སྦེ་སྨོ་ཤིག་ལགས་ལམ་འདི། ལམ་འདི་ཨ་ནི་སྦེ་བཟོ་བཞག་བཞགཔ་བཟུམ་ཡོད་སྨོ་ཤིག་ལགས། ཨིན་མས་ལགས། ད་ཨ་ནི་འདི་ལོ་རྒྱུས་དང་མ་པ་དཔེ་ཆ་དང་ཨ་ནེམ་འདི་ཚུ་ནང་ག་ནི་ཡང་མ་མཇལ་ལགས། ད་ཁོང་མི་རྒན་ཤོས་འདི་ཚུ་དང་མནའ་རྒྱུན་དེ་ལས་བཞེས་རྒྱུན་སྦེ་ད་ཨ་ནེམ་དང་འཁྲིལ་དོ་ཅིག་འབད་བ་ཅིན་ཏེ་ཧེ་མ་བླམ་འབྲུག་པ་ཀུན་ལེགས་ཕར་ད་ཅི་སྟོད་པའི་ས་སྟོདཔ་ཆ་མདའ་ནང་ལགས། ཏེ་མར་ཆ་མདའ་ནང་མེན་ན་ལུ་བཞུགས། ཏེ་ཕར་ལས་ཚུར་འབད་ཞིནམ་ལས་ཏེ་ནཱ་ལས་ཕར་ཐད་ཁ་ཐུག་ལུ་བྱོན་ནི་སྦེ་སྤུ་ན་ཁ་ཁ་ཐུག་བྱོན་ནི་སྦེ་བྱོན་སྦེ་སྦེ་ད་ཨ་ནཱ་ལུ་ཕེབས་ཕེབསཔ་ཨིན་ཟེར་མས་པ་ལགས། ད་ཨ་ནཱ་ཕེབས་པའི་སྐབས་ལུ་ཏེ་ཨ་ནི་ལབ་རྩ་ཁ་གི་བདུདམོ་འདི་གིས་ཏེ་སྦུལ་གུ་སྤྲུལ་སྦེ་ཞོན་ཏེ་ཨ་ནི་ལམ་བཀག་བཞག་སྦེ་སྦེ་ལམ་བཏང་མ་བཏུབ་པས་ཟེར་མས་ལགས། ཏེ་འབྲུག་པ་ཀུན་ལེགས་ཀྱིས་ཏེ་ཐུགས་སྨོན་གནང་སྦེ་ཞོན་ཏེ་ཁོ་གི་ཕྱག་བཞེས་འདི་གིས་སྦེ་ནཱ་ལས་བཏོག་ནཱ་ལས་བཏོག་སྦེ་འབད་ཞིནམ་ལས་སྦུག་ན་འདི་བཏོན་བཀོ་སྦེ་སྦེ་ཏེ་བྱིན་གྱིས་བརླབས་བཞག་སྦེ་སྦེ་ཏེ་དེ་ལས་རྡོ་ལུ་བྱིན་གྱིས་བརླབས་བདུད་འདི་དམ་ལུ་བཏགས་སྦེ་སྦེ་ཏེ་བླམ་འབྲུག་པ་ཀུན་ལེགས་ད་ཨ་ནཱ་ལས་ཕར་བྱོན་ནུག་ལགས། ཨ་ནི་འབད་ནི་འདི་གིས་ཨ་ནི་བླ་མ་འབྲུག་པ་ཀུན་ལེགས་དང་འབྲེལ་བའི་གི་གནས་ཨིན་ལགས། ཨོཾ་མ་ཎི་པདྨེ་ཧཱུྃ། ལགས་སོ། ད་ལྟོ་ང་བཅས་འདི་ཚུ་ནཱ་ཧ་ལམ་ཏེ་ད་སྤུ་ན་ཁ་ལྷོད་དོ་ཟེར་ཞུ་ནི་ལགས། ད་ནཱ་ད་ལྟོ་ང་བཅས་ཀྱི་རྒྱབ་ཁར་ཡོད་མི་འདི་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་གདང་རིངམོ་ཚུ་ར་ཡང་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་ས་གནས་འདི་ཏེ་དར་ཕྱག་སྒང་ཟེར་ཨ་ནི་སླབ་སྲོལ་འདུག་ཟེར་ཞུ་ནི། ཨ་ནི་མཆོད་རྟེན་འདི་གི་མ་པ་དར་ཕྱག་སྒང་ཟེར། ཏེ་འདི་སྒང་ལུ་ང་བཅས་ཀྱི་འཕགས་པའི་དགེ་འདུན་ཆ་ཁྱབ་ཕར་ལྟ་གསོལ་ཐབ་བྱོན་རུང་འདྲ་ཚུར་ལྟ་གསོལ་ཐབ་བྱོན་རུང་ར་འདྲ། ཏེ་ཨ་ནི་ལུ་ལོ་རྒྱུས་དུམ་གྲ་ཅིག་ཡོད་པས་ལགས། ད་ག་དེ་སྨོ་ཟེར་བ་ཅིན་ཧེ་མ་ཕར་ཐིམ་ཕུག་ཁ་ཐུག་ལུ་ཏེ་གསོལ་ཐབ་བྱོན་པའི་གི་སྐབས་ལུ་མར་སྤུ་ན་ཁ་ལས་སྦེ་ཐོན་གྱལ་བཙགས་ཏེ་གི་སྦེ་ཨ་ནཱ་ཚུན་ཚོད་ཨིན་ཅི་མིན་ཅི་དེ་ལས་གྱལ་བཙགས་ཏེ་གི་བྱོན་དགོ་པས་ལགས། ད་ཨ་ནཱ་ལས་སྦེ་འབད་ཞིནམ་ད་དེ་ལས་ཏེ་ཨ་ཙི་ཅིག་སྟབས་སོ་སོ་སྦེ་ར་ཨ་ནི་སྦེ་བྱོན་རུང་བཏུབ་པས། དེ་ལས་ཕར་ལས་ཚུར་བྱོན་ཏེ་ཡར་འཕྲིན་ལས་སྒང་ལུ་འབད་ཞིནམ་ད་ད་རིས་བཟུམ་ཅིག་སྦེ་ལགས་དཔེ་འབད་བ་ཅིན་ད་ ད་ཨ་ནཱ་ལུ་ལྷོད་པའི་སྒང་ལས་ཆ་མཉམ་ཨ་ནཱ་བཞུགས་སྦེ་འབད་ཞིནམ་ད་དེ་ལས་ཨ་ནཱ་ལས་ལམ་དཔོན་གྱིས་འབད་ཞིནམ་ད་དབུ་ཁྲིད་ཀྱི་ཐོག་ལས་སྦེ་དེ་ལས་ཏེ་འདི་གུ་ཤུལ་ཤུལ་ད་འདི་གི་དང་པ་ར་ལམ་དཔོན་དེ་ལས་ཏེ་ང་བཅས་ར་གི་ཞབས་དྲུང་ཁམས་གསུམ་ཟེར་ནི་དེ་ལས་སྐུ་འབག་གི་རིགས་འདི་ཚུ་ཆ་མཉམ་རྒྱལ་བཙགས་ཏེ་གི་སྦེ་ད་ཨ་ནཱ་ལས་མར་ཨ་ནི་སྦེ་བྱོན་དགོ་པས་ཟེར་ཞུ་ནི་ཨིན་ལགས། ལགས་སོ། ད་མཆོད་རྟེན་འདི་སྐོར་ར་རྐྱབ་སྦེ་ས་འགྱོ་གེ་སྨོ་ཤིག་ལགས། ལགས་སོ། ད་རེས་ང་བཅས་ཏེ་ད་དམིགས་བསལ་ཏེ་ལམ་འགྲུལ་གྱི་ལས་རིམ་འདི་ད་ཉིནམ་གསུམ་པམ་ད་ལྟོ་ང་བཅས་ནཱ་ཏེ་སྤུ་ན་ཁ་རྫོང་གི་ཉེ་འདབས་ལུ་ལྷོད་སྦེ་ཏེ་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་12 Win Life Plan ཟེར་མི་པོན་ཛི་སི་ཀིམ་ནང་ལུ་བཅའ་མར་གཏོགས་ནི་ལས་འཛེམ་དགོ་པའི་གི་ཁྱབ་བསྒྲགས་འབད་ཡོད་རུང་ཁྱབ་བསྒྲགས་འདི་ལུ་མ་གནས་པར་འདི་བཟུམ་མའི་གཡོ་སྒྱུ་ཅན་གྱི་འཆར་གཞི་ནང་ལུ་བཅའ་མར་གཏོགས་མི་དང་འགོ་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་གི་དངུལ་རྩིས་བཀག་སྡོམ་དང་དྲ་ཐོག་དབང་བཙོང་གི་མ་དངུལ་བཀག་ཐབས་ཀྱི་བཅའ་ཁྲིམས་2018ཅན་མའི་ནང་བཀོད་མི་དང་བསྟུན་དབང་གནོད་ལྡན་པའི་ཁྲིམས་སྐྱོང་ལས་སྡེ་གིས་འདི་བཟུམ་མའི་བྱ་ངན་ཚུ་མཐིལ་ཕྱིན་སྦེ་ཞིབ་དཔྱད་འབད་ཐབས་ལུ་དབང་འཛིན་གྱི་གསང་བའི་དངུལ་འབྲེལ་ལས་ཁུངས་ཀྱིས་འདི་ནང་འབྲེལ་གཏོགས་ཡོད་པའི་གི་མི་ངོམ་ཚུ་གི་རྩིས་ཁྲ་ཚུ་ཡང་ལག་ལེན་འཐབ་ནི་ལས་བཀག་སྟེ་ཡོད་ཟེར་མས། འདི་བཟུམ་མའི་གི་བྱ་ངན་འགོ་འདྲེན་འཐབ་ནི་དང་བཅའ་མར་གཏོགས་ནི་འདི་འབྲུག་གི་དངུལ་འབྲེལ་ཞབས་ཏོག་གི་བཅའ་ཁྲིམས་2011ཅན་མའི་གི་དོན་ཚན་11དང་15ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་མ་ཚད་འབྲུག་གི་ཉེས་འགེལ་ཁྲིམས་དེབ་2004གི་དོན་ཚན་ཚུ་ལས་ཡང་འགལ་བ་ཨིན་ཟེར་མས། དེ་འབདཝ་ལས་དབང་འཛིན་གྱི་ཁ་ཐུག་ལས་དེ་བཟུམ་མའི་གི་ཁྲིམས་འགལ་གྱི་འཆར་གཞི་ནང་བཅའ་མར་གཏོགས་ནི་དང་འགོ་འདྲེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་གལ་སྲིད་དེ་བཟུམ་མའི་གི་བྱ་ངན་འབད་ས་བདའ་ཟུན་པ་ཅིན་དཔལ་ལྡན་འབྲུག་པའི་ཁྲིམས་གཞུང་ལྟར་དུ་ཉེས་ཁྲིམས་ཕོག་འོང་ཟེར་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱེད་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་119,996སྦེ་བཙོང་དོ་ཡོད་མི་འདི་མཁོ་མངགས་ཀྱི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་མཁོ་མངགས་འབད་གནང་ཟེར་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་ཚུ་ལུ་ས་ཆ་སྟོངམ་ཡོད་མི་ཚུ་གླ་ཁར་བྱིན་ནི་ཟེར་ཨིན་མས། སའི་གླ་རིན་ཡང་གྲོང་གསེབ་ནང་ཨིན་པ་ཅིན་འབྲུག་གཞུང་གིས་བཀོད་མི་ལྟར་དུ་དང་དེ་བཟུམ་སྦེ་ཁྲོམ་སོགས་ནང་འབད་བ་ཅིན་དེ་འདྲ་དང་བསྟུན་ཐག་བཅད་ནི་ཟེར་ཨིན་མས། མི་ངོམ་གང་རུང་གིས་གླའི་རིན་ལེགས་ཤོམ་སྦེ་བྱིན་མི་ལུ་ས་ཆ་གླ་ཁར་བཏང་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་དང་འདོད་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་17གྱི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་ཚིག་འགན་ལེན་གྱི་དོན་ལུ་www.ricb.bt ནང་ལུ་གསན་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17933314དང་17885233དེ་ལས་7722792ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དུས་ཡོདཔ་གཅིག་དང་སྲུང་སྐྱོབ་གཉིས་ཀྱི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་དུས་ཡོདཔ་ཀྱི་དོན་ལུ་འབད་བ་ཅིན་ཐིམ་ཕུག་མི་སྟོབས་སྡེ་ཚན་གྱི་ཡིག་ཚང་ནང་ལུ་དང་སྲུང་སྐྱོབ་ཀྱི་དོན་ལུ་འབད་བ་ཅིན་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་403དང་ཡང་ན་བརྒྱུད་འཕྲིན་ཨང་2343434ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཏེ་ཨ་ཙི་གོ་དོ་མས། ཨ་ཙི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཡི། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་བཤུབ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཨ་ནི་ཚེམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. འབྲུག་བཟའ་སྤྱོད་ལས་འཛིན་ཚད་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ད་རེས་ཀེ་བ་དང་ཚོད་བསྲེ་ཚུ་ཡི་རིན་བསྡུར་འདི་སྤྱི་ཟླ་དྲུག་པའི་སྤྱི་ཚེས་10ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་འབག་འོང་སྟེ་རིན་བསྡུར་གྱི་ཞབས་ཏོག་ལེན་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་Diploma in Physical Education དང་Sports Coaching Program གི་དོན་ལུ་འཛུལ་ཞུགས་འདི་སྤྱི་ཟླ་དྲུག་པའི་སྤྱི་ཚེས་5ལས་25ཚུན་འགོ་འདྲེན་འཐབ་ནི་ཟེར་མས། དང་འདོད་ཡོད་མི་ཚུ་གིས་www.pce.edu.bt ནང་ལུ་གཟིགས་ནི་དང་ཡང་ཅིན་པདྨ་ཆོས་འཕེལ་དང་གཅིག་ཁར་1766431ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་བཞི་པའི་25ལས་28སྤྱི་ཟླ་དྲུག་པའི་སྤྱི་ཚེས་13ལས་16ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་དང་ཉིནམ་བཞི་པའི་དྲོ་པ་བསང་མཆོད་རྒྱས་པ་གནང་ནི་དང་དེ་ལས་ཉིན་མ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཀྱིས་གོང་གི་ཚེས་གྲངས་ཁར་སྨོན་ལམ་ཆེན་མོ་ནང་ལུ་བྱོན་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བཞི་པའི་24ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། སྒོམ་ཕུག་སྐོར་ར་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་ཟམ་རྩིས་གཞུང་མཐོ་རིམ་སློབ་གྲྭ་གཉིས་མཉམ་འབྲེལ་གྱི་ཐོག་ལུ་ཨོ་རྒྱན་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་ཡབ་མེས་སྲས་གསུམ་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས། སྒོས་སུ་ཤར་ཕྱོགས་རྫོང་ཁག་དྲུག་གི་མི་སེར་ཡོངས་ཀྱི་སྐུ་རིམ་བཟློག་ཐབས་ལུ་དམིགས་ཏེ་བསྟན་བཅོས་སྐུ་རིམ་འབྱུང་བའི་སྤྱི་མདོས་ཀྱིས་གཙོས་པའི་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་སོགས་ཀྱི་གསུང་ཆོག་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བཞི་པའི་25ལས་29ཚུན་བཀྲ་ཤིས་སྒང་རབ་སྡེ་དང་བཀྲ་ཤིས་གཡང་རྩེ་རབ་སྡེ་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་ལུ་སྒོམ་ཕུག་སྐོར་ར་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་ཟམ་རྩིས་གཞུང་མཐོ་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིན་མས། དེ་འབདཝ་ལས་འདི་ཁར་དད་ཅན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་པགས་ཕྱིས་ཀྱི་སྒྲིག་སྒྲིག་འབད་དེ་སྐུ་ལུས་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་གནང་བར་བྱོན་ཚུགས་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུ་དགོས་མི་ཚུ་ཡང་དེ་གིས་ཕན་ཐོགས་ཟེར་མས། ཁ་གསལ་གྱི་དོན་ལུ་17626336དང་17432473ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨོ་དི་ཡ་ན་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་རང་ཟླ་བཞི་པའི་ཚེས་19ལས་25ཚུན་རྒྱལ་ཡོངས་དགོངས་རྫོགས་མཆོད་རྟེན་ནང་ལུ་སྦེ་མཁན་པོ་དཀར་པོ་ཞིང་གཤེགས་མཆོག་གི་ཞལ་ཆེམས་ལྟར་གཏེར་ཆེན་བདུད་འཇོམས་གླིང་པ་འཇིགས་བྲལ་ཡེ་ཤེས་རྡོ་རྗེ་མཆོག་གིས་མཛད་པའི་ཟངས་མདོག་དཔལ་རིའི་སྨོན་ལམ་བྱིན་རླབས་ཅན་འདི་འགོ་འདྲེན་འཐབ་ནི་ཟེར་མས། གུ་རུ་རིན་པོ་ཆེ་མཆོག་གིས་འཛམ་བུ་གླིང་གི་མི་ག་ར་བདུད་དང་སྲིན་པོ་ཚུ་ལས་སྐྱབས་མཛད་གནང་བའི་བཀའ་དྲིན་ལེགས་སོ་ཞུ་ནི་གི་དོན་ལུ་ན་ཧིང་ལས་ལོ་ལྟར་འགོ་འདྲེན་འཐབ་མི་དཔལ་རིའི་སྨོན་ལམ་འདི་ཡང་གྲུབ་ཐོབ་ཐང་སྟོང་རྒྱལ་པོའི་སྐུ་གསུང་ཐུགས་ཀྱི་རྣམ་སྤྲུལ་ངག་དབང་འཇིགས་བྲལ་ཀུན་དགའ་རིན་པོ་ཆེ་དབུ་བཞུགས་ཀྱི་ཐོག་རྟ་སྐད་ལ་ཨོ་རྒྱན་མདོ་སྔགས་ཡེ་ཤེས་ཆོས་གླིང་གྲྭ་ཚང་གིས་བདུན་ཕྲག་གཅིག་གི་རིང་གནང་ནི་ཨིནམ་ལས་དད་ཅན་སྦྱིན་བདག་ཚུ་གིས་མཆོད་རྟེན་གྱི་བང་རིམ་ཐོག་ལུ་མེ་ཏོག་དང་ཨོམ་ཚུ་ཕུལ་ནི་དང་གསོལ་ཇ་དང་གསོལ་ཆུ་ལ་སོགས་པ་དྲང་ནི་གི་ཐུགས་འདོད་ཡོད་པ་ཅིན་1713དང་13དང་1711792179ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་22ཚུན་ཉིནམ་16གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་ནི་དང་ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1760115དང་7760115དང་དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོན་མཚོ་གི་གློག་ཐག་ཀེ་བི་11འབད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་10གཟའ་ཉིམ་གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6:30ཚུན་རྒྱུན་སྐྱོང་གི་ལཱ་འབད་ནི་ཟེར་མས། དེའི་སྐབས་ལུ་མེ་མེ་ལ་ཁ་དང་ཡོད་སྲིད་སྤང་ཧོན་མཚོ་ལུང་ཆུ་རྩེ་བཀྲ་ཤིས་སྒང་དགོན་པ་དང་རྡོ་ཆུ་ལ་ཆང་ཁ་ཕུག་དེ་ལས་ལམ་དཔལ་རི་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། ཁ་གསལ་གྱི་དོན་ལུ་125ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་སྟབས་མ་བདེཝ་བྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌས་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འགྲུལ་རྒྱུན་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཟའ་མིག་དམར་གྱི་ཕྱི་རུ་ལས་བཀྲ་ཤིས་སྒང་དབུ་རྩེ་རོང་བན་ཤིང་མོ་གཡུས་ཚན་ནང་ལུ་ནགས་ཚལ་མེ་རྐྱེན་བྱུང་མི་འདི་ད་ལྟོ་ཡང་ནགས་ཚལ་སྲུང་སྐྱོབ་དང་བདེ་སྲུངཔ་དེ་ལས་ཁྲིམས་སྲུང་འགག་པ་ཚུ་གིས་བསལ་བའི་བསྒང་ར་འདུག། འབྲུག་པའི་མདའ་རྩེདཔ་བརྒྱད་ཀྱིས་ད་རེས་སིང་ག་པོར་ལུ་སྦེ་སྤྱི་ལོ་2023གྱི་ཨེ་ཤི་ཡ་ཀབ་སི་ཊེཇ་3ནང་ལུ་དོ་འགྲན་འབད་ནུག། གནས་ཚུལ་ཁ་གསལ་སྦེ་ཞུ་གེ། གཟའ་མིག་དམར་གྱི་ཕྱི་རུ་ལས་བཀྲ་ཤིས་སྒང་དབུ་རྩེ་རོང་བན་ཤིང་མོ་གཡུས་ཚན་ནང་ལུ་ནགས་ཚལ་མེ་རྐྱེན་བྱུང་མི་འདི་ད་ལྟོ་ཡང་ནགས་ཚལ་སྲུང་སྐྱོབ་དང་བདེ་སྲུངཔ་དེ་ལས་ཁྲིམས་སྲུང་འགག་པ་ཚུ་གིས་བསལ་བའི་བསྒང་ར་འདུག། ཏེ་མེ་རྐྱེན་འདི་གིས་ད་ལྟོ་ཚུན་ཚོད་སྟོང་ཕུ་ཤིང་ཡོད་པའི་ནགས་ཚལ་ཨེ་ཀར་100ལས་བཅད་དེ་མེ་གིས་འཚིག་ཡོདཔ་ཨིན་མས། མེ་འདི་ཧ་ལམ་བསལ་ཏེ་ཡོད་རུང་རླུང་ཤུགས་སྦེ་འཕུ་མི་དང་གྱེན་ཟ་དྲགས་སྦེ་ཡོདཔ་ལས་མེ་བསད་ནི་ནང་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་མེ་རྐྱེན་འདི་གིས་མི་གི་ཚེ་སྲོག་ལུ་བར་ཆད་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་ནགས་ཚལ་མེ་རྐྱེན་འདི་ག་ཅི་ལུ་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག། ཕུན་ཚོགས་གླིང་འདི་རྒྱལ་ཁབ་ནང་གི་ཁྲོམ་ཚུ་གི་གྲས་ལས་འུབ་ཆེ་ཆེ་ཤོས་ཅིག་ཨིནམ་ད་ཏེ་ཁྲོམ་འདི་གི་སྦོ་ལོགས་ཁར་ཕུན་ཚོགས་གླིང་རྒེད་འོག་འདི་ཡོདཔ་ཨིན། ཏེ་རྒེད་འོག་འདི་ཁྲོམ་གྱི་སྦོ་ལོགས་ཁར་ཨིན་ཏེ་ར་འབད་རུང་རྒེད་འོག་ལྟེ་བ་གི་ལམ་འདི་ད་ལྟོ་ཡང་རྩི་ནག་མ་བཏང་པར་ཡོདཔ་ཨིན་མས། ཏེ་རྒེད་འོག་གི་མི་སེར་ཚུ་གིས་ཁོང་གི་རྒེད་འོག་ལྟེ་བ་གི་ལམ་འདི་གནས་སྟངས་ག་མེད་གོ་མེད་སྦེ་ཡོད་ཟེར་བཤད་ཅི། རྒྱལ་ཁབ་ནང་ལུ་རྒེད་འོག་ལྟེ་བ་གི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འབད་དགོཔ་སྦེ་ཨིན་རུང་ད་རེས་རྒེད་འོག་འདི་གཞུང་འབྲེལ་གྱི་བཀོད་རྒྱ་ཅིག་ལུ་བསྒུག་པའི་བསྒང་ར་ཨིན་མས། ཕུན་ཚོགས་གླིང་རྒེད་འོག་ལྟེ་བའི་ལམ་འདི་ཨ་མོ་ཆུ་ལུ་ཡོད་པའི་ས་སྣུམ་བླུགས་སའི་ས་གོ་ལས་འགོ་བཙུགས་ཏེ་ཡོདཔ་ལས་ཀི་ལོ་མི་ཊར་4་དེ་ཅིག་གི་རྩིས་ར་ཨིན་མས། ཏེ་ལམ་འདི་རྩི་ནག་བཏང་ནི་ཕར་བཞག་རྡོ་རུ་ཅིག་ར་བཞིབ་སྟེ་མེདཔ་ལས་གནམ་བྱཱར་མ་པ་ལས་ར་ལག་ལེན་འཐབ་མ་བཏུབ་སྦེ་ཐལ་དོ་ཡོདཔ་ཨིན་མས། གཡུས་ཁ་གི་མི་འདི་ཚུ་ནདཔ་ཐོན་སྨོ་མེ་ཌི་ཀལ་འདི་ཚུ་འགྱོཝ་ད་འདི་ཨ་ཙི་ལཱ་ཁག་ཨིན་ལགས། ལམ་ལེགས་ཤོམ་མེདཔ་ད་འདི་ཏེ་ཨེམ་བུ་ལེནསི་འདི་ཚུ་འབོཝ་ད་འོང་མི་ཚུགས་སྨོ། ལམ་ལེགས་ཤོམ་མེད་མ་ལས་ཡ་ནཱ་ཕུན་ཚོགས་གླིང་རྒེད་འོག་འདི་ཕུན་ཚོགས་གླིང་གི་སྦོ་ལོགས་ཁར་ར་ཨིན་ལགས། ཨིན་མི་འདི་ཕུན་ཚོགས་གླིང་གི་སྦོ་ལོགས་ཁར་ར་ཨིན། དེ་འབདན་ཡར་སོ་སོ་རྒེད་འོག་གི་འདི་ག་ར་བེལེཀ་ཊོབ་འགྱོ་ནུག། ལམ་འདི་ཚུ་ལེགས་ཤོམ་བཟོ་སྦེ་འགྱོ་ནུག། ང་བཅས་ཕུན་ཚོགས་གླིང་རྒེད་འོག་གི་ལམ་འདི་ནམ་འབད་རུང་ར་ལེགས་ཤོམ་འགྱོ་མི་ཚུགས་ལགས། ཨ་ཙི་བཅོ་ཁ་རྐྱབ་དགོཔ་འདུག་པ་ལགས། ཐ་ན་རྡོ་རུ་ཅིག་བཞིབ་སྟེ་འབད་རུང་ང་བཅས་ལུ་སྟབས་བདེ་ནི་མེད། ལམ་འདི་བདའ་སྟེ་ཕོར་ཝིལ་ཌའིབ་ཡོད་མི་སྣུམ་འཁོར་ཚུ་རྐྱངམ་ཅིག་ཐལ། གློ་བུར་གྱི་གནས་སྟངས་ནང་གནམ་མེད་ས་མེད་ལཱ་ཁག་བཏངམ་མས། འཕྲལ་འཕྲལ་སྐབས་ནདཔ་ཚུ་སྒལ་པར་འབག་སྟེ་སྨན་ཁང་ནང་སྐྱེལ་དགོ་པས། To carry the patients and take the hospital. अहिले बाटो उता दार्जिलिङबाट त बनाएको छ, तर त्यो बाटो धेरै लास्टिङ पनि ད་རེས་ཀྱི་རྒེད་འོག་ལྟེ་བའི་ལམ་འདི་དར་རྒྱས་སྒང་ཁ་ཐུག་ལས་ཨིན། དེ་ཁར་ལུ་ས་ཆ་ཡང་བརྟན་ཏོག་ཏོ་མེད། ལམ་འདི་འཕྲལ་འཕྲལ་ར་ས་རུད་ཆད་དེ་བསུབ་ཨིན། ལམ་འདི་ཏུར་ས་ལས་འགོ་བཙུགས་པ་ཅིན་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་འདི་རྒེད་འོག་ལྟེ་བའི་ལམ་སྦེ་ངོས་འཛིན་འབད་དེ་སྟབས་བདེ་ཏོག་ཏོ་འོང་། त्यही बाटो नै स्टेबल बसेको छ, धेरै नै अगाडि नै त्यो बाटो बनाएको हो। རྒེད་འོག་གི་འགོ་དཔོན་ཚུ་དང་འཁྲིལ་བ་ཅིན་མ་དངུལ་ལངམ་སྦེ་མེདཔ་ལས་ལམ་འདི་རྩི་ནག་བཏང་མ་ཚུགས་ཟེར་བཤད་ཅི། ཏེ་ཕུན་ཚོགས་གླིང་རྒཔོ་གིས་འབད་བ་ཅིན་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩིས་ལེནམ་ཨིན་ན་མེན་ན་གསལ་ཏོག་ཏོ་ཅིག་སྦེ་ཧ་གོ་མ་ཚུགས་ཟེར་ཨིན་མས། ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཕར་རྐྱངམ་ཅིག་གོ་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱིས་ངོ་མ་སྦེ་ར་མར་རྩིས་སྤྲོད་ལེན་གྱི་ཏེ་འདི་ཚུ་འདི་ཏེ་ད་ཨ་ནི་སྐོར་ལས་འདི་ང་བཅས་གནམ་མེད་ས་མེད་མི་ཤེས་པས་ཟེར་ཞུ་ནི་ལགས། ད་འདི་ར་ཨིན་ལགས། ཡར་ལས་ཐོབ་མི་གི་ཏེ་མ་དངུལ་འདི་ཏེ་ད་ལྟོ་ཀི་ལོ་མི་ཊར་རེ་རེ་ལུ་སྦེ་ཏེ་ད་སྟོང་ཕྲག་30་ཐོབ་མི་འདི་ར་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ད་ག་ར་ཁ་བ་རི་པ་ང་བཅས་ཀྱིས་ཡོདཔ་ཅིག་ཀི་ལོ་མི་ཊར་ཞིབ་ཆ་ར་ང་བཅས་ཀྱིས་འབད་དགོཔ་སྦེ་ཨིན་པ་ཅིན་རྩིས་ལོ་གཅིག་གི་ནང་བཞིན་མ་དངུལ་འདི་ག་ར་ང་བཅས་ཀྱིས་འདི་ནང་ལུ་ཟད་འགྲོ་བཏང་སྟེ་གིས་འབད་རུང་འདི་གིས་མི་ལང་མས་ཟེར་ཞུ་ནི་ལགས། ཁ་ཙ་ཁ་ཉིནམ་ལམ་མི་ཊར་500་དེ་ཅིག་བཅོ་ཁ་རྐྱབ་ནིའི་དོན་ལུ་རྒེད་འོག་གིས་དངུལ་ཀྲམ་ས་ཡ་3་ལྷགཔ་ཅིག་འགྲོ་སོང་བཏང་ནུག། ཨིན་རུང་ལམ་འདི་ཁར་ཧོ་ཀ་ཚུ་ལོག་སྟེ་ཐོན་དོ་ཡོདཔ་ལས་མི་ཚུ་ལཱ་འདི་ལུ་ད་བུང་ཁམས་ཏེ་འདུག། ཏེ་རྒེད་འོག་གིས་ཁག་འབག་འདི་ལུ་བཅོ་ཁ་རྐྱབ་དགོ་མི་ཚུ་འབད་དགོ་པས་སླབ་ནུག། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མིའི་ནང་རྒེད་འོག་ལྟེ་བའི་ལམ་ཚུ་ལས་ཁུངས་ཀྱིས་རྩིས་ལེན་ནི་གི་ཐད་ཁར་བཀའ་རྒྱ་ཅིག་གནང་དགོ་པའི་ཞུ་བ་ཕུལ་ཏེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསར་སྤང་ཏར་གྱི་མི་སེར་ཚུ་ས་གནས་དེ་ཁར་ལུ་ནང་འཁོད་ཀྱི་ལམ་ཚུ་མཐའ་མཇུག་ཁར་ལུ་རྩི་ནག་བཏང་ཡོད་མི་ལུ་སེམས་དགའ་སྟེ་འདུག། ཏེ་གསར་སྤང་རྫོང་ཁག་བདག་སྐྱོང་ཡང་ས་གནས་དེ་ནང་ལུ་ཡོདཔ་ཨིན་མས། ལཱ་འདི་ལོ་གཉིས་དེ་ཅིག་གི་ཧེ་མ་ལས་འབད་ཚར་དགོཔ་སྦེ་ཨིན་རུང་ཏེ་ནད་ཡམས་ཀྱི་ཕྱེཝ་འདི་གིས་འབད་མ་ཚུགསཔ་ཨིན་མས། དེ་འབདཝ་ལས་ཞག་དུས་ཚར་གཉིས་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་ད་རེས་ས་གནས་དེ་ནང་ལུ་ནང་འཁོད་ཀྱི་ལམ་ལེགས་ཤོམ་བཟོ་ཡོད་མི་དང་བསྟུན་གཡོ་བ་སེལ་ནི་དང་ཏེ་གློག་ཐག་ཚུ་སའི་འོག་ལས་བཙུགས་ནི་དེ་ལས་གློག་མེའི་མཐུན་རྐྱེན་ཚུ་ཡང་བཙུགས་ནི་སྦེ་ཡོདཔ་ཨིན་མས། ད་རེས་ནངས་པ་མི་སེར་ཚུ་གསར་སྤང་ཏར་གྱི་ས་གནས་ནང་འཁོད་ལུ་ཕར་ཚུར་འགྱོ་བའི་སྐབས་ལམ་ཧུམ་ཆི་ཆི་བདའ་སྟེ་འགྱོ་དོ་ཡོདཔ་ཨིན་མས། ཀི་ལོ་མི་ཊར་5.5་དེ་ཅིག་འབད་མི་ལམ་བཅོ་ཁ་རྐྱབ་ནིའི་ལཱ་ཚུ་ཡང་དངུལ་ཀྲམ་ས་ཡ་16་འགྲོ་སོང་བཏང་སྟེ་འབད་ཡོདཔ་ད་དེ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་ནུག། ལམ་གྱི་གནས་སྟངས་འདི་སྐྱོ་དྲགས་ཀྱི་སྐོར་ལས་ཏེ་ད་འབྲུག་རྒྱང་བསྒྲགས་ནང་ལུ་མ་ཚད་ཏེ་ད་གསར་ཤོག་ག་ཏེ་ལུ་ཡང་ཏེ་གནམ་མེད་ས་མེད་ཏེ་ད་གནས་སྟངས་སྐྱོ་དྲགས་ཀྱི་ཡོད་པའི་སྐོར་ལས་གསལ་ཏེ་ར་སྡོད་ཡི་ཟེར་ཞུ་ནི་ལགས། ཨིན་རུང་ད་ད་རིས་ནངས་པ་གི་གནས་སྟངས་ལྟཝ་ད་ཅིག་འབད་བ་ཅིན་ཏེ་ད་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་ལས་ལྷགཔ་སྦེ་ལགས་ང་བཅས་ནཱ་ལམ་རྩི་ནག་བཏང་སྟེ་གིས་ཏེ་ལམ་གནམ་མེད་ས་མེད་ལེགས་ཤོམ་བཟོ་ཡི་ཟེར་ཞུ་ནི་ལགས། ཧེ་མ་འདི་ང་བཅས་འོངམ་ད་ཨ་ནི་ལམ་ཨ་ཙི་མིན་འདུག་ལགས། ད་ཀོ་ཀོ་སྦེ་ཅིག་སྟབས་མ་བདེཝ་ཅིག་འདུག་པ་ལགས། ད་འབདཝ་ད་ལེགས་ཤོམ་སྦེ་མཐོང་མས་ལགས། ཏེ་ང་ཕར་ཚུར་འགྱོཝ་ད་དགའ་ཏོག་ཏོ་སྦེ་འདུག། राम्रो भयो sir, black top. ལམ་འདི་རྩི་ནག་བཏང་ཡོདཔ་ལས་སྟབས་བདེ་ཏོག་ཏོ་འདུག། ཏེ་ཧེ་མ་ལམ་འདི་ཐལཝ་ཁོག་ཁོག་སྦེ་ཡོདཔ་མ་ཚད་ཆརཔ་རྐྱབ་ད་ལུ་འདམ་བག་ཁོག་ཁོག་སྦེ་འགྱོཝ་མས། ཁག་འབགཔ་དེ་གིས་སླབ་མི་ནང་འགོ་ཐོག་ལུ་ཞག་དུས་འདི་དུས་ཅི་སྤྱི་ཟླ་གསུམ་པ་ཚུན་ཚོད་ཕར་འཕུལ་རྐྱབ་ཡོད་རུང་སྣུམ་འཁོར་བཞག་ས་ལེ་ཤ་རྐྱབ་ནི་གི་ལཱ་ཐེབས་བྱིན་ཡོདཔ་ལས་ཞག་དུས་འདི་སྤྱི་ཟླ་དྲུག་པ་ཚུན་ཚོད་ཕར་འཕུལ་གནང་དགོ་པའི་ཞུ་བ་ཕུལ་ཡི་ཟེར་ཨིན་མས། ཁོ་གིས་སླབ་མི་ནང་ཡུར་བ་ཚུ་བསལ་ནི་དང་མི་ལམ་བཟོ་ནི་དེ་ལས་མེ་བཙུགས་ནིའི་ལཱ་ཚུ་ད་རེས་ཀྱི་ཟླ་མཇུག་ཁར་འབད་ཚར་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ལུ་མེ་རག་རྒེད་འོག་ལྟེ་བའི་གི་ལམ་འདི་ད་རེས་རྩི་ནག་བཏང་པའི་སྒང་ར་ཡོདཔ་ཨིན་མས། ཏེ་ད་རེས་ལམ་བདའ་སྟེ་རྡོ་རུག་ཞིབ་ནི་གི་ལཱ་ཚུ་འབད་ཚར་ཏེ་ཡོདཔ་ད་དེ་གིས་ད་ལྟོ་ལས་ར་མི་སེར་ཚུ་ལུ་ཕན་ཐོགས་ནི་འགོ་བཙུགས་ནུག། མི་ཚུ་གིས་སླབ་མི་ནང་ལུ་རྒྱུན་འགྲུལ་གྱི་དུས་ཚོད་འདི་ཕྱེད་ཀ་གིས་ར་མར་ཕབ་འབད་དེ་ཡོད་ཟེར་བཤད་ཅི། ཏེ་ལམ་རྩི་ནག་བཏང་ནི་གི་ལཱ་འདི་ལོ་གཉིས་ལྷགཔ་ཅིག་གི་ཧེ་མ་ལས་འགོ་བཙུགས་ནུག། ལཱ་ཚུ་ཡང་ཁག་འབགཔ་སོ་སོ་གིས་གོ་རིམ་གཉིས་སྦེ་འབད་དོ་ཡོདཔ་ཨིན་མས། གོ་རིམ་དང་པའི་ཤེལ་ཏི་མི་ལས་རྒེད་འོག་ཡིག་ཚང་ཚུན་ཚོད་ཀི་ལོ་མི་ཊར་19་འབད་མི་ལམ་འདི་རྩི་ནག་བཏང་མི་མས། ཏེ་འདི་ནང་ལུ་ད་རེས་ནང་འཁོད་ཀྱི་ལམ་རྩིས་ཏེ་ལམ་ཀི་ལོ་མི་ཊར་5་དེ་ཅིག་རྩི་ནག་བཏང་ཚར་ནུག། སྤྱི་ལོ་2021་ལས་འགོ་བཙུགས་ཡོད་མི་ལཱ་འདི་ན་ཧིང་སྤྱི་ཟླ་དགུ་པའི་ནང་འབད་ཚར་དགོཔ་སྦེ་ཨིན་མས། དེ་ལས་གོ་རིམ་གཉིས་པའི་ནང་ཀི་ལོ་མི་ཊར་17་འབད་མི་ལམ་རྩི་ནག་བཏང་ནི་འདི་ད་ལྟོ་འགོ་ར་མ་བཙུགས་པས། རྫོང་ཁག་བདག་སྐྱོང་གིས་ལཱ་གོ་རིམ་གཉིས་ཆ་ར་ལུ་ད་རེས་ཀྱི་ཟླཝ་ཚུན་ཚོད་ཞག་དུས་ཕར་འཕུལ་རྐྱབ་བྱིན་ཡོདཔ་ད་དེ་ཡང་ནད་ཡམས་ཀྱི་བྱེལཝ་དང་ས་གནས་ནང་གནམ་བཟང་མ་བཏུབ་པར་ལཱ་ཚུ་འབད་མ་ཚུགས་ནི་དེ་གིས་ཨིན་མས། ཏེ་ག་རི་ཡར་དང་མར་ཏེ་འགྱོཝ་ད་ལུ་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་དོ་ལགས། ཏེ་ཟད་སོང་ཡང་གནམ་མེད་ས་མེད་ཐེབས་འགྱོཝ་མས་ཟེར་ཞུ་དོ་ལགས། ཏེ་ད་རེས་ནངས་པ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཅིག་ཏེ་ཟད་སོང་གནམ་མེད་ས་མེད་ཅིག་མི་འགྱོ་བས་ལགས། ཏེ་ག་དེ་སྦེ་ཟེར་བ་ཅིན་ཏེ་ནཱ་ཏེ་ག་རི་གི་སོ་ལེན་ཨ་ནི་བཟུམ་ལེ་ཤ་ཅིག་རྐྱབ་མི་གི་དོན་ལས་ཏེ་གནམ་མེད་ས་མེད་ཅིག་ཏེ་མི་འགྱོ་བས་ཟེར་ཞུ་དོ་ལགས། ད་དཀའ་ངལ་ཆེ་ལགས་སར། ཡང་ཁྱེད་ལ་ནི་ངམ་ས་ཁྱེར་བ་ཅིན། ཧེ་མ་འབད་བ་ཅིན་གནམ་མེད་ས་མེད་ལཱ་ཁག་ཡོད། ཆརཔ་རྐྱབ་ད་ལུ་ལམ་འདི་འདམ་བག་ཁོག་ཁོག་གྱལ་རྟ་རྐྱབ་སི་སི་ཐལཝ་ལས་ས་གོ་འདི་ཚུ་ནང་རྡོ་རུག་དང་ཤིང་གི་ཞིང་ལཱ་ཚུ་བཀལ་དགོ། ད་རེས་རྡོ་རུག་ཞིབ་རྩི་ནག་བཏང་ནི་གི་ལཱ་ཚུ་འབད་དོ་ཡོདཔ་ལས་སྟབས་བདེ་ཏོག་ཏོ་འོང་ནི་མས། ད་རྩི་ནག་ཤེག་པའི་ལགས་ཤ་མ་བཏབ་མཉམ་པའི་ལགས། ཨིན་རུང་མི་ལ་ལུ་ཅིག་ལཱ་གོ་རིམ་དང་པའི་ནང་རྩི་ནག་བཏང་ཡོད་མི་གི་སྤུས་ཚད་ཀྱི་ཐད་ཁར་ལུ་ཚ་གྱང་ཡོདཔ་ཨིན་མས། ད་ང་བཅས་ཀྱི་སྤུས་ཚད་ཀྱི་ཐད་ལས་ལྷོདཔ་ད་ལུ་ཏེ་ང་བཅས་རྒེད་འོག་ཁ་ཐུག་ལས་ཏེ་གནམ་མེད་ས་མེད་ཅིག་ང་བཅས་ཀྱིས་ཧེ་མ་ཉམས་མྱོང་མེད་ནི་དེ་གིས་ལྟ་རྟོག་དེ་འབད་མི་ཚུགས་པས་ཞུ་ནི། ད་ཨིན་རུང་ང་བཅས་ཀྱི་ཁ་ཐུག་ལས་ཏེ་མར་རྫོང་ཁག་ལས་ཏེ་ཁོང་མར་གྱི་ང་བཅས་བཟོ་རིག་འགོ་དཔོན་དང་ཏེ་ཨ་ནི་མཁས་མཆོག་དེ་ཚུ་ནཱ་འོང་ཞིནམ་ལས་ཏེ་ཞིབ་དཔྱད་འབད་ཤོག་ཟེར་ང་བཅས་ཀྱིས་ཡི་གུ་ཡང་བསྐྱལ་ཏེ་ཡོད་ཞུ་ནི་ལགས། རྫོང་ཁག་བདག་སྐྱོང་དང་འཁྲིལཝ་ད་ཁག་འབགཔ་དེ་གིས་ལམ་རྩི་ནག་བཏང་པའི་སྐབས་རྡོ་རུག་གི་སྦོམ་ཆུང་མ་འདྲཝ་འབད་མི་ཚུ་སླ་བསྲེ་རྐྱབ་ནུག་ཟེར་ཨིནམ་མ་ཚད་ལམ་ཕྱགས་ནིའི་དོན་ལུ་འཕྲུལ་ཆས་ཀམ་པྲེ་སར་ལག་ལེན་མ་འཐབ་པས་ཟེར་ཨིན་མས། དེ་འབདཝ་ལས་རྫོང་ཁག་བདག་སྐྱོང་གིས་ཁག་འབགཔ་དེ་ལུ་བཅོ་ཁ་རྐྱབ་དགོཔ་ཡོད་མི་ཚུ་འབད་དགོཔ་སྦེ་སླབ་ནུག། ཀི་ལོ་མི་ཊར་36་ལྷགཔ་ཅིག་འབད་མི་མེ་རག་རྒེད་འོག་ལྟེ་བའི་ལམ་རྩི་ནག་བཏང་ནིའི་དོན་ལས་དངུལ་ཀྲམ་ས་ཡ་140་ལྷགཔ་ཅིག་གནསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཕང་ཡུལ་རྒེད་འོག་སྐུ་མཆེད་ཕང་ཡུལ་སྤྱི་འོག་གི་མི་སེར་ཚུ་ཏེ་སྤྱི་འོག་དེ་ནང་ལུ་ལྷ་ཁང་གསརཔ་ཅིག་བཞེངས་ཏེ་ཡོད་མི་ལུ་སེམས་དགའ་སྟེ་ཡོདཔ་ཨིན་མས། མ་གཞི་སྤྱི་འོག་དེ་ནང་ལུ་ཧེ་མ་ལས་ལྷ་ཁང་ཅིག་ཡོདཔ་ཨིན་རུང་ཏེ་དེ་ཉམས་ཆག་ཤོར་ཏེ་ཡོདཔ་ཨིན་མས། ཏེ་གཞུང་གིས་མ་དངུལ་རྒྱབ་སྐྱོར་གནང་མི་དང་མ་ཆེན་བཙུན་པའི་རྣམ་རྒྱལ་དབང་ཕྱུག་གིས་འགོ་འདྲེན་འཐབ་སྟེ་བསམ་གཏན་ཆོས་གླིང་དགོན་པའི་གི་ལྷ་ཁང་གསརཔ་བཞེངས་ནི་གི་ལཱ་ཚུ་ལོ་ལྔ་དེ་ཅིག་གི་ཧེ་མ་ལས་འགོ་བཙུགས་ནུག། ཏེ་ལྷ་ཁང་དེ་ཁ་ཙ་ཁ་ཉིནམ་ཅིག་ཁར་ལུ་སྒོ་འབྱེད་འབད་ནུག། ཧེ་མའི་ལྷ་ཁང་འདི་རང་ལུགས་ཀྱི་ཁྱིམ་ཐོག་གཅིག་འབད་མི་ཅིག་ཨིནམ་ད་མི་སེར་ཚུ་གིས་ཆོས་ཕྱོགས་ཀྱི་ལས་རིམ་ཚུ་ག་ར་དེ་ནང་ལུ་འགོ་འདྲེན་འཐབ་སྟེ་སྡོད་ནུག། ཏེ་ལྷ་ཁང་ལོག་བཞེངས་ནི་གི་ལཱ་འགོ་ཚུ་སྒྲིང་སྒྲི་འབད་རུང་མ་དངུལ་ལངམ་སྦེ་མེདཔ་ལས་ལས་འགུལ་གྱི་ལཱ་ཤོས་བཏོན་མ་ཚུགསཔ་ཨིན་མས། ཨིན་རུང་ད་རེས་བསམ་གཏན་ཆོས་གླིང་དགོན་པ་གསརཔ་བཞེངས་ཏེ་ཡོདཔ་ལས་མི་སེར་ཚུ་ཡང་བློ་བདེ་བག་ཆགས་ཏེ་ཡོདཔ་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་4་གི་ཚེ་སྟོན་པའི་གི་དུས་ཆེན་ལྔ་འཛོམས་དང་འབྲེལ་ཐོག་གཉིས་འབད་མི་ལྷ་ཁང་འདི་སྒོ་འབྱེད་འབད་ནུག། ད་རུང་ཉིནམ་དེ་ཁར་ར་སྐྱབས་རྗེ་རིན་པོ་ཆེ་གིས་དགོན་པའི་གི་དོན་ལུ་བླམ་གསརཔ་ཅིག་བསྐོ་བཞག་གནང་ཡོདཔ་མ་ཚད་དགེ་སློང་10་ལུ་ཡང་དར་ཚུ་གནང་ནུག། ལྷ་ཁང་འདི་ཨ་ནི་སྦེ་ནོར་ཁྱིམ་བཟུམ་ཅིག་སྦེ་ཏེ་མི་འགྱོ་རུང་ལཱ་ཁག་ཡོད་ལགས། ཡུལ་གྱི་སྒྲིང་སྒྲི་ག་ནི་མེད་པས། ཏེ་ད་ལན་ཏེ་ད་ལྷ་ཁང་མེད་ས་ཏེ་ད་ལན་བླམ་ཆོསཔ་སྦེ་སྟབས་བདེ་ཏོག་ཏོ་ག་ནི་མེད། ལོ་ལྟར་གྱི་གནས་ཕྱི་བཏང་ནི་ཡོད་ལགས། ཏེ་གནས་བཏང་ནི་གི་ཏེ་མ་པ་ལས་སྟབས་མ་བདེ་བར་ཏེ་ཨ་ནི་སྦེ་ཐབས་ཆག་སི་སི་སྦེ་སྡོད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་སློབ་དཔོན་མ་ཆེན་གྱི་སྐུ་མདུན་གསུངས་ཏེ་གི་སྦེ་ཏེ་ད་ལྷ་ཁང་འདི་མ་བཏུབ་བཏུབ་སྦེ་བཞེངས་སྦེ་ད་ནཱ་ལས་ཕར་འདི་སྟབས་བདེ་ཏོག་ཏོ་འགྱོ་འོང་མནོ་བའི་གི་རེ་བ་ཡོད་ཟེར། ད་ང་སྐྱེས་ལོ་77་ཡར་སོ་ཡི། ཏེ་ཨ་ནི་ཅིག་བཟོ་ཚུགས་མནོ་བཏང་ར་མ་བཏང་ཏེ་ང་བཅས་སྔོན་མ་ཧ་ག་ནང་འཛུལཝ་ད་ཙའི་ཙའི་སྦེ་འཛུལ་དགོ་ལགས། མི་གཅིག་ཕར་འཛུལ་མི་གཅིག་ཚུར་འཐོན་སྦེ་ཏེ་རམ་འགྱོ་ནི་བཟུམ་སྦེ་བློ་འཁེལ་སི་སི་སྦེ་ཏེ་ང་བཅས་གནསཔ་འདི་ཏེ་ཐུགས་བརྩེ་ཆེ་བའི་ལོ་རྒྱུས་ར་ཨིན། ཏེ་ང་བཅས་ཨ་ནི་ག་དེ་སྦེ་རྐྱབ་རུང་བཞེངས་མ་ཚུགས་པར་ཡར་ཆརཔ་ཡར་ལས་ཕྱི་ལས་རྐྱབ་ནང་ན་འཛག་ཚར་བཅུག་དགོ། མི་སྡོད་ས་མེད། དཀོན་གཉེར་སྡོད་ས་མེད། ཏེ་རྟེན་འདི་ཚུ་ཡང་མེདཔ་ཤོར། ད་དེ་ཕར་ད་སོང་མི་སྒང་ལས་ཏེ་ད་ང་བཅས་ཀྱི་ཆོས་ཀྱི་ཏེ་ལམ་ལུགས་ཚུ་ག་ར་དགོན་སྡེ་དེ་ལས་བརྩིས། ཏེ་ང་བཅས་ཀྱི་གཡུས་ཚུ་གི་ཏེ་གྲོང་ཡུལ་གྱི་མི་སེར་ཚུ་གི་ཁ་ཐུག་ལས་སྔར་སྲོལ་ལམ་ལུགས་ཚུ་བདག་འཛིན་འབད་སྦེ་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཏེ་ལེགས་ཤོམ་སྦེ་འགྱོ་ནི་གི་ཏེ་སྨོན་ལམ་མི་སེར་ལས་དེ་སྦེ་འདུག། ཏེ་མི་སྡེ་ནང་ལུ་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད། ལྷ་ཁང་རྙིངམ་གི་ས་གོ་ནང་ར་བཞེངས་ཏེ་ཡོད་མི་ལྷ་ཁང་གསརཔ་དེ་གིས་སྤྱི་འོག་དེ་ནང་གི་མི་སེར་300ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ཏེ་མི་སེར་ཚུ་དང་འཁྲིལ་བ་ཅིན་ལྷ་ཁང་དེ་ཡང་དུས་རབས་14པའི་ནང་ཤཱཀྱ་བླམ་གིས་བཞེངས་གནང་གནངམ་ཨིནམ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་མདའ་རྩེདཔ་བརྒྱད་ཀྱིས་ད་རེས་སིང་ག་པོར་ལུ་སྦེ་ཏེ་སྤྱི་ལོ་2023གྱི་ཨེ་ཤི་ཡ་ཀབ་སི་ཊེཇ་3ནང་ལུ་དོ་འགྲན་འབད་ནུག། ཨིན་རུང་མི་རང་སོའི་ནོག་ཨའུཊ་ནང་ལྷོདཔ་ད་ལུ་མདའ་རྩེདཔ་བརྒྱད་ཆ་ར་གིས་ཤུལ་མའི་རྩེད་འགྲན་གྱི་དོན་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་ཁོང་ཆ་ཁྱབ་ཡང་གནས་རིམ་གྱི་སྐོར་ཐེངས་ནང་ལས་ར་མཐར་འཁྱོལ་ཏེ་ནོག་ཨའུཊ་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ནངས་པ་ལས་འགོ་བཙུགས་ནི་ཨིན་མི་གཞན་མི་དབྱེ་ཁག་གི་རྩེད་འགྲན་ཚུ་ནང་ལུ་གྲལ་ཁར་གཏོགས་ནི་སྦེ་འདུག། དེ་ཡང་སྡེ་ཚན་གཅིག་ནང་ལུ་མདའ་རྩེདཔ་ཕོ་སྐྱེས་བཞི་དང་སྡེ་ཚན་གཅིག་ནང་ལུ་ཨམ་སྲུ་གཉིས་དང་ཕོ་སྐྱེས་གཉིས་ཀྱིས་གྲལ་ཁར་གཏོགས་ནི་ཨིན་མས། ཏེ་ཨེ་ཤི་ཡ་ཀབ་སི་ཊེཇ་3གི་འགྲན་བསྡུར་དེ་ཡང་ཏེ་གཟའ་མིག་དམར་ལས་འགོ་བཙུགས་གཟའ་ཉིམ་ལུ་མཇུག་བསྡུ་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། གཟའ་མིག་དམར་གྱི་ཕྱི་རུ་ལས་བཀྲ་ཤིས་སྒང་དབུ་ཙུ་རོང་བདེན་ཤིང་མོ་གཡུས་ཚན་ནང་ལུ་ནགས་ཚལ་མེ་རྐྱེན་བྱུང་མི་དེ་ད་ལྟོ་ཡང་ནགས་ཚལ་སྲུང་སྐྱོབ་དང་བདེ་སྲུངཔ་དེ་ལས་ཁྲིམས་སྲུང་འགག་པ་ཚུ་གིས་བསད་པའི་བསྒང་ར་འདུག། འབྲུག་པའི་མདའ་རྩེདཔ་བརྒྱད་ཀྱིས་ད་རེས་སིང་ག་པོར་ལུ་སྦེ་སྤྱི་ལོ་2023གྱི་ཨེ་ཤི་ཡ་ཀབ་སི་ཊེཇ་3ནང་ལུ་དོ་འགྲན་འབད་ནུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ནང་འཁོད་ལུ་ཚ་དྲོད་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་4པའི་གི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་དར་འཕྱར་ནི་གོང་མའི་གི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་21གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་བཟང་མས། ཨིན་རུང་མགྱོནམ་བསུ་ལེན་འབད་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་བཟའ་སྤྱོད་ལས་འཛིན་ཚད་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ད་རེས་ཀེ་བ་དང་ཚོད་བསྲེ་ཚུ་ཡི་རིན་བསྡུར་དེ་སྤྱི་ཟླ་6པའི་སྤྱི་ཚེས་10ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་འབག་འོང་སྟེ་རིན་བསྡུར་གྱི་ཞབས་ཏོག་ལེན་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་Diploma in Physical Education དང་Sports Coaching Program གི་དོན་ལུ་འཛུལ་ཞུགས་དེ་སྤྱི་ཟླ་6པའི་སྤྱི་ཚེས་5ལས་25ཚུན་འགོ་འདྲེན་འཐབ་ནི་ཟེར་མས། དང་འདོད་ཡོད་མི་ཚུ་གིས་www.pce.edu.bt ནང་ལུ་གཟིགས་ནི་དང་ཡང་ཅིན་པདྨ་ཆོས་འཕེལ་དང་གཅིག་ཁར་1766431ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་4པའི་25ལས་28སྤྱི་ཟླ་6པའི་སྤྱི་ཚེས་13ལས་16ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་དང་ཉིནམ་བཞི་པའི་དྲོ་པ་བསང་མཆོད་རྒྱས་པ་གནང་ནི་དང་དེ་ལས་ཉིན་མ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཀྱིས་གོང་གི་ཚེས་གྲངས་ཁར་སྨོན་ལམ་ཆེན་མོ་ནང་ལུ་བྱོན་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་24ལས་གནམ་གང་སྤྱི་ཟླ་6པའི་སྤྱི་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། སྒམ་པོ་སྐོར་ར་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་ཟམ་རྩིས་གཞུང་མཐོ་རིམ་སློབ་གྲྭ་གཉིས་མཉམ་འབྲེལ་གྱི་ཐོག་ལུ་ཨོ་རྒྱན་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒམ་པོ་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་ཡབ་མེས་སྲས་གསུམ་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས། སྒོས་སུ་ཤར་ཕྱོགས་རྫོང་ཁག་དྲུག་གི་མི་སེར་ཡོངས་ཀྱི་སྐུ་རིམ་བཟློག་ཐབས་ལུ་དམིགས་ཏེ་བསྟན་བཅོས་སྐུ་རིམ་འབྱུང་བའི་སྤྱི་མདོས་ཀྱིས་གཙོས་པའི་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་སོགས་ཀྱི་གསུང་ཆོག་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བཞི་པའི་25ལས་29ཚུན་བཀྲ་ཤིས་སྒང་རབ་སྡེ་དང་བཀྲ་ཤིས་གཡང་རྩེ་རབ་སྡེ་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་ལུ་སྒམ་པོ་སྐོར་ར་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་ཟམ་རྩིས་གཞུང་མཐོ་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིན་མས། དེ་འབདཝ་ལས་འདི་ཁར་དད་ཅན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་པགས་ཕྱི་གི་དྲིལ་དྲིལ་འབད་དེ་སྐུ་ལུས་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་གནང་བར་བྱོན་ཚུགས་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུ་དགོ་མི་ཚུ་ཡང་དེ་གིས་ཕན་ཐོགས་ཟེར་མས། ཁ་གསལ་གྱི་དོན་ལུ་17626336དང་17432473ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨོ་ཌི་ཡ་ན་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་རང་ཟླ་བཞི་པའི་ཚེས་19ལས་25ཚུན་རྒྱལ་ཡོངས་དགོངས་རྫོགས་མཆོད་རྟེན་ནང་ལུ་སྦེ་མཁན་པོ་དཀར་པོ་ཞིང་གཤེགས་མཆོག་གི་ཞལ་ཆེམས་ལྟར་གཏེར་ཆེན་བདུད་འཇོམས་གླིང་པ་འཇིགས་བྲལ་ཡེ་ཤེས་རྡོ་རྗེ་མཆོག་གིས་མཛད་པའི་ཟངས་མདོག་དཔལ་རིའི་སྨོན་ལམ་བྱིན་རླབས་ཅན་འདི་འགོ་འདྲེན་འཐབ་ནི་ཟེར་མས། གུ་རུ་རིན་པོ་ཆེ་མཆོག་གིས་འཛམ་བུ་གླིང་གི་མི་ག་ར་བདུད་དང་སྲིན་པོ་ཚུ་ལས་སྐྱབས་མཛད་གནང་བའི་བཀའ་དྲིན་ལེགས་སོ་ཞུ་ནི་གི་དོན་ལུ་ན་ཧིང་ལས་ལོ་ལྟར་འགོ་འདྲེན་འཐབ་མི་དཔལ་རིའི་སྨོན་ལམ་འདི་ཡང་གྲུབ་ཐོབ་ཐང་སྟོང་རྒྱལ་པོའི་སྐུ་གསུང་ཐུགས་ཀྱི་རྣམ་སྤྲུལ་ངག་དབང་འཇིགས་བྲལ་ཀུན་དགའ་རིན་པོ་ཆེ་དབུ་བཞུགས་ཀྱི་ཐོག་རྟ་སྐད་ལ་ཨོ་རྒྱན་མདོ་སྔགས་ཡེ་ཤེས་ཆོས་གླིང་གྲྭ་ཚང་གིས་བདུན་ཕྲག་གཅིག་གི་རིང་གནང་ནི་ཨིནམ་ལས་དད་ཅན་སྦྱིན་བདག་ཚུ་གིས་མཆོད་རྟེན་གྱི་བང་རིམ་ཐོག་ལུ་མེ་ཏོག་དང་ཨོམ་ཚུ་ཕུལ་ནི་དང་གསོལ་ཇ་དང་གསོལ་ཆུ་ལ་སོགས་པ་དྲང་ནི་གི་ཐུགས་འདོད་ཡོད་པ་ཅིན་1713*713དང་17117920*ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་22ཚུན་ཉིནམ་16གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་ནི་དང་ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1760115དང་7760115དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོན་སུར་གྱི་གློག་ཐག་ཀེ་ཝི་11འབད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་10གཟའ་ཉིམ་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6:30ཚུན་རྒྱུན་སྐྱོང་གི་ལཱ་འབད་ནི་ཟེར་མས། དེའི་སྐབས་ལུ་མེ་མེ་ལ་ཁ་དང་ཡོད་སྲིད་སྤང་ཧོན་སུར་ལུང་ཆུ་རྩེ་བཀྲ་ཤིས་སྒང་དགོན་པ་དང་རྡོ་ཆུ་ལ་ཆང་ཁ་ཕུག་དེ་ལས་ལམ་དཔལ་རི་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། ཁ་གསལ་གྱི་དོན་ལུ་125ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་སྟབས་མ་བདེཝ་བྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌས་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྟོན་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ལམ་སྲོལ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ང་བཅས་རའི་གི་རྒྱལ་ཁབ་འདི་དང་པ་ཅིག་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིནམ་འདི་ལས་རིམ་གཟིགས་མི་ག་ར་གིས་མཁྱེན་ཟེར་ཞུ་ནི། ལམ་སྲོལ་ལུ་དབྱེ་བ་ཅིན་ང་བཅས་ར་དངོས་ཅན་གྱི་ལམ་སྲོལ་དང་དངོས་མེད་ཀྱི་ལམ་སྲོལ་ཟེར་གཉིས་ཡོད་པའི་གི་ནང་ལས་ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིན་པ་ཅིན་དངོས་མེད་ལམ་སྲོལ་གྱི་སྐོར་ལས་དྲི་བ་དྲིས་ལན་འབད་དེ་གི་སྦེ་ཕུལ་ནི་ཨིན་ཟེར་ཞུ་ནི། དངོས་མེད་ལམ་སྲོལ་གྱི་ནང་ལས་ང་བཅས་ར་རང་ལུགས་ཀྱི་འཆམ་དང་ཞབས་ཁྲ་སྙན་ཆ་ཚུ་གི་སྐོར་ལས་ཨིན་ཟེར་ཞུ་ནི། ད་རེས་ཀྱི་འདི་དེ་འབདཝ་ལས་བརྟེན་ང་རའི་སྐུ་མགྲོན་འདི་རྒྱལ་གཞུང་ཟློས་གར་འཆམ་དང་ལྟེ་བའི་དབུ་འཛིན་ངོ་ཚབ་ཕུརཔ་དབང་འདི་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་སྐུ་མགྲོན་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་དང་པ་ར་ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཟེར། ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཟེར། ཆོས་དང་ལམ་སྲོལ་གྱི་བར་ན་འབྲེལ་བ་ཅིག་ག་དེ་སྦེ་ཡོད་ག་ཟེར། འབྲེལ་བ་འདི་ཡོདཔ་འདྲཝ་ཅིག་འབད་བ་ཅིན་ཆོས་འདི་ལམ་སྲོལ་ཨིན་པའི་གི་ཁྱབ་ཁོངས་ཅིག་ནང་ལས་བཀལ་གནང་ཟེར་ཞུ་ནི་ལགས། ལགས་སོ། ཏེ་ད་རིས་ནཱ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་ཏེ་གསལ་བཤད་འབད་ནི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་ད་གཟིགས་གནང་མི་ཏེ་ནཱ་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ལམ་སྲོལ་དང་ཆོས་འདི་ཏེ་འབྲེལ་བ་ག་དེ་སྦེ་ཡོད་ག་ཟེར་གསུངས་གནངམ་ཨིན་པས། ཏེ་དེ་གནམ་མེད་ས་མེད་འབྲེལ་བ་ཡོད་ཟེར་ཞུ་ནི་ལགས། ཆོས་དང་ལམ་སྲོལ་འདི་ཏེ་ང་བཅས་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ཆུ་དང་འོ་མ་ལྟ་བུའི་གི་འབྲེལ་བ་ཡོད་ཟེར་དཔེ་དེ་སྦེ་བཞག་ནུག། བཞག་དགོ་མི་འདི་ཏེ་ང་བཅས་ཀྱིས་དེ་སྦེ་དུམ་གྲ་ཅིག་ཏེ་ད་དབྱེ་བ་ཅིག་དཔྱད་སྦེ་བལྟཝ་ད་ལུ་དང་པ་ང་བཅས་ཀྱི་བཅུ་ཕྲག་རིག་པའི་གི་གནས་ནང་ལས་རིག་གནས་ཆེ་བ་ལྔ་དང་ཆུང་བ་ལྔ་ཟེར་དབྱེ་བ་ཕྱེ་བའི་སྐབས་སུ་ལས་ཏེ་ཟློས་གར་སྙན་ངག་མངོན་བརྗོད་ཟློས་གར་ཟེར་སྡེབ་སྦྱོར་ཟེར་སླབ་པའི་སྐབས་སུ་ཟློས་གར་གྱི་ཁ་ཐུག་ལས་འབད་རུང་ཟློས་གར་འདི་ཏེ་ང་བཅས་ཀྱི་དབྱངས་སྙན་གྱི་མཆོད་པ་འདི་ལས་འགོ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ཏེ་ནང་པའི་གི་ཆོས་འདི་མཐར་ཐུག་ས་འདི་ཕར་ཆོས་ཀྱི་ཕུང་པོ་84000་ཨིན་པས། ཚུར་བསྡུ་བ་ཅིན་ཏེ་ད་མདོ་དང་སྔགས་ཟེར་ཨིན་མས་ལགས། ཏེ་གསང་སྔགས་ཀྱི་ཆོས་ནང་ལས་འབད་དེ་འབད་ཟེར་ཅི་རུང་ཏེ་ད་ཕར་དབྱེ་བ་ཏེ་བཞི་ཏེ་ཚིག་དོན་རྣམས་གསལ་བར་འདོད་པ་ཚིག་གི་སྒོ་ཟེར། ཏེ་དེ་ལས་ཕར་ཐུགས་དམ་དོན་གྱི་གསང་སྔགས་ཀྱི་སྒོ་ཟེར། དམིགས་པ་རྩེ་གཅིག་ཏིང་ངེ་འཛིན་གྱི་སྒོ་ཟེར། དེ་ལས་མཚོན་པ་བརྡ་རྟགས་ཕྱག་རྒྱ་གི་སྒོ་ཟེར། སྒོ་བཞི་གི་དབྱེ་བ་དཔྱད་པའི་སྐབས་སུ་ལུ་ཏེ་ད་ང་བཅས་ར་གི་གླུ་གཞས་ཀྱི་ཁ་ཐུག་ལུ་འབདཝ་འདྲཝ་ཅིག་འབད་བ་ཅིན་དང་པ་ཚིག་འདི་ཚིག་གི་སྒོ་ནང་ཚུདཔ་ཨིན་པས། གཉིས་པ་ཏེ་དེ་ཕར་ཚིག་འདི་གསུང་རྩོམ་འདི་ཚུ་དགེ་བའི་བཤེས་གཉེན་འདི་ཚུ་གིས་བརྩམས་སྦེ་འབད་བའི་སྐབས་སུ་དེ་ཚུ་ཕར་གདམས་ངག་བཟུམ་ཅིག་གླུ་གཞས་བཞག་པ་ཅིན་ཏེ་ངག་གི་སྒོ་ནང་ཚུདཔ་ཨིན་པས། དེ་ཡར་ཕུལ་བའི་སྐབས་སུ་ལུ་མཆོད་པ་ཏེ་ལུས་ངག་ཡིད་གསུམ་འདི་དམིགས་པ་ཏེ་གསལ་ཏེ་གི་སྦེ་ཕུལ་བའི་སྐབས་སུ་ལུ་ཏེ་ཏིང་ངེ་འཛིན་གྱི་ཏེ་ཕྱག་རྒྱ་མཆོད་པའི་གི་གྲངས་སུ་ཚུདཔ་ཨིན་པས། ཏེ་དེ་བཟུམ་སྦེ་ཏེ་ད་མཇུག་ར་ཕར་ཕྱི་ཁར་བཏོན་ཏེ་གི་སྦེ་མཚོན་པ་བརྡ་རྟགས་ཕྱག་རྒྱ་གར་གྱི་སྒོ་ཟེར་སྐབས་སུ་ལུ་ཏེ་ལག་པའི་གི་ཕྱག་རྒྱ་དང་ཏེ་དེ་ལས་ཏེ་རྐང་པའི་གི་བྲོ་འདི་ཚུ་འཁྲབ་སྟེ་ཕུལ་བའི་སྐབས་སུ་ལུ་ཏེ་དེ་ཚུ་ག་ར་ཡང་གསང་སྔགས་ཀྱི་ཏེ་རྒྱུད་སྡེ་གི་འདི་ཚུ་ནང་ལས་མར་བརྒྱུད་དེ་གི་སྦེ་དེ་སྦེ་འོངམ་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་ཕར་འབྱུང་གནས་ཀྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ལ་ལུ་ཅིག་ཕར་རྒྱལ་བའི་གི་རྫོགས་པའི་སངས་རྒྱས་ཀྱི་ཏེ་བཀའ་ནང་ལས་དར་དར་བའི་གི་གླུ་གཞས་ཏེ་ལེ་ཤ་ཅིག་ར་འདུག། ཏེ་ད་ཕར་བཤད་ཚུལ་ནང་འབད་བ་ཅིན་ཏེ་མདང་རུང་བཙུན་གླུ་འདི་ཏེ་ཕར་བཅོམ་ལྡན་ཤཱཀྱ་ཐུབ་པའི་རིང་ལུ་བྱུང་ཟེར། ཏེ་ང་བཅས་ར་ད་ལྟོ་རྒྱལ་བ་རྣམ་འདྲེན་བཞི་པའི་གི་ཤཱཀྱ་ཐུབ་པ་ཨིན་མས། དེ་གི་རྒྱལ་བའི་བཀའ་འདི་ཚུ་ནང་ལས་ཏེ་བྱུང་བྱུང་བའི་གི་གླུ་གཞས་ལེ་ཤ་འདུག་ལགས། དེ་བཟུམ་སྦེ་ཕར་བཀའ་གཏེར་དག་སྣང་ལས་བྱུང་བྱུང་བའི་གི་ཉམས་སྣང་ནང་ལུ་སྦེ་བྱུང་བྱུང་བའི་གི་དཔེ་འབད་བ་ཅིན་ང་བཅས་ར་ནཱ་ཞབས་དྲུང་ངག་དབང་རྣམ་རྒྱལ་ནཱ་འབྲུག་ལུ་བྱོན། ཏེ་ཡར་ལུ་ཏེ་སྤང་རི་ཟམ་པ་ཕེབས་འབད་ཞིནམ་ལས་ལོག་ཡར་ཏེ་ད་གདན་ས་ལྕགས་རི་ལུ་ཏེ་ཡི་དམ་ཆོས་སྐྱོང་མགོན་པོའི་དུས་ལུ་ཏེ་ཁུ་བྱུག་སྔོནམ་དང་གཅིག་ཁར་ལུ་གསུང་གྲོས་གནང་བའི་གི་ཏེ་ཚིག་འདི་ཚུ་ཡང་ད་ལྟོ་ང་བཅས་ར་སྒྲ་སྙན་གྱི་མཆོད་པ་སྦེ་ཏེ་གླུ་གཞས་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་རྣམ་ཐར་ལུ་གཞི་བཅོལ་བའི་གི་འཆམ་བཟུམ་ཅིག་འབད་དེ་འབད་ཅི་རུང་ང་བཅས་ར་ད་ག་གིས་མཁྱེན་པས། ཕོ་ལས་མོ་ལས་ལོ་ཟེར་མི་ཚུ་དེ་ལས་ང་བཅས་ར་གི་ཏེ་ཕར་གྲུབ་ཐོབ་མགོན་པོ་རྡོ་རྗེ་དང་ཏེ་ང་བཅས་ར་གི་རྗེ་བཙུན་མི་ལ་རས་པའི་གི་རྣམ་ཐར་འདི་ཚུ་ནང་མགུར་མ་འདི་ཚུ་ཡང་ག་ར་ཕར་ཏེ་ཆོས་ལས་བརྟེན་ཏེ་གི་སྦེ་དེ་སྦེ་བྱུང་བྱུངམ་ཅིག་ཨིན་པས་ཟེར། ཏེ་ད་ད་རེས་སྐབས་སུ་བབ་པ་ང་བཅས་ར་རིག་པ་གི་ཐོག་ལས་ཏེ་བརྩམས་མི་འདི་ཚུ་འབད་དེ་འབད་ཅི་རུང་ཏེ་ད་ཆོས་ཀྱི་ཁ་ཐུག་ལས་དང་ཕུ་ལས་ར་ཏེ་བློ་གྲོས་ནོར་གྱི་རིག་རྩལ་གྱིས་བརྩམས་པའི་གི་འཆམ་འཆམ་ཟེར་རུང་བཏུབ་པས། ཏེ་ཞབས་ཁྲ་ཟེར་རུང་ཏེ་འདི་ཚུ་ག་ར་ཕར་ཆོས་དང་གཅིག་ཁར་ལུ་འབྲེལ་བ་སྦོམ་ཅིག་གི་ཐོག་ལས་སྦེ་ཏེ་དེ་སྦེ་འོངམ་ད་ལུ་ད་དམིགས་པ་བསྐྱེད་ཐངས་ལས་འབད་དེ་འབད་ཟེར་ཅི་རུང་ཕར་ང་བཅས་རའི་ཆོས་ཀྱི་ཁ་ཐུག་ལས་འབད་བ་ཅིན་རྡོ་རྗེ་གི་ཕྱག་རྒྱ་ཟེར། ནཱ་འཇིག་རྟེན་གྱི་ཁ་ཐུག་ལས་འབད་བ་ཅིན་འཇིག་རྟེན་ཕལ་པའི་ཕྱག་རྒྱ་ཟེར་དབྱེ་བ་ཡང་དེ་སྦེ་ཕྱེ་སྟེ་འདུག་ལགས། དེ་དོན་མཐར་ཐུག་ལུ་ཏེ་གཉིས་ཆ་ར་རབ་སྦེ་འབད་ཚུགས་པ་ཅིན་ཏེ་གླུ་གཞས་ལས་བརྟེན་ཏེ་གི་སྦེ་དབྱངས་ཀྱི་མཆོད་པ་འདི་ཏེ་ཕར་ལུས་ངག་ཡིད་གསུམ་ལུས་འདི་ལྷ་ལུ་གསལ། ངག་འདི་གདམས་ངག་སྦེ་གསལ། ཡི་འདི་ཕར་ཕྱག་རྒྱ་སྒོམ་སྟེ་གི་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་ད་བློ་གཞི་ལས་བརྟེན་ཏེ་ཏེ་ད་སངས་རྒྱས་པའི་ལམ་ཡོད་པ་ལས་བརྟེན་གཉིས་ཆ་ར་ཞི་བདེ་གི་གཙོ་བོ་འབད་བ་ལས་བརྟེན་ཏེ་གི་སྦེ་ཆོས་དང་ལམ་སྲོལ་འདི་འབྲེལ་བ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ལགས་ལགས། ད་ཆོས་དང་ལམ་སྲོལ་གྱི་འབྲེལ་བ་གི་ཐད་ཁར་ལུ་མ་བཏུབ་བཏུབ་སྦེ་ར་གསལ་གནང་ཡི་ཟེར། ད་ཞུ་བ་ཅིན་ཞུ་བའི་གི་གཏམ་གྱིས་ཞུ་མི་ཚར་བའི་གི་ལོ་རྒྱུས་སྦེ་གསུངས་གནང་དེས་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། ཨིན་རུང་ཆོས་དང་ལམ་སྲོལ་འདི་འབྲེལ་བ་ཡོད་ཟེར་བ་ཧ་ལས་དགོཔ་མིན་འདུག་ཟེར། ད་ང་བཅས་ར་གི་ལམ་སྲོལ་འདི་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཅིག་སྦེ་ཆ་བཞག་དང་བརྩི་མཐོང་བསྐྱེད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་སྡེ་གི་ཁ་ཐུག་ལས་འབད་རུང་དེ་ལུ་ཡིད་ཆེས་དང་བརྩི་མཐོང་ཅིག་ལེགས་ཤོམ་སྦེ་ར་དགོ་ནི་ཨིན་པས་ཟེར་ལགས། ཨིནམ་ད་ལུ་ད་རེས་དུས་ཚོད་ཀྱི་འགྱུར་བ་དང་བསྟུན་འབདཝ་ད་ང་བཅས་ར་མི་སྡེ་གི་ཁ་ཐུག་ལས་ང་བཅས་ར་གི་ཆོས་དང་ལམ་སྲོལ་ལུ་ཡིད་ཆེས་དང་བརྩི་མཐོང་ཡོད་ག་མནོ་བའི་གི་དོགས་པ་ཆགས་མི་རེ་ཡོད་ཟེར། དེ་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ལགས་སོ། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ཏེ་ད་ལེགས་ཤོམ་ཅིག་ཨིན་པས་ལགས། ད་ང་བཅས་ཀྱི་ཁ་ཐུག་ལས་འབད་དེ་འབད་ཞུ་རུང་མ་གཞི་གིས་ད་ལམ་སྲོལ་ཉམས་འགྱོཝ་མས་ཟེར་མི་འདི་ཏེ་ག་དེ་སྦེ་འགྱོཝ་ཨིན་ན་ཟེར་མི་ཅིག་ང་བཅས་ར་ག་ར་གིས་ཚ་གྱང་བཞེས་དགོ་པས་ལགས། ད་ལམ་སྲོལ་འདི་ཕར་ང་བཅས་ཀྱི་ལྟ་བ་སྒོམ་པ་སྤྱོད་པ་ཏེ་འབྲས་བུ་སྦེ་ཏེ་ལྟ་སྒོམ་སྤྱོད་གསུམ་ལུ་མནོ་བསམ་བཏང་པ་ཅིན་ལམ་སྲོལ་འདི་ཏེ་མ་རྩོད་རང་རྩོད་ཨིན་པས་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན། ལམ་སྲོལ་འདི་ཧ་མ་གོ་བ་ལས་བརྟེན་ཏེ་གི་སྦེ་ཏེ་དུམ་གྲ་ཅིག་ཏེ་ད་རྒྱབ་ཁར་ལུས་ཏེ་གི་སྦེ་སྣང་མེད་ཚ་ཅིག་སྦེ་འབད་མི་འདི་ཏེ་ད་ཕར་ཧ་མ་གོ་བར་སྦེ་ལུསཔ་མེན་ན་ཟེར། ལམ་སྲོལ་ཁོ་ར་གི་སྲོག་ཤིང་སྙིང་པོ་འདི་ལེགས་ཤོམ་སྦེ་ཧ་གོ་དཔ་འདྲཝ་ཅིག་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཆོས་འབད་མི་འདི་དང་ང་བཅས་ར་ལམ་སྲོལ་བདག་འཛིན་འཐབ་མི་འདི་ཁྱད་པར་ག་ནི་ཡང་མིན་འདུག་ཟེར་ཞུ་ནི། དཔེར་ན་ལུ་ང་བཅས་ར་གི་དམ་པའི་གི་ཆོས་འདི་ནང་གི་ནོར་བུ་བཟུམ་ཅིག། ལགས། དེ་ལས་ལམ་སྲོལ་འདི་ཕྱི་གི་ལྕགས་རི་བཟུམ་ཅིག་འབདཝ་ད་ལུ་ནང་གི་ནོར་བུ་འདི་དཔེར་ན་ལུ་ང་བཅས་ར་མཆོད་རྟེན་བཟུམ་ཅིག་འབད་བ་ཅིན་གཟུངས་འདི་ཨིན་པས་ལགས། ཕྱི་གི་ལམ་སྲོལ་འདི་མཆོད་རྟེན་གྱི་ཏེ་ཕྱི་ཁ་ལས་སྐུ་དཀར་གསོལ་སྦེ་ཏེ་ཕྱི་ཁ་གསེར་ཏོག་བཀལ་སྦེ་བཞག་མི་འདི་བཟུམ་ཅིག་ཨིན་པས། ཏེ་གཟུངས་འདི་ཕར་སྤང་ནང་བཞག་རུང་ཏེ་བྱང་སྟོར་ཤོར་སོང་སྨོ་ལགས། ཏེ་གཟུངས་ག་ནི་ཡང་མེད་པའི་གི་མཆོད་རྟེན་ཅིག་ཡོད་རུང་བྱིན་རླབས་མི་འཇུག་ལགས། ཨ་ནི་བཟུམ་སྦེ་ལམ་སྲོལ་འདི་ལེགས་ཤོམ་སྦེ་ཧ་གོཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་མཆོད་རྟེན་ཅིག་ནང་གཟུངས་ལེགས་ཤོམ་སྦེ་བཙུགས་ཏེ་གི་སྦེ་བཞེངས་དོ་ཡོད་དོ་བཟུམ་སྦེ་ལམ་སྲོལ་ལས་བརྟེན་ཏེ་རྒྱལ་ཁབ་ཀྱི་རང་དབང་དང་ཞི་བདེ། ལམ་སྲོལ་ལས་བརྟེན་ཏེ་གི་ནང་གི་ནོར་བུ་གི་དམ་པའི་གི་ཆོས་འདི་ཏེ་བདག་འཛིན་འཐབ་ཚུགས་པའི་སྒང་ལས་མཐའ་དོན་ང་བཅས་མི་ལུ་དགོཔ་འདི་ག་ཅི་སྨོ་ཟེར་བ་ཅིན་བླམ་ཆོསཔ་ཨིན་པ་ཅིན་སངས་རྒྱས་པའི་ལམ་འཚོལ་ནི་དང་འཇིག་རྟེན་ཕལ་པ་ཨིན་པ་ཅིན་ཞི་བདེ་གི་ངང་ལུ་གནས་ཏེ་འདི་ཨིན་པས་ལགས། ཨ་ནི་ཞི་བདེ་གི་ངང་ལུ་གནས་པ་ཅིན་གཞན་མི་འཚོལ་ཏེ་གི་སྦེ་འདི་ཏེ་བདེ་བ་འདི་མི་ཐོབ་འོང་ཟེར། ཞི་བདེ་མི་ཐོབ་འོང་ཟེར། རང་གི་ཆོས་དང་ལམ་སྲོལ་འདི་བདག་འཛིན་ལེགས་ཤོམ་སྦེ་འཐབ་པ་ཅིན་གནས་སྐབས་ཅིག་ག་ཏེ་ལྷོད་རུང་ལྷོད་མཐར་ཐུག་འདི་དེ་གིས་ར་ཏེ་ཕན་ཐོགས་ཟེར་མི་ཅིག་མི་ཚུ་འདི་གིས་ཏེ་ཚོར་སྣང་བཙུགས་ཏེ་གི་སྦེ་མཁྱེན་ཆེཝ་འདྲཝ་ཅིག་འབད་བ་ཅིན་ལམ་སྲོལ་འདི་ང་གིས་འབད་བ་ཅིན་ཏེ་རྒྱབ་ཁར་འདི་མ་དང་པ་ལས་ར་བཞག་དགོཔ་མེད། ད་ལྟོ་དུམ་གྲ་ཅིག་ཕྱི་ཁ་གི་མཐོང་ཐོས་ལས་བརྟེན་ཏེ་གི་སྦེ་ང་བཅས་སེམས་ཀྱི་རྣམ་རྟོག་འདི་ཕར་ཡེངས་ཏེ་གི་སྦེ་འགྱོཝ་མ་གཏོགས་དོན་གྱི་སྙིང་པོ་ལམ་སྲོལ་གྱི་སྐོར་ལས་ལེགས་ཤོམ་སྦེ་མཁྱེན་པ་ཅིན་ང་བཅས་འབྲུག་མི་མི་ག་ར་གིས་ཝའི་འདི་བྱིན་རླབས་ཅིག་འདུག། འདི་ཡིད་ཆེས་ཅིག་འདུག། འདི་བརྩི་མཐོང་བསྐྱེད་དགོ་པས་ཟེར་ག་ལས་ཏེ་ག་ར་ང་བཅས་གཅིག་ཁར་སྦེ་གོང་འཕེལ་བཏང་ཚུགས་པའི་གི་ཐབས་ཤེས་བཟང་པོ་ཅིག་འདི་ཧ་གོ་བ་ཅིན་འོང་ཟེར། ག་ར་གིས་ཧ་གོ་ནི་གི་དོན་ལུ་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་རེས་རྒྱལ་གཞུང་འཆམ་དང་ཟློས་གར་བཟུམ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་འདི་གི་ནང་ལས་སྔོན་མའི་ལམ་སྲོལ་འདི་ཉམས་པ་སོར་ཆུད་དང་མི་ཉམས་གོང་འཕེལ་གྱི་གཞི་རྩ་ལུ་གཙོ་བོ་བཟུང་སྦེ་བཞོན་ཕྱག་ལཱ་གནང་མི་ཅིག་འབདཝ་ད་ནཱ་ལམ་སྲོལ་བདག་འཛིན་འབད་མི་ཅིག་གི་ཆ་ལས་ད་རེས་མི་སྡེ་གི་མཐོང་སྣང་ཅིག་ག་དེ་སྦེ་གཟིགསཔ་མས་ཟེར་ལགས། ང་བཅས་ར་གི་ཆོས་དང་ལམ་སྲོལ་ལུ་བརྩི་མཐོང་ཡོདཔ་སྦེ་གཟིགསཔ་མས་ག་ཡང་ཅིན་དེ་ཚུ་གི་གནས་སྟངས་ཅིག་ག་དེ་སྦེ་གཟིགསཔ་མས། ཨ་ནི་ཅིག་གསལ་གནང་ཟེར་ལགས། ལགས་སོ། ཏེ་ད་འདི་ང་བཅས་ར་ག་ར་གིས་མཁྱེན་གསལ་ཆེ་ལགས། ད་ཅི་ཞུ་དོ་བཟུམ་སྦེ་ད་འཛམ་གླིང་སྤྱི་བརྒྱུད་ཀྱི་གནས་སྟངས་ཏེ་ད་དམིགས་བསལ་གྱིས་ད་རེས་འཕྲུལ་རིག་གོང་འཕེལ་ལས་བརྟེན་ཏེ་གི་སྦེ་འགྱོཝ་ད་ལུ་ད་དུམ་གྲ་ཅིག་ཏེ་རོགས་ཀྱི་མཐོང་སྣང་འདི་ལུ་འགྱོ་དོ་བཟུམ་མའི་གི་ཚོར་སྣང་ཡང་བྱུང་སྲིད་པས་ལགས། རང་འབད་རུང་དེ་སྦེ་སྲིད་པས་ཟེར་ཞུ་ནི། ཨིན་རུང་ད་དེ་ཚུ་ང་བཅས་འཕྲུལ་རིག་ཨ་ནེམ་ཅིག་ཐོནམ་ད་ལུ་ད་རེས་འཕྲུལ་རིག་གི་དུས་ཚོད་ནང་ལུ་གོ་སྐབས་འདི་ག་ཅི་འདུག་ཟེར་བ་ཅིན་ང་བཅས་ར་གི་ལམ་སྲོལ་འདི་གསལ་སྟོན་འབད་ཚུགས་པའི་གི་ཐབས་ཤེས་འདུག་པ་ལགས། ལགས། ད་རོགས་ཀྱི་འདི་གོང་འཕེལ་འགྱོཝ་མས་ཟེར་རང་གིས་འདི་འཆར་གཞི་མ་བརྩམས་པ་ཅིན་ཏེ་ད་རོགས་ཀྱི་འདི་གོང་འཕེལ་འགྱོ་འོང་ལགས། ལགས། ད་ང་བཅས་ཀྱི་ཁ་ཐུག་ལས་འབད་དེ་འབད་ཟེར་རུང་ད་གླུ་གཞས་ཆུང་ཀུ་ཅིག་ལས་ཀྱི་སྦྱང་བ་མ་འབད་དེ་འབད་ཟེར་རུང་ད་ང་བཅས་ར་གི་མར་བཙུགས་ཏེ་ང་བཅས་ར་གི་དཔེ་ཁང་གི་ཏེ་གདོང་དེབ་ནང་ལུ་ཕར་དར་ཁྱབ་བཏང་དོ་ལགས། འདི་བཏང་དགོ་མི་འདི་ར་ད་རོགས་ཀྱི་འདི་དང་རང་གི་འདི་ཁྱད་པར་ཕྱེ་ནི། འོ་རང་གི་འདི་ཨ་ནེམ་ཅིག་འདུག་ཟེར་མི་ཅིག་མནོ་བསམ་བཏང་སྟེ་གི་སྦེ་འོ་རང་གི་ཁ་ཐུག་ལུ་ད་ཁ་བགོ་ནི་ལགས། ད་ལ་ལུ་གིས་རུང་ཝའི་ཞབས་ཁྲ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར། ཨ་ནི་འཆམ་འདི་ལེགས་ཤོམ་སྦེ་འདུག། ད་ཡོངས་རྫོགས་སྦེ་བཏང་གནང་ཟེར། ང་བཅས་འདི་སྦྱང་བ་འབད་དགོ་ནི་ཨིན་ཟེར། ང་བཅས་ལྷབ་ནི་གོ་སྐབས་ཡོད་ག་ཟེར་ཏེ་དྲི་བ་བཀོད་མི་དེ་སྦེ་འདུག་ལགས། དེ་ཚུ་ཡང་ང་བཅས་ཞུ་དོ་ལགས། ད་གོ་སྐབས་ཡོད། ང་བཅས་ཀྱིས་ནམ་ར་འབད་རུང་ང་བཅས་ཁ་ཐུག་ལས་འདི་ཏེ་སྦྱང་བ་འབད་ནི་གི་དང་འདོད་ཡོད་པ་ཅིན་གླུ་གཞས་ཨིན་རུང་ཨིན། སྙན་ཆ་ཨིན་རུང་ཨིན། ཏེ་ཞབས་ཁྲ་ཨིན་རུང་ཨིན། ང་བཅས་ཁ་ཐུག་ལས་ཏེ་འདི་གོ་སྐབས་ཕུལ་ར་ཕུལ་འོང་ཟེར། ཏེ་ཨ་ནི་ཕུལ་དགོ་མི་འདི་ར་ད་དུམ་གྲ་ཅིག་ད་རེས་འཕྲུལ་རིག་གོང་འཕེལ་ལས་བརྟེན་ཏེ་གི་ང་བཅས་ཀྱི་ཁ་ཐུག་ལས་འབད་རུང་ཚ་གྱང་ཅན་ཅིག་དུམ་གྲ་ཅིག་ད་ན་གཞོན་འདི་ཚུ་ད་ཕར་ད་ ལོ་ན་མ་སྨིན་པ་འབད་བའི་སྒང་ལས་སེམས་ཀྱི་རྣམ་རྟོག་འདི་དུམ་གྲ་ཅིག་མ་སྨིན་པའི་སྒང་ལས་ཁོང་གི་ལག་པར་ག་ཡོད་མི་འདི་གུ་ལུ་ཁོང་གིས་ཤུམ་ཚུ་སྦྱང་བ་ཚུ་འགྱོཝ་མས་པ་སྨོ་ལགས། ད་རང་གི་ཨ་ལུ་ར་འགོ་བཙུགས་ཏེ་སྦེ་འགྱོཝ་མས་ལགས། ཨ་ནི་འདི་ཚུ་དུམ་གྲ་ཅིག་ད་ལྟོ་ཁོང་གིས་ཏེ་ལོ་ན་མ་སྨིན་པ་ལས་བརྟེན་ཏེ་གིས་ལུས་སོཔ་མ་གཏོགས་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་འཕྲུལ་རིག་གོང་འཕེལ་ལས་བརྟེན་ཏེ་གིས་སྦེ་ཨ་ལུ་འདི་ཚུ་ལུ་ཁོང་གི་ཕྱི་ཁ་གི་མཐོང་སྣང་ཡལ་འགྱོ་མི་འདི་ལུ་ཁ་སྣོན་བཟུམ་ཅིག་སྦེ་ང་བཅས་ར་གིས་བཟོ་སྟེ་གིས་སྦེ་ཁོང་ལུ་ལྟ་བཅུག། ཁོང་ལུ་སྦྱང་བ་འབད་བཅུག། ཁོང་ལུ་སྤྲོ་བ་བསྐྱེད་བཅུག་པ་ཅིན་ཏེ་ནམ་ཅིག་གི་ཚེ་ཏེ་བྱ་རྒསཔ་ད་ལྡང་ཟེར་ཏེ་ད་ལྟོ་ཚར་གཅིག་བཞོན་སྦེ་སྡོདཔ་ད་ལུ་བྱ་ར་བྱ་དང་འདྲ་ཡི་ལགས། ག་ཏེ་ནམ་མཁའ་ལྡིང་ཡར་སོང་རུང་ནམ་ཅིག་གི་ཚེ་ས་ཁར་ར་ཆགས་དགོ་པས་ལགས། དེ་བཟུམ་སྦེ་ང་བཅས་ཀྱི་ལམ་སྲོལ་ནང་ལུ་ང་བཅས་ན་གཞོན་ཚུ་གིས་འབད་རུང་ལཱ་འདི་འཛོལ་ར་མི་འཛོལ། ཏེ་ག་ཨིནམ་ཅིག་གིས་སླབ་པའི་ཏེ་ད་རྟེའུ་གི་ས་ལུ་ཏེ་འབོ་དགོ་ཟེར་སླབ་དོ་བཟུམ་སྦེ་ལོག་ང་བཅས་ར་གི་ལམ་སྲོལ་གུ་འདི་གནས་ག་ར་གནས་དགོ་ཟེར། ང་རའི་ཁ་ཐུག་ལས་འབད་རུང་ཏེ་སྐུལ་མ་འདི་བསླབ་བྱ་ཟེར་རུང་ཏེ་དེ་སྦེ་ར་ང་བཅས་ར་གི་བསླབ་བྱ་འདི་དེ་སྦེ་བྱིན་དགོཔ་འདི་ཁག་ཆེ་ཟེར་ར་མནོཝ་མས་ལགས། ལགས་ལགས། ད་རེས་ད་ཅི་ནཱ་ལས་དེ་སྦེ་ར་གསལ་གནང་སྟེ་ད་རེས་ཀྱི་དུས་ཚོད་འདི་འཕྲུལ་རིག་དང་ཚན་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་མིག་མཐོང་ལག་བཟུང་ལུ་ཡོད་པའི་གི་སྤྲོ་བ་ཆེ་ཏོག་ཏོ་གི་ལྟདམོ་ལེ་ཤ་མཐོང་། གཞན་གྱི་ལམ་སྲོལ་འདི་ཚུ་ག་ནི་བ་ཧ་ལས་སི་སི་དང་ཡིད་ཆེས་ཏོག་ཏོ་སྦེ་མཐོང་འབདཝ་ད་ན་གཞོན་ཚུ་གི་སེམས་ཅིག་ཨ་ནི་ཚུ་གུ་འགྱུར་ཏེ་གིས་སྦེ་རང་གི་ལམ་སྲོལ་བ་རོགས་ཀྱི་ལམ་སྲོལ་གུ་ཤུགས་ཆེ་སུ་ཅིག་སྦེ་ཆང་བ་ཆུ་ཞིམ་ཐལ་བ་མེ་དྲོ་མེ་དྲོ་ཟེར་བའི་གི་དཔེ་བཟུམ་སྦེ་དེ་སྦེ་ཐལ་སོཔ་འདྲཝ་ཅིག་འབད་བ་ཅིན་ཕུགས་ལུ་ནམ་རྒྱུན་ལུ་ང་བཅས་ར་གི་ལམ་སྲོལ་ལུ་འདི་གིས་ཉེན་ཁ་ཅིག་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ། ཏེ་ད་ཕྲང་སྟེ་ར་ཞུ་ཡི། ད་ལམ་སྲོལ་འདི་ང་བཅས་ཀྱིས་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཕམ་གྱིས་ཨིན་རུང་འབད་རུང་འདྲ་ང་བཅས་ར་གི་འགན་ཁུར་འབག་མི་འདི་ཚུ་གིས་ཨིན་ཏེ་འབད་སུ་ཅི་རུང་འདྲ། ཏེ་ད་ལམ་སྲོལ་ཟེར་ག་ལས་དང་པ་ཁ་སྐད་ཚུདཔ་མས་སྨོ་ཤིག་ལགས། གཉིས་པ་ཚུ་ད་ལུ་ང་བཅས་ར་གི་ཏེ་དངོས་ཅན་གྱི་ལམ་སྲོལ་ཚུདཔ་མས། དངོས་མེད་ཀྱི་ལམ་སྲོལ་ཚུདཔ་མས། འདི་ཚུ་ལུ་ད་ང་བཅས་ཀྱིས་ཚོར་སྣང་བཙུགས་ཏེ་གིས་སྦེ་ང་བཅས་ར་གོངམ་འདི་ཚུ་གིས་ཨ་རྟག་ར་གསུང་ནི་ཡོད། ནམ་ར་འབད་རུང་ལཱ་ག་ཅི་འབད་རུང་ཚོར་སྣང་འདི་བཙུགས་ཤེས་པ་ཅིན་ལཱ་མི་འཛོལ་ཟེར་གསུང་དོ་བཟུམ་སྦེ་ང་བཅས་ཀྱི་ལམ་སྲོལ་ནང་ལུ་ཚོར་སྣང་བཙུགས་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ད་དམག་མི་ང་བཅས་ར་རྒྱལ་ཁབ་ཀྱི་དོན་ལུ་ད་ག་དེམ་ཅིག་སྦེ་ཆེ་དང་ལྕགས་པོ་འདྲཝ་ཅིག་འབད་བ་ཅིན་དམག་མི་ས་ཡ་ས་ཡ་ཡོདཔ་འདི་འདི་ལམ་སྲོལ་འདི་བདག་འཛིན་འཐབ་ཤེས་པ་ཅིན་དྲག་ཟེར་ང་གི་ཁ་ཐུག་ལས་ཡིད་ཆེས་འདི་དེ་ཡོད་ལགས། ལགས། ག་ཅི་སྦེ་ཟེར་བ་ཅིན་ལམ་སྲོལ་འདི་ར་མེད་པའི་སྒང་ལས་རོགས་ཀྱི་ལམ་སྲོལ་ཅིག་གུ་གནས་དགོ་པས་ལགས། ལགས། རོགས་ཀྱི་ལམ་སྲོལ་འདི་གུ་ཏེ་ག་ཅི་ར་གནས་འགྱོ་བའི་སྒང་ལས་ཏེ་ཡོདཔ་ཅིག་ཁ་ལས་ཏེ་ཁྱོད་ཀྱི་ཁ་བཀག་ལས་སོངམ་ད་ལུ་ཏེ་དེ་ལས་རོགས་ཀྱིས་རྐྱབ་མི་འདི་རྐྱབ། རོགས་ཀྱིས་སླབ་མི་འདི་སླབ་སྨོ་ཤིག་ལགས། ཁྱོད་ཀྱི་གྱོན་ཆས་བཀག་ལས་སོངམ་ད་རོགས་ཀྱིས་གྱོན་མི་འདི་གྱོན་པའི་སྒང་ལས་ཏེ་དེ་ཚུ་ཏེ་ང་བཅས་ཀྱིས་ཅོག་འཐདཔ་སྦེ་ད་ང་བཅས་གཅིག་སྦེ་འབད་ཤེས་གེ་ཟེར་སྒང་ལས་ཏེ་རོགས་ཀྱི་དབང་ནི་ལུ་འཇམ་མས་པ་ལགས། ལགས། ཏེ་ད་དམག་རྐྱབ་ནི་བ་འདི་ལམ་སྲོལ་འདི་ཁག་ཆེ་ཟེར་མི་འདི་ཝ་རོགས་ཁོ་ཁོ་རའི་ཁ་སོ་སོ་འདུག། ཁོ་ཁོ་རའི་གི་གླུ་གཞས་ཀྱི་རིགས་འབད་རུང་གར་འཆམ་འབད་རུང་ག་ཅི་འབད་རུང་འབད་ཐངས་མ་འདྲཝ་ཅིག་འདུག། ད་ང་བཅས་ཀྱིས་ཁོང་གི་ནང་འཛུལ་གེ་ཟེར་བ་ནི་སེམས་ཀྱི་རྣམ་རྟོག་གིས་སྦེ་ཁོང་གིས་ཁས་ལེན་མི་ཚུགས་ལགས་སྨོ་ཤིག་ལགས། ཏེ་རང་རང་གི་སྤྱོད་ཡུལ་པའི་སྒང་ལས་ཁོང་རྣམ་རྟོག་ལས་བརྟེན་ཏེ་གིས་སྦེ་བཀག་ཚུགས་ཟེར་ང་གིས་འབད་བ་ཅིན་ལགས། ལམ་སྲོལ་འདི་མེདཔ་བཟོ་ནི་མེན་པར་ཝའི་ཁོ་གིས་ཨ་ནི་ལམ་སྲོལ་འདི་གིས་འབད་བ་ཅིན་ཁོང་གི་སེམས་ཁར་རྣམ་རྟོག་ཅིག་སྦེ་ཁོང་གི་ལམ་སྲོལ་འདི་གི་ལས་བརྟེན་ཏེ་གིས་ང་བཅས་ལུ་སྟབས་བདེཝ་མ་བདེཝ་རེ་མི་ཐོན་ག་ཟེར་སྒང་ལས་རྣམ་རྟོག་འདི་གིས་འབད་ཞིནམ་ད་ལུ་དམག་མི་ཏེ་འབུམ་སྦེ་བཙུགས་པ་འདི་འདི་ཁོང་གི་རྣམ་རྟོག་སེམས་ཀྱི་རྣམ་རྟོག་གིས་སྦེ་ད་ཁོང་དང་ང་བཅས་འདི་སླ་བསྲེ་མ་རྐྱབ་གེ། ཁོང་དང་ང་བཅས་འདྲ་ར་མི་འདྲ་ཡ་ཟེར་སྒང་ལས་རང་གི་རང་དབང་འདི་རང་ཐོབ་འགྱོ་ནི་མས་པ་ལགས། ཏེ་དཔེ་ཆུང་ཀུ་སྦེ་ཞུ་དོ། ཏེ་ད་དེ་མེནམ་འདྲཝ་ཅིག་འབད་བ་ཅིན་འདི་ཏེ་ད་ང་བཅས་ར་ག་ར་གིས་འདི་ཚ་གྱང་འབག་སྟེ་གིས་སྦེ་འགན་ཁུར་འདྲ་འདྲ་འབག་སྟེ་གིས་སྦེ་ཏེ་འབྲུག་མི་ཨིན་པའི་དཔའ་ཉམས་ཅིག་གིས་བསྐྱེད་དེ་གིས་སྦེ་ངོ་སྤྲོད་ལག་ཁྱེར་ཅིག་ནང་ཏེ་བཙུགས་སྦེ་སྡོད་པ་འདི་མི་བཏུབ་ཟེར་ཞུ་ནི་ལགས། ངོ་སྤྲོད་ལག་ཁྱེར་འདི་མངའ་བདག་རིན་པོ་ཆེ་གི་སྐུ་ཚབ་སྐུ་གསུང་ཐུགས་ཀྱི་སྐུ་ཚབ་ཨིན་པས། དེ་ནང་ཆ་མེད་ཡོད་ཚད་ཅིག་གིས་དཔལ་ལྡན་འབྲུག་པའི་གི་རྩྭ་ཟ་ཆུ་འཐུང་སྡོད་མི་འདི་ཚུ་གིས་རང་གི་ཆོས་དང་ལམ་སྲོལ་རིག་གཞུང་འདི་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་འདི་ཏེ་ད་ང་བཅས་ར་འདི་རུང་ཡང་མི་རུང་རྒྱལ་ཁབ་ལུ་འབད་རུང་ཏེ་ད་འདི་ཞི་བདེ་གི་ངང་ལུ་གནས་ཚུགས་པ་འདི་ལཱ་ཁག་འོང་ཟེར་ང་རའི་ཁ་ཐུག་ལས་འདི་ཚ་གྱང་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་གི་ཁ་ཐུག་ལས་ང་བཅས་ར་ལམ་སྲོལ་དང་ཆོས་འདི་ཁག་ཆེ་བའི་གི་སྐོར་ལས་གསུངས་པ་གིས་མ་ཚད་དེ་གི་ནང་ལས་ལམ་སྲོལ་འདི་ཉམས་སྲུང་མ་འབད་བ་ཅིན་དེ་གི་ཉེན་ཁ་ཅིག་ག་ཅི་ཡོད་ག་ཚུ་ཡང་མ་ཚད་གསལ་པོ་སྦེ་གསུངས་གནང་ཡི་ཟེར། དེ་དང་ཆ་སྟེ་གིས་སྦེ་ལམ་སྲོལ་སྤྱིར་བཏང་གི་ལམ་སྲོལ་དང་དེ་གི་ནང་ལས་མངོན་མེད་ལམ་སྲོལ་ང་བཅས་ར་གི་འཆམ་ཨིན་པས་ཞབས་ཁྲ་ཨིན་པས་གླུ་གཞས་སྙན་ཆ་གི་རིགས་འདི་ཚུ་ཉམས་སྲུང་འབད་མི་འདི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འབདཝ་ད་ང་བཅས་ར་ད་རེས་རྒྱལ་ཁབ་ཀྱི་དུས་ཚོད་འདི་གཙུག་སྡེ་འབད་རུང་གཞི་བསྒྱུར་འབད་འཛིན་སྐྱོང་གི་ཕྱག་ལཱ་འབད་རུང་ལེགས་བསྒྱུར་གནང་བའི་གི་དུས་ཚོད་ཅིག་ཁར་ལུ་ཐད་ཀར་དུ་འབྲེལ་བ་ཡོད་པའི་གི་ལེགས་བསྒྱུར་ཅིག་གཙུག་སྡེ་གི་ཁ་ཐུག་ལས་ལྟེ་བ་གི་ཁ་ཐུག་ལས་ད་རེས་ག་ཅི་ཅིག་འོང་དོ་ག་ཟེར་ལགས། ལགས་སོ། ཏེ་ད་དེ་གནམ་མེད་ས་མེད་ཀྱི་ཏེ་དྲི་བ་ལེགས་ཤོམ་ཅིག་ཨིན་པས་ལགས། ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་ཏེ་ང་བཅས་ར་མངའ་བདག་རིན་པོ་ཆེ་མི་དབང་ཞི་གཤེགས་དམ་པ་ཏེ་འབྲུག་རྒྱལ་གསུམ་པ་མཆོག་གིས་ཐུགས་བཞེད་བླ་ན་མེད་པ་བཞེས་ཏེ་གིས་སྦེ་དེའི་སྒང་གི་གཞི་བཙུགས་འབད་དགོ་པའི་གི་སྐོར་ལས་ང་གིས་དེ་ནང་ཐུགས་ཀྱི་དགོངས་པ་འདི་ནཱ་ཞུ་དགོཔ་མིན་འདུག། ཏེ་མི་ག་ར་གིས་ཏེ་དབྱེ་བ་ཅིག་བལྟ་བ་ཅིན་ཏེ་དགོས་དོན་སྦོམ་ཅིག་གི་ཐོག་ལས་སྦེ་གཞི་བཙུགས་མཛད་མཛདཔ་ཨིན་ལགས། ཏེ་ཕར་གླུ་གཞས་འཁྲབ་སྦེ་ ཏེ་སྤྲོ་བ་དང་ཏེ་དེ་ལས་ཨོམ་ཉལ་ས་ནི་གི་དོན་ལུ་ཨིན་ར་མེན་ཟེར་ཞུ་ནི། ལགས། དེ་ང་བཅས་ར་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་བཙན་ཐབས་ལུ་སྦེ་ར་ཏེ་དེ་སྦེ་གཞི་བཙུགས་གནང་གནངམ་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་དེ་ད་ལྟོ་ཚུན་ཚོད་ལོ་ངོ་ཏེ་69ཡར་སོང་ནུག་ལགས། སྤྱི་ལོ་1954ལས་འགོ་བཙུགས་ད་ལྟོ་ཚུན་ཚོད་འབདཝ་ད་ལུ་ད་ལོ་ངོ་70ལང་ནི་སྦེ་ཏེ་དེ་ཚུ་མུ་མཐུད་དེ་གི་སྦེ་ཏེ་རུང་དེ་ནང་བཞུགས་པའི་གི་འཁྲབ་གཞས་ཨིན་རུང་འདྲ་སློབ་དཔོན་ཨིན་རུང་འདྲ་འཛིན་སྐྱོང་པ་ཨིན་རུང་འདྲ་དེ་ཚུ་ཏེ་འཕྲོ་མཐུད་དེ་གི་སྦེ་མ་བཏུབ་བཏུབ་སྦེ་ར་ཕྱག་ཞུ་སྟེ་སྡོདཔ་ད་ལུ་ཏེ་གྲུབ་འབྲས་ད་ལྟོ་ཚུན་ཚོད་ཏེ་ད་མངོན་མེད་ལམ་སྲོལ་འཆམ་ཞབས་ཁྲ་སྙན་ཆ་འདི་ཚུ་ཨ་ནེམ་ཅིག་ཡོད་མི་འདི་ཏེ་ད་ཧེ་མ་ཞལ་བཞུགས་མི་འདི་ཚུ་གི་བཀའ་དྲིན་ཨིན་པས་ལགས། ད་ནཱ་ལས་ཕར་ང་བཅས་ཀྱིས་དུས་ཀྱི་འགྱུར་བ་སྟོནམ་ད་ལུ་ལེགས་བསྒྱུར་ཟེར་འབད་བའི་སྐབས་སུ་ལུ་ད་ང་བཅས་གཙུག་སྡེ་འདི་ལེགས་བསྒྱུར་འབད་དགོཔ་གནམ་མེད་ས་མེད་ཁག་ཆེཝ་སྦེ་ཡོད་ཟེར་ཞུ་ནི། དེ་དང་བསྟུན་ཏེ་ང་བཅས་ཀྱིས་ལཱ་ཡང་འགོ་བཙུགས་ཏེ་གི་སྦེ་ཏེ་དང་པ་ང་བཅས་ར་གི་གཙུག་སྡེ་འདི་ད་ད་ལྟོ་བཟུམ་ཅིག་འབད་བ་ཅིན་མི་ནང་གནས་ཚད་འདི་ཏེ་ད་ཕར་ལག་ཁྱེར་གཅིག་གུ་སྦེ་སྡོད་ནུག་པ་ལགས། ད་ཨ་ནི་ལག་ཁྱེར་གཅིག་གུ་ལས་ད་ང་བཅས་ཀྱིས་ད་རུང་རྒྱལ་ཁབ་གཞན་ཁར་འབད་བ་ཅིན་ཏེ་ད་ཟློས་གར་གྱི་ནང་ལུ་མཐོ་རིམ་གོང་མ་མ་ཚད་ཡང་མཁས་དབང་སྦྱང་ནི་གི་ཏེ་ས་གོ་ཡང་ཡོདཔ་སྦེ་འདུག། ད་ང་བཅས་ད་གཞི་བཙུགས་ཅིག་ནཱ་ལས་ད་གཙུག་ལག་འོག་མའི་གི་ཤེས་ཚད་ཅིག་འགོ་བཙུགས་ད་གེ་ཟེར་བའི་གི་ཏེ་ལོ་རྒྱུས་ཅིག་ཏེ་ད་ཧེ་མ་ཡར་ལས་མར་ང་བཅས་ར་གི་ད་མངའ་བདག་རིན་པོ་ཆེ་གིས་ཞལ་བཀོད་ཅིག་གནང་འབད་ཞིནམ་ལས་ཏེ་དེའི་རིམ་པ་བཞིན་དུ་སྦེ་ཏེ་རྩ་གཞུང་འདི་ཚུ་བཟོ། དེ་ལས་གདན་ཆས་འདི་ཚུ་འབད། ཏེ་ད་ལྟོ་ང་བཅས་ཀྱི་ཏེ་ད་ས་གོ་གི་གནས་སྟངས་འདི་ཚུ་བལྟ་ནི་འགོ་བཙུགས་སྦེ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། དེ་ལས་ཕར་ང་བཅས་ར་གི་རྣམ་གཞག་ཕྱག་རྒྱ་དང་འདི་ཚུ་གི་ཁ་ཐུག་ལས་འགྱོ་འགྱོ་ཞིག་འབད་བ་ཅིན་ཏེ་ད་དཔེ་སྦེ་ཞུ་བ་ཅིན་ད་རོགས་ཕྱི་རྒྱལ་ཁབ་ཀྱི་ལེའུ་ཚུ་ནང་འབད་བ་ཅིན་ཏེ་ག་ར་ལུ་ལེའུ་གི་མིང་འདི་ཚུ་བཏགས་ཏེ་འདུག་ལགས། ལགས། ད་ང་བཅས་ར་ནཱ་ལུ་ད་ལྟོ་ཚུན་ཚོད་ག་དེ་སྦེ་འདུག་ན་ཟེར་བ་ཅིན་ད་ཏེ་ལེའུ་འདི་ད་ཨ་ནི་འདི་ཨ་ནི་སྦེ་བཀལ་ད་ཟེར་ཨ་ནི་འདི་ཨ་ནི་སྦེ་བཀལ་ད་ཟེར་བའི་གི་མ་གཏོགས་ཏེ་མིང་ཅིག་ཏེ་ཐད་ཀར་ལུ་མ་བཏགས་བཟུམ་སྦེ་འདུག་ལགས། ད་མིང་འདི་མེདཔ་ཨིན་ན་ཟེར་བ་ཅིན་མིང་མེདཔ་མེན་པས་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཆོས་དང་ལམ་སྲོལ་འདི་འབྲེལ་བ་ཡོད་པ་ལས་བརྟེན་ཏེ་གི་སྦེ་ཕྱག་རྒྱ་འདི་ཚུ་ག་ར་ཕར་ང་བཅས་ར་གི་ཀུན་རྫོབ་ཀྱི་ངོ་བོ་ལུ་ཏེ་ང་བཅས་ར་གི་གར་ཐིག་དབྱངས་གསུམ་ཟེར་སླབ་པའི་སྐབས་སུ་ལུ་ལགས། ཏེ་ང་བཅས་ར་གི་གྲྭ་ཚང་ནང་ལས་ཕར་ཏེ་རོགས་ཕར་ལྷ་བསང་ཅིག་ལས་འགོ་བཙུགས་ཏེ་གི་སྦེ་ཏེ་ཕྱག་རྒྱ་ལེ་ཤ་འདུག་ལགས། དེ་བཟུམ་སྦེ་ཏེ་ང་བཅས་ཀྱི་མཆོད་པའི་གི་ཕྱག་རྒྱ་ཨརྒྷཾ་པདྨཾ་པུཥྤེ་ལོ་ཟེར་མི་གི་ཕྱག་རྒྱ། རྒྱལ་སྲིད་སྣ་བདུན་གྱི་ཕྱག་རྒྱ། བཀྲ་ཤིས་རྟགས་བརྒྱད་ཀྱི་ཕྱག་རྒྱ། དེ་བཟུམ་སྦེ་ཏེ་རོགས་ཆོ་ག་ཡོད་ཚད་ཅིག་ནང་ལུ་ཏེ་མི་འཁྲུགས་ལ་སོགས་པའི་འདི་ཚུ་ནང་ལུ་ཏེ་ཕྱག་རྒྱ་གི་རྣམ་གཞག་ཏེ་རྒྱ་སྦེ་འདུག་ལགས། ཨ་ནི་འདི་ཚུ་ད་ཚུར་བཏོན་ཏེ་གི་སྦེ་ང་བཅས་ཀྱིས་ཏེ་ད་ཕྱག་རྒྱ་གླུ་ཡི་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་ཕྱག་རྒྱ་ནང་གསེས་ཀྱི་དབྱེ་བ་ཡང་ཏེ་ཕྱག་རྒྱ་དགུ་དེ་ཅིག་འདུག་ལགས། དཔེ་འབད་བ་ཅིན་ཏེ་བྱ་རྒོད་ཀྱི་གཤོག་རྩེ་རྒྱས་པ་ལྟ་བུའི་གི་ཕྱག་རྒྱ་ལོ། དེ་ལས་སྣང་སྲིད་ཟིལ་གནོན་ལྟ་བུའི་གི་ཕྱག་རྒྱ་ལོ། ཆུ་མོ་རྦ་རླབས་འཁྲུགས་པའི་གི་ཕྱག་རྒྱ་ལྟ་བུ་ལོ། དེ་ལས་ཨ་ནི་བཟུམ་སྦེ་ཏེ་ཕྱག་རྒྱ་གི་དབྱེ་བ་ལེ་ཤ་ཅིག་ཕར་དཔེ་ཆ་ནང་ལུ་ཏེ་ཡོདཔ་མ་གཏོགས་ཚུར་བཏོན་མ་ཚུགས་པས། ཏེ་དེ་ཚུ་ཡང་ད་རིས་ང་བཅས་ནཱ་ལྷོད་འབད་ཞིནམ་ལས་ཏེ་ཞིབ་འཚོལ་ཅིག་འབདཝ་ད་ལུ་ད་ལྟོ་ང་བཅས་ཀྱི་ཕྱག་རྒྱ་གི་ཁ་ཐུག་ལས་ཏེ་ད་མིང་འདི་ཚུ་བཏགས། ད་ང་བཅས་ནཱ་ལས་ཕར་སློབ་སྟོན་འབད་བའི་སྒང་ལས་ཏེ་ད་ཨརྒྷཾ་ཕྱག་རྒྱ་བཀལ་ཟེར། དྷཱུ་པེ་ཕྱག་རྒྱ་བཀལ་ཟེར། ཏེ་གཉིས་སྦེ་འགྱོ་བ་ཅིན་ཏེ་ད་དྷཱུ་པེ་དང་པུཥྤེ་དྷཱུ་པེ་གི་ཕྱག་རྒྱ་བཀལ་ཟེར། ཏེ་ཨ་ནི་བཟུམ་སྦེ་ཏེ་འབད་ནི་གི་ཏེ་ལཱ་འགོ་འདི་ཚུ་ཡང་ང་བཅས་བརྩམས་སྦེ་ཏེ་ང་བཅས་ཏེ་ཕྱག་རྒྱ་གི་མིང་འདི་ཚུ་ཡང་ཏེ་ད་གྲྭ་ཚང་ནང་གི་མཁས་མཆོག་འདི་ཚུ་དང་གཅིག་ཁར་ལུ་བསྟུན་གྲོས་འབད་དེ་གི་སྦེ་ཏེ་འབད་ནི་གི་ལཱ་འགོ་འདི་ཚུ་ཡང་དེ་སྦེ་བརྩམས་དོ་ཟེར། འདི་ཚུ་ག་ར་ང་བཅས་ཀྱི་ཞིབ་འཇུག་གི་ཐབས་ལམ་བཟུམ་ཅིག་སྦེ་ད་ལྟོ་དེ་སྦེ་སྒྲིག་པའི་སྒང་ཡོད་ཟེར་ཞུ་ནི་ལགས། ལགས། ཏེ་དེ་བཟུམ་སྦེ་དེ་ལས་ང་བཅས་འཆམ་གྱི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་ད་སྤྱིར་བཏང་གི་འབྱུང་ཁུངས་འདི་ཚུ་འདུག་ལགས། ཏེ་ད་ལྟོ་ང་བཅས་ཀྱིས་ག་ཅི་གཙོ་རིམ་སྒྲིག་དོ་ཟེར་བ་ཅིན་ཏེ་ཞལ་འབག་དང་ཕྱག་མཚན་གྱི་སྐོར་ལས་ཅིག་ཀི་དེབ་ཡོངས་སུ་རྫོགསཔ་ཅིག་མིན་འདུག་ལགས། ཏེ་དེ་ང་བཅས་ཀྱིས་གྲོས་ཚོགས་འདི་ཚུ་ཚར་གཉིས་གཉིས་དེ་རེ་འབད་སྦེ་ཏེ་ད་ང་བཅས་ཀྱིས་ཏེ་ཀི་དེབ་བཏོན་ཆོག་ཆོག་སྦེ་ཏེ་ད་པར་སྐྲུན་འབད་ཆོག་ཆོག་བཟོ་དེས་ཟེར་ཞུ་ནི། དེ་བཟུམ་སྦེ་ང་བཅས་ནཱ་གླུ་གཞས་འབོད་སྒྲ་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་ཞབས་ཁྲ་གི་བསྡུ་སྒྲིག་འདི་ཧེ་མ་ལས་ལེ་ཤ་ཅིག་ར་མཛད་དེ་འདུག། ཨིན་དེ་འབད་ཞུ་རུང་ད་ཞབས་ཁྲ་རེ་རེ་བཞིན་དུ་གི་བརྩམ་པ་པོ་གདངས་ག་གིས་བཟོ་ཡི་ག། དེ་ལས་ནམ་ལུ་བརྩམས་ཅི་ག། ཏེ་ད་བརྩམ་དགོ་པའི་དགོས་དོན་འདི་ཚུ་ད་ཨ་ནི་ཧ་ལམ་ཅིག་བདག་མ་བཟུང་སྦེ་འགྱོ་དེས་ལགས། དོ་རུང་དེ་ང་བཅས་ཀྱིས་ཏེ་ཧེ་མ་ང་བཅས་ར་མི་དབང་འབྲུག་རྒྱལ་གསུམ་པ་ཞལ་བཞུགས་པའི་སྐབས་སུ་ལས་ར་ཏེ་ད་གླུ་གཞས་ནང་ལུ་ཏེ་བརྩོན་འགྲུས་མི་གི་ཁོང་གླུ་གཞས་མཁན་དག་པ་ཅིག་ཡོདཔ་ཞུ། དེ་ལས་ང་བཅས་ར་གི་མཁས་མཆོག་དོ་རུང་གླུ་གཞས་མཁན་སོ་སོ་འདི་ཚུ་ཏེ་ཧེ་མ་གི་དབུ་འཛིན་འདི་ཚུ་ཞུ་སྟེ་གི་སྦེ་ཏེ་འདི་ཚུ་ཡང་ད་ཧ་ལམ་90%དེ་ཅིག་ཞབས་ཁྲ་རེ་རེ་བཞིན་དུ་བརྩམ་པ་པོ་འདི་ཚུ་ཡང་ཏེ་མང་ཤོས་ཅིག་མཇལ་ལྟཝ་ད་ང་བཅས་ར་གི་ཧེ་མ་ཏེ་ད་དབང་ཕྱུག་རྗེ་བཙུན་གྱི་ཏེ་ལ་འབྲུག་རྒྱལ་དང་པ་ལས་ར་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་གི་སྐུ་འཁོར་འདི་ཚུ་གིས་ལེ་ཤ་ཅིག་ར་མཛད་ནུག་ལགས། དེ་བཟུམ་སྦེ་ང་བཅས་ར་ནཱ་བྱོན་མི་གི་བླམ་དགེ་བའི་བཤེས་གཉེན་ལེ་ཤ་ཅིག་གིས་སྐྱེས་ཆེན་དམ་པ་འདི་ཚུ་གིས་རྒྱལ་ཁབ་ཀྱི་ཕྱི་ནང་གསང་གསུམ་གྱི་དགོས་དོན་ལུ་དམིགས་ཏེ་གི་སྦེ་མཛད་མཛདཔ་ད་ད་རེས་ང་བཅས་གླུ་གཞས་རེ་རེ་བཞིན་དུ་གི་ཁུངས་བཀལ་ཚུགསཔ་ད་ལུ་ཏེ་གནམ་མེད་ས་མེད་དེ་ང་བཅས་ཀྱི་ཞིབ་འཚོལ་གྱི་ཐབས་ལམ་ལུ་ཏེ་བཏོན་ཏེ་གི་སྦེ་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ལགས་ལགས། ད་ད་རེས་ལྟེ་བ་ལུ་འགན་ཁུར་འདི་གཉིས་ཕོག་སྟེ་གི་སྦེ་འདུག་ཟེར། འགན་ཁུར་གཅིག་འདི་ཧེ་མ་ཉམས་མི་འདི་ཚུ་ལོག་སོར་ཆུད་འབད་ནི་གི་འགན་ཁུར་ཨིན་པས་ཟེར། ཧེ་མ་ཆོས་ཀྱི་ཁ་ཐུག་ལས་ཆོས་དང་འབྲེལ་བའི་གི་ཆོ་ག་གི་རིགས་འདི་ཚུ་གི་ཕྱག་རྒྱ་འདི་ཚུ་ཡང་ད་རེས་ལོག་ལེགས་བསྒྱུར་དང་བསྟུན་ཏེ་གི་སྦེ་ལོག་ལག་ལེན་འཐབ་པའི་གི་ལོ་རྒྱུས་སྦེ་གསུངས་གནང་དེས་ཟེར་ནཱ་ལས། འདི་དེ་སྦེ་ར་ཨིན་སྨོ་ཟེར་ལགས། ཏེ་ལོག་ཅིག་ཁ་ཐུག་ལས་ང་བཅས་ར་ན་གཞོན་ཚུ་གིས་མིག་དཔེ་བལྟ་སྟེ་གི་སྦེ་ང་བཅས་ར་གི་ལམ་སྲོལ་ལུ་སྤྲོ་བ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་ག་དེ་འཇམ་འཇམ་ཏེ་དེ་སྦེ་བཟོ་དགོ་པའི་གི་ཐབས་ལམ་ཚུ་ཡང་སྟོན་དགོཔ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་མས་ཟེར། ཨ་ནི་འབདཝ་ད་ལོག་ཅིག་ཁ་ལས་ན་གཞོན་གྱི་མིག་དཔེ་བལྟ་དགོ་པས་ཟེར། ལོག་ཅིག་ཁ་ལས་ཧེ་མ་ང་བཅས་ར་གི་ཆོས་དང་མཐུན་པའི་གི་ལམ་སྲོལ་འདི་ཚུ་ཉམས་སྲུང་འབད་ནི་ནང་ལུ་གཙོ་བོ་སྟོན་དགོཔ་འབདཝ་ད་ལུ་འདི་གཉིས་ཆ་ར་ལག་ལེན་འཐབ་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ཟེར་ལགས། ནཱ་ལས་ཕར་ན་གཞོན་ཚུ་གིས་མིག་དཔེ་བསྐྱེད་དེ་གི་སྦེ་སྤྲོ་བ་བསྐྱེད་ཚུགསཔ་ཅིག་ང་བཅས་ར་གི་ཧེ་མ་གི་ཆོས་དང་མཐུན་པའི་གི་ལམ་སྲོལ་ཚུ་ཡང་ཉམས་སྲུང་འབད་ཚུགས་པའི་གི་ཐབས་ལམ་ཅིག་གཟིགསཔ་མས་ག། ལགས་སོ། ད་ཨ་ནི་འདི་གནམ་མེད་ས་མེད་ན་གཞོན་ཚུ་གིས་དགའ་འོང་ཟེར་མནོཝ་མས་ལགས། ལགས། ག་ཅི་སྦེ་ཟེར་བ་ཅིན་ད་ཧེ་མ་བ་མ་འདྲཝ་སྦེ་རྐྱབ་ནི་གི་ཕྱག་རྒྱ་འདི་ཚུ་ལ་ལུ་ཅིག་ད་འདི་ཚུ་བདའ་མ་ཟུན་མས་པ་ལགས། ལགས། ད་ཕྱག་རྒྱ་གི་དབྱེ་བ་དགུ་ཡོད་པའི་ནང་ལུ་ལ་ལུ་ཅིག་དབྱེ་བ་12ལགས། ནང་གསེས་ཀྱི་དབྱེ་བ་12། དེ་ལས་ད་ལགཔ་གི་ད་མཛུབ་མོ་གཡསཔ་དང་གཡོནམ་བསྡོམས་10འདུག་སྨོ་ལགས། ཏེ་གཡས་པ་འདི་ཏེ་ཤེས་རབ་ཀྱི་ཕྱག་རྒྱ། ཏེ་གནམ་ལ་གདེངས་པ་དཔའ་བོའི་གི་རྟགས་ཟེར། ཏེ་གཡོན་མ་འདི་ཐབས་ཀྱི་སྦེ་ཏེ་ས་ལ་མོས་པ་ཏེ་ཤེས་རབ་ཀྱི་རྟགས་ཟེར། ཏེ་ཟུང་འཇུག་ཏེ་ད་གར་གྱི་ཕྱག་རྒྱ་ཟེར། ལགས། འབདཝ་ད་ལུ་ཨ་ནི་ཕར་རུ་ཆོས་བསྟན་བཅོས་འདི་ཚུ་ནང་ལས་ཚུར་བཏོན་ཏེ་གི་འབདཝ་ད་ལུ་ནང་གསེས་ཀྱི་དབྱེ་བ་ཏེ་གར་གྱི་ཕྱག་རྒྱ་གི་དབྱེ་བ་12འདུག་ལགས། ལགས། དེ་གུ་ལུ་ལག་པའི་གི་ཏེ་ཨརྒྷཾ་པཱདྱཾ་ཟེར་མི་འདི་ཚུ་འདི་མ་པ་མཇུག་མཇུག་སུ་ར་འདུག་པ་ལགས། ལགས། ད་མིང་མ་བཏགསཔ་ཅིག་ར་མེན་པ་ལགས། ཏེ་ལཱ་ཁག་ག་ནི་ཡང་མེད་ལགས། ད་ནཱ་ལས་ཕར་མཇུག་མཇུག་ར་ཨ་ནི་མིང་ཨ་ནི་སླབ་ཨིན་སྨ་རེ་ཟེར། ཨ་ནི་འབད་བ་ཅིན་མིང་ཨ་ནི་སྦེ་ཨིན་སྨ་རེ་ཟེར། སྨོ་ཤིག་ལགས། ད་ཨ་ནི་སྦེ་འབད་བ་ཅིན་མིང་ཨ་ནི་ཨ་ནི་འབད་བ་ཅིན་མིང་ཨ་ནི་སྦེ་ཟེར། ཨ་ནི་འབད་བ་ཅིན་མིང་ཨ་ནི་ཟེར། ད་ཨ་ནི་གི་མིང་གི་རྣམ་གཞག་ཅིག་བཏགས་པའི་སྒང་ལས་ཁོང་ཡང་སྤྲོ་བ་ཧེང་སྐལ་པ་ཝའི་ང་བཅས་ཀྱི་ཕྱག་རྒྱ་འདི་ཏེ་དགོད་བྲ་མེན་མས་སྨ་རེ་རོ་མིང་འདུག་ཟེར། ཏེ་ཨ་ནི་ཡར་བཏབ་འདི་ག་ར་ཆོས་ནང་ལས་ཏེ་རོགས་ད་རིག་སྔགས་ཕྱག་རྒྱ་ལས་འགོ་བཙུགས་ཏེ་གི་སྦེ་ཏེ་བྱུང་བྱུངམ་ཅིག་མས་པ་ལགས། མིང་བཏགས་ནི་ཅིག་ཧེ་མ་འབད་བ་ཅིན་ཏེ་ད་ང་བཅས་ཆོས་ནང་ལས་འབད་བ་ཅིན་ཏེ་ད་ཕར་ཏེ་བྱ་རོག་སོ་བཏབ་ཀྱི་བསྟན་བཅོས་ཟེར་སླབ་ཡོད་པ་ལགས། ཏེ་མིང་མེདཔ་བཟུམ་སྦེ་མིང་མེད་པ་ཅིན་ཏེ་ད་ཞྭ་མོ་གི་དུག་ཟེར་སླབ་དོ་བཟུམ་སྦེ་ཏེ་ད་ལྟོ་ཚུན་ཚོད་འདི་མིང་མེདཔ་འདི་མེན་པས། ཚུར་སྟོན་མ་ཚུགསཔ་ཙམ་ཅིག་ར་ཨིན་པས་ལགས། ཨ་ནི་འབདཝ་ན་གཞོན་ཚུ་གིས་ང་བཅས་ཀྱི་ཏེ་འདི་ནང་ལུ་ཡིད་ཆེས་པ་ང་བཅས་ཀྱི་ཏེ་ཆོས་དང་མཐུན་པ་ཟེར་མི་འདི་ཚུ་གསལ་སྟོན་འདི་ཨ་ནི་བཟུམ་ཅིག་ཨིན་མས་ཟེར་ད་ཁོང་གིས་སྤྲོ་བ་བསྐྱེད། ནང་གསེས་ཀྱི་དབྱེ་བ་12འདི་འབད་སྒང་ལས་ཏེ་ཧེ་མ་སྤང་ནི་མེད་པའི་གི་ཏེ་ནང་གསེས་ཀྱི་ཏེ་དབྱེ་བ་བྱ་རྒོད་གཤོག་རྩལ་རྒྱས་པ་ལྟ་བུ་ལོ་ཟེར་མི་འདི་སྣང་སྲིད་ཟིལ་གནོན་བརྡབ་པ་ལྟ་བུ་ལོ་ཟེར་མི་ཚུ་འདི་ད་ལྟོ་ལེའུ་ནང་བཙུགས་པ་ཅིན་འདི་ཏེ་ཁྲོ་བོ་དགའ་ས་ཁྲོ་བོ་ཞི་བོ་དགའ་ས་ཞི་བོ་གི་ལེའུ་ཏེ་ཨ་ནི་12འདི་ཞབས་ཁྲ་གཅིག་ནང་ལུ་བཙུགས་ད་པ་ཅིན་འདི་ཏེ་ལྟདམོ་བལྟ་མི་གིས་འབད་རུང་གནམ་མེད་ས་མེད་ལྟདམོ་ཆེ་དྲགས་ཅིག་དང་ཏེ་རང་རྐྱབ་མི་གིས་འབད་རུང་འུ་སྡུག་སི་སི་ཙམ་ཅིག་བཟོ་ནི་གི་ལྟདམོ་ཅིག་འོང་ནི་མས་ཟེར། ང་ར་འདི་ཏེ་གནམ་མེད་ས་མེད་འདི་ལུ་འདི་ན་གཞོན་ཚུ་གིས་འདི་སྤྲོ་བ་བསྐྱེད་ར་བསྐྱེད་འོང་ཟེར། ལགས། ང་བཅས་ནཱ་མེདཔ་མེན་པས། འདུག་ར་འདུག་ཟེར་མི་ཅིག་ང་ར་ཡིད་ཆེས་བྱུང་ཡི་ཟེར་ཞུ་ནི། ལགས་ལགས། ད་གཅིག་འདི་ང་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་གི་ལམ་སྲོལ་འདི་ང་བཅས་ར་འབྲུག་པའི་མི་རིགས་འདི་བྱུང་བའི་འགོ་ཐོག་ལས་ར་ལམ་སྲོལ་འདི་བྱུང་དགོ་ཟེར་ལགས། ལམ་སྲོལ་འདི་ཡོདཔ་འདྲཝ་ཅིག་འབད་བ་ཅིན་འདི་སྒང་ལས་ར་ཨ་ནི་བཟུམ་མའི་གི་ཁུངས་དང་དགོས་པ་དེ་བཟུམ་འདི་སྒང་ལས་ར་ཨ་ནི་བཟུམ་མའི་གི་རྣམ་གཞག་འདི་ཚུ་བྱུང་དགོ་ནི་ཨིན་པས་ཟེར། ད་རེས་དུས་རབས་21པའི་གི་དུས་ཚོད་འདི་ཚན་རིག་དང་འཕྲུལ་རིག་གི་འགྱུར་བ་ལུ་གཞི་བཞག་པའི་གི་འཛམ་གླིང་གི་འགྱུར་བ་ཅིག་ཨིན་པས་ཟེར་ལགས། ཏེ་ད་རེས་ཨ་ནི་བཟུམ་གསརཔ་སྦེ་ངོས་འཛིན་འབད་དོ་ཟེརཝ་ད་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་བཟུམ་ཅིག་འབད་རུང་སྤྱི་ལོ་1970གྲངས་ལས་ཚུར་ར་གཞི་བཙུགས་གནང་ནུག་ཟེར་ལགས། ཨ་ནི་འབདཝ་ད་ད་ལྟོ་ཚུན་ཚོད་འབད་མ་ཚུགས་པའི་འདི་ད་རེས་འབད་དོ་ཟེརཝ་ད་ཧ་ལས་སི་སི་ཅིག་ཨིན་པས་ཟེར། ད་ལྟོ་ཚུན་ཚོད་ག་དེ་སྦེ་ལུས་སོ་ག་ཅིག་དབྱེ་ཞིབ་ཅིག་ག་དེ་སྦེ་གནང་ཡི་ག་ཟེར། ལགས་སོ། ད་ལྟོ་ཚུན་ཚོད་འདི་ག་དེ་སྦེ་ལུས་ཅི་ག་ཅིག་འདི་ང་གིས་ང་རའི་ཁ་ཐུག་ལས་འབད་རུང་འདི་གནམ་མེད་ས་མེད་ཅིག་ཏེ་ཁུངས་དག་ཏོག་ཏོ་ཅིག་སྦེ་ཞུ་ནི་མེད། དེ་འབདཝ་ཨིན་ཏེ་འབད་ཟེར་ཅི་རུང་མ་པ་ད་འབད་ནི་འདི་འབད་འབདཝ་འོང་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ཏེ་ད་འདི་ནང་ལུ་ལཱ་འབད་མི་ལས་བྱེདཔ་ཏེ་ད་ཡར་ལས་མར་འགོ་བཙུགསཔ་ད་ཕྲང་སྟེ་ར་ཞུ་དགོ། ང་བཅས་ར་ཧེ་མ་འདི་ཏེ་ཡོན་ཏན་གནམ་མེད་ས་མེད་མེད་མི་ཏེ་མར་འཁྲབ་གཞིཔ་འདི་ཏེ་ད་ཡོན་ཏན་ག་ཅི་ཡོད་དེ་སྨོ་ལགས། ད་ཡར་དབུ་ཁྲིདཔ་ར་འབད་རུང་ཏེ་ད་ཡོན་ཏན་གནམ་མེད་ས་མེད་མེད་མི་ཅིག་ཏེ་འགོ་ཁྲིདཔ་སྦེ་བཀལཝ་ད་ལུ་ཏེ་དེ་གིས་ཨ་ཙི་ཅིག་ཏེ་དེ་བཟུམ་ཞིབ་འཚོལ་འབད་ནི་གི་ཐབས་ལམ་ཅིག་གནས་སྐབས་ཅིག་མ་མཐོང་། ཏེ་དེ་ལས་སྲིད་བྱུས་འདི་ཚུ་ཡང་ཏེ་དེ་སྒང་ཏེ་ད་ཕྲང་སྟེ་ར་ཞུ་ཡི། དེ་སྒང་ལུ་རོགས་ཡར་ལུ་ཏེ་ལས་རིམ་ཅིག་བཏོན། དེ་ལས་ཏེ་ང་བཅས་ར་གི་ཕྱི་ཁ་གི་ལས་རིམ་ཅིག་ཏེ་མགྱོནམ་ཅིག་འོང་པ་ཅིན་དེ་གིས་བཏོན་སྦེ་ཏེ་ཨ་ནི་བཟུམ་གྱི་ཞིབ་འཚོལ་གྱི་རྣམ་གཞག་ཅིག་ཏེ་བར་སྐབས་ཅིག་ཏེ་ནཱ་གནམ་ལོ་2012དེ་ཅིག་ཁ་ལས་ཞིབ་འཚོལ་འགོ་དཔོན་ཅིག་ཏེ་དེ་སྦེ་བཀལ་སྦེ་འབད་བའི་གི་ཏེ་སྐབས་སུ་ལས་མ་གཏོགས་ཏེ་ཧེ་མ་དེ་གནམ་མེད་ས་མེད་ཅིག་ཕར་ནང་སྦྱོང་གི་ཁ་ཐུག་ལུ་ཏེ་གནམ་མེད་ས་མེད་ཅིག་མ་འབདཝ་བཟུམ་ཅིག་མཐོང་སྣང་འདི་ང་ར་གིས་དེ་སྦེ་འཆར་ཡི་ལགས། ཏེ་ད་མ་འབད་ག་ཟེར་བ་ཅིན་ཏེ་འཆམ་གྱི་ནང་ལུ་དེ་ཚུ་ག་ར་ཏེ་འགྲོ་ཆོག་འོང་ཆོག་ལས་འགོ་བཙུགས་ཏེ་གི་སྦེ་འཆམ་གྱི་ནང་ལུ་རྣམ་གཞག་ཏེ་གར་གྱི་ཉམས་དགུ་ལོ་ཟེར་དེ་ཚུ་འདི་ཏེ་ཧེ་མ་ལས་ར་ཏེ་ལགས། བཏོན་ཏེ་ར་ཡོད་ལགས། ད་ལྟོ་གླུ་གཞས་ཀྱི་ཁ་ཐུག་འབད་བ་ཅིན་ཏེ་ད་དམིགས་བསལ་གྱི་མིང་བཏགས་ཏེ་གི་སྦེ་ཅིག་མ་འབདཝ་མས། ལེའུ་འདི་མཇུག་དེ་ར་ཡོད་པ་ལགས། ད་ཅི་ཞུ་མི་གི་ལེའུ་ཕྱག་རྒྱ་འདི་ཚུ་ཡང་བསྒྱུར་ཏེ་ར་ཡོད། དེ་ལས་གར་གྱི་ཕྱག་རྒྱ་གི་ཏེ་ནང་གསེས་ཀྱི་དབྱེ་བ་12་འདི་ཚུ་ཡང་ལེའུ་གི་རྣམ་གཞག་ནང་ལུ་མེད་ག་ཟེར་བ་ཅིན་ཏེ་ད་ལུང་པ་ཆུང་ཆུང་བཟུམ་ཅིག་འབད་རུང་སྨོ་ཤིག། དཔེར་ན་ལུ་ད་མེན་ལགས། དེ་ཚུ་ཏེ་སྤོབས་པའི་གི་ཏེ་ཕྱག་རྒྱ་བཟུམ་མེན་ལགས་ཨིན་མས་པ་ལགས། ད་དེ་མིང་བཏགས་ཏེ་སྦེ་ཏེ་གསལ་སྟོན་མ་འབདཝ་ཙམ་ཅིག་མ་གཏོགས་ཏེ་ལེའུ་འདི་ནང་ལུ་འདི་ཏེ་ཕྱག་འདི་ཏེ་ཧེ་མ་ལས་ར་ཞུ་སྟེ་ར་འདུག་ཟེར། ཏེ་ད་གསརཔ་འདི་ཏེ་མེན། དེ་འབདཝ་ད་ང་བཅས་ར་རྫོང་ཁ་བརྡ་གཞུང་དང་འདྲ་ཡོད་པ་ལགས། རྫོང་ཁ་བརྡ་གཞུང་འདི་ང་བཅས་ཁ་གིས་སླབ་སྟེ་ར་ཡོད་པ་ཏེ་སྨོ་ཤིག་ལགས། དེ་འབདཝ་ད་དཔེར་ན་ལུ་ཏེ་ཨ་ནི་ཏེ་ད་ཕར་ཐེ་ཚོམ་གྱི་དགྲ་ཨིན་པས་ལོ། ངོ་བོ་བདག་གཅིག་ཨིན་པས་ལོ་ཟེར་མི་འདི་ངོས་མ་འཛིནམ་ཁ་སྐད་འདི་དང་པོ་ལས་ར་ཡོད་པ་ཏེ་སྨོ་ཤིག། ཨ་ནི་བཟུམ་སྦེ་ང་བཅས་ཨ་ནི་བཟུམ་ཅིག་སྦེ་ལུས་སོཔ་མེན་ན་ཟེར་དཔེ་འདི། ཏེ་མ་པ་ཕྱག་འདི་ཏེ་ཞུ་སྟེ་ར་འདུག་ཟེར། ང་རའི་ཁ་ཐུག་ལས་འདི་དེ་སྦེ་མནོཝ་མས་ཟེར་ཞུ་ནི་ལགས། ལགས་ལགས། ད་ལམ་སྲོལ་ཉམས་སོང་དང་གོང་འཕེལ་བཏང་མི་གི་གཙུག་སྡེ་ཅིག་སྔོན་མའི་ལམ་སྲོལ་ཨིན་པས་ཟེར། སྔོན་མའི་ལམ་སྲོལ་ཉམས་སོང་འབད་མི་དང་གོང་འཕེལ་བཏང་མི་གི་གཙུག་སྡེ་གི་འགན་ཁུར་དེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ལུ་ཕོགཔ་ད་ནཱ་ལས་ཕར་གྱི་ལོ་རྒྱུས་ཅིག་སླབ་པ་ཅིན་ད་རྒྱལ་སྤྱི་གནས་ཚད་ནང་ལུ་ཏེ་རོགས་རྒྱལ་ཁབ་གཞན་མི་གི་ལམ་སྲོལ་ཚུ་ང་བཅས་བ་ཧ་ལས་སི་སི་འདུག་ཟེར། ང་ར་གིས་འདི་ཞུ་ནི་ཨིན་ཟེར་ལགས། ང་བཅས་ར་གི་འབད་སའི་ལམ་སྲོལ་གྱི་ཕྱུགཔ་ཟེར་ཁ་གིས་དེ་སྦེ་ར་སླབ་པའི་རྒྱལ་སྤྱི་གནས་ཚད་ཁར་ལུ་ང་བཅས་ར་གི་ལམ་སྲོལ་འདི་མི་ཡོད་ཚད་ཅིག་པ་གིས་བརྩི་མཐོང་བསྐྱེད་ཚུགས་པའི་གི་གཞི་ཅིག་ཨིན་ན་ཟེར་བ་ཅིན་འདི་དོགས་པ་ཡོད་ཟེར་ལགས། ནཱ་ལས་ཕར་རྒྱལ་ཁབ་ཀྱི་འགྱུར་བ་དང་ཏེ་འཛམ་གླིང་གི་འཕོ་འགྱུར་ཚུ་དང་བསྟུན་འབདཝ་ད་ང་བཅས་ར་གི་ལམ་སྲོལ་འདི་རྒྱལ་སྤྱི་གི་གནས་ཚད་ཁར་ལུ་དོ་འགྲན་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར། འོས་འབབ་གཟིགས་དཔ་འདྲཝ་ཅིག་འབད་བ་ཅིན་འདི་གི་ཐབས་ལམ་ཅིག་སྟོན་དགོ་ནི་མས་ཟེར། འོས་འབབ་དང་ཐབས་ལམ་ཅིག་ག་ཅི་སྟོན་ནི་སྨོ་ཟེར། ལགས་སོ། ད་དེ་ང་བཅས་རའི་ཁ་ཐུག་ལས་ཏེ་འབད་ཚུགས་མ་ཚུགས་ཀྱི་ཁྱད་པར་ཨིན་ལགས། ང་བཅས་ར་གི་ནང་ན་ལུ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ཆོས་དང་མཐུན་པའི་གི་ང་བཅས་ཀྱི་གླུ་གཞས་ཀྱི་ཏེ་མཛོད་ནང་ལས་དཔེ་འབད་བ་ཅིན་ཤེས་བྱའི་ཡིད་བཞིན་ནོར་བུ་ནང་ལས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་གླུ་ཡི་ཕ་ནི་གིང་སྲས་དར་གསུམ་ཨིན་ཟེར། གླུ་ཡི་མ་ནི་སྙན་འགྱུར་ཁུག་པ་ཨིན་ཟེར་ཡོད་ལགས། ལགས། ད་ནི་གིང་སྲས་དར་གསུམ་ཟེར་མི་འདི་ནང་ལུ་བཅུད་བསྡུ་བསྡུ་ཞིག་འབད་བ་ཅིན་གིང་ཟེར་མི་ག་ལས་ཏེ་དེ་ཕར་ཏེ་ད་ཕྱག་རྒྱ་གི་གར་གྱི་རྣམ་གཞག་ང་བཅས་ར་གི་འཆམ་གྱི་ནང་ལུ་དཔེར་ན་ལུ་ཏེ་ད་པད་གླིང་གིང་གསུམ་ལ་སོགས་པ་བཀའ་གཏེར་ལས་བྱུང་བྱུངམ་ཨིན་རུང་དག་སྣང་ལས་བྱུང་བྱུངམ་ཨིན་རུང་དེ་ལས་རྣམ་ཐར་ལས་བྱུང་བྱུངམ་ཨིན་རུང་དེ་ནང་ལུ་ཞི་བ་དང་ཁྲོ་བོའི་གི་རྣམ་གཞག་ག་ར་གིང་ནང་ལུ་ཚུད་དེ་མས་ལགས། རྣམ་འགྱུར་སྨོ་ཤིག་ལགས། དེ་ལས་སྲས་ཟེར་ག་ལས་ཏེ་དེ་སྲས་དེ་གུ་ལུ་ཏེ་ད་ང་བཅས་ར་འབད་བ་ཅིན་ཏེ་རྣམ་གཞག་ཅིག་ཕར་ཕོ་དཔའ་བོའི་གི་ཚུལ་ཨིན་རུང་དཔའ་མོའི་གི་ཚུལ་ཨིན་རུང་ཏེ་དེ་ཕར་གཟུགས་ཀྱི་མཛེས་པའི་གི་ཆ་མེན་ན་མ་གཏོགས་ཡོད་ཚད་ཅིག་སྟོན་མི་འདི་ལུ་ཏེ་གིང་སྲས་སྲས་ཟེར་བརྗོད་ནི་མས། དར་ཟེར་ག་ལས་རྒྱན་ཆ། ད་ཕོ་དཔའ་བོ་འབད་བ་ཅིན་ཕོ་དཔའ་བོའི་གི་ཏེ་དགྲ་ལས་འབག་ནི་ལ་སོགས་པ་དཔའ་རྟགས་འབག་ནི་ལ་སོགས་པ་མས། དེ་ལས་ཞི་མ་ཞི་བ་འབད་བ་ཅིན་ཏེ་མཁའ་འགྲོམ་ཅིག་བཟོ་འདྲཝ་ཅིག་འབད་བ་ཅིན་རིགས་ལྔ་ལས་འགོ་བཙུགས་ཏེ་གི་སྦེ་ཏེ་ནཱ་ལས་མར་ད་ཆོས་སྐུ་ལོངས་སྐུ་གི་རྣམ་པ་ག་དེ་སྦེ་བཟོ་རུང་བཟོ་ཏེ་དེ་ཚུ་དར་གྱི་ནང་དུ་ཚུད་དེ་ཨིན་པས་ལགས། ཏེ་ཨ་ནི་འདི་ཕར་གཟུགས་ཀྱི་གིང་སྲས་དར་གསུམ་འདི་གཟུགས་ཀྱི་རྣམ་འགྱུར་གྱི་ཐོག་ལས་ཏེ་ག་ར་ཡོད་མི་འདི་ཏེ་ནཱ་ཚིག་གསུམ་ནང་ལུ་ཕ་གི་གིང་སྲས་དར་གསུམ་ནང་ལུ་བསྡུས་བཞག་ནུག་ལགས། མ་འདི་འབད་བ་ཅིན་སྙན་འགྱུར་ཁུག་པ་ཟེར་ག་ལས་ཏེ་ག་ར་ཏེ་ང་བཅས་ར་གི་བཀོད་མི་གི་ནང་ལས་ཀྱི་ཏེ་གླུ་གི་ཏེ་སྒྲ་ཏེ་དབྱངས་ཕུན་སུམ་ཚོགས་པ་འདི་ཨིན་པས་ལགས། དེ་ལས་ཚིག་དོན་ཕུན་སུམ་ཚོགས་པ་འདི་ཨིན་པས་ལགས། ཏེ་ཨ་ནི་སྙན་འགྱུར་ཁུག་པ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་གླུའི་ཕ་དང་མ་འདི་ར་ཡོད་པ་ཅིན་ཏེ་ད་རྒྱལ་ཁབ་གཞན་ཁར་ཅིག་ཁར་དོ་འགྲན་ག་ཅི་འབད་མི་ཚུགས་ནི་ལགས། ཏེ་ང་བཅས་ཀྱི་ནང་ལུ་འབད་རུང་ཞི་བ་འབད་བ་ཅིན་ཞི་བའི་གི་གར་གྱི་ཉམས་དགུ་སྒེག་པ་དཔའ་བ་ཟེར་མི་སྡུག་པ་ཟེར་ཡོད་ལགས། ཉམས་དགུ་ཡོད་སྨོ་ཤིག་ལགས། དེ་བཟུམ་སྦེ་གླུ་གཞས་ཀྱི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་ཕྱག་རྒྱ་གི་ནང་གསེས་ཀྱི་དབྱེ་བ་12་འདུག། ལག་པའི་གི་ཕྱག་རྒྱ་འདི་ནི་ཏེ་ཆོས་ཀྱི་ནང་ལུ་ག་དེམ་ཅིག་འདུག་མཐའ་མེདཔ་སྦེ་འདུག་ལགས། ཏེ་ད་འདོད་ཡོན་ལྔ་ཡི་ཨརྒྷཾ་པཱདྱཾ་པུཥྤེ་ལས་འགོ་བཙུགས་ཏེ་གི་སྦེ་ཏེ་ག་དེམ་ཅིག་འདུག་ལགས། དེ་ཚུ་ང་བཅས་ཀྱིས་ལག་ལེན་འཐབ་ད་པ་ཅིན་ཏེ་འཛམ་བུ་གླིང་ནང་ལུ་ག་བ་དྲག་པའི་གི་ག་བ་མཆོག་ཏུ་གྱུར་པའི་གི་ཏེ་ལས་རིམ་འདི་ང་བཅས་ཀྱིས་སྟོན་ར་སྟོན་ཚུགས་ཟེར་མནོཝ་མས་ལགས། དེ་འབདཝ་ད་ཏེ་ད་ལྟོ་ཨ་ཙི་ཅིག་ཏེ་དབྱེ་བ་ལེགས་ཤོམ་སྦེ་ཅིག་འགོ་འདྲེན་ལེགས་ཤོམ་སྦེ་འཐབ་ཚུགས་མ་ཚུགས་པའི་གི་ཁྱད་པར་ཅིག་གིས་སྦེ་ལུསཔ་མ་གཏོགས་ང་བཅས་ཀྱི་ནང་ལུ་འདི་ཆོས་དང་ལམ་སྲོལ་ཁ་ཐུག་རྐྱབ་པའི་སྒང་ལས་འདི་ཏེ་གནམ་མེད་ས་མེད་ཕྱུགཔོ་ཨིན་མས་པ་ལགས། ཏེ་དེ་སྦེ་ར་འབད་ཚུགས། མི་གིས་འབད་རུང་ད་གཞན་མི་འཕྲུལ་རིག་གོང་འཕེལ་ལས་བརྟེན་ཏེ་གི་སྦེ་ལས་རིམ་ཆུང་ཀུ་ཅིག་ཏེ་ཨ་ནི་འཕྲུལ་རིག་གིས་སྦེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་བཟོ་བཏང་ད་མས་པ་ལགས། ང་བཅས་ཀྱི་ལས་རིམ་འདི་ད་ལྟོ་ཨ་ནི་སྦེ་བཟོ་ནི་ཨིན་ན་ལོ། ཨ་ཙི་ཅིག་ཏེ་ཕྱི་ནང་གསང་གསུམ་གྱི་བརྒྱུད་པ་ལེ་ཤ་ཡོད་ནི་འདི་གིས་ཏེ་ཨ་ཙི་ཅིག་བཟོ་མ་ཚུགས་པར་འཕྲུལ་རིག་གོང་འཕེལ་ལས་བརྟེན་ཏེ་གི་སྦེ་ཡར་ཐུབ་མ་ཚུགས་མ་གཏོགས་མ་གཞི་གི་ཏེ་ལམ་སྲོལ་གྱི་ཁོ་གི་གནས་སྟངས་འདི་དང་ཁོ་གི་ཉམས་འདི་ལུ་བལྟ་བ་ཅིན་ང་བཅས་ཀྱི་རྒྱལ་ཁབ་འདི་བ་ལྷག་པའི་གི་ཏེ་ལམ་སྲོལ་འདི་ཏེ་མིན་འདུག་ཟེར་མི་འདི་དོ་འགྲན་འབད་ར་འབད་ཚུགས་ཟེར་ཞུ་ནི་ལགས། ལགས་ལགས། ད་ནཱ་གི་ཁུངས་དང་དགོས་པ་ལུ་གཞི་བཞག་སྟེ་གི་སྦེ་ང་བཅས་ར་གི་རྒྱལ་རབས་དང་འབྱུང་ཁུངས་ཆོས་འབྱུང་འདི་ཚུ་ལུ་གཞི་བཅོལ་ཏེ་གི་སྦེ་ད་རེས་ ལག་པའི་གི་ཕྱག་རྒྱ་འདི་ཚུ་ཡང་བསྟོད་པའི་གི་ཕྱག་རྒྱ་མཆོད་པའི་གི་ཕྱག་རྒྱ་འདི་ཚུ་ལག་ལེན་འཐབ་སྟེ་གི་སྦེ་མིང་བཏགས་དོ་ཟེར་དེ་སྦེ་གསུངས་གནང་དེས་ཟེར། མིང་དེ་སྦེ་བཏགས་ཕྱག་རྒྱ་དེ་སྦེ་བཟོ་ད་པ་ཅིན་ལོ་དུས་ཅི་སང་ཕོད་མེད་པར་ཞབས་བྲོ་གི་ལེའུ་འབད་རུང་ཡང་ཅིག་འཆམ་གྱི་ལེའུ་འབད་རུང་ཡང་ཅིག་སྙན་ཆ་གི་རིགས་འབད་རུང་ཡང་ཅིག་སྦེ་ར་ལག་ལེན་འཐབ་ནི་བཟུམ་སྦེ་ང་ར་གི་ཚོར་སྣང་དེ་སྦེ་བྱུང་ཡི་ཟེར། མི་གི་རེ་བ་ག་ཅི་བསྐྱེདཔ་སྨོ་ཟེར་བ་ཅིན་ཐིམ་ཕུག་ཚེས་བཅུ་བཟུམ་ཅིག་ལུ་གཞི་བཞག་པ་ཅིན་2014ནང་རྐྱབ་མི་གི་ཞབས་གྲྭ་འདི་2015ནང་ཡང་ལེའུ་འདི་ར་ཨིན་པས་ཟེར། 17ནང་ཡང་ལེའུ་འདི་ར་ཨིན་པས་ཟེར། མི་གིས་ལོ་དུས་ཅི་སང་ཕོད་མེད་པར་རྒྱལ་གཞུང་ཟློས་གར་ལྟེ་བའི་གི་ཞབས་བྲོ་གི་ལེའུ་འདི་ཚུ་ནང་འགྱུར་བཅོས་ཅིག་ག་ནི་ཡང་མི་འོང་པས་ཟེར་བའི་གི་སྐྱོན་བརྗོད་འབད་མི་ཡང་མཐོང་ཡི་ཟེར་ལགས། ཨ་ནི་འབདཝ་ད་འདི་གཉིས་ཀྱི་བར་ན་རྟགས་མཐུན་ཧིང་ཅིག་ག་དེ་སྦེ་གཟིགས་ཅི་ལགས། ལགས་སོ། ཏེ་ད་ཕྲང་སྟེ་ར་ཞུ་དགོ། ཏེ་ད་རུང་ལུང་དྲངས་ཅི་འདུག། བྱ་བ་ཐམས་ཅད་ལད་མོ་ཡིན། ལད་མོ་ཐམས་ཅད་གང་གིས་ཡིན་ཟེར། ད་ཕྲང་སྟེ་ར་སླབ་ཨིན། ཧེ་མ་ང་བཅས་ར་ལོ་60དེ་ཅིག་ཧེ་མ་གི་ཞབས་ཁྲ་དང་ད་ལྟོ་གི་ང་བཅས་ཀྱི་ཞབས་ཁྲ་འདི་ཚིག་འདི་གཅིག་ར་ཨིན་སྨོ་ཤིག་ལགས། དེ་ར་འབད་རུང་འགྱུར་བ་ལུ་བལྟ་བ་ཅིན་འདི་འགྱུར་བ་ཡོད་ལགས། ཏེ་གོང་འཕེལ་ནང་ལུ་འགྱུར་བ་འདི་མེད་པ་ཅིན་གོང་འཕེལ་མེདཔ་སྦེ་ར་ཨིན་ངེའི་ཁ་ཐུག་ལགས། ལགས། ཏེ་ཧེ་མ་གི་བོད་སྒྲ་དང་ད་ལྟོ་གི་བོད་སྒྲ་ཡང་མི་འདྲ་ལགས། ཚིག་འདི་གཅིག་ར་ཨིན། གདངས་འབད་རུང་ད་རེས་ནང་སོ་ཅིག་སྦེ་ར་ཡར་སོང་། ཧེ་མ་བོད་སྒྲ་འབད་བ་ཅིན་ཐུང་སུ་ཅིག་སྦེ་འདུག་སྨོ་ཤིག་ལགས། ལགས། ཏེ་ད་དཔེ་འདི་རུང་འཛམ་གླིང་སྤྱི་བརྒྱུད་ཀྱི་ནང་ལུ་ཏེ་མ་འདྲཝ་མ་འདྲཝ་མ་འདྲཝ་མཐོང་ཐོས་མ་འདྲཝ་འོང་པའི་སྒང་ལས་ཏེ་བྱ་བ་ཐམས་ཅད་ལད་མོ་ཡིན་ཟེར། ཏེ་ག་ཅི་ར་འབད་རུང་དཔེ་མ་བལྟ་བའི་གི་ལམ་སྲོལ་འདི་ག་ཏེ་མིན་འདུག་པ་ལགས། ལགས། དེ་འབདཝ་ད་དཔེ་བལྟ་ཞིནམ་ད་ལུ་ཨ་ནི་ནང་ལས་ག་མཁསཔ་ཐབས་ཤེས་མཁས་ཤོས་བཟང་ཤོས་འདི་སྟོན་ཞིནམ་ད་ལུ་ང་བཅས་ཀྱི་ནང་ལུ་སྤྲོས་པ་བཏགས་པ་འདི་ཁྱད་མེད་ཟེར་མི་འདི་སྔོན་བྱོན་རྒྱལ་བ་སྒོམ་གྱིས་རུང་ཏེ་འདུལ་བ་ཡུལ་དང་བསྟུན་ཟེར་སངས་རྒྱས་ཀྱི་འདུལ་བ་ནང་ཡང་དེ་སྦེ་གསུངས་ཏེ་འདུག་སྨོ་ལགས། ང་བཅས་ཀྱི་འདི་ལམ་སྲོལ་ཅིག་ཨིན་པས། འདི་ག་དེ་དྲག་དྲག་ཏེ་ད་ལེགས་བཅོས་འབད་བ་འདི་ཁྱད་མེད། དེ་འབདཝ་ད་ལུ་ང་བཅས་ར་གི་ཆ་མཐུནམ་འདི་ང་བཅས་ར་གི་མ་ཉམས་པར་ཕར་གཞི་ངོ་མ་གྲ་མ་ཉམས་གྲུ་མ་ཉམས་པར་བཞག་ནི་འདི་གུ་ལུ་སྤྲོས་པ་བཏགས་ཏེ་གི་སྦེ་ཏེ་སྤྲོ་བ་ཆེ་ཏོག་ཏོ་དང་མཛེས་ཏོག་ཏོ་ཀུན་གྱི་ཐུགས་ལུ་བབ་ཏོག་ཏོ་བཟོ་ནི་འདི་ཏེ་ང་བཅས་རའི་འགན་ཁུར་ཨིན་པས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ལོ་དུས་ཅི་སང་ཕོད་མེད་པར་ལམ་སྲོལ་གཅིག་སྦེ་སྡོད་འོང་ཟེར་མི་འདི་ང་བཅས་རའི་བཟོ་ཐངས་ཀྱི་ཁྱད་པར་ཨིན་ལགས། ང་བཅས་ར་ལམ་སྲོལ་ཞབས་ཁྲ་ར་ག་དེ་སྦེ་འདུག། ཞབས་ཁྲ་ར་རྒྱ་རྒྱ་སྦེ་འདུག་སྨོ་ཤིག་ལགས། ལགས། ཏེ་དེ་ང་བཅས་ར་གི་སྙན་ཆ་དང་གཅིག་ཁར་ལུ་ཏེ་དེ་ལས་ང་བཅས་ར་གི་གདངས་དབྱངས་འདི་ཚུ་ཡང་ཡོད་དེ་འབད་ས་ཅིག་རུང་དེ་ནང་ལུ་ང་བཅས་ར་གི་གདངས་ཀྱི་སྤྲོས་པ་ལེའུ་བཟོ་ཐངས་ལགས། ལེའུ་འདི་གཅིག་སྦེ་ར་བཟོ་སྡོད་ད་པ་ཅིན་འདི་སུན་འོང་དེ་ལགས། ལགས། ཨིན་ཏེ་འབད་ས་ཅིག་རུང་ང་བཅས་ཀྱི་ལེའུ་གི་སྣ་ཁ་ལེའུ་གི་སྣ་ཁ་དང་འཁྲིལ་ཏེ་གི་སྦེ་དེ་ལས་སྒྲིག་ཡི་ལགས། ཏེ་ང་བཅས་མར་དྲན་གསོ་དེ་སྦེ་ར་ཕུལ་དོ། ཕར་མི་དྲུག་འབད་བ་ཅིན་ཕར་འགྱོ་རུང་འདྲ་འདྲ་ཚུར་འགྱོ་རུང་འདྲ་འདྲ་སྤྲོས་འགྱོ་རུང་འདྲ་འདྲ་ཡར་འགྱོ་རུང་འདྲ་འདྲ་སྦེ་སྡོད་ད་པ་ཅིན་ལེའུ་སྣ་ཁ་གནམ་མེད་ས་མེད་མེད་རུང་ར་གནམ་མེད་ས་མེད་འཇའ་ཆི་ཆི་མཐོང་ཟེར། ལེའུ་འདི་གནམ་ཁར་འཛུལ་ནི་ས་ཁར་འཛུལ་ནི་ཚད་མེདཔ་སྦེ་བཟོ་བཞག་སྣ་ཁ་འདི་ཏེ་འགྱོཝ་ད་ལུ་ཏེ་འཇམ་ཤིག་འགྱོ་དོ་བཟུམ་སྦེ་འབད་བ་ཅིན་ཏེ་ལགས། མཛེསཔ་ཅིག་མ་པ་ལས་ར་མི་འོང་ཟེར། གཙོ་བོ་ར་ད་ག་དེ་དྲག་དྲག་སྒྲིག་སྟེ་གི་སྦེ་འབད་ནི་འདི་ཨིན་པས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་གླུ་གཞས་ཀྱི་ནང་ན་འབད་དེ་འབད་ས་ཅིག་རུང་ཏེ་ད་དེ་དབྱེ་བ་འདི་མ་འདྲཝ་སྦེ་བཟོ་ནི་ཡོད་ལགས། ང་བཅས་ར་ཕར་རོགས་ཆོས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་གར་ཐིག་དབྱངས་གསུམ་གྱི་རྣམ་གཞག་ལེ་ཤ་ཅིག་ར་ཡོད་པ་ལགས། ད་དེ་དང་མཐུནམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་དེ་འདི་ང་བཅས་ཀྱི་ཞབས་ཁྲ་ཅིག་ལོག་ཅི་ར་ཕུལ་ཏེ་འབད་ས་ཅིག་རུང་ཏེ་ལེའུ་གི་རྣམ་གཞག་འདི་མ་འདྲཝ་མ་འདྲཝ་སྦེ་བཟོ་སྟེ་འོང་པའི་སྒང་ལས་ཏེ་སྤྲོ་བ་འདི་མ་པ་ལས་ར་ཐོན་འོང་ཟེར་ཞུ་ནི་ལགས། ཏེ་སྤྲོ་བ་འདི་ཐོན་ཐོན་དགོ་ཟེར་ཞུ་ནི། ག་ཅི་ཟེར་བ་ཅིན་ཏེ་དེ་ང་བཅས་ཀྱི་གླུ་གཞས་ཀྱི་རིགས་འདི་ཚུ་ཏེ་ཚིག་ག་ར་ཏེ་སྐྱབས་རྗེ་གི་གསུང་རྩོམ་བཟུམ་ཧེ་མ་གི་ཏེ་བླམ་དགེ་བའི་བཤེས་གཉེན་དང་སྐུ་མཆེད་འདི་ཚུ་གིས་བརྩམས་བརྩམསཔ་སྦེ་གདངས་ཡང་དེ་དང་བསྟུན་སྦེ་ར་ཏེ་ཕར་ལུང་བསྟན་ལྟར་དུ་སྦེ་བྱུང་བྱུངམ་གི་གླུ་གཞས་ཙང་ཙང་ཨིན་མས་པ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་ཕར་ཚུལ་དང་མ་མཐུན་པའི་གི་ཀུན་སྤྱོད་རྣམ་གཞག་དང་མ་མཐུན་པའི་གི་ལགཔ་རྐང་རྩེད་མགུ་རྩེད་རྐྱབ་སྟེ་འབད་མི་འདི་སྤྲོ་བ་འདི་བྱུང་། དེ་འབདཝ་ད་འདི་ཆོས་ཀྱི་ཁ་ཐུག་ལས་འབད་བ་ཅིན་རྣམ་སྨིན་བདུད་རྩི་ཟེར་འདི་ཕར་དབྱངས་དང་ཡང་མ་མཐུན། ལགས། ཐིག་དང་ཡང་མ་མཐུན། གར་དང་ཡང་མ་མཐུན་པ། ཏེ་ཐིག་འདི་ཕར་རོགས་ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་དཀྱིལ་འཁོར་གྱི་ཐིག་རྩ་འདི་ཚུ་ཨིན་པས། ང་བཅས་ར་ནཱ་འབད་བ་ཅིན་ལག་པའི་གི་ཕྱག་རྒྱ་འདི་ཚུ་ཏེ་ཡར་ཨ་ནེམ་ཅིག་ཐུག་དགོ་མར་ཨ་ནེམ་ཅིག་ཐུག་དགོ་ཟེར་མི་འདི་ཐིག་དང་མཐུན་ཏེ་གི་འཇའ་ཆི་ཆི་འབད་ད་པ་ཅིན་ཀུན་སྤྱོད་རྣམ་གཞག་འདི་གུ་ཤུམ་ཚུད་པའི་སྒང་ལས་འདི་འཇའ་གོ་སྦེ་ར་མཐོང་ཟེར་ཞུ་ནི། ལགས། ཀུན་སྤྱོད་རྣམ་གཞག་མེད་མི་འདི་གུ་ཕར་ཤུགས་ཐལ་ཏེ་གི་ཡིད་ཨ་ནི་མགུ་ཨ་སོང་པ་ཅིན་ཏེ་དཔེར་ན་དུག་གི་རི་ལུ་འགྱོ་ད་དུག་འདི་ལ་དགའ་དོ་བཟུམ་སྦེ་ཀུན་སྤྱོད་རྣམ་གཞག་མེད་པའི་འདི་གུ་ག་ཕྱག་རང་རང་སྦེ་ར་ཤུམ་ཚུད་ཨ་སོང་པ་ཅིན་ཡུདཔ་ཅིག་ཁ་ལས་ཀུན་སྤྱོད་རྣམ་གཞག་མེད་མི་འདི་གུ་ར་དགའ་ཡར་འོང་ལགས། ལགས། ཨ་ནི་འབད་ནི་འདི་གིས་དེ་འདི་ཨ་ཙི་ཅིག་ཤེསཔ་དང་མ་ཤེསཔ་གི་ཁྱད་པར་གྱིས་སྦེ་ཏེ་འཇའ་ཆི་ཆི་སྦེ་ཀུན་སྤྱོད་རྣམ་གཞག་འདི་གུ་ར་ཤུམ་ཚུད་པ་ཅིན་རོགས་ཕམ་རྒས་ཤོས་ཨ་ནི་གུ་ཚུད་མི་ཚུ་གིས་དེ་ར་དགའ་ཡར་པ་སྨོ་ཤིག་ལགས། ལགས། ཏེ་དེ་འདི་དཀའ་ངལ་མི་ཐོན་འོང་ཟེར་ཨིན་ལགས། ང་བཅས་ར་གིས་འབད་རུང་དེ་གུ་དེའི་ཕྱོགས་སུ་ར་ཁ་གཡོག་དགོཔ་འདི་ཁག་ཆེ་ཟེར་ལགས། ལགས་ལགས། ད་ང་བཅས་ར་ལམ་སྲོལ་ཟེར་བ་ཅིན་ལེགས་པའི་གི་ལམ་ཨིན་པས། བཟང་པོའི་གི་སྲོལ་ཨིན་པས་ཟེར་ལགས། ལམ་སྲོལ་འདི་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ལམ་སྲོལ་གྱི་གཞི་ཅིག་ཡང་སྒྲིང་སྒྲི་སྦེ་ར་དགོ་ནི་ཨིན་པས་ཟེར། དེ་སྒང་དུས་རབས་21པའི་ནང་ལུ་ལམ་སྲོལ་དེ་སྦེ་ཡོད་མི་འདི་ད་རེས་དུས་རབས་21པའི་ནང་ལུ་ཡང་དེ་སྦེ་ར་ཡོད་ཟེར། ང་བཅས་ཀྱི་ལམ་སྲོལ་འདི་རྒྱལ་ཁབ་རང་དབང་གི་ངོ་རྟགས་ཨིན། ངོ་རྟགས་ཨིནམ་ལས་བརྟེན་ཏེ་གིས་སྦེ་འདི་ལུ་འགྱུར་བ་མེད་ཟེར་མི་ཅིག་དགོ་ནི་ཨིན་པས་ཟེར། ཏེ་མི་གི་རེ་བ་འདི་ག་ཅི་བསྐྱེདཔ་སྨོ་ཟེར་བ་ཅིན་ལོ་70སང་ཕོད་མེན་པར་མི་གི་མཐོང་སྣང་ལུ་གནམ་མེད་ས་མེད་ལྟདམོ་ཆེ་ཏོག་ཏོ་སྤྲོ་བ་ཆེ་ཏོག་ཏོ་སྦེ་རེ་བ་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་ལོགས་ཅིག་ཁ་ལས་ལམ་སྲོལ་གྱི་གཞི་འདི་སྒྲིང་སྒྲི་སྦེ་བཟུང་དགོ་པས། ལོགས་ཅིག་ཁ་ལས་མི་གི་འགྱུར་བ་འདི་རེ་བ་སྦོམ་སྦེ་བསྐྱེད་འབདཝ་ད་ལུ་གོང་འཕེལ་ལུ་གཞི་བཟུང་དྲག་ག་ལམ་སྲོལ་གྱི་གཞི་འདི་ར་སྒྲིང་སྒྲི་སྦེ་བཟུང་དྲག་ག་གི་གདམ་ཁ་ཅིག་ག་དེ་སྦེ་གནང་དོ། ལགས་སོ། ད་དེ་དབྱེ་བ་ཕྱེ་དགོ་པས་ཟེར་ཞུ་ནི། ད་དཔེར་ན་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱལ་བའི་བཀའ་ལས་བབས་པའི་གི་འཆམ་ཨིན་རུང་འདྲ་གླུ་གཞས་ཨིན་རུང་འདྲ་དེ་ཚུ་ང་བཅས་ཀྱིས་སྐབས་ཐོབ་དང་བསྟུན་ཏེ་གིས་སྦེ་ཏེ་ད་སྙན་ཆ་གི་འདྲ་མི་འདྲ་བཙུགས་དེ་ལས་གདངས་དེ་ཚུ་མ་འདྲཝ་སྦེ་བཟོ་སྟེ་གིས་སྦེ་ཏེ་ཕུལ་ད་པ་ཏེ་ད་ཁྱད་མེད་ཟེར་ཞུ་ནི་ལགས། ད་ཨིནམ་ད་ལུ་རྣམ་གཞག་དང་དེ་འཁྲིལ་ར་འཁྲིལ་དགོ་ཟེར་ཞུ་ནི། ད་དང་ཕུ་ཆ་བཞག་ཨ་ནི་སྦེ་འདུག། ད་མེན་མི་གི་སྤྲོ་བ་མིན་འདུག། ད་མེན་ག་ངམ་སྦེ་བཟོ་བཏང་གེ་ཟེར་བ་ཅིན་དེ་མ་པ་སྤུ་ལས་ར་དེ་བསོད་ནམས་དཀའ་འོང་ཟེར་ཞུ་ནི། ང་བཅས་ར་གཞུང་སྒྲ་བོད་སྒྲ་དང་གཞུང་སྒྲ་ཟེརཝ་ད་སྨོ་ལགས། ད་ཧམ་པ་གསུམ་བོད་སྒྲ་གཞུང་སྒྲ་རིག་གསར་འདུག་པ་ལགས། ད་དེའི་གོ་སྐབས་འདུག་པ་ལགས། ད་གཞུང་སྒྲ་བོད་སྒྲ་དང་གཞུང་སྒྲ་ཡང་ཁྱད་པར་ཡོད། ད་གཞུང་སྒྲ་འབད་བ་ཅིན་ཏེ་དེ་ཚུ་གདངས་ཡང་སོར་མི་ཚུགས་པས། ལེའུ་ཡང་རུང་དང་ཕུ་ག་རྐྱབ་དོ་བཟུམ་སྦེ་ར་ག་ཟེར་བ་ཅིན་དེ་ཚུ་ཡང་བྱིན་ཆགས་ཏེ་གིས་སྦེ་བྱིན་གྱིས་བརླབས་ཆེནམོ་འབད་བ་ཅིན་གྲུབ་ཞིནམ་ད་རབ་གནས་གནང་གནངམ་བཟུམ་སྦེ་ཁྲམ་རྐྱབ་སྟེ་གིས་ཡོད་པའི་གི་གཞུང་སྒྲ་ཨིན་མས་པ་ལགས། ད་བོད་སྒྲ་བཟུམ་ཅིག་འབད་བ་ཅིན་སྤྱིར་བཏང་དེ་ཏེ་ང་བཅས་སླབ་སྲོལ་ཡོད། ང་བཅས་ར་གི་དཔོན་གྱི་ཕྱག་ཞུ་མི་བོད་རྒཔོ་དེ་ཚུ་གིས་ཟེར་ཏེ་དེ་ཚུ་ལེའུ་གི་རྣམ་གཞག་འབད་རུང་བསྒྱུར་བཅོས་འབད་ཆོག་པས་ལགས། ད་དེ་མ་བདེ་བ་ཅིན་ཨ་ནི་སྦེ་བཟོ་ད་གེ་ཟེར། ཏེ་ཨ་ནི་སྦེ་འབད་ད་གེ་ཟེར། ད་དེ་བ་སླབ་ད་ད་ལྟོ་ད་ཅི་ནཱ་ཐོས་བློ་གྲོས་ནོར་གྱིས་བརྩམས་པའི་རིག་རྩལ་གྱི་འཆམ་ཟེར། རིག་རྩལ་གྱི་གླུ་ཨ་ནི་འདི་ཚུ་ནང་ལུ་གོ་སྐབས་ལེན་ཚུགས་ལགས། ད་ང་བཅས་ར་ད་ང་བཅས་ར་གི་དུས་དང་བསྟུན་ཏེ་གིས་སྦེ་གླུ་གཞས་ཕར་དུས་བསྟུན་དང་འཁྲིལ་ཏེ་གིས་སྦེ་གླུ་གཞས་གསརཔ་ག་དེ་སྦེ་བཟོ་དོ་སྨོ་ཤིག་ལགས། ཏེ་ཨ་ནི་འདི་ཚུ་ནང་ལུ་ཏེ་ད་ང་བཅས་ཀྱིས་སྤྲོ་བ་ཆེ་ཏོག་ཏོ་གོ་སྐབས་ལེན་པ་ཅིན་ཏེ་ཡར་བཀའ་གཏེར་དག་སྣང་ལས་བྱུང་མི་འཆམ་དང་ཏེ་རྒྱལ་བའི་བཀའ་ལས་བབས་པའི་འཆམ་རྣམ་ཐར་ལུ་ཞལ་བཅོས་པའི་གི་འཆམ་ལུ་ང་བཅས་ཀྱིས་གནམ་མེད་ས་མེད་མ་སྤྲོ་བར་ཞིནམ་ད་ལུ་ཏེ་མར་རིག་པ་གིས་འབད་མི་གི་འཆམ་འདི་གླུ་གཞས་འདི་ཚུ་ནང་ད་ལྟོ་ང་བཅས་ཕར་ཕྱི་ཁ་ལས་ཕར་ཏེ་ད་བཟོ་ཡང་བཟོ་དེས་སྨོ་ལགས། ཨིན་དེ་འབད་ཟེར་ཅི་རུང་དེ་ཚུ་སྤྲོ་བ་གི་དོན་ལུ་ཨིན་ལགས། ཨ་ནི་ཚུ་སྤྲོ་ང་བཅས་སེམས་སྤྲོ་ནི་གི་དོན་ལུ་ཏེ་མཆོད་པའི་གི་གྲངས་སུ་གནམ་མེད་ས་མེད་མི་ཚུད་ཟེར་ཞུ། མཆོད་པའི་གི་གྲངས་སུ་འབད་བ་ཅིན་ཡར་ང་བཅས་ཀྱི་ཏེ་ད་ང་བཅས་ཀྱི་ཡར་བཞུགས་མི་གི་ཏེ་རྩ་གསུམ་དམ་ཅན་རྒྱ་མཚོ་འདི་ཚུ་གི་ཐུགས་ལུ་བབས་སྦེ་འབད་དགོ་པས། ཏེ་ཨ་ནི་བབས་མི་འདི་ང་བཅས་ར་གི་ལམ་སྲོལ་ངོ་མ་གཞུང་སྒྲ་དང་བོད་སྒྲ་འདི་གུ་ར་གཙོ་ཆེ་དགོ། སྤྲོ་བ་ཅིག་སྤྲོ་སྟོན་ནི་འདི་ང་བཅས་ཀྱི་ཨིང་སྐད་ནང་འབད་ཨེན་ཊར་ཊེན་མེནཊ་སླབ་མས། ཏེ་དེ་འདི་ང་བཅས་ཀྱིས་ཕར་ཏེ་ད་གོ་སྐབས་སྦེ་ནཱ་དབྱེ་བ་ཡང་ཕྱེ་སྟེ་ཡོད། རིག་རྩལ་གྱི་འཆམ་འདི་ང་བཅས་ཕར་སྐབས་ཐོབ་དང་བསྟུན་ཏེ་གིས་སྦེ་འབད་ད་དེ་མཇུག་བསྡུ་བ་ཅིན་ཏེ་དེ་ལས་དེ་ཡང་ཡར་འོང་མས་ལགས། ཏེ་ང་བཅས་ལམ་སྲོལ་ངོ་མ་འདི་འབད་བ་ཅིན་ཏེ་ཕར་ཕུལ་ས་ཡང་ཕུལ་ཡར་རྒྱས་འགྱོ་ནི་མེད་ལགས། ཏེ་གཅིག་ཤུལ་གཉིས་ཤུལ་སྦེ་གིས་ཏེ་རོགས་ཕར་ལས་བུ་བུ་ལས་ཚ་ཏེ་དེ་ཉམས་སོང་སྦེ་དེ་ར་སྡོད་འོང་ཟེར། ལགས་སོ་ལགས་སོ། ད་ལྟོ་གི་ནང་ང་བཅས་ཆུ་ཚོད་བརྒྱད་ཀྱི་གནས་ཚུལ་གྱི་བར་མཚམས་ཅིག་ལེན་པའི་ཞོར་ལྟ་མ་གི་ནང་འཕྲོ་ནེམ་སྟེ་གིས་སྦེ་གོ་སྐབས་ཕུལ་གེ་ཟེར་ལགས། ད་ལྟོ་གི་ཐད་ཁར་ལུ་དབུ་འཛིན་ངོ་ཚབ་ཀྱི་ཁ་ཐུག་ལས་ང་བཅས་ར་ཆོས་དང་ལམ་སྲོལ་གྱི་འབྲེལ་བ་ག་དེ་སྦེ་ཡོད་ག་དེ་ཚུ་གི་རྒྱབ་ཁུངས་དེ་ཚུ་མ་བཏུབ་བཏུབ་སྦེ་གསལ་བ་གིས་མ་ཚད་དུས་ཚོད་དང་བསྟུན་པའི་གི་འགྱུར་བ་དེ་ཚུ་ཡང་ག་ཅི་ར་འོང་དོ་ག་ཚུ་མ་བཏུབ་བཏུབ་སྦེ་གསལ་གནང་ཡི་ཟེར་ལགས། ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ད་ལྟེ་བ་འདི་ནང་ལུ་སློབ་སྦྱོང་གི་རིགས་ག་དེ་སྦེ་ར་འབད་ནི་ཡོད་ག་མཐུན་རྐྱེན་དེ་ཚུ་ག་དེ་སྦེ་ཡོད་ག་ནཱ་ལས་ཕར་གྱི་གོ་སྐབས་དེ་ཚུ་ག་ཅི་ར་བཟོ་དོ་ག་ནཱ་ལས་ཕར་གྱི་འཆར་གཞི་དང་ཐབས་ལམ་དེ་ཚུ་ག་ཅི་ར་སྒྲིག་དོ་ག་གི་གྲོས་བསྡུར་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ད་ལྟོ་གི་ནང་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་12-Win Life Plan ཟེར་མི་པོན་ཛི་སི་ཀིམ་ནང་ལུ་བཅའ་མར་གཏོགས་ནི་ལས་འཛེམ་དགོ་པའི་གི་ཁྱབ་བསྒྲགས་འབད་ཡོད་རུང་ཁྱབ་བསྒྲགས་འདི་ལུ་མ་གནས་པར་འདི་བཟུམ་མའི་གཡོ་སྒྱུ་ཅན་གྱི་འཆར་གཞི་ནང་ལུ་བཅའ་མར་གཏོགས་མི་དང་འགོ་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་གི་དངུལ་རྫས་བཀག་སྡོམ་དང་དྲ་ཐོག་དབང་བཙོང་གི་མ་དངུལ་བཀག་ཐབས་ཀྱི་བཅའ་ཁྲིམས་2018ཅན་མའི་ནང་བཀོད་མི་དང་བསྟུན་དབང་གནོད་ལྡན་པའི་ཁྲིམས་སྐྱོང་ལས་སྡེ་གིས་དེ་བཟུམ་མའི་བྱ་ངན་ཚུ་མཐིལ་ཕྱིན་སྦེ་ཞིབ་དཔྱད་འབད་ཐབས་ལུ་དབང་འཛིན་གྱི་གསང་བའི་དངུལ་འབྲེལ་ལས་ཁུངས་ཀྱིས་འདི་ནང་འབྲེལ་གཏོགས་ཡོད་པའི་གི་མི་ངོམ་ཚུ་གི་རྩིས་ཁྲ་ཚུ་ཡང་ལག་ལེན་འཐབ་ནི་ལས་བཀག་སྟེ་ཡོད་ཟེར་མས། དེ་བཟུམ་མའི་གི་བྱ་ངན་འགོ་འདྲེན་འཐབ་ནི་དང་བཅའ་མར་གཏོགས་ནི་དེ་འབྲུག་གི་དངུལ་འབྲེལ་ཞབས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ཚོགས་ཀྱི་གནམ་བྱཱར་གྱི་ཚོགས་འཛོམས་འདི་ནངས་པ་ལས་འགོ་བཙུགས་ནི་ཨིན་མས། ཝམ་རོང་དྲུང་ཁག་ཁྲིམས་ཀྱི་འདུན་ས་ལས་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཚེ་རིང་རྡོ་རྗེ་གིས་ཆོས་རྒྱུགས་ཀྱི་ལན་ཤོག་ཨརཝ་རྐུ་བའི་ཉེས་པ་ལུ་བཙོན་ཁྲིམས་ལོ་3་མ་ལངམ་ཅིག་བཀལ་ནུག། འབྲུག་པའི་མདའ་རྩེདཔ་བརྒྱད་ཀྱིས་ད་རེས་སིང་ག་པོར་ལུ་འབད་དེ་སྤྱི་ལོ་2023་གྱི་ཨེ་ཤི་ཡ་ཀབ་སི་ཊེཇ་3་ནང་ལུ་དོ་འགྲན་འབད་ནུག། ད་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཡོངས་ཚོགས་སྡེའི་ཚོགས་ཐེངས་31་པ་དེ་ནངས་པ་ལས་འགོ་བཙུགས་ནི་ཨིན་མས། ཏེ་ད་རེས་ཀྱི་ཚོགས་ཐེངས་ནང་ལུ་རྒྱལ་ཡོངས་ཚོགས་སྡེ་གིས་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་2021་ཅན་མ་དང་འབྲུག་གི་ཞི་བའི་ཉལ་ཁྲིའི་དཔྱད་ཡིག་2022་ཅན་མའི་ནང་ལུ་ཞལ་འཆམ་མ་ཚུགས་པའི་གི་དོན་ཚན་ཚུ་གུ་ལུ་གསུང་གྲོས་གནང་ནི་ཨིན་མས། དེ་བཟུམ་སྦེ་ཚོགས་ཁང་གིས་རྩིས་ལོ་2023་ལས་2024་གི་འཆར་དངུལ་བཅའ་སྒོའི་དཔྱད་ཡིག་དང་རྩིས་ལོ་2022་ལས་2023་གི་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་གུ་ལུ་གསུང་གྲོས་གནང་ནི་ཨིན་མས། ཏེ་ཟླཝ་གཅིག་གི་རིང་ཚོགས་ནི་ཨིན་མི་ཚོགས་འཛོམས་ཀྱི་སྐབས་ལུ་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་2023་ཅན་མ་གུ་ཡང་གསུང་གྲོས་གནང་ནི་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་འོགམ་དང་འཁྲིལ་བ་ཅིན་ཚོགས་ཁང་གིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་དཔྱད་ཡིག་2023་ཅན་མ་དེ་འཕྲལ་མཁོའི་དཔྱད་ཡིག་ཅིག་སྦེ་ངོ་སྤྲོད་ཕུལ་ཏེ་གསུང་གྲོས་གནང་འོང་ཟེར་བཤད་ཅི། ཕུན་ཚོགས་གླིང་འདི་རྒྱལ་ཁབ་ཀྱི་ཁྲོམ་ཚུ་གི་གྲས་ལས་འུབ་ཆེ་ཆེ་ཤོས་ཅིག་ཨིནམ་ད་ཁྲོམ་འདི་གི་སྦོ་ལོགས་ཁར་ཕུན་ཚོགས་གླིང་རྒེད་འོག་འདི་ཡོདཔ་ཨིན། ཏེ་རྒེད་འོག་འདི་ཁྲོམ་གྱི་སྦོ་ལོགས་ཁར་ཨིན་ཏེ་ར་འབད་རུང་རྒེད་འོག་ལྟེ་བའི་ལམ་འདི་ད་ལྟོ་ཡང་རྩི་ནག་མ་བཏངམ་ཡོདཔ་ཨིན་མས། རྒེད་འོག་གི་མི་སེར་ཚུ་གིས་ཁོང་གི་རྒེད་འོག་ལྟེ་བའི་ལམ་འདི་གནས་སྟངས་ག་མེད་གུ་མེད་སྦེ་ཡོད་ཟེར་བཤད་ཅི། ཏེ་རྒྱལ་ཁབ་ནང་ལུ་རྒེད་འོག་ལྟེ་བའི་ལམ་ཚུ་ལམ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འབད་དགོཔ་ཨིན་རུང་ཏེ་ད་རེས་རྒེད་འོག་འདི་གཞུང་འབྲེལ་གྱི་བཀོད་རྒྱ་ཅིག་ལུ་བསྒུག་པའི་བསྒང་ར་ཨིན་མས། ཕུན་ཚོགས་གླིང་རྒེད་འོག་ལྟེ་བའི་ལམ་འདི་ཨ་མོ་ཆུ་ལུ་ཡོད་པའི་ས་སྣུམ་བླུགས་སའི་ས་གོ་ལས་འགོ་བཙུགས་དོ་ཡོདཔ་ལས་ཀི་ལོ་མི་ཊར་4་དེ་ཅིག་གི་རྩིས་ར་ཨིན་མས། ཏེ་ལམ་འདི་རྩི་ནག་བཏང་ནི་ཕར་བཞག་དོ་རུང་ཅིག་ར་ཞིབ་སྟེ་མེདཔ་ལས་གནམ་བྱཱར་མ་པ་ལས་ར་ལག་ལེན་འཐབ་མ་བཏུབ་སྦེ་ཐལ་དོ་ཡོདཔ་ཨིན་མས། གཡུས་ཁ་གི་མི་འདི་ཚུ་ནདཔ་ཐོན་སྨོ་མེ་ཌི་ཀལ་འདི་ཚུ་འགྱོཝ་ད་ཏེ་ཨ་ཙི་ལཱ་ཁག་ཨིན་ལགས། ལམ་ལེགས་ཤོམ་ཡོདཔ་ད་འདི་ཏེ་ཨེམ་བུ་ལེནསི་འདི་ཚུ་འབོཝ་ད་འོང་མི་ཚུགས་སྨོ། ལམ་ལེགས་ཤོམ་མེད་མ་ལས་ཡང་ན་ཕུན་ཚོགས་གླིང་རྒེད་འོག་འདི་ཕུན་ཚོགས་གླིང་གི་སྦོ་ལོགས་ཁར་ཨིན་ལགས། ཨིན་མི་འདི་ཕུན་ཚོགས་གླིང་གི་སྦོ་ལོགས་ཁར་ཨིན། དེ་འབདན་ཡར་སོ་སོ་རྒེད་འོག་གི་འདི་ག་ར་བེལེཀ་ཊོབ་འགྱོ་ནུག། ལམ་འདི་ཚུ་ལེགས་ཤོམ་བཟོ་སྦེ་འགྱོ་ནུག། ང་བཅས་ཕུན་ཚོགས་གླིང་རྒེད་འོག་གི་ལམ་འདི་ནམ་འབད་རུང་ར་ལེགས་ཤོམ་འགྱོ་མི་ཚུགས་ལགས། ཨ་ཙི་བཙོག་ཁ་རྐྱབ་དགོཔ་འདུག་པ་ལགས། ཐ་ན་དོ་རུང་ཅིག་ཞིབ་སྟེ་འབད་རུང་ང་བཅས་ལུ་སྟབས་བདེ་ནི་མེད། ལམ་འདི་བདའ་སྟེ་ཕོར་ཝིལ་ཌའིབ་ཡོད་མི་སྣུམ་འཁོར་ཚུ་རྐྱངམ་ཅིག་ཐལ། གློ་བུར་གྱི་གནས་སྟངས་ནང་གནམ་མེད་ས་མེད་ལཱ་ཁག་བཏངམ་མས། འཕྲལ་འཕྲལ་སྐབས་ནདཔ་ཚུ་སྒལ་པར་འབག་སྟེ་སྨན་ཁང་ནང་སྐྱེལ་དགོ་པས། To carry the patients and take the hospital. अहिले बाटो उता दार्जिलिङबाट त बनाएको छ, तर त्यो बाटो धेरै लास्टिङ पनि ད་རེས་ཀྱི་རྒེད་འོག་ལྟེ་བའི་ལམ་འདི་དར་རྒྱས་སྒང་ཁ་ཐུག་ལས་ཨིན། དེ་ཁར་ལུ་ས་ཆ་ཡང་བརྟན་ཏོག་ཏོ་མེད། ལམ་འདི་འཕྲལ་འཕྲལ་ར་ས་རུད་ཆད་དེ་བསུབ་ཨིན། ལམ་འདི་ཏུར་ས་ལས་འགོ་བཙུགས་པ་ཅིན་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་འདི་རྒེད་འོག་ལྟེ་བའི་ལམ་སྦེ་ངོས་འཛིན་འབད་དེ་སྟབས་བདེ་ཏོག་ཏོ་འོང་། त्यही बाटो नै स्टेबल बसेको छ, धेरै नै अगाडि नै त्यो बाटो बनाएको हो। རྒེད་འོག་གི་འགོ་དཔོན་ཚུ་དང་འཁྲིལ་བ་ཅིན་མ་དངུལ་ལངམ་སྦེ་མེདཔ་ལས་ལམ་འདི་རྩི་ནག་བཏང་མ་ཚུགས་ཟེར་བཤད་ཅི། ཏེ་ཕུན་ཚོགས་གླིང་རྒཔོ་གིས་འབད་བ་ཅིན་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩིས་ལེནམ་ཨིན་ན་མེན་ན་གསལ་ཏོག་ཏོ་ཅིག་སྦེ་ཧ་གོ་མ་ཚུགས་ཟེར་ཨིན་མས། ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཕར་རྐྱངམ་ཅིག་གོ་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱིས་ངོ་མ་སྦེ་ར་མར་རྩིས་སྤྲོད་ལེན་གྱི་ཏེ་འདི་ཚུ་འདི་ཏེ་ད་ཨ་ནི་སྐོར་ལས་འདི་ང་བཅས་གནམ་མེད་ས་མེད་མི་ཤེས་པས་ཟེར་ཞུ་ནི་ལགས། ད་འདི་ར་ཨིན་ལགས། ཡར་ལས་ཐོབ་མི་གི་ཏེ་མ་དངུལ་འདི་ཏེ་ད་ལྟོ་ཀི་ལོ་མི་ཊར་རེ་རེ་ལུ་སྦེ་ཏེ་ད་30000་ཐོབ་མི་འདི་ར་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ད་ག་ར་ཁ་བ་རི་པ་ང་བཅས་ཀྱིས་ཡོདཔ་ཅིག་ཀི་ལོ་མི་ཊར་ཞིབ་ཆ་ར་ང་བཅས་ཀྱིས་འབད་དགོཔ་སྦེ་ཨིན་པ་ཅིན་རྩིས་ལོ་གཅིག་གི་ནང་འཛིན་མ་དངུལ་འདི་ག་ར་ང་བཅས་ཀྱིས་འདི་ནང་ལུ་ཟད་འགྲོ་བཏང་སྟེ་གིས་འབད་རུང་འདི་གིས་མི་ལང་མས་ཟེར་ཞུ་ནི་ལགས། ཁ་ཙ་ཁ་ཉིནམ་ལམ་མི་ཊར་500་དེ་ཅིག་བཅོ་ཁ་རྐྱབ་ནིའི་དོན་ལུ་རྒེད་འོག་གིས་དངུལ་ཀྲམ་ས་ཡ་3་ལྷགཔ་ཅིག་འགྲོ་སོང་བཏང་ནུག། ཨིན་རུང་ལམ་འདི་ཁར་ཧོ་ཀ་ཚུ་ལོག་སྟེ་ཐོན་དོ་ཡོདཔ་ལས་མི་ཚུ་ལཱ་འདི་ལུ་ད་བུང་ཁམས་ཏེ་འདུག། ཏེ་རྒེད་འོག་གིས་ཁག་འབག་འདི་ལུ་བཅོ་ཁ་རྐྱབ་དགོ་མི་ཚུ་འབད་དགོ་པས་སླབ་ནུག། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མིའི་ནང་རྒེད་འོག་ལྟེ་བའི་ལམ་ཚུ་ལས་ཁུངས་ཀྱིས་རྩིས་ལེན་ནི་གི་ཐད་ཁར་བཀའ་རྒྱ་ཅིག་གནང་དགོ་པའི་ཞུ་བ་ཕུལ་ཏེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསར་སྤང་ཏར་གྱི་མི་སེར་ཚུ་ས་གནས་དེ་ཁར་ལུ་ནང་འཁོད་ཀྱི་ལམ་ཚུ་མཐའ་མཇུག་ཁར་ལུ་རྩི་ནག་བཏང་ཡོད་མི་ལུ་སེམས་དགའ་སྟེ་འདུག། ཏེ་གསར་སྤང་རྫོང་ཁག་བདག་སྐྱོང་ཡང་ས་གནས་དེ་ནང་ལུ་ཡོདཔ་ཨིན་མས། ལཱ་འདི་ལོ་གཉིས་དེ་ཅིག་གི་ཧེ་མ་ལས་འབད་ཚར་དགོཔ་སྦེ་ཨིན་རུང་ཏེ་ནད་ཡམས་ཀྱི་བྱེལཝ་དེ་གིས་འབད་མ་ཚུགསཔ་ཨིན་མས། དེ་འབདཝ་ལས་ཞག་དུས་ཚར་གཉིས་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་ད་རེས་ས་གནས་འདི་ནང་ལུ་ནང་འཁོད་ཀྱི་ལམ་ལེགས་ཤོམ་བཟོ་ཡོད་མི་དང་བསྟུན་གཡོ་བ་སེལ་ནི་དང་གློག་ཐག་ཚུ་སའི་འོག་ལས་བཙུགས་ནི་དེ་ལས་གློག་མེ་གི་མཐུན་རྐྱེན་ཚུ་ཡང་བཙུགས་ནི་སྦེ་ཡོདཔ་ཨིན་མས། ད་རེས་ནངས་པ་མི་སེར་ཚུ་གསར་སྤང་ཏར་གྱི་ས་གནས་ནང་འཁོད་ལུ་ཕར་ཚུར་འགྱོ་བའི་སྐབས་ལམ་ཧུམ་ཆི་ཆི་བདའ་སྟེ་འགྱོ་དོ་ཡོདཔ་ཨིན་མས། ཀི་ལོ་མི་ཊར་ཕྱེད་དང་ལྔ་དེ་ཅིག་འབད་མི་ལམ་བཅོ་ཁ་རྐྱབ་ནིའི་ལཱ་ཚུ་ཡང་དངུལ་ཀྲམ་ས་ཡ་16་འགྲོ་སོང་བཏང་སྟེ་འབད་ཡོདཔ་ད་དེ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་ནུག། ལམ་གྱི་གནས་སྟངས་འདི་སྐྱོ་དྲགས་ཀྱི་སྐོར་ལས་ཏེ་ད་འབྲུག་རྒྱང་བསྒྲགས་ནང་ལུ་མ་ཚད་ཏེ་ད་གསར་ཤོག་ག་ཏེ་ལུ་ཡང་ཏེ་གནམ་མེད་ས་མེད་ཏེ་ད་གནས་སྟངས་སྐྱོ་དྲགས་ཀྱི་ཡོད་པའི་སྐོར་ལས་གསལ་ཏེ་ར་སྡོད་ཡི་ཟེར་ཞུ་ནི་ལགས། ཨིན་རུང་ད་ད་རིས་ནངས་པ་གི་གནས་སྟངས་བལྟཝ་ད་ཅིག་འབད་བ་ཅིན་ཏེ་ད་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་ལས་ལྷགཔ་སྦེ་ལགས་ང་བཅས་ནཱ་ལམ་རྩི་ནག་བཏང་སྟེ་གིས་ཏེ་ལམ་གནམ་མེད་ས་མེད་ལེགས་ཤོམ་བཟོ་ཡི་ཟེར་ཞུ་ནི་ལགས། ཧེ་མ་འདི་ང་བཅས་འོངམ་ད་ཨ་ནི་ལམ་ཨ་ཙི་མིན་འདུག་ལགས། ད་ཀོ་ཀོ་སྦེ་ཅིག་སྟབས་མ་བདེཝ་ཅིག་འདུག་པ་ལགས། ད་འབདཝ་ད་ལེགས་ཤོམ་སྦེ་མཐོང་མས་ལགས། ཏེ་ང་ཕར་ཚུར་འགྱོཝ་ད་དགའ་ཏོག་ཏོ་སྦེ་འདུག། राम्रो भयो sir, black top गरेर। ལམ་འདི་རྩི་ནག་བཏང་ཡོདཔ་ལས་སྟབས་བདེ་ཏོག་ཏོ་འདུག། ཏེ་ཧེ་མ་ལམ་འདི་ཐལཝ་ཁོག་ཁོག་སྦེ་ཡོདཔ་མ་ཚད་ཆརཔ་རྐྱབ་ད་ལུ་འདམ་བག་ཁོག་ཁོག་སྦེ་འགྱོཝ་མས། ཁག་འབགཔ་འདི་གིས་སླབ་མི་ནང་འགོ་ཐོག་ལུ་ཞག་དུས་འདི་དུས་ཅི་སྤྱི་ཟླ་གསུམ་པ་ཚུན་ཚོད་ཕར་འཕུལ་རྐྱབ་ཡོད་རུང་སྣུམ་འཁོར་བཞག་ས་ལེ་ཤ་རྐྱབ་ནི་གི་ལཱ་ཐེབས་བྱིན་ཡོདཔ་ལས་ཞག་དུས་འདི་སྤྱི་ཟླ་དྲུག་པ་ཚུན་ཚོད་ཕར་འཕུལ་གནང་དགོ་པའི་ཞུ་བ་ཕུལ་ཡི་ཟེར་ཨིན་མས། ཁོ་གིས་སླབ་མི་ནང་ཡུར་བ་ཚུ་བསལ་ནི་དང་མི་ལམ་བཟོ་ནི་དེ་ལས་མེ་བཙུགས་ནིའི་ལཱ་ཚུ་ད་རེས་ཀྱི་ཟླ་མཇུག་ཁར་འབད་ཚར་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ལུ་མེ་རག་རྒེད་འོག་ལྟེ་བའི་གི་ལམ་འདི་ཏེ་ད་རེས་རྩི་ནག་བཏང་པའི་སྒང་ར་ཨིན་མས། ཏེ་ད་རེས་ལམ་བདའ་སྟེ་རྡོ་རུག་གཞིབ་ནི་གི་ལཱ་ཚུ་འབད་ཚར་ཏེ་ཡོདཔ་ད་དེ་གིས་ད་ལྟོ་ལས་ར་མི་སེར་ཚུ་ལུ་ཕན་ཐོགས་ནི་འགོ་བཙུགས་ནུག། ཏེ་མི་ཚུ་གིས་སླབ་མི་ནང་ལུ་རྒྱུན་འགྲུལ་གྱི་དུས་ཚོད་འདི་ཕྱེད་ཀ་གིས་ར་ཏེ་མར་ཕབ་འབད་དེ་ཡོད་ཟེར་བཤད་ཅི། ལམ་རྩི་ནག་བཏང་ནི་གི་ལཱ་འདི་ལོ་གཉིས་ལྷགཔ་ཅིག་གི་ཧེ་མ་ལས་འགོ་བཙུགས་ནུག། ལཱ་ཚུ་ཡང་ཁག་འབགཔ་སོ་སོ་གིས་གོ་རིམ་གཉིས་སྦེ་འབད་དོ་ཡོདཔ་ཨིན་མས། གོ་རིམ་དང་པའི་ཤེལ་ཏི་མི་ལས་རྒེད་འོག་ཡིག་ཚང་ཚུན་ཚོད་ཀི་ལོ་མི་ཊར་19་འབད་མི་ལམ་འདི་རྩི་ནག་བཏང་མི་མས། ཏེ་འདི་ནང་ལུ་ད་རེས་ནང་འཁོད་ཀྱི་ལམ་རྩིས་ཏེ་ལམ་ཀི་ལོ་མི་ཊར་5་དེ་ཅིག་རྩི་ནག་བཏང་ཚར་ནུག། སྤྱི་ལོ་2021་ལས་འགོ་བཙུགས་ཡོད་མི་ལཱ་འདི་ན་ཧིང་སྤྱི་ཟླ་དགུ་པའི་ནང་འབད་ཚར་དགོཔ་སྦེ་ཨིན་མས། དེ་ལས་གོ་རིམ་གཉིས་པའི་ནང་ཀི་ལོ་མི་ཊར་17་འབད་མི་ལམ་རྩི་ནག་བཏང་ནི་འདི་ད་ལྟོ་འགོ་ར་མ་བཙུགས་པས། རྫོང་ཁག་བདག་སྐྱོང་གིས་ལཱ་གོ་རིམ་གཉིས་ཆ་ར་ལུ་ད་རེས་ཀྱི་ཟླཝ་ཚུན་ཚོད་ཞག་དུས་ཕར་འཕུལ་རྐྱབ་བྱིན་ཡོདཔ་ད་དེ་ཡང་ནད་ཡམས་ཀྱི་བྱེལཝ་དང་ས་གནས་ནང་གནམ་བཟང་མ་བཏུབ་པར་ལཱ་ཚུ་འབད་མ་ཚུགས་ནི་དེ་གིས་ཨིན་མས། ཏེ་ག་རི་ཡར་དང་མར་ཏེ་འགྱོཝ་ད་ལུ་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་དོ་ལགས། ཏེ་ཟད་སོང་ཡང་གནམ་མེད་ས་མེད་ཐེབས་འགྱོཝ་མས་ཟེར་ཞུ་དོ་ལགས། ཏེ་ད་རེས་ནངས་པ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཅིག་ཏེ་ཟད་སོང་གནམ་མེད་ས་མེད་ཅིག་མི་འགྱོ་བས་ལགས། ཏེ་ག་དེ་སྦེ་ཟེར་བ་ཅིན་ཏེ་ནཱ་ཏེ་ག་རི་གི་སོ་ལེན་ཨ་ནི་བཟུམ་ལེ་ཤ་ཅིག་རྐྱབ་ནི་གི་དོན་ལས་ཏེ་གནམ་མེད་ས་མེད་ཅིག་མི་འགྱོ་བས་ཟེར་ཞུ་དོ་ལགས། ད་དཀའ་ངལ་ཆེ་ལགས་སར། ཧེ་མ་འབད་བ་ཅིན་གནམ་མེད་ས་མེད་ལཱ་ཁག་ཡོད། ཆརཔ་རྐྱབ་ད་ལུ་ལམ་འདི་འདམ་བག་ཁོག་ཁོག་གྱལ་རྟ་རྐྱབ་སི་སི་ཐལཝ་ལས་ས་གོ་འདི་ཚུ་ནང་རྡོ་རུག་དང་ཤིང་གི་ཞིང་ལཱ་ཚུ་བཀལ་དགོ། ད་རེས་རྡོ་རུག་གཞིབ་རྩི་ནག་བཏང་ནི་གི་ལཱ་ཚུ་འབད་དོ་ཡོདཔ་ལས་སྟབས་བདེ་ཏོག་ཏོ་འོང་ནི་མས། ཨིན་རུང་མི་ལ་ལུ་ཅིག་ལཱ་གོ་རིམ་དང་པའི་ནང་རྩི་ནག་བཏང་ཡོད་མི་གི་སྤུས་ཚད་ཀྱི་ཐད་ཁར་ལུ་ཚ་གྱང་ཡོདཔ་ཨིན་མས། ད་ང་བཅས་ཀྱི་སྤུས་ཚད་ཀྱི་ཐད་ལས་ལྷོདཔ་ད་ལུ་ཏེ་ང་བཅས་རྒེད་འོག་ཁ་ཐུག་ལས་ཏེ་གནམ་མེད་ས་མེད་ཅིག་ང་བཅས་ཀྱིས་ཧེ་མ་ཉམས་མྱོང་མེད་ནི་དེ་གིས་ད་ལྟོ་ཏེ་འབད་མི་ཚུགས་པས་ཞུ་ནི། ད་ཨིན་རུང་ང་བཅས་ཀྱི་ཁ་ཐུག་ལས་ཏེ་མར་རྫོང་ཁག་ལས་ཏེ་ཁོང་མར་གྱི་ང་བཅས་བཟོ་རིག་འགོ་དཔོན་དང་ཏེ་ཨ་ནི་མཁས་ཤོས་འདི་ཚུ་ནཱ་འོང་ཞིནམ་ལས་ཏེ་ཞིབ་དཔྱད་འབད་ཤོག་ཟེར་ང་བཅས་ཀྱིས་ཡི་གུ་ཡང་བསྐྱལ་ཏེ་ཡོད་ཞུ་ནི་ལགས། རྫོང་ཁག་བདག་སྐྱོང་དང་འཁྲིལཝ་ད་ཁག་འབགཔ་འདི་གིས་ལམ་རྩི་ནག་བཏང་པའི་སྐབས་རྡོ་རུག་གི་སྦོམ་ཆུང་མ་འདྲཝ་འབད་མི་ཚུ་སླ་བསྲེ་རྐྱབ་ནུག་ཟེར་ཨིནམ་མ་ཚད་ལམ་ཕྱགས་ནིའི་དོན་ལུ་འཕྲུལ་ཆས་ཀམ་པྲེ་སར་ལག་ལེན་མ་འཐབ་པས་ཟེར་ཨིན་མས། དེ་འབདཝ་ལས་རྫོང་ཁག་བདག་སྐྱོང་གིས་ཁག་འབགཔ་འདི་ལུ་བཅོ་ཁ་རྐྱབ་དགོཔ་ཡོད་མི་ཚུ་འབད་དགོཔ་སྦེ་སླབ་ནུག། ཀི་ལོ་མི་ཊར་36་ལྷགཔ་ཅིག་འབད་མི་མེ་རག་རྒེད་འོག་ལྟེ་བའི་ལམ་རྩི་ནག་བཏང་ནིའི་དོན་ལས་དངུལ་ཀྲམ་ས་ཡ་140་ལྷགཔ་ཅིག་གནསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཝམ་རོང་དྲུང་ཁག་ཁྲིམས་ཀྱི་འདུན་ས་ལས་དང་ཞག་གཅིག་ཁར་ལུ་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་གི་སློབ་ཕྲུག་སྐྱེས་ལོ་21་ལང་མི་ཚེ་རིང་རྡོ་རྗེ་གིས་ཆོས་རྒྱུགས་ཀྱི་ལན་ཤོག་ཨརཝ་བརྐུ་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་3་མ་ལངམ་ཅིག་བཀལ་ནུག། དོ་རུང་ཁོ་གི་བྱ་ངན་འདི་ལུ་བརྟེན་ཏེ་དངུལ་ཀྲམ་འབུམ་ལྔ་ལྷགཔ་ཅིག་རྒུད་འཐུས་དང་ཟད་འགྲོ་གནས་མི་ཚུ་ལོག་བཏབ་དགོཔ་ཨིན་མས། ཏེ་དྲུང་ཁག་ཁྲིམས་ཀྱི་འདུན་ས་གིས་འཁྲུན་ཆོད་འདི་ཡང་ད་རེས་བཏོན་ཡོདཔ་ཨིན་མས། གནད་དོན་དེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་13ལུ་ལན་ཤོག་ཚུ་ཞིབ་དཔྱད་འབད་བའི་སྐབས་སློབ་ཕྲུག་40གི་ལན་ཤོག་ཚུ་མེདཔ་སྦེ་མཐོང་བའི་ཤུལ་མ་ཧ་གོ་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་ཝམ་རོང་གི་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་དེ་ཉེས་ཅན་དེ་དོ་དམ་ནང་ལུ་བཞག་ནུག། ཏེ་འཁྲུན་ཆོད་དང་འཁྲིལཝ་ད་ཁྲིམས་སྲུང་འགག་པ་གིས་ཉེས་ཅན་ཚེ་རིང་རྡོ་རྗེ་གི་འགྲུལ་འཕྲིན་ནང་ལས་དངོས་ཁམས་རིག་པའི་ཆོས་ཚན་ལན་ཤོག་གི་པར་ཡོད་པའི་ཁར་ཆོས་རྒྱུགས་ཀྱི་ལན་ཤོག་མེ་བཏང་སའི་ས་གོ་ནང་ལས་ལན་ཤོག་གི་ཡིག་འབྲུ་འཚོལ་རོགས་ཐོབ་ཡོདཔ་ཨིན་མས། ད་རུང་ཁོ་གིས་ཁྲིམས་སྲུང་འགག་སྡེ་དང་ཁྲིམས་ཀྱི་འདུན་ས་ལུ་བྱ་ངན་དེ་འབད་ཡོད་པའི་ཁག་བཟེས་ནུག། ཨིན་རུང་ཁྲིམས་ཀྱི་འདུན་ས་ལས་ཉེས་ཅན་ཚེ་རིང་རྡོ་རྗེ་ལུ་ཆོས་རྒྱུགས་ཀྱི་ལན་ཤོག་ཨརཝ་བརྐུ་ཡོད་མི་ལུ་བཙོན་ཁྲིམས་བཀལ་ཡོད་མི་དེ་ཁྲིམས་མཐུན་དངུལ་ཀྲམ་10100000ལྷགཔ་ཅིག་བཏབ་དགོཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ཆོས་རྒྱུགས་ལོག་རྐྱབ་པའི་སྐབས་ཟད་འགྲོ་དངུལ་ཀྲམ་200000ལྷགཔ་ཅིག་གནས་མི་དེ་ཡང་གཞུང་ལུ་ལོག་བཏབ་དགོ་པའི་བཀའ་རྒྱ་གནང་ནུག། དེ་བཟུམ་སྦེ་ཆོས་རྒྱུགས་ཀྱི་སྐབས་སློབ་དཔོན་དང་སློབ་ཕྲུག་ཚུ་ཕར་ཚུར་སྐྱེལ་ནི་དང་སྐྱེལ་འདྲེན་གྱི་ཟད་འགྲོ་དངུལ་ཀྲམ་40000གནས་མི་དེ་ལོག་བཏབ་དགོཔ་མ་ཚད་སློབ་ཕྲུག་40ཆོས་རྒྱུགས་ལོག་རྐྱབ་དགོ་མི་ལུ་སེམས་ཁམས་དང་ཚ་གྱང་བསྐྱེད་ཡོད་པའི་རྒྱུ་དེ་སློབ་ཕྲུག་རེ་ལུ་དངུལ་ཀྲམ་3750རེ་སྤྲོད་དགོ་པའི་འཁྲུན་ཆོད་བཏོན་ནུག། མ་དངུལ་ཚུ་ཡང་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་3གྱི་ནང་འཁོད་ལུ་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཟའ་མིག་དམར་གྱི་ཕྱི་རུ་ལས་བཀྲ་ཤིས་སྒང་དབུ་རྩེ་རོང་བན་ཤིང་མོ་གཡུས་ཚན་ནང་ལུ་ཏེ་ནགས་ཚལ་མེ་རྐྱེན་བྱུང་མི་དེ་ད་ལྟོ་ཡང་ནགས་ཚལ་སྲུང་སྐྱོབ་དང་བདེ་སྲུངཔ་དེ་ལས་ཁྲིམས་སྲུང་འགག་པ་ཚུ་གིས་བསད་པའི་བསྒང་ར་འདུག། ཏེ་མེ་རྐྱེན་དེ་གིས་ད་ལྟོ་ཚུན་ཚོད་སྟོང་ཕུ་ཤིང་ཡོད་པའི་ནགས་ཚལ་ཨེ་ཀར་100ལས་བཅད་དེ་མེ་གིས་འཚིག་ཡོདཔ་ཨིན་མས། མེ་དེ་ཧ་ལམ་བསད་དེ་ཡོད་རུང་རླུང་ཤུགས་སྦེ་འཕུ་མི་དང་གྱེན་ཟ་དྲགས་སྦེ་ཡོདཔ་ལས་མེ་བསད་ནི་ནང་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་མེ་རྐྱེན་དེ་གིས་མི་གི་ཚེ་སྲོག་ལུ་བར་ཆད་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཏེ་ནགས་ཚལ་མེ་རྐྱེན་དེ་ག་ཅི་ལུ་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག། ཐིམ་ཕུག་ཁྲོམ་གྱི་ཉེ་འདབས་ལས་ཕར་ལྕམ་སྒང་དང་ཧོང་མཚོ་དེ་ལས་ཡུལ་སྲོལ་སྤང་བཟུམ་མའི་གི་ས་གནས་ནང་སྡོད་མི་ཚུ་གིས་རྒྱལ་གཞུང་འབྲུག་གི་འགག་སྡེ་ལུ་ཁོང་གི་ས་གནས་ནང་ལུ་མི་སྡེ་གི་ཁྲིམས་སྲུང་ཡིག་ཚང་བཙུགས་དགོ་པའི་ཞུ་བ་འབདཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ཧེ་མ་གི་ལོ་ཚུ་ནང་ལུ་མི་རློབས་ཡར་སེང་འགྱོ་མི་དང་འབྲེལ་ཏེ་འཕྲོག་བཅོམ་དང་ཨརཝ་བརྐུ་ནི་དེ་ལས་འཐབ་འཛིང་འབད་ནི་བཟུམ་མའི་གི་ལཱ་ངན་ཚུ་ཡར་སེང་འགྱོ་སྟེ་ཡོད་ཟེར་ཨིན་མས། གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་ཐིམ་ཕུག་གི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་དར་དཀར་ལ་དང་ལྕང་རྒེད་འོག་ལས་མི་སྡེའི་འགོ་ཁྲིདཔ་ཚུ་གིས་ཞུ་བ་ཕུལ་ནུག། ད་རེས་དར་དཀར་ལ་རྒེད་འོག་གི་ལྕམ་སྒང་དང་ལྕང་རྒེད་འོག་གི་ཧོང་མཚོ་དང་ཡུལ་སྲོལ་སྤང་ཚུ་ནང་ལཱ་ངན་འབད་མི་ཚུ་ཐོནམ་ད་ར་བ་བི་ས་ལུ་ཡོད་པའི་ཁྲིམས་སྲུང་ཡན་ལག་ཡིག་ཚང་དང་ཡང་ཅིན་ཁྲིམས་སྲུང་ཡིག་ཚང་ལྟེ་བའི་ནང་སྙན་ཞུ་འབད་དགོཔ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་ཁྲིམས་སྲུང་ཡིག་ཚང་ཅིག་མེད་ནི་དེ་གིས་ལཱ་ངན་འབད་མི་ཚུ་ཁོང་གི་ས་གནས་ནང་འོང་ཞིནམ་ལས་སྟབས་མ་བདེཝ་བཟོཝ་མས་ཟེར་བཤད་ཅི། ཏེ་ང་བཅས་ཀྱི་ཚོང་ཁང་དང་ཏེ་ཁྱིམ་ཏེ་དེ་བཟུམ་སྦེ་ཨརཝ་ལུ་ཤོར་ནི་འདི་ཏེ་གནམ་མེད་ས་མེད་ཡར་སེང་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ད་ང་བཅས་ཁ་ཐུག་ལས་དཀའ་ངལ་སྦོམ་ཤོས་འདི་ར་ཏེ་ང་བཅས་ཀྱིས་མར་ཁྲིམས་སྲུང་འགག་སྡེ་ལུ་སྙན་ཞུ་འབདཝ་ད་ཏེ་ང་བཅས་ཀྱི་ས་གོ་དང་ཏེ་མར་ཁྲིམས་སྲུང་འགག་སྡེ་གི་ས་གོ་ནང་ལུ་ཨ་ཙི་ཙི་དུས་ཡུན་འགོར་ནི་འདི་གིས་ཏེ་ང་བཅས་ཀྱི་ནང་ལུ་ཏེ་གཡུས་ཁ་ལུ་ཏེ་ང་བཅས་ར་ཁྲིམས་སྲུང་འགག་སྡེ་གི་ཡིག་ཚང་ཅིག་བཙུགས་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཏེ་ལོ་གཅིག་བ་ལོ་གཅིག་ཨ་ནི་ཕུ་ཚུ་བཀྲ་མ་ཤིསཔ་ཏེ་ཐིམ་ཕུག་ལས་ཀྱི་ཆང་འཐུང་མི་ག་ཡང་ནཱ་ལས་བཤལ་འོངམ་འབདཝ་ད་ཏེ་ཕུ་ཚུ་འོང་ཚུ་གིས་ཏེ་ནཱ་ལས་གནོད་བསྐྱལ་ཏེ་ཕྱི་རུ་ངེའི་སྒོ་གི་སྦེ་ལོག་མ་སྟེར། ཏེ་ལ་ལུ་ཅིག་གིས་ག་རི་བདའ་འོང་། ག་རི་ཕར་དང་ཚུར་བརྡུང་ནང་བཞིན་འབདཝ་ད་ནཱ་ལས་ག་རི་ཨརཝ་བརྐུ་བདའ་སྟེ། དང་པ་ལུ་ནཱ་ལུ་གནམ་མེད་ས་མེད་ཨརཝ་གི་དཀའ་ངལ་ཡོད་ལགས། དེ་ལས་གཉིས་པ་ལུ་ང་བཅས་ར་གི་སློབ་ཕྲུག་ཨ་ལོ་འདི་ཚུ་ལུ་ཉེན་སྲུང་མིན་འདུག་ལགས། དེ་ལས་འདི་ཚུ་བྱ་ངན་འདི་ཚུ་ཁྲོམ་ནང་ལུ་འབད་བ་ལུ་ག་ར་ཁྲོམ་ནང་ལུ་ཁྲིམས་སྲུང་འགག་སྡེ་འདི་ཚུ་ཡོད་ནི་འདི་གིས་ད་ང་བཅས་ར་གི་གཡུས་སྒོ་འདི་ཁྲོམ་གྱི་ཉེ་འདབས་ལུ་སྦེ་ཨ་ནི་འབད་ནི་འདི་གིས་ཁྲིམས་སྲུང་འགག་སྡེ་མེདཔ་ཤེས་འདི་གིས་ག་ར་གིས་ད་ནཱ་ལུ་འོང་སྟེ་ཨ་ནི་བཟུམ་བྱ་ངན་འདི་ཚུ་འབད་དེ་ལས་ང་བཅས་ར་གི་གཡུས་སྒོ་ནང་ལུ་གནམ་མེད་ས་མེད་སྟབས་མ་བདེཝ་འདུག་ལགས། རྫོང་ཁག་ཚོགས་འདུའི་སྐབས་དར་དཀར་ལའི་དམངས་མི་དང་ལྕང་རྒཔོ་གིས་གནད་དོན་འདི་གི་སྐོར་ལས་ཞུ་བ་ཕུལ་ཡི། ཁོང་གིས་ཞུ་མི་ནང་ཁོང་གི་རྒེད་འོག་ཚུ་ནང་མི་སྡེའི་ཁྲིམས་སྲུང་ཡིག་ཚང་ཅིག་ག་དེ་མགྱོགས་མགྱོགས་བཙུགས་དགོཔ་འདུག་ཟེར་ཨིན་མས། རྫོང་ཁག་ཚོགས་འདུ་ནང་རྒྱལ་གཞུང་འབྲུག་གི་འགག་སྡེའི་ཧོངས་ལས་ངོ་ཚབ་ཀྱིས་ཞུ་མི་ནང་མི་སྡེའི་ཁྲིམས་སྲུང་ཡིག་ཚང་བཙུགས་ནི་གི་ཐད་ཁར་འགག་སྡེའི་ཧོངས་ལས་མི་རློབས་དང་ལཱ་ངན་གྱི་ཚད་གཞི་ཚུ་བལྟ་དགོ་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་གནད་དོན་འདིའི་གུ་འཆར་གཞི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཐིམ་ཕུག་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེའི་ཡིག་ཚང་ལྟེ་བའི་ནང་འབྲེལ་བ་འཐབ་སྟེ་འབད་རུང་ལན་གསལ་མ་ཐོབ་ཨིན། ཨིན་རུང་ཐིམ་ཕུག་གི་རྫོང་ཁག་ཚོགས་འདུའི་ཁྲི་འཛིན་གྱིས་འགག་སྡེའི་ཧོངས་ལས་རྒེད་འོག་གཉིས་ཀྱི་ནང་ལུ་མི་སྡེའི་ཁྲིམས་སྲུང་ཡིག་ཚང་བཙུགས་ནིའི་དོན་ལུ་ས་གོ་ཚུ་ངོས་འཛིན་འབད་བའི་བསྒང་ཨིན་མས་ཟེར་བཤད་ཅི། སྤྱི་འོག་ནང་ན་ར་པུ་ལིསི་གི་ཡིག་ཚང་ཅིག་ཡོད་པ་ཅིན་འདི་ཨ་ཙི་ལྟས་ངན་འབད་མི་འདི་ཉུང་སུ་ཅིག་འོང་ནི་མས་པ་ལགས། ཏེ་ཁོང་འདི་ཚུ་པུ་ལིསི་གི་ན་བཟའ་བཞེས་སྦེ་ཡར་མར་འགྱོ་མི་མཐོང་འབད་རུང་ལྟས་ངན་འབད་མི་འདི་ཚུ་ཨ་ཙི་ཚད་ནི་མས་ཟེར་ཞུ་ནི། ཧེ་མ་ཁྲིམས་སྲུང་འགག་སྡེ་གི་ཡིག་ཚང་ཆགས་ནི་གི་དོན་ལུ་ཏེ་ས་གོ་བྱིན་ཏེ་ལོ་བཞི་དེ་ཅིག་ཡར་སོ་ཡི་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་རུང་ཁོང་ཁྲིམས་སྲུང་འགག་སྡེ་གི་ཧོངས་ལས་ཏེ་ད་ཨ་ཙི་དཀའ་ངལ་ཅིག་བྱུང་འབད་ཞིནམ་ལས་ཏེ་ ཡིག་ཚང་འདི་ཆགས་མ་ཚུགས་པས་ཟེར་ཞུ་དོ་ལགས། ཏེ་ད་ད་རེས་ནངས་པ་འབདཝ་ད་ལུ་ད་རུང་ལོག་སྟེ་ར་ལོ་རྒྱུས་འགོར་སྦེ་འབད་བའི་སྒང་ལས་ཏེ་ད་ང་བཅས་ར་གི་ནཱ་སྤྱི་འོག་ནང་ཏེ་ཡིག་ཚང་ཆགས་ནི་གི་སྐོར་ལས་ཨ་ནི་སྦེ་གསུངས་དེས་ཟེར་ཞུ་དོ་ལགས། མ་པ་ཁྲིམས་སྲུང་འགག་སྡེ་གིས་རྒེད་འོག་གཉིས་ཀྱི་ནང་ལུ་ལཱ་ངན་གྱི་ཚད་གཞི་ཚུ་ག་དེ་སྦེ་ཡོདཔ་ཨིན་ན་སླབ་མ་བཏུབ་རུང་མི་ཚུ་གིས་བཤད་མི་ནང་ལཱ་ངན་ཚུ་གི་གྲས་ལས་ཨརཝ་རྐུ་མི་འདི་ཁྱབ་ཆེ་སུ་སྦེ་ཡོད་ཟེར་ཨིན་མས། མི་སྡེའི་འགོ་ཁྲིདཔ་ཚུ་གིས་སླབ་མི་ནང་ཁ་ཙ་ཁ་ཉིནམ་ཚོང་ཁང་བདག་པ་ཅིག་ཨརཝ་ཤོར་ཡི་ཟེར་བཤད་ཅི། ད་ལས་ཕར་འབྲེལ་བ་ཡོད་པའི་ལས་སྡེ་ཚུ་གིས་ག་དེ་མགྱོགས་མགྱོགས་ཅིག་སྦེ་ཐབས་ཤེས་ཚུ་མ་བཏོན་པ་ཅིན་མི་སེར་ཚུ་འཕྲོག་བཅོམ་དང་ཨརཝ་ཤོར་ནི་དེ་བ་ལྷག་པའི་བྱ་ངན་འབད་མི་ཚུ་མི་ཐོན་ག་མནོ་ཚ་གྱང་ལངམ་ལང་ས་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ཕང་ཡུལ་རྒེད་འོག་དང་སྐུ་མཆེད་ཕང་ཡུལ་སྤྱི་འོག་གི་མི་སེར་ཚུ་སྤྱི་འོག་དེ་ནང་ལུ་ལྷ་ཁང་གསརཔ་ཅིག་བཞེངས་ཏེ་ཡོད་མི་ལུ་སེམས་དགའ་སྟེ་ཡོདཔ་ཨིན་མས། མ་གཞི་སྤྱི་འོག་དེ་ནང་ལུ་ཧེ་མ་ལས་ལྷ་ཁང་ཅིག་ཡོདཔ་ཨིན་རུང་ཏེ་དེ་ཉམས་ཆག་ཤོར་ཏེ་ཡོདཔ་ཨིན་མས། ཏེ་གཞུང་གིས་མ་དངུལ་རྒྱབ་སྐྱོར་གནང་མི་དང་མ་གཅིག་བཟུམ་སྦེ་རྣམ་རྒྱལ་དབང་ཕྱུག་གིས་འགོ་འདྲེན་འཐབ་སྟེ་བསམ་གཏན་ཆོས་གླིང་དགོན་པའི་ལྷ་ཁང་གསར་བཞེངས་ཀྱི་ལཱ་ཚུ་ལོ་ལྔ་དེ་ཅིག་གི་ཧེ་མ་ལས་འགོ་བཙུགས་ནུག། ཏེ་ལྷ་ཁང་དེ་ཁ་ཙ་ཁ་ཉིནམ་ཅིག་ཁར་ལུ་སྒོ་འབྱེད་འབད་ནུག། ཧེ་མའི་ལྷ་ཁང་འདི་རང་ལུགས་ཀྱི་ཁྱིམ་ཐོག་གཅིག་འབད་མི་ཅིག་ཨིནམ་ད་མི་སེར་ཚུ་གིས་ཆོས་ཕྱོགས་ཀྱི་ལས་རིམ་ཚུ་ག་ར་དེ་ནང་ལུ་འགོ་འདྲེན་འཐབ་སྟེ་སྡོད་ནུག། ཏེ་ལྷ་ཁང་ལོག་བཞེངས་ནི་གི་ལཱ་འགོ་ཚུ་སྒྲིང་སྒྲི་འབད་རུང་མ་དངུལ་ལངམ་སྦེ་མེདཔ་ལས་ལས་འགུལ་གྱི་ལཱ་ཤུལ་བཏོན་མ་ཚུགསཔ་ཨིན་མས། ཨིན་རུང་ད་རེས་བསམ་གཏན་ཆོས་གླིང་དགོན་པ་གསརཔ་བཞེངས་ཏེ་ཡོདཔ་ལས་མི་སེར་ཚུ་ཡང་བློ་བདེ་བག་ཆགས་ཏེ་ཡོདཔ་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་4གི་ཚེ་སྟོན་པའི་གི་དུས་ཆེན་ལྔ་འཛོམས་དང་འབྲེལ་ཐོག་གཉིས་འབད་མི་ལྷ་ཁང་འདི་སྒོ་འབྱེད་འབད་ནུག། ད་རུང་ཉིནམ་དེ་ཁར་ར་སྐྱབས་རྗེ་རིན་པོ་ཆེ་གིས་དགོན་པའི་གི་དོན་ལུ་བླམ་གསརཔ་ཅིག་བསྐོ་བཞག་གནང་ཡོདཔ་མ་ཚད་དགེ་སློང་10ལུ་ཡང་དར་ཚུ་གནང་ནུག། ལྷ་ཁང་འདི་ཨ་ནི་སྦེ་ནོར་ཁྱིམ་བཟུམ་ཅིག་སྦེ་ཏེ་མི་འགྱོ་རུང་ལཱ་ཁག་ཡོད་ལགས། ཡུལ་གྱི་སྒྲིང་སྒྲི་ག་ནི་མེད་པས་སྦེ། ཏེ་ད་ལན་ཏེ་ད་ལྷ་ཁང་མེད་ས་ཏེ་ད་ལན་བླམ་ཆོསཔ་སྦེ་སྟབས་བདེ་ཏོག་ཏོ་ག་ནི་མེད། ལོ་ལྟར་གྱི་གནསཔོ་ཅིག་བཏང་ནི་ཡོད་ལགས། ཏེ་གནས་བཏང་ནི་གི་ཏེ་མ་པ་ལས་སྟབས་མ་བདེ་བར་ཏེ་ཨ་ནི་སྦེ་ཐབས་ཆག་སི་སི་སྦེ་སྡོད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་ལས་སྦེ་མ་ཆེན་གྱི་དགོངས་དོན་གསུངས་ཏེ་གི་སྦེ་ཏེ་ད་ལྷ་ཁང་འདི་མ་བཏུབ་བཏུབ་སྦེ་བཞེངས་སྦེ་སྦེ་ད་ནཱ་ལས་ཕར་འདི་སྟབས་བདེ་ཏོག་ཏོ་འགྱོ་འོང་མནོ་བའི་གི་རེ་བ་ཡོད་ཟེར། ད་ང་སྐྱེས་ལོ་77ཡར་སོ་ཡི། ཏེ་ཨ་ནི་ཅིག་བཟོ་ཚུགས་མནོ་བཏང་ར་མ་བཏང་ཏེ་ང་བཅས་སྔོན་མ་ལྷ་ཁང་ནང་འཛུལཝ་ད་རྩ་ཡི་རྩ་ཡི་སྦེ་འཛུལ་དགོ་ལགས། མི་གཅིག་ཕར་འཛུལ་མི་གཅིག་ཚུར་འཐོན་སྦེ་ཏེ་རམ་འགྱོ་ནི་བཟུམ་སྦེ་བློ་འཁེལ་སི་སི་སྦེ་ཏེ་ང་བཅས་གནསཔོ་འདི་ཏེ་ཐུགས་བརྩེ་ཆེ་བའི་ལོ་རྒྱུས་ར་ཨིན། ཏེ་ང་བཅས་ཨ་ནི་ག་དེ་སྦེ་རྐྱབ་རུང་བཞེངས་མ་ཚུགས་པར་ཡར་ཆརཔ་ཡར་ལས་ཕྱི་ལས་རྐྱབ་ནང་ན་འཛག་ཚར་བཅུག་དགོ། མི་སྡོད་ས་མེད། དཀོན་གཉེར་སྡོད་ས་མེད། ཏེ་རྟེན་འདི་ཚུ་མེདཔ་ཤོར། ད་དེ་ཕར་ད་སོང་མི་སྒང་ལས་ཏེ་ད་ང་བཅས་ཀྱི་ཆོས་ཀྱི་ཏེ་ལམ་ལུགས་ཚུ་ག་ར་དགོན་སྡེ་དེ་ལས་བརྩིས། ཏེ་ང་བཅས་ཀྱི་གཡུས་ཚུ་གི་ཏེ་གྲོང་ཡུལ་གྱི་མི་སེར་ཚུ་གི་ཁ་ཐུག་ལས་སྔར་སྲོལ་ལམ་ལུགས་ཚུ་བདག་འཛིན་འབད་སྦེ་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཏེ་ལེགས་ཤོམ་སྦེ་འགྱོ་ནི་གི་ཏེ་སྨོན་ལམ་མི་སེར་ལས་དེ་སྦེ་འདུག། ཏེ་མི་སྡེ་ནང་ལུ་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད། ལྷ་ཁང་རྙིངམ་གི་ས་གོ་ནང་ར་བཞེངས་ཏེ་ཡོད་མི་ལྷ་ཁང་གསརཔ་དེ་གིས་སྤྱི་འོག་དེ་ནང་གི་མི་སེར་300ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ཏེ་མི་སེར་ཚུ་དང་འཁྲིལ་བ་ཅིན་ལྷ་ཁང་དེ་ཡང་དུས་རབས་14པའི་ནང་ཤཱཀྱ་བླམ་གིས་བཞེངས་གནང་གནངམ་ཨིན་པས་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་ཟླ་ཚེས་8ཀྱི་ད་རེས་སིང་ག་པོར་ལུ་འབད་དེ་སྤྱི་ལོ་2023གྱི་ཨེ་ཤི་ཡ་ཀབ་སི་ཊེཇ་3ནང་ལུ་དོ་འགྲན་འབད་ནུག། ཨིན་རུང་མི་རང་སོའི་ནོག་ཨའུཊ་ནང་ལྷོདཔ་ད་ཟླ་ཚེས་8ཆ་ར་གིས་ཤུལ་མ་གི་རྩེད་འགྲན་གྱི་དོན་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཁོང་ཆ་ཁྱབ་ཡང་གནས་རིམ་གྱི་སྐོར་ཐེངས་ནང་ལས་མཐར་འཁྱོལ་ཏེ་སྦེ་ནོག་ཨའུཊ་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ཏེ་འབྲུག་པའི་གི་སྡེ་ཚན་གྱིས་ནངས་པ་ལས་འགོ་བཙུགས་ནི་ཨིན་མི་གཞན་མི་དབྱེ་ཁག་གི་རྩེད་འགྲན་ཚུ་ནང་ལུ་གྲལ་ཁར་གཏོགས་ནི་སྦེ་འདུག། དེ་ཡང་སྡེ་ཚན་གཅིག་ནང་ལུ་ཟླ་ཚེས་ཕོ་སྐྱེས་བཞི་དང་སྡེ་ཚན་གཅིག་ནང་ལུ་ཨམ་སྲུ་གཉིས་དང་ཕོ་སྐྱེས་གཉིས་ཀྱིས་གྲལ་ཁར་གཏོགས་ནི་ཨིན་མས། ཏེ་ཨེ་ཤི་ཡ་ཀབ་སི་ཊེཇ་3གི་འགྲན་བསྡུར་དེ་ཡང་གཟའ་མིག་དམར་ལས་འགོ་བཙུགས་ཏེ་གཟའ་ཉིམ་ལུ་མཇུག་བསྡུ་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྤྱི་ཚོགས་ཀྱི་གནམ་བྱཱར་གྱི་ཚོགས་འཛོམས་དེ་ནངས་པ་ལས་འགོ་བཙུགས་ནི་ཨིན་མས། ཝམ་རོང་དྲུང་ཁག་ཁྲིམས་ཀྱི་འདུན་ས་ལས་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཚེ་རིང་རྡོ་རྗེ་གིས་ཆོས་རྒྱུགས་ཀྱི་ལེན་ཤོག་ཨརཝ་རྐུ་ཡི་གི་ཉེས་པ་ལུ་བཙོན་ཁྲིམས་ལོ་3མ་ལངམ་ཅིག་བཀལ་ནུག། འབྲུག་པའི་ཟླ་ཚེས་8ཀྱི་ད་རེས་སིང་ག་པོར་ལུ་སྦེ་སྤྱི་ལོ་2023གྱི་ཨེ་ཤི་ཡ་ཀབ་སི་ཊེཇ་3ནང་ལུ་དོ་འགྲན་འབད་ནུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་སང་ཉིན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་ ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ནང་འཁོད་ལུ་ཚ་དྲོད་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་12 Win Life Plan ཟེར་མི་པོན་ཛི་སི་ཀིམ་ནང་ལུ་བཅའ་མར་གཏོགས་ནི་ལས་འཛེམ་དགོ་པའི་གི་ཁྱབ་བསྒྲགས་འབད་ཡོད་རུང་ཁྱབ་བསྒྲགས་འདི་ལུ་མ་གནས་པར་འདི་བཟུམ་མའི་གཡོ་སྒྱུ་ཅན་གྱི་འཆར་གཞི་ནང་ལུ་བཅའ་མར་གཏོགས་མི་དང་འགོ་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་གི་དངུལ་རྫས་བཀག་སྡོམ་དང་དྲ་ཐོག་དབང་བཙོང་གི་མ་དངུལ་བཀག་ཐབས་ཀྱི་བཅའ་ཁྲིམས་2018ཅན་མའི་ནང་བཀོད་མི་དང་བསྟུན་དབང་གཉིས་ལྡན་པའི་ཁྲིམས་སྐྱོང་ལས་སྡེ་གིས་འདི་བཟུམ་མའི་བྱ་ངན་ཚུ་མཐིལ་ཕྱིན་སྦེ་ཞིབ་དཔྱད་འབད་ཐབས་ལུ་དབང་འཛིན་གྱི་གསང་བའི་དངུལ་འབྲེལ་ལས་ཁུངས་ཀྱིས་འདི་ནང་འབྲེལ་གཏོགས་ཡོད་པའི་གི་མི་ངོམ་ཚུ་གི་རྩིས་ཁྲ་ཚུ་ཡང་ལག་ལེན་འཐབ་ནི་ལས་བཀག་སྟེ་ཡོད་ཟེར་མས། འདི་བཟུམ་མའི་གི་བྱ་ངན་འགོ་འདྲེན་འཐབ་ནི་དང་བཅའ་མར་གཏོགས་ནི་འདི་འབྲུག་གི་དངུལ་འབྲེལ་ཞབས་ཏོག་གི་བཅའ་ཁྲིམས་2011ཅན་མའི་གི་དོན་ཚན་11དང་15ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་མ་ཚད་འབྲུག་གི་ཉེས་འགེལ་ཁྲིམས་དེབ་2004གི་དོན་ཚན་ཚུ་ལས་ཡང་འགལ་བ་ཨིན་ཟེར་མས། དེ་འབདཝ་ལས་དབང་འཛིན་གྱི་ཁ་ཐུག་ལས་འདི་བཟུམ་མའི་གི་ཁྲིམས་འགལ་གྱི་འཆར་གཞི་ནང་བཅའ་མར་གཏོགས་ནི་དང་འགོ་འདྲེན་འཐབ་ནི་ལས་འཛེམ་གནང་ཟེར་ཨིནམ་ད་གལ་སྲིད་འདི་བཟུམ་མའི་གི་བྱ་ངན་འབད་ས་བདའ་ཟུན་པ་ཅིན་དཔལ་ལྡན་འབྲུག་པའི་ཁྲིམས་གཞུང་ལྟར་དུ་ཉེས་ཁྲིམས་ཕོག་འོང་ཟེར་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱེད་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་119,997,916སྦེ་བཙོང་དོ་ཡོད་མི་འདི་མཁོ་མངགས་ཀྱི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་མཁོ་མངགས་འབད་གནང་ཟེར་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་ཚུ་ལུ་ས་ཆ་སྟོངམ་ཡོད་མི་ཚུ་གླ་ཁར་བྱིན་ནི་ཟེར་ཨིན་མས། སའི་གླ་རིན་ཡང་གྲོང་གསེབ་ནང་ཨིན་པ་ཅིན་འབྲུག་གཞུང་གིས་བཀོད་མི་ལྟར་དུ་དང་དེ་བཟུམ་སྦེ་ཁྲོམ་ནང་འབད་བ་ཅིན་དེ་འདྲ་དང་བསྟུན་ཐག་བཅད་ནི་ཟེར་ཨིན་མས། མི་ངོམ་གང་རུང་གིས་གླའི་རིན་ལེགས་ཤོམ་སྦེ་བྱིན་མི་ལུ་ས་ཆ་གླ་ཁར་བཏང་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་དང་འདོད་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་17གྱི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་ཚིག་འགན་ལེན་གྱི་དོན་ལུ་www.ricb.bt ནང་ལུ་གསན་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1793314དང་17885233དེ་ལས་7722792ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དུས་ཡོབ་གཅིག་དང་སྲུང་སྐྱོབ་གཉིས་ཀྱི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་དུས་ཡོབ་ཀྱི་དོན་ལུ་འབད་བ་ཅིན་ཐིམ་ཕུག་མི་སྟོབས་སྡེ་ཚན་གྱི་ཡིག་ཚང་ནང་ལུ་དང་སྲུང་སྐྱོབ་ཀྱི་དོན་ལུ་འབད་བ་ཅིན་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་403དང་ཡང་ན་བརྒྱུད་འཕྲིན་ཨང་2343434ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། ག་ཡི་ག་ཅི་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཅ་ལི་གོ་དོ་མས། ཨ་ཡི་དེ་གི་བློ་གི་ལན་གྱི་ཚབ་མ་སྦེ་དོགས་ས་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་དང་ས་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏ་ཏ་ཨ་པ་ཅང་ད་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. ལགས་སོ། ལོག་སྟེ་ར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་སྐབས་སུ་བབས་པའི་གི་ལས་རིམ་འདི་ད་ཅི་ཆུ་ཚོད་7 ནང་ཆུ་ཚོད་ 7 གྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ལམ་སྲོལ་ལུ་གཉིས་ཡོད་པའི་ནང་ལས་སྔོན་མའི་གི་ལམ་སྲོལ་འཆམ་དང་ཞབས་ཁྲ་སྙན་ཆ་དང་གླུ་གཞས་ཀྱི་རིགས་འདི་ཚུ་གུ་སྦེ་གྲོས་བསྡུར་འབད་ཡི་ཟེར་ཞུ་ནི། ད་ཅི་གི་ཐད་ཁར་ཡང་ཏེ་སྐུ་མགྲོན་འདི་ང་བཅས་ར་རྒྱལ་གཞུང་ཟློས་གར་ལྟེ་བའི་དབུ་འཛིན་ངོ་ཚབ་སློབ་དཔོན་ཕུར་བུ་དབང་འདི་ནཱ་བཞུགས་ཏེ་གི་སྦེ་ཡོད། ད་ལྟོ་བཟུམ་ཅིག་འབད་རུང་ཡང་ང་ར་གིས་ཞུ་བ་ཕུལ་བཞིན་དུ་ལུ་ད་ཅི་གི་འཕྲོ་ནེམ་འདི་གི་སྦེ་གསུང་ནི་གི་དོན་ལུ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་ལྟོ་གི་ཐད་ཁར་ལུ་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་སྔོན་མའི་ལམ་སྲོལ་ཉམས་སྲུང་འབདཝ་ད་ལུ་ཏེ་སློབ་སྦྱོང་གི་རིགས་ཅིག་ག་ཅི་ར་ཡོད་ག་ཟེར་སེམས་ཁར་ལུ་དོགས་པ་ཆགས་མི་ལེ་ཤ་ཅིག་ར་འདུག་ཟེར། ཨ་ནི་འབདཝ་ད་གླུ་གཞས་ཀྱི་རིགས་འབད་རུང་འཆམ་གྱི་རིགས་འབད་རུང་སྙན་ཆ་གི་རིགས་འབད་རུང་འདི་ཚུ་ཡོངས་སུ་རྫོགས་པའི་གི་སློབ་སྦྱོང་ཅིག་མི་ནང་ལུ་སྤྲོད་ནི་ཡོད་ག་ཟེར་མི་ཅིག་ཞུ་དོ། ལགས་སོ། ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་སྔོན་མའི་ལམ་སྲོལ་འདི་ཏེ་ཡར་ལས་མར་ད་ཕ་ལས་བུ་བུ་ལས་ཚ་བརྒྱུད་འོང་པའི་སྐབས་སུ་ལུ་མ་གཞི་དམ་པའི་གི་ཆོས་དང་མཐུན་ཏེ་འབད་སོ་ཅི་རུང་ར་ཚུར་འཇིག་རྟེན་གྱི་ཏེ་འཇིག་རྟེན་ཕལ་པའི་གི་གར་དང་ཕྱག་རྒྱ་གི་སྐབས་སུ་ལུ་ཏེ་ད་ཨ་ནི་སྦེ་བལྟཝ་ད་ལུ་ཏེ་ང་བཅས་ར་གི་ངག་ཐོག་ལས་ངག་རྒྱུན་ལས་ངག་རྒྱུན་སྦེ་ཏེ་དེ་ལས་ཏེ་ཕར་ཟླ་ཚེས་འདི་གུ་བརྡུང་ས་བཟུམ་ཏེ་དེ་ལས་ང་བཅས་ར་གི་ལོ་མཆོད་བཏང་ས་བཟུམ་ཏེ་ཨ་ནི་བཟུམ་ནང་ལས་ཕར་སྦེ་ཏེ་སྒོམ་སྦྱང་ཚུལ་འདི་གིས་སྦེ་ཏེ་དེ་སྦེ་འོང་བཟུམ་ཅིག་གི་ཏེ་ཚོར་སྣང་ངེ་ཏེ་བྱུང་ནི་མས་ལགས། ཨིན་ཏེ་ར་འབད་སོ་ཅི་རུང་ར་ཏེ་དེ་ཚུ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཆོས་དང་མཐུན་པའི་གི་རྣམ་གཞག་ཅིག་འབདཝ་ལས་བརྟེན་ཏེ་གིས་སྦེ་ཆོས་ཀྱི་ལྟ་བ་འདི་ཚུ་འབད་རུང་གླུ་གཞས་ཀྱི་ཚིག་གི་དོན་དམ་གསལ་ཏོག་ཏོ་འདི་ཚུ་ཡང་ཏེ་ག་ར་ཕར་ཏེ་ཆོས་ཀྱི་ནང་ལས་བཏོན་ཏེ་ཅིག་འབད་ནི་འདི་གིས་ཏེ་ད་ཆོས་དང་འབྲེལ་བ་སྦོམ་ཡོད་འདུག་ཟེར་མི་འདི་འདི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ང་བཅས་ཀྱིས་ཕར་ནཱ་ལས་ཕར་ད་ཕར་སློབ་སྦྱོང་འབད་བའི་ནམ་དུས་ལུ་ཏེ་འདི་ང་བཅས་ར་གི་ལོ་བཅུ་ཕྲག་དྲུག་དེ་ཅིག་གི་གོང་ལས་ཏེ་འདི་མི་བཏུབ་པས་ཟེར་བའི་གི་ལྟེ་བ་ཅིག་གཞི་བཙུགས་འབད་བའི་ནམ་དུས་ལུ་ཏེ་དབྱེ་བ་འདི་ག་དེ་སྦེ་དཔྱད་དེ་འདུག་ཟེར་བ་ཅིན་དང་པ་ར་ང་བཅས་ར་གི་ཏེ་འཆམ་ལུ་ང་བཅས་ར་གི་ཕར་གྲྭ་ཚང་ནང་གི་ཁ་ཐུག་ལས་འབད་བ་ཅིན་དགེ་འཆམ་ཟེར། ཚུར་ང་བཅས་ར་གི་ཏེ་ད་མི་ནགཔ་འདི་ཚུ་གིས་རྐྱབ་མི་འབད་བ་ཅིན་བོད་འཆམ་ཟེར། ཏེ་ཨ་ནི་འབདཝ་ད་ལུ་བོད་འཆམ་འདི་ནཱ་ལྟེ་བ་གི་ཁ་ཐུག་ལས་ཉམས་སྲུང་འབད། དགེ་འཆམ་འདི་རུང་ཕར་གྲྭ་ཚང་གི་ཁ་ཐུག་ལས་འབད་ཏེ་དེ་སྦེ་གཞི་བཙུགས་འགྱོ་འགྱོཝ་ཨིན་པས་ལགས། དེ་བཟུམ་སྦེ་གླུ་གཞས་ཀྱི་ཁ་ཐུག་ལུ་ཏེ་ང་བཅས་ར་ནཱ་ལུ་ད་ལྟོ་ང་བཅས་ལྟེ་བ་གི་ཁ་ཐུག་ལས་འབད་བ་ཅིན་ཏེ་གཞུང་སྒྲ་དང་བོད་སྒྲ་ལུ་གཙོ་བོ་བཏོན་དོ་ཟེར་ཞུ་ནི། ཏེ་གཞུང་སྒྲ་འདི་ཚུ་ཡང་ཏེ་ད་ཧེ་མ་ངག་རྒྱུན་ལས་མཆེད་དེ་གིས་འོངམ་ད་ལུ་ཏེ་འདི་ཚུ་ཡང་ཨ་ཙི་རེ་ཟུར་ཉམས་ཉམས་འདི་ཚུ་ཡོདཔ་ད་ལུ་ཏེ་ང་བཅས་རྒན་ཤོས་རུང་ཏེ་ཧེ་མ་ལས་ར་ཞབས་ཁྲ་ལུ་སྒོམ་སྦྱང་ཚུད་མི་ཚུ་ཡང་འབོ། འདི་ཚུ་གི་ངག་རྒྱུན་ལས་ཏེ་ཉན་ད། ཏེ་དེ་ལས་དེ་བཟུམ་སྦེ་ང་བཅས་ཀྱིས་བདེན་དཔྱད་འབད་ནི་གི་དོན་ལུ་ཕར་རྒྱབ་ཁ་གི་རྒྱབ་ཁུངས་ཞབས་ཁྲ་གླུ་གཞས་ག་ཅི་ར་འབད་རུང་སྲུང་འདི་ཚུ་འདུག་པ་ལགས། གཏམ་རྒྱུད་འདི་ཚུ་འདུག། ཏེ་ཨ་ནི་གཏམ་རྒྱུད་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་དབྱེ་བ་དཔྱད་འབདཝ་ད་ལུ་ཏེ་ཞབས་ཁྲ་ཁོ་ར་གི་ཚིག་ངོ་མ་འདི་ཕར་ལ་ལུ་ཅིག་ཏེ་ངག་ཤེས་ལས་བརྟེན་ཏེ་ཉམས་འགྱོ་འགྱོཝ་ཨ་ཙི་རེ་འདུག། ལ་ལུ་ཅིག་ཕར་རིག་གཞུང་གི་རྣམ་གཞག་ལས་བརྟེན་ཏེ་ཨ་ཙི་ཉམས། འདི་ཚུ་ཡང་ང་བཅས་ཀྱིས་ཏེ་ད་མ་བཏུབ་བཏུབ་སྦེ་ར་ཏེ་མཁས་མཆོག་སྣ་ཚོགས་སྦེ་འབོ་ཞིནམ་ད་ལུ་ཏེ་འདི་ཚུ་ཡང་བདེན་དཔྱད་འདི་ཚུ་ཏེ་ལེགས་ཤོམ་སྦེ་འབད་སྦེ་ཏེ་ད་གཞུང་སྒྲ་དང་བོད་སྒྲ་གི་སློབ་སྦྱོང་འདི་ད་ནཱ་ལས་ཕར་བརྟན་ཏོག་ཏོ་སྦེ་ཏེ་དེ་སྦེ་གཞི་བཙུགས་འབད་དེ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་དེ་ལས་ང་བཅས་ཀྱི་སྙན་ཆ་གི་ཁ་ཐུག་འབད་དེ་འབད་ཟེར་ཞུ་རུང་སྤྱིར་བཏང་གི་ང་བཅས་འབྲུག་རྒྱལ་ཁབ་ནང་ལུ་སྙན་ཆ་གཙོ་བོ་བཞི་སྦེ་ཏེ་ད་སྒྲ་སྙན་དབྱངས་ཅན་པི་ཝང་གླིངམ། ཏེ་ཨ་ནི་བཞི་དགོ། ཏེ་ནང་གསེས་ཀྱི་འབད་བ་ཅིན་ཏེ་ད་གླིངམ་ལུ་ཡང་དབྱེ་བ་ལེ་ཤ་ཡོད་ལགས། ས་གླིངམ་ལོ་གདོང་གླིངམ་ཟེར། དེ་བཟུམ་སྦེ་ང་བཅས་ར་གི་ད་དོ་རུང་ཕར་ཡན་ལག་གི་སྙན་ཆ་ང་བཅས་ར་གི་ཚར་གྱིས་བཟོ་སྟེ་གི་སྦེ་ཏེ་ཕར་པི་པི་ཟེར་མི་ཅིག་ཡོད། དེ་བཟུམ་སྦེ་ཀོང་ཐག་ཟེར་མི་ཅིག་འདུག། ཏེ་ཨ་ནི་བཟུམ་གྱི་ཡན་ལག་གི་དེ་ཚུ་ཡང་ང་བཅས་ཀྱིས་ད་འཕྲལ་འཕྲལ་སྐབས་ལས་རིམ་ནང་ལས་ཕར་བཙུགས་ཏེ་གི་སྦེ་དེ་ཚུ་ཡང་ཏེ་གོང་འཕེལ་བཏང་དོ་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱི་ཕར་སློབ་སྦྱོང་དང་འབྲེལ་བ་ཡོད་མི་དེ་འབད་བ་ཅིན་ཏེ་ད་སྙན་ཆ་རྣམ་པ་བཞི། ཏེ་སྒྲ་མེད་དབྱངས་ཅན་སྤྱི་དབང་གླིངམ་གི་ཐོག་ལས་ཏེ་དང་པ་འབྱུང་ཁུངས་དེ་ཚུ་ཤེས། གཉིས་པ་ཏེ་ཕར་ལུས་སྦྱོང་ངོ་མ་གི་ཐོག་ལས་ཏེ་ཕར་ཏེ་ད་སྙན་ཆ་དཀྲོལ་ནི་དཀྲོལ་ཤེསཔ་བཟོ་ནི་དེ་ཏེ་མ་བཏུབ་བཏུབ་སྦེ་ང་བཅས་ཀྱིས་རྩ་ཚིག་དེ་ཚུ་བརྩམས་སྦེ་ཏེ་དེ་ཚུ་ཡང་ང་བཅས་ར་ད་ལྟོ་འབྲུག་པའི་གི་གནས་ཚད་ཀྱི་ནང་ལུ་རྩ་ཚིག་ཅིག་བརྩམས་སྦེ་ཏེ་ད་ལྟོ་དེ་སྦེ་ལག་ལེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་ཁར་ལུ་འབད་བ་ཅིན་རྒྱལ་ཡོངས་ཀྱི་གནས་ཚད་ཁར་ལུ་ཡིད་ཆེས་དང་ངོས་ལེན་བརྩི་མཐོང་བསྐྱེད་ཚུགས་པའི་གི་ལུགས་སྲོལ་དང་ལམ་སྲོལ་འདི་འདི་ར་སོ་སོ་སྦེ་འདུག་ཟེར་ལགས། དེ་མ་ཡིན་པའི་གི་ང་བཅས་ར་ལུང་ཕྱོགས་ཁག་དབྱེ་སྟེ་གི་སྦེ་ལམ་སྲོལ་འདྲཝ་མ་འདྲཝ་དབུས་ཕྱོགས་དང་ས་གནས་མཐའ་ཟུར་ལས་ཕར་ཡང་ཞབས་བྲོ་འདྲཝ་མ་འདྲཝ་རྐྱབ་མི་འཆམ་འདྲཝ་མ་འདྲཝ་རྐྱབ་མི་དེ་ལས་དེ་དང་འབྲེལ་བའི་གི་གཏམ་རྒྱུད་འབྱུང་ཁུངས་འདི་ཚུ་འདྲཝ་མ་འདྲཝ་ཤེས་མི་ལེ་ཤ་ཡོད་ཟེར་ལགས། དེ་ཚུ་ཅིག་ཉམས་སྲུང་འབད་ནི་ནང་ལུ་གཙོ་བོ་ཅིག་ག་དེ་སྦེ་བཟུང་དོ་ག་ཟེར་ལགས། ལགས་སོ། ད་དེ་ཚུ་ཡང་ང་བཅས་ཀྱིས་གཙོ་རིམ་བཟུང་དོ་ཟེར་ཞུ་ནི་ལགས། ད་ན་ཧིང་གི་ང་བཅས་ཀྱི་ཐིམ་ཕུག་ཚེས་བཅུ་འདི་མཇུག་བསྡུ་ཅི། དེ་ལས་ང་བཅས་ཀྱིས་ལས་རིམ་ག་ཅི་གཙོ་རིམ་བཟུང་ཡི་ཟེར་བ་ཅིན་ཏེ་ལུང་གཤོང་ད་ལུང་གཤོང་ང་བཅས་ར་གི་ད་རྫོང་ཁག་གི་ལུང་གཤོང་འདི་འདི་ར་འདུག། དེ་ལས་གཡུས་སྒོ་གི་ལུང་གཤོང་འདི་ཚུ་ནང་ལས་ཕར་གྱི་ཏེ་དམིགས་གཏད་བསྐྱེད་དེ་གི་སྦེ་ལགས། ད་ང་བཅས་ལོ་ལྔའི་འཆར་གཞི་ཅིག་བཟོ་ཡི། ཏེ་ལོ་10གྱི་འཆར་གཞི་ཅིག་བཟོ་ཡི་ལགས། ཏེ་ད་ལོ་ལྔའི་འཆར་གཞི་ནང་ལས་དོ་རུང་གཙོ་རིམ་བཟུང་སྟེ་གི་སྦེ་གནས་ཚད་གནས་རིམ་དང་པ་གཉིས་པ་ཟེར་བཟོ་མི་སྐབས་སུ་ལུ་ཏེ་ད་དུས་ཅི་བཟུམ་ཅིག་འབད་བ་ཅིན་ང་བཅས་ཀྱི་ཏེ་ཀྲོང་གསར་རྫོང་ཁག་ནང་གི་ཞབས་ཁྲ་འདི་ཚུ་དང་ཕུ་གི་ཞབས་ཁྲ་ཏེ་གཞས་དེ་ལས་འདི་ཚུ་དམིགས་གཏད་བསྐྱེད་དེ་གི་སྦེ་ཏེ་ང་བཅས་ཀྱི་ཀྲོང་གསར་ནོར་བུ་གི་གཞས་འདི་ཚུ་ཡང་ཏེ་མཁས་མཆོག་ནང་འབོ་ཏེ་ང་བཅས་ཀྱིས་པར་འདི་ཚུ་བཏབ། ཏེ་མ་བཏུབ་བཏུབ་སྦེ་ཏེ་ཕྱོགས་སྒྲིག་འབད་ས་ཡི་ཟེར་ཞུ་ནི། ལགས། དེ་བཟུམ་སྦེ་ཕར་ཀྲོང་གསར་རྫོང་ཁག་ནང་གི་ད་ལྟོ་གླུ་གཞས་ཏེ་ད་གཞས་ཧེ་མ་ཧེ་མ་ལས་ར་ཏེ་ཡོད་མི་འདི་ཚུ་ཏེ་ད་ག་ར་མཁྱེན་མས། ཏེ་ད་ལྟོ་དར་ཁྱབ་མ་འགྱོ་མི་གཡུས་སྒོ་ནང་ལུ་དར་ཁྱབ་སྦོམ་སྦེ་འགྱོ། དེ་ལས་ད་ལྟོ་ང་བཅས་ནཱ་ལས་ཕར་སྤྱིར་བཏང་གི་ཏེ་དར་ཁྱབ་མ་འགྱོ་མི་འདི་ཚུ་ད་ང་བཅས་ཀྱིས་ཉནམ་ད་གནམ་མེད་ས་མེད་གསརཔ་བཟུམ་སྦེ་ཧན་ཏོང་ཏོ་མ་འདྲཝ་སྦེ་ཚིག་འདི་ཚུ་ཡང་ཏེ་རུང་རྒྱལ་བ་གོངམ་ཚུ་གིས་བརྩམས་བརྩམསཔ་སྦེ་སྦེ་ཏེ་ཨ་ནི་བཟུམ་གྱི་གླུ་གཞས་ཏེ་ལེ་ཤ་ཅིག་ར་འདུག་ལགས། ཏེ་དཔེར་ན་ལུ་གུར་ཅི་དཀར་པོ་མེ་ཕུབ་ཟེར་མི་གི་ཞབས་ཁྲ་ཅིག་འདུག། ཨ་ནི་ང་འགོ་དང་པ་ནཱ་ལྷོདཔ་ད་ལས་ཀྱི་མ་གོ། ཀྲོང་གསར་རྫོང་ཁག་ནང་གནམ་མེད་ས་མེད་དར་ཁྱབ་འགྱོ་ཡོད་ཀྱི་ཞབས་ཁྲ་ཅིག། ཨ་ནི་བཟུམ་སྦེ་ང་བཅས་དུས་ཅི་ཀྲོང་གསར་རྫོང་ཁག་གི་ནང་ལས་ཞབས་ཁྲ་ཏེ་བཞི་ལྔ་ཅིག་ད་ལྟོ་ཉམས་སྲུང་འབད་སྦེ་དེ་ཚུ་ལེའུ་བཟོ་སྟེ་གི་སྦེ་ཏེ་ང་བཅས་ནངས་པ་གནངས་ཚེ་ཚེས་བཅུ་གི་སྐབས་སུ་ལུ་ཏེ་ད་ཕྱོགས་སྒྲིག་འབད་དེ་གི་སྦེ་ན་ཧིང་མེད་པའི་གི་གླུ་གཞས་འདི་ཚུ་དུས་ཅི་ཏེ་ང་བཅས་དམིགས་གཏད་བསྐྱེད་དེ་གི་སྦེ་དུས་ཅི་སྤྱན་འབུལ་ཕུལ་གེ་ཟེར། ཏེ་དེ་ཚུ་ཡང་ད་ལོ་ལྔ་10གྱི་དམིགས་གཏད་བསྐྱེད་དེ་གི་སྦེ་ལོ་10གྱི་ནང་ན་ལུ་ཏེ་ལུང་གཤོང་གི་ནང་གི་འདི་ཚུ་ཡང་ཧ་ལམ་ཅིག་ཏེ་ང་བཅས་ཡོངས་སུ་རྫོགས་སྦེ་ར་བསྡུ་སྒྲིག་འབད་ཚུགས་ནི་གི་ཏེ་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་སྦེ་ཏེ་ང་བཅས་ཡར་ཕུལ་ཏེ་ཡོད། དེ་དང་འཁྲིལ་ཏེ་གི་སྦེ་ང་བཅས་ཏེ་ད་གོ་རིམ་སྒྲིག་སྟེ་ར་ཕྱག་ཞུ་ནི་གི་ཨིན་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་སློབ་སྦྱོང་འབད་ས་གི་ལྟེ་བ་ཅིག་འབདཝ་ད་ལུ་མི་ཚུ་གིས་རེ་བ་ག་ཅི་བསྐྱེདཔ་མས་ཟེར་བ་ཅིན་ལོ་དུས་ཅི་སང་ཕོད་མེན་པར་མི་ནང་ལུ་སློབ་སྦྱོང་འབད་མི་གསར་བཙུགས་འབད་དོ་འདྲས་ཟེར་གསར་སྦེ་བཙུགས་དོ་འདྲས་ཟེར། གསར་སྦེ་བཙུགས་པ་གིས་མ་ཚད་དེ་ནང་ལུ་ཁྱད་ཚད་ཅིག་ཡོདཔ་འོང་མནོ་བའི་གི་དོགས་པ་ཆགས་མི་ལེ་ཤ་འདུག་ལགས། ཨ་ནི་འབདཝ་ད་ལམ་སྲོལ་ལས་བརྟེན་ཏེ་གི་འབད་རུང་མི་སེར་འཚོ་བ་སྐྱོང་ནི་གི་དོན་ལུ་སྤྲོ་བ་བསྐྱེད་མི་ཚུ་ལུ་ཏེ་གསར་བཙུགས་ཀྱི་ཁྱད་ཚད་ཅིག་དང་དུས་ཚོད་འབད་བ་ཅིན་ནམ་ཅིག་གསར་བཙུགས་འབད་དོ་ག་ཅིག་གསུང་གནང་ཟེར། ལགས་སོ། ཏེ་ད་གནམ་མེད་ས་མེད་ག་ར་ལུ་ཏེ་གོ་བརྡ་གི་དྲི་བ་ཅིག་ཨིན་པས། ཏེ་ད་ཏེ་རྒྱབ་ཁུངས་ཅིག་ཞུ་དགོ་པས། ཏེ་ང་བཅས་ར་ཧེ་མ་མ་གི་ལྟེ་བ་འདི་ཏེ་ད་ཤེས་ཚད་ཀྱི་རྣམ་གཞག་ཅིག་གནམ་མེད་ས་མེད་མེད་པས། ཏེ་ལ་ལུ་ཅིག་ཏེ་ཕར་དགེ་སློང་ནང་ལས་ཡོད་མི་འཆམ་པ། ཏེ་ལ་ལུ་ཅིག་སློབ་རིམ་དྲུག་པ་བདུན་པ་དང་སློབ་རིམ་བརྒྱད་པ་དང་ལ་ལུ་ཅིག་ཏེ་གནམ་མེད་ས་མེད་ཆོས་ཡོན་ཏན་མེད་མི་མར་བཙུགས་སྦེ་ཏེ་ད་ལྟོ་ཚུན་ཚོད་འདི་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ལུ་ད་དེ་གི་གདོང་ལེན་ཅིག་ག་ཅི་བྱུངམ་མས། ད་རིས་ང་བཅས་མར་འོང་སྦེ་ཞིབ་འཚོལ་ཅིག་འབད་བལྟཝ་ད་ལུ་ད་འཁྲབ་གཞས་འབད་བའི་སྒང་ལས་ཏེ་གཡོག་བྱེད་མི་དང་དེ་ཨ་ཙི་མི་འདྲ་བས་ལགས། ལགས། འཁྲབ་གཞས་འབད་བའི་སྒང་ལས་གདོང་ཁར་ཐོན་དགོ་པས་སྨོ་ལགས། གདོང་ཁར་ཐོན་པའི་སྒང་ལས་ལོ་རྒས་ར་རྒས་པའི་སྒང་ལས་ཏེ་ང་བཅས་ར་མི་གིས་འབད་རུང་ཡང་ཏེ་དང་ལྷག་ཅིག་གནམ་མེད་ས་མེད་མེདཔ་འགྱོ། ཏེ་ཁོང་ར་འབད་རུང་ལོ་རྒས་པའི་སྒང་ལས་འཆམ་པ་འབད་རུང་འཆམ་གནམ་མེད་ས་མེད་ཅིག་ཕར་རྩལ་དང་ལྡནམ་སྦེ་རྐྱབ་མ་ཚུགས། ཏེ་གདོང་ཁར་ཐོན་མི་གི་གླུ་གཞས་འབད་རུང་ཡང་ཏེ་ཕར་ཕྱག་རྒྱ་འདི་ཚུ་ལེགས་ཤོམ་སྦེ་བསྐྱལ་མ་ཚུགསཔ་ད་ལུ་ཏེ་ཕར་འཛམ་གླིང་རྒྱལ་སྤྱི་གི་གནས་ཚད་བལྟ་སྟེ་འབད་ས་ཅིག་རུང་ཡང་ཏེ་རོགས་35ལས་འདི་འཁྲབ་གཞས་ཚུ་ད་ལུ་ཏེ་དགོངསམ་ཞུ་དགོ་པའི་གི་དེམ་ཅིག་འདུག་ལགས། ཏེ་ཨ་ནི་འབད་ནི་འདི་གིས་རོགས་ནཱ་ང་བཅས་འོངམ་ད་ར་སྒྲིག་གཞི་ཅིག་2020གི་སྒྲིག་གཞི་ཅིག་འདུག། ཏེ་ཨ་ནཱ་ལུ་ཡང་ཏེ་ད་ལོ་ངོ་40ལས་ཏེ་དགོངསམ་ཞུ་འགྱོ་དགོ་ཟེར་བའི་གི་ནེམ་ཅིག་སྒྲིག་གཞི་ཅིག་དེ་སྦེ་འདུག་ལགས། ཏེ་ཨ་ནི་གུ་ང་བཅས་ལཱ་ཅིག་འབད་བལྟཝ་ད་ལུ་ཏེ་ང་བཅས་ར་གི་ཆ་རོགས་འདི་ཚུ་ཤེས་ཚད་མ་གི་ཤེས་ཚད་འདི་ཏེ་ད་མ་གི་འཆམ་ཞབས་ཁྲ་སྙན་ཆ་འབད་བ་ཅིན་ཏེ་ཁོང་གནམ་མེད་ས་མེད་མཁས་མཆོག་མས་ལགས། ལགས་ལགས། དེ་འབདཝ་ད་ལུ་ང་བཅས་ར་གི་ཞི་བ་ལྷན་ཚོགས་ཀྱི་ལམ་ལུགས་དང་འཁྲིལ་བའི་སྒང་ལས་ཁོང་སློབ་རིམ་12པའི་གི་ཤེས་ཚད་ཅིག་མེད་པའི་སྒང་ལས་ལགས། ག་ཏེ་འགྱོ་ས་མིན་འདུག་ལགས། ཏེ་ཨ་ནི་འབད་སྒང་ལས་ཏེ་ཐོག་འདི་ལུསཔ་མས་ལགས། ད་མ་འོངས་པ་ནང་ཡང་ཨ་ནི་སྦེ་ར་ལུས་ནི་ཨིན་པས་ཟེར། ད་དེ་སྦེ་འདི་མི་བཏུབ་པས་ཟེར་ཞིནམ་ད་ལུ་ད་ལྟོ་ང་བཅས་ཚར་ཅིག་མཚམས་འཇོག་འབད་སྦེ་ད་ལྟོ་ང་བཅས་ག་ཅི་གུ་གཙོ་བོ་བཏོན་དོ་ཟེར་བ་ཅིན་ད་གཙུག་ལག་འོག་མའི་ཤེས་ཚད་འདི་འགོ་བཙུགས་ར་བཙུགས་དགོ་པས་ཟེར། ལགས། ཌི་པི་ལོ་མ་ཟེར་ཞུཝ་མས་སྨོ་ལགས། ད་སློབ་རིམ་12པ་ལྟ་མི་བཙུགས་པའི་ཤུལ་ལས་ཏེ་ལོ་ངོ་དང་པ་ནང་ལུ་NC་ད་ཨིང་སྐད་ནང་ཞུ་དགོ་པས། རྒྱལ་ཡོངས་ཀྱི་ཤེས་ཚད་གཉིས་པ་NC2་ཟེར། ལོ་ངོ་གཉིས་པ་ནང་ལུ་རྒྱལ་ཡོངས་ཀྱི་ཤེས་ཚད་གསུམ་པ་NC3་ཟེར། ལགས། དེ་ལས་ལོ་ངོ་གསུམ་པ་ནང་ལུ་ཏེ་གཙུག་ལག་འོག་མའི་གི་ཌི་པི་ལོ་མ་ཕརསཊ་ཡར། དེ་ལས་ཌི་པི་ལོ་མ་སེ་ཀེནཌ་ཡར་ཟེར་ལོ་བཞི་མཇུག་བསྡུ་བའི་སྒང་ལས་ཏེ་དེ་ལས་ཁོ་གིས་གཙུག་ལག་འོག་མའི་ཤེས་ཚད་ཅིག་ཐོབ་སྦེ་ཏེ་ཨ་ནཱ་ལས་ནཱ་ལས་དྲག་པའི་ནང་ལས་དྲགཔ་འདི་ནཱ་ཏེ་ང་བཅས་འཁྲབ་གཞས་སྦེ་བཞག། དེ་ལས་ཨ་ནཱ་ལས་རོགས་ཏེ་ཕྱི་རྒྱལ་ཁབ་ལས་ཕར་འགྱོ་རུང་ཏེ་ཌི་པི་ལོ་མ་ཅིག་སྨོ་ལགས། གཙུག་ལག་འོག་མའི་ཤེས་ཚད་ཅིག་ཡོད་པའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ལས་ཕར་འགྱོ་རུང་དེ་གིས་ཁོ་ཏེ་ལཱ་ལམ་ཆོད་ནི་མས་ལགས། ང་བཅས་ར་རྒྱལ་ཁབ་ནང་འཁོད་ར་འབད་དེ་འབད་ས་ཅིག་རུང་གཙུག་ལག་འོག་མའི་ཤེས་ཚད་ཅིག་ཡོད་པའི་སྒང་ལས་མར་སློབ་གྲྭ་ཅིག་ལས་འགོ་བཙུགས་ཏེ་གི་སྦེ་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གི་སྦེ་ཨ་ནི་ལམ་སྲོལ་དང་འབྲེལ་བའི་གི་གཙུག་ལག་འོག་མའི་ཤེས་ཚད་ཡོད་མི་གི་མི་ངོམ་རེ་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ལམ་སྲོལ་གོང་འཕེལ་ཟེར་མི་འདི་ཏེ་དེ་བ་ལྷགཔ་མེད་ནི་མས། ན་གཞོན་གྱི་གཡོག་གི་གོ་སྐབས་བལྟ་སྟེ་འབད་ས་ཅིག་རུང་ད་ལྟོ་ང་བཅས་སློབ་གྲྭ་ནང་ལུ་སློབ་གྲྭ་སྟོང་ཕྲག་སྦེ་འདུག་སྨོ་ཤིག་ལགས། དེ་བཟུམ་མའི་རྫོང་ཁག་ཁལ་གཅིག་ནང་ལུ་ལམ་སྲོལ་གྱི་ལས་རོགས་སྦེ་བཏང་། ལགས་ལགས། ལས་སྡེ་འདི་ཚུ་ནང་ལུ་བཏངམ་སྒང་ལས་ད་ལྟོ་ང་བཅས་ཀྱིས་གཡོག་སྟོང་ཕྲག་སྦེ་ཏེ་ང་བཅས་ཀྱི་མ་གི་འདི་གིས་གཡོག་སྟོང་ཕྲག་སྦེ་ན་གཞོན་གྱི་གཡོག་གི་གོ་སྐབས་སྦེ་བཟོ་ཚུགས་པའི་གུ་ལུ་དེ་བ་ལྷག་པའི་གི་གྲུབ་འབྲས་འདི་ང་བཅས་ཀྱི་ལམ་སྲོལ་འདི་ཏེ་མཉམ་རུབ་ཀྱི་ཐོག་ལས་ཅིག་སྦེ་ཏེ་གྲུབ་འབྲས་སྟོན་ཚུགས་ནི་མས་ཟེར་བའི་དམིགས་གཏད་དེ་གུ་བཟུང་སྟེ་གི་སྦེ་ང་བཅས་ཀྱིས་ད་ལྟོ་ཏེ་མནོ་བསམ་བཏང་སྟེ་གི་སྦེ་ལས་ཁུངས་དང་ཏེ་ང་བཅས་ཀྱི་ལྷན་ཁག་དང་གཅིག་ཁར་ཏེ་ལཱ་འབད་དེ་ཁ་སླབ་སྦེ་ང་བཅས་ད་ལྟོ་བསྟུན་གྲོས་རྐྱབ་པའི་སྒང་ར་ཡོད་ཟེར་ཞུ་ནི། ལགས་ལགས། ད་ལྟོ་གི་འཕྲོ་ནེམ་འདི་གི་སྦེ་ར་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་མི་ནང་ལུ་སློབ་སྦྱོང་མཐར་འཁྱོལ་ཏེ་གི་སྦེ་ལོ་ཡོདཔ་ཅིག་20ལང་སོང་རུང་40ལང་སོང་རུང་50ལང་སོང་རུང་གོ་སྐབས་འདི་མི་ནང་སྡོད་ནི་ཅིག་ལས་བརྒལ་མིན་འདུག་ཟེར་བའི་གི་ལོ་རྒྱུས་འདི་2013་14ཅིག་ཁ་ལས་ར་ཐོན་ཡི་ཟེར་ལགས། ལགས། 2015 16 17ལས་ཕར་ལྟེ་བ་འདི་ནང་ལུ་ག་ཅི་གི་ལོ་རྒྱུས་ཅིག་ཐོན་ཡི་ཟེར་བ་ཅིན་ད་ལྟོ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ལག་ཁྱེར་གྱི་གནས་ཚད་ཅིག་བཟོ་བའི་ཞོར་ཏེ་ལོག་ཤུལ་ལས་ལག་ཁྱེར་འདི་ཐོབ་ཅིན་ཏེ་སྒྲིག་ལམ་གྱི་སློབ་དཔོན་སྦེ་བཏང་ནི་ཟེར་འཆམ་གྱི་སློབ་དཔོན་སྙན་ཆ་གི་སློབ་དཔོན་ཞབས་བྲོ་སློབ་དཔོན་སྦེ་བཏང་ནི་གི་དམིགས་གཏད་ཅིག་འདི་སྒང་ལས་ར་བསྐྱེད་དེ་འདུག། ཏེ་ད་རིས་འབད་རུང་ད་རིས་འགོ་བཙུགས་པའི་འགོ་བཙུགས་ནི་འབད་བའི་སྒང་ཨིན་ཟེར་སླབ་མི་ནི་ག་དེ་སྦེ་ཡར་སོ་ག་ཟེར་ལགས། དེ་སྒང་གི་འཆར་གཞི་འདི་ད་རིས་ད་རིས་འགོ་བཙུགས་ནི་འབད་བའི་སྒང་འདུག་ཟེར་བའི་གི་དོགས་པ་ཅིག་ཆགས་ཅི་པ། ལགས་སོ། ད་འདི་ཐུགས་བདེན་ཟེར་ཞུ་ནི་ལགས། ཏེ་ད་མ་གི་ང་བཅས་ར་མ་གི་རྐྱངམ་ཅིག་མེན་ལགས། ང་བཅས་ར་མ་རྐྱངམ་ཅིག་གིས་ལམ་མི་ཆོད་པས་ལགས། ད་གཙུག་སྡེ་གཞན་མི་དང་གཅིག་ཁར་ལུ་ང་བཅས་ཀྱིས་ཏེ་ལགཔ་མཐུད་དེ་གི་སྦེ་ཏེ་འབད་དགོ་མི་འདི་གནམ་མེད་ས་མེད་ཁག་ཆེ་བས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་དུས་ཅི་ལས་ཏེ་ད་གཙུག་སྡེ་ཅིག་བཙུགས་ཏེ་ཡོད་ལགས། ང་བཅས་ར་གི་ཧེ་མ་འབད་བ་ཅིན་ཡང་ལཱ་ལྷན་ཁག་གི་འོག་ལུ་ཨིན། ད་དུས་ཅི་ལས་ཤེས་རིག་ལྷན་ཁག་གི་འོག་ལུ་སྦེ་ཏེ་ང་བཅས་ར་གི་དོན་གཅོད་དབྱེ་ཞིབ་འབད་ནི་གི་ལམ་ལུགས་ཅིག་གི་ཏེ་ཕར་ལས་སྡེ་ཅིག་དེ་ནང་ལུ་མདོ་ཆེན་ཅིག་བསྐོས་སྦེ་བཟོ་སྟེ་འདུག་ལགས། ཨ་ནི་འདི་ནང་ལུ་མདང་ཞག་ང་བཅས་ཀྱིས་ཞལ་འཛོམས་ནང་བཅའ་མར་གཏོགས་སྦེ་དེ་སྦེ་བལྟཝ་ད་ལུ་ད་ནཱ་ལས་ཕར་ང་བཅས་ཀྱི་རྒྱལ་ཡོངས་ཀྱི་ལག་ཁྱེར་གཉིས་པ་དང་གསུམ་པ་འདི་ཚུ་ཡང་ཏེ་ད་རུང་དེ་ནང་ལུ་ཟིན་བྲིས་ལུ་བལྟ་བ་ཅིན་རྒྱལ་ཡོངས་ཀྱི་ལག་ཁྱེར་གཉིས་པ་འདི་སློབ་རིམ་10པ་དང་འདྲ་འདྲ་གི་གནས་ཚད་ཨིན་ཟེར། རྒྱལ་ཡོངས་ཀྱི་ལག་ཁྱེར་གསུམ་པ་འདི་ཏེ་འབད་བ་ཅིན་ཏེ་སློབ་རིམ་12པ་དང་འདྲ་འདྲ་ཨིན་ཟེར། ཏེ་ད་ལྟོ་ང་བཅས་ཞི་བ་ལྷན་ཚོགས་ཀྱི་རྣམ་གཞག་ནང་ལུ་ཉུང་མཐའ་འདི་སློབ་རིམ་12པ་དགོ་པས་ལགས། ད་ནཱ་ལས་ཕར་འབད་བ་ཅིན་ལམ་སྲོལ་དང་འབྲེལ་བའི་གི་ཏེ་གླུ་གཞས་ཀྱི་ཏེ་ད་སློབ་དཔོན་ཅིག་དགོ་པས་ཟེར་བ་ཅིན་སློབ་རིམ་12པ་མཐར་འཁྱོལ་མི་ཟེར་མེན་པར་ཏེ་རྒྱལ་ཡོངས་ཀྱི་ཤེས་ཚད་གསུམ་པ་མཐར་འཁྱོལ་མི་ཟེར་བ་ཅིན་ཏེ་ང་བཅས་མ་གི་འདི་ཚུ་གཡོག་ཐོབ་ནི་ཨིན་མས་པ་ལགས། ད་ལྟོ་ཚུན་ཚོད་འདི་གྲུབ་འབྲས་མ་ཐོན་མི་འདི་ཨ་ནི་ང་བཅས་མ་ལས་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཐོབ་མི་ཡོད་ལགས་ང་བཅས་མ། དེ་འབདཝ་ད་ལུ་གཡོག་ནང་འཛུལ་བའི་སྐབས་སུ་ལུ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཟེར་མི་འདི་གུ་མེན་པར་སློབ་རིམ་12པ་དགོ་ཟེར་སྒང་ལས་ཏེ་དེ་གི་དུམ་གྲ་ཅིག་ཁོང་ཐོབ་སྦེ་ལུས་སྦེ་ཏེ་ང་བཅས་དུམ་གྲ་ཅིག་ཏེ་ཁ་སླབ་མ་ཚུགས་པར་ལུས་ནི་འདི་གིས་སྦེ་ཏེ་ཁོང་ཕར་ད་ཕྱི་ཁ་ལུ་ཏེ་ལོ་40རྒས་སོ་རུང་ར་འགྱོ་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་ལགས། ད་ཨ་ནི་འབདཝ་ད་ད་ནཱ་ལས་ཕར་འབད་བ་ཅིན་ཏེ་དེ་ཚུ་ཡང་ང་བཅས་རུང་ཏེ་ད་རུང་ལས་སྡེ་འདི་གི་ཁ་ཐུག་ལས་ཏེ་ཁ་སླབ་པའི་སྒང་ར་འདུག། ཏེ་རུང་ད་ང་བཅས་ཀྱི་གཙུག་སྡེ་འདི་ཚུ་དང་གཅིག་ཁར་ཁ་སླབ་སྦེ་དེ་སྦེ་བཏུབ་ཟེར་བ་ཅིན་ཏེ་མར་སྡོད་མི་འདི་ཚུ་ར་འབད་རུང་ཏེ་གོ་སྐབས་ཐོབ་ནི་བཟུམ་ཅིག་གི་ཏེ་ང་བཅས་ཀྱིས་དམིགས་གཏད་བསྐྱེད་དོ་ཟེར་དེ་སྦེ་ཞུ་ནི་ཨིན་ལགས། ཏེ་ད་དེ་ལས་མར་ཤུལ་ལས་འོང་པའི་སྒང་ལས་འདི་ཏེ་ད་གཙུག་ལག་འོག་མའི་གི་ཤེས་ཚད་འདི་ཡོད་པའི་སྒང་ལས་འདི་ཏེ་དེ་བཟུམ་གྱི་ང་བཅས་ཀྱི་ཏེ་དཀའ་ངལ་ཐོན་ནི་འདི་མ་པ་ལས་ར་མི་སྲིད་ནི་མས་ཟེར་དམིགས་གཏད་བསྐྱེད་དགོ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། ད་རེས་སྲིད་བྱུས་ཅིག་རྩ་བ་སྦེ་བཟོ་བའི་སྒང་ཡོད་དོ་འོང་ནི་མས། དེ་ལས་གཅིག་འདི་འཆར་གཞི་ཅིག་འབདཝ་ད་སྲིད་བྱུས་དང་འཆར་གཞི་ག་ཅི་ར་འབད་རུང་དེ་གི་དམིགས་གཏད་ཅིག་དགོ་པས་ཟེར་ལགས། ད་ང་བཅས་ར་སྤྱིར་བཏང་ཞི་གཡོགཔ་འབད་བ་ཅིན་ལ་ལུ་རོགས་65 ལ་ལུ་60 ལ་ལུ་58 དེ་རེ་གཡོག་ནང་ལུ་ཕྱག་ཞུ་སྟེ་གི་སྦེ་སྡོད་དགོ་ཟེར། མི་ནང་ལུ་སློབ་སྦྱོང་འདི་མཇུག་བསྡུ་སློབ་སྦྱོང་འདི་ལོ་བཞི་ལྔ་ཅིག་ལས་བརྒལ་འབད་ནི་མིན་འདུག་ལགས། དེ་ཚུ་མཇུག་བསྡུ་སྦེ་ལོ་35 ལས་བརྒལ་མ་འགྱོ་རུང་མི་ནང་ལས་ས་གོ་ཟེརཝ་ད་ལུ་ཏེ་རྒྱལ་ཁབ་ཅིག་ནང་ལུ་མི་གི་ཐོབ་ལམ་གཉིས་སྦེ་ཡོད་དོ་བཟུམ་མའི་གི་ཚོར་སྣང་འབྱུང་ནི་མས་ཟེར། ཨ་ནི་འབདཝ་ད་ད་ལྟོ་གི་འཆར་གཞི་དང་སྲིད་བྱུས་འདི་འགོ་བཙུགསཔ་ད་ར་དམིགས་གཏད་ཅིག་བསྐྱེད་དགོ་ནི་མས་ཟེར། ནམ་དེ་ཅིག་ཁར་ལུ་མི་ནང་གི་མཐར་འཁྱོལ་མི་ཚུ་བཏང་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ཟེར། ལགས་སོ། ད་ལྟོ་མར་ལུ་འོས་མི་འདི་ཚུ་གསུངས་ཏེ་མས་སྨོ་ལགས། ད་དེ་ང་བཅས་ཀྱི་ཁ་ཐུག་ལས་དམིགས་གཏད་བསྐྱེད་དེ་གི་སྦེ་ར་ད་ལྟོ་ལཱ་འབད་སྒང་ར་ཡོད་ཟེར་ཞུ་ནི་ལགས། ཏེ་ད་དུམ་གྲ་ཅིག་ད་ལྟོ་ང་བཅས་དེ་འཕྲོ་ལས་བཏང་སྟེ་སྦེ་ཞུ་རུང་ད་ལྟོ་ར་ང་བཅས་ར་གཞི་བཅོལ་གྱི་ལམ་ལུགས་འདི་ཚུ་ཏེ་འབད་སྒང་ར་འཕྲོ་མཐུད་དེ་འབད་སྒང་ར་འདུག་སྨོ་ལགས། ཏེ་ང་བཅས་ཁ་ཐུག་ལས་ད་ལྟོ་མར་གཙུག་ལག་འོག་མའི་གི་ཤེས་ཚད་འདི་ཏེ་འགོ་བཙུགས་ནི་གི་དོན་ལུ་མར་ལས་ང་བཅས་ཀྱིས་འཁྲབ་གཞི་གསརཔ་མ་བཙུགས་པར་ཡོད་པ་ལགས། ཏེ་དེ་ལས་ཏེ་ཡར་ད་ལྟོ་ཁོང་ཏེ་ལོ་རྒས་ཤོས་ཏེ་ལོ་40 ཡར་འགྱོ་མི་ཁོང་ཡོདཔ་ཅིག་10 11 ཅིག་ཡོད་ལགས། ཏེ་མང་ཤོས་འདི་མ་པ་40 གི་འོག་འགྱོ་ར་ཨིན་ཟེར་ཞུ་ནི། ཏེ་དེ་ཚུ་ཡང་ང་བཅས་ཀྱིས་ད་ལྟོ་གནས་སྐབས་ཅིག་ཏེ་ག་ར་མ་པ་ད་ལོ་རྒས་ཏེ་འབད་ཅི་རུང་འབད་མ་ཚུགསཔ་འདི་མེད་པ་ལགས། ག་ར་ཉམས་མྱོང་དང་ཏེ་གཙོ་བོ་ར་གཟུགས་ཁམས་འདི་ཨིན་པས། ཏེ་ཁོང་གིས་ཏེ་ད་ང་བཅས་སྤྱིར་བཏང་གི་རུང་འཛམ་གླིང་གི་གནས་ཚད་ཀྱི་ནང་ལུ་འབད་བ་ཅིན་ཏེ་35 ལས་ཨིན་པས་ལགས། ཏེ་དེ་རུང་ག་ཅི་ཟེར་བ་ཅིན་ཕར་གཟུགས་ཁམས་འཕྲོད་བསྟེན་ལས་འབད་རུང་རྐྱངམ་ཅིག་མེན་པར་གཙོ་བོ་ར་ཕར་མཛེས་པའི་གི་ཆ་ལས་ལྟཝ་ད་ལུ་ཕར་ཡིད་དུ་འོང་བ་ཅིག་ཕུན་སུམ་ཚོགས་པ་ཅིག་གཞོནམ་སྦེ་གདོང་ཁར་ཐོན་མི་འདི་རུང་སྐུ་མགྲོན་ཚུ་གིས་ཨིན་རུང་ཨིན། ག་ཨིན་རུང་ཨིན། དེ་ལས་འབད་འབདཝ་མ་གཏོགས་ཁོ་ལྕོགས་གྲུབ་མིན་འདུག་འཆམ་རྐྱབ་མི་ཚུགས་པས་ཞབས་ཁྲ་རྐྱབ་མ་ཚུགས་པས་ཟེར་འདི་མེན་པ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་ལྟོ་སྐབས་ཅིག་ཏེ་ང་བཅས་ཁོང་དང་གཅིག་ཁར་ལུ་ད་ལྟོ་བཏོན་བཏང་ནི་གི་འཆར་གཞི་ཡང་མེད་ལགས། ད་ང་བཅས་གཞུང་གི་སྲིད་བྱུས་དང་ལམ་ལུགས་འདི་ད་ལྟོ་གཞི་བསྒྱུར་འདི་ལེགས་ཤོམ་སྦེ་གཞི་ཚུགས་ཚུགས་ཅིག་ཏེ་ང་བཅས་དེ་སྦེ་ར་བཞག་སྦེ་ཏེ་དམིགས་གཏད་འདི་མར་ལས་བཙུགསཔ་ད་འབདན་ཏེ་ང་བཅས་འགོ་བཙུགས་པའི་སྒང་ལས་ར་ཁོང་ཐོན་འགྱོ་རུང་ཁོང་ར་གི་ལག་ཁྱེར་འདི་གིས་ལྟོ་ཐོབ་པས་སྨོ་ཤིག་ལགས། ད་ལྟོ་དུམ་གྲ་ཅིག་ང་བཅས་ཀྱིས་ཁོང་ལུ་ནཱ་ཡོད་མི་འདི་ཚུ་དེ་འཕྲོ་ལས་འགྱོ་སོང་རུང་ཏེ་ག་ར་ཏེ་ད་ལྟོ་ཚུན་ཚོད་ཕྱག་ཞུ་སྡོད་དོ་ཨིན་པས། ཏེ་དེ་དང་བསྟུན་པའི་གི་ཏེ་ཁོང་ར་གི་བཟའ་ཚང་སྐྱོང་ནི་དང་འདི་ཚུ་འདི་ལུ་གཞི་བཞག་སྦེ་ད་ལྟོ་ང་བཅས་འདི་ཕར་གནས་སྐབས་ཅིག་བཏོན་འབད་ཞིནམ་ད་ལུ་ཏེ་གནས་ཚུལ་བཟུམ་སྦེ་ཕར་སློབ་གྲྭ་ནང་ལགས་པ། དེ་ལས་གཙུག་སྡེ་འདི་ཚུ་ནང་ལགས་པ་ཏེ་འགྱོ་བ་ཅིག་མ་གཏོགས་དེ་འཕྲོ་ལས་ག་ནི་ཡང་མེད་པར་སྦེ་ང་བཅས་ཀྱིས་བཏོན་བཏང་ནི་འདི་ཏེ་ང་བཅས་ཀྱི་འདི་སྲིད་བྱུས་མེན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ད་ཅི་ང་བཅས་འཛམ་གླིང་རྒྱལ་སྤྱི་གི་གནས་ཚད་ནང་ཨིནམ་འདྲཝ་ཅིག་འབད་བ་ཅིན་35 སྦེ་བཞག་མི་འདི་མཛེས་པའི་གི་ཆ་ལས་གཞི་བཞག་སྟེ་གི་སྦེ་ཨིན་པས་ཟེར་ནཱ་ལས་འདི་གསལ་གནང་སྟེ་འདི་དེ་སྦེ་ར་ཨིན་སྨོ་ཟེར་ལགས། འདི་གུ་ང་ར་གིས་ཆ་ཡོད་ཟེར་ཞུ་ནི། ད་ཨིནམ་ད་ལུ་ད་རེས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་ནང་བཟུམ་ཅིག་འབད་བ་ཅིན་སློབ་སྦྱོང་འབད་ས་གི་མཐུན་རྐྱེན་དང་ས་གོ་ཚུ་ཡང་ལེགས་ཤོམ་མེད་པའི་གི་གནས་སྟངས་སྦེ་ཏེ་མཐོང་སྣང་དེ་སྦེ་འདུག་ཟེར་ལགས། ལོགས་ཅིག་ཁ་ལས་ཡིག་ཚང་ཡང་སྤོ་བཤུད་འབད་ནི་གི་ལོ་རྒྱུས་ཅིག་ཡང་འདུག་ཟེར་ལགས། ཡིག་ཚང་སྤོ་བཤུད་འབདཝ་ད་ཡང་ཅིན་འདི་བ་དྲགཔ་ཅིག་ཡང་ཅིན་ད་རིས་བ་ཡང་གཞན་ཚུ་ཅིག་སྦེ་འོང་ནི་ཨིན་པས་ཟེར་མི་གི་ལོ་རྒྱུས་འདྲ་མི་འདྲ་བཤད་མི་ལེ་ཤ་འདུག་ལགས། དེ་ཚུ་བདེན་འཛིན་གྱི་དབྱེ་བ་ཅིག་ནཱ་ལས་གསན། ལགས་སོ། ད་དེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་གིས་གནམ་ལོ་2012ལུ་ཏེ་མར་བྱོན་འབདཝ་ད་ལུ་ད་ང་ར་འདི་མེད། དེ་འབདཝ་ད་ལུ་ཧེ་མ་གི་དབུ་འཛིན་འདི་ཚུ་གི་ཁ་ཐུག་ལས་ཡིག་ཆ་འདི་ཚུ་མ་བཏུབ་བཏུབ་སྦེ་མངའ་བདག་རིན་པོ་ཆེ་གི་བཀའ་སློབ་འདི་ཚུ་ཏེ་གསལ་རི་རི་སྦེ་ཏེ་ཤོག་ལེབ་གསུམ་གསུམ་བཞི་བཞི་ནང་ལུ་བཀོད་དེ་འདུག་ལགས། ཏེ་འདི་ཚུ་མཇལ་ལྟཝ་ད་ལུ་ད་ང་བཅས་ཀྱི་གཙུག་སྡེ་འདི་ཏེ་ད་རྒྱལ་ཁབ་ནང་ལུ་ཡོད་ཅིག་ལས་བརྒལ་མེད། ཏེ་དེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ང་བཅས་ར་གི་ཏེ་ད་འཕྲལ་དང་ཕུགས་ཀྱི་བཙན་ཐབས་ལུ་དམིགས་ཏེ་གི་སྦེ་ཏེ་ད་གཞི་བཙུགས་མཛད་གནང་གནངམ་ཨིན་པས། ཏེ་དེ་ད་ལྟོ་ང་བཅས་ར་སྐབས་ཐོབ་ཅིག་ཏེ་ད་གནས་སྟངས་ཀྱིས་སྦེ་ཏེ་ད་འགྱོཝ་མ་གཏོགས་ད་དེ་ང་བཅས་ཀྱི་གཙུག་སྡེ་འདི་མར་ལས་སྤོ་བཤུད་འབད་དེ་འབད་ས་ཅིག་རུང་ར་ཏེ་དེ་གོང་འཕེལ་ད་ང་བཅས་ཀྱི་གཙུག་ལག་འོག་མའི་གི་ཤེས་ཚད་བཟོ་ནི་གི་རྒྱ་སྐྱེད་བཏང་ནི་གི་དོན་ལུ་ར་ཏེ་དེ་ང་བཅས་ཀྱི་ལོ་རྒྱུས་སླབ་པའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་འདི་མར་དེ་བ་མར་སྐྱོ་བོ་འདི་ཏེ་ང་བཅས་ཀྱིས་འདི་མནོ་བསམ་ར་བཏང་མ་དགོ། ཏེ་དེ་མ་ད་པོ་ལས་ར་ད་ལྟོ་ས་གོ་སྟབས་བདེ་ཏོག་ཏོ་ཅིག་ག་ཏེ་འདུག་ག་ཟེར། ད་ལྟོ་ས་གོ་ཏེ་ཅིག་ཏེ་གཏན་འཇགས་སྦེ་ང་བཅས་ད་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་སློབ་སྦྱོང་བྱེད་ནི་གི་དོན་ལུ་ཏེ་ས་གོ་སྟབས་བདེ་ཏོག་ཏོ་ཅིག་ག་ཏེ་འདུག་ག་ཟེར་བའི་གི་ས་གོ་ཅིག་ཏན་ཏན་ཅིག་ང་བཅས་ཀྱིས་འཚོལ་མ་ཐོབ་པས། ཏེ་ཨ་ནི་སྦེ་ལུསཔ་མ་གཏོགས་ད་ང་བཅས་ས་གོ་འདི་མ་འགྱུར་བརྟན་པ་སྦེ་ཏེ་ང་བཅས་ཀྱི་གཙུག་ལག་འོག་མའི་གི་སློབ་སྦྱོང་འདི་འབད་ཚུགས་པའི་གི་ས་གོ་ཅིག་ནང་ལུ་ཏེ་ང་བཅས་ཀྱིས་འདི་ཏེ་ལོ་རྒྱུས་སླབ་པའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ལགས་ལགས། ད་མ་འོངས་པའི་གི་འཆར་གཞི་འདི་ཚུ་བལྟ་བ་ཅིན་འཆར་གཞི་འདི་ཚུ་རབ་དང་རིམ་པ་སྒྲིག་སྟེ་གི་སྦེ་ར་འདུག་ཟེར། གཅིག་དང་མ་འདྲཝ་ཅིག་སྦེ་ར་ཐོན་ནི་གི་འོས་འབབ་མཐོངམ་མས་ཟེར་ཞུ་ནི་ལགས། ད་ད་རེས་ཐད་ཀར་དུ་འབད་དགོཔ་འདི་ད་རེས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་བཟུམ་སྦེ་ང་བཅས་ར་རང་ལུགས་ཀྱི་འཆམ་དང་གླུ་གཞས་དེ་ལས་ཞབས་ཁྲ་དང་སྙན་ཆ་གི་རིགས་འདི་ཚུ་ ཉམས་སྲུང་འབད་དེ་གི་སྦེ་རང་སོའི་འཚོ་བ་སྐྱོང་མི་གི་སྒེར་སྡེ་གི་ཡིག་ཚང་དང་སྒེར་སྡེ་གི་ཟློས་གར་ལྟེ་བ་ཡང་དག་པ་ཅིག་ཡོད་ཟེར་ལགས། ད་རྒྱལ་གཞུང་ཟློས་གར་ལྟེ་བ་ཟེརཝ་ད་ལུ་ང་བཅས་ར་གཞུང་གི་ཁ་ཐུག་ལས་ཏོ་ལོབ་རྐྱབ་སྟེ་གི་སྦེ་ལཱ་འབད་མི་ཅིག་འབདཝ་ད་སྒེར་བ་ལྷག་པའི་གི་འགྱུར་བ་ཅིག་ག་ཅི་འབག་ཡི་ག་ཟེར། སྒེར་བ་ལྷག་པའི་གི་འོས་འབབ་ཡོདཔ་ཅིག་ག་ཅི་མཛད་ཚུགས་ག་ཟེར་ལགས། ག་ཅི་མཛད་མཛདཔ་ཡོད་ག་ཟེར་ལགས། ད་ལྟོ་ཚུན་ཚོད་མ་མཛད་པ་ཅིན་ད་རེས་སྒེར་བ་ལྷག་པའི་གི་འགྱུར་བ་ཅིག་ག་ཅི་འབད་ཚུགས་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་སོ། ཏེ་ད་དེ་གནམ་མེད་ས་མེད་དྲི་བ་ལེགས་ཤོམ་ཅིག་ཨིན་པས་ལགས། ད་ང་བཅས་ཀྱི་ཁ་ཐུག་ལས་གཙོ་བོ་གཙོ་བོ་འདི་ར་འཆམ་ཞབས་ཁྲ་སྙན་ཆ་ཏེ་མངོན་མེད་ལམ་སྲོལ་གོང་འཕེལ་བཏང་ནི་འདི་ཨིན་པས་སྨོ་ཤིག་ལགས། ད་སྒེར་གྱི་ཁ་ཐུག་ལས་རོགས་གནམ་མེད་ས་མེད་རྩ་འགེངས་ཏེ་ལགས། ཏེ་ཁོང་ལུ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར། དེ་འབདཝ་ད་ང་བཅས་ནཱ་སྡོད་མི་ཚུ་ལུ་ང་དེ་སྦེ་ར་ཞུ་དོ་ལགས། ང་བཅས་ར་གོངམ་ཚུ་གི་བཀའ་དེ་སྦེ་ར་ཡོད། ང་བཅས་ཉིནམ་30ཐམ་པ་འདི་གཞུང་གི་ཁ་ཐུག་ལས་ཏེ་དངུལ་ཕོགས་གནང་སྟེ་ཡོད། ཉིནམ་30ཐམ་པ་འདི་མ་བཏུབ་བཏུབ་སྦེ་ཕྱག་ཞུ་དགོ་ཟེར། ཏེ་རང་གི་ཁ་ཐུག་ལས་ཕྱག་འདི་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་དཔ་འདྲཝ་ཅིག་འབད་བ་ཅིན་ཏེ་ད་ཆོས་འབདཝ་ཟེར་རུང་ཏེ་ལོགས་སུ་ག་ནི་ཡང་མིན་འདུག་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་ད་ལཱ་ཐེབས་ག་ཅི་འབད་དོ་ཟེར་བ་ཅིན་སྙན་ཆ་ལྷག་དགོ་མནོ་མི་ཡོད་རུང་ང་བཅས་ཀྱི་ཁ་ཐུག་ལས་ད་མར་སྡེ་ཚན་སྦེ་བྱོན་པ་ཅིན་ནམ་ར་འབད་རུང་ང་བཅས་ཀྱིས་འདི་སྙན་ཆ་གི་སྦྱང་བ་ཕུལ་ཆོག་ཆོག་ཨིན་ལགས། ལགས། དེ་བཟུམ་སྦེ་འཆམ་ལུ་ང་གིས་ད་འཆམ་ཨ་ནི་ཅིག་ལྷག་དགོ་པས་ཟེར་ཏེ་འོང་པ་ཅིན་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་མི་ལེ་ཤ་ཅིག་ལུ་ཏེ་ཞབས་ཏོག་ཕུལ་ཡི་ལགས། ལགས། ཕར་དང་ཞག་ཅིག་ཁར་ང་བཅས་ར་སྟག་རྩེ་ལས་མཐོ་རིམ་སློབ་གྲྭ་ནང་ལས་སློབ་དཔོན་གཉིས་བྱོན་ཡི། དེ་ལུ་ང་བཅས་ཀྱིས་ཟླཝ་ཉིནམ་15གི་ཞབས་ཏོག་ཕུལ། ཕར་སྤ་རོ་ལས་སློབ་དཔོན་སྡེ་ཚན་ཅིག་འོང་ཡི། དེ་ཚུ་ལུ་ང་བཅས་ཀྱིས་བྱིས་པའི་སྤོ་ལྷག་དགོ་པས་ཟེར་ཁོང་ལུ་ང་བཅས་ཀྱིས་ཞབས་ཏོག་ཏེ་སྟོང་པ་སྦེ་དེ་སྦེ་ཕུལ་ཡི་ལགས། དེ་ལས་ང་བཅས་ཀྱི་ཁ་ཐུག་ལས་གནམ་བྱཱར་དང་དགུན་ལུ་ཏེ་ཨ་ལུ་གི་གནས་རིམ་འདི་སློབ་རིམ་ཆུང་བ་ལས་འགོ་བཙུགས་ཡར་སློབ་རིམ་འབྲིང་རིམ་གོང་མ་ཚུན་ཚོད་གནམ་བྱཱར་ལུ་ཉིནམ་15གི་དེ་ལས་དུས་ཚོད་མེདཔ་ད་ཉིནམ་10གི་སྙན་ཆ་གི་སྦྱོང་བརྡར་ཏེ་དེ་ཚུ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ཀྱི་གཞུང་སྒྲ་གི་སྦྱོང་བརྡར་བོད་སྒྲ་གི་སྦྱོང་བརྡར་ད་ཨ་ནི་ཚུ་ང་བཅས་ཀྱིས་ནམ་ར་འབད་རུང་ཏེ་ཕར་ལུ་ཞབས་ཏོག་ང་བཅས་ཁ་ཐུག་ལས་སློབ་སྟོན་གྱི་ཁ་ཐུག་ལས་དེ་བཟུམ་སྦེ་ད་རྫོང་ཁག་ཁལ་གཅིག་ནང་ལུ་ཚེས་བཅུ་གི་ནང་ལུ་མི་བདུན་དེ་བརྒྱད་ཀྱིས་རེ་ལོ་ལྟར་བཞིན་དུ་འཆམ་སྟོན་མི་ཞབས་ཁྲ་སྟོན་མི་སྙན་ཆ་སྟོན་མི་ང་བཅས་ཁ་ཐུག་ལས་གྲོགས་རམ་སྦེ་བཏང་དོ་ལགས། ལགས། ཏེ་ནཱ་ཐིམ་ཕུག་ནང་འཁོད་དུ་ཏེ་ང་བཅས་སློབ་གྲྭ་ཡོད་ཚད་ཅིག་ནང་ལུ་མ་ཞུ་མ་ཚད་ཞུ་ཚད་ཅིག་ཏེ་ང་བཅས་ཁ་ཐུག་ལས་ཏེ་ད་གྲོགས་རམ་བཟུམ་ཅིག་སྦེ་ཕྱག་ཞུ་སྟེ་ར་ཡོད་ཟེར་ཞུ་ནི། ལགས་ལགས། ད་ད་ལྟོ་ང་ར་གི་ཁ་ཐུག་ལས་དྲི་བ་ཞུ་དགོ་མི་འདི་ད་རེས་ང་བཅས་ར་གི་རྒྱལ་ཁབ་ནང་གཞི་བསྒྱུར་དང་ལེགས་བསྒྱུར་འདི་ཚུ་ཐེམ་ཐེ་ཁ་ལས་གནང་འབདཝ་ད་ལུ་གཞི་ཅིག་ག་ཅི་གུ་བཞགཔ་སྨོ་ཟེར་བ་ཅིན་གཙུག་སྡེ་དང་ལཱ་ག་ཅི་ཕྱག་ལཱ་ག་ཅི་ར་འབད་རུང་འབྲེལ་བ་ཡོད་ག་མེད་ག་ལུ་གཞི་བཞགཔ་ད་ལུ་ཏེ་སྒེར་སྡེ་གིས་ཅོག་ར་འཐདཔ་སྦེ་འབད་ཡར་སོང་པ་ཅིན་ང་བཅས་ར་གཞུང་གིས་ཏོ་ལོབ་རྐྱབ་སྟེ་གིས་ར་དགོཔ་འདུག་ག་ཟེར་མི་འདི་ང་ར་གི་དོགས་པ་ཆགསཔ་ལས་བརྟེན་ཏེ་གིས་སྦེ་ནཱ་ཞུ་མི་འདི། ལགས་སོ་ལགས་སོ། ཨིན་རུང་ནཱ་ཟློས་གར་གྱི་ཁ་ཐུག་ལས་རོགས་ཞབས་ཏོག་དང་དེ་ལས་ཤེས་ཡོན་གྱི་རིམ་པ་འདི་ཚུ་ལམ་སྲོལ་དང་འཆམ་དང་ཞབས་བྲོ་དང་དེ་སྦེ་གི་རིམ་པ་འདི་ཚུ་མ་བཏུབ་བཏུབ་སྦེ་འབད་དོ་འོང་ནི་མས། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་མཇུག་ཚར་ཅིག་སྦེ་ཞུ་དགོ་པས་ལགས། ང་བཅས་ར་གི་ལྟེ་བ་འདི་གིས་མངོན་མེད་ལམ་སྲོལ་འཆམ་དང་ཞབས་ཁྲ་གླུ་གཞས་སྙན་ཆ་གི་རིགས་འདི་ཚུ་ཉམས་སྲུང་དང་གོང་འཕེལ་བཏང་མི་འདི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ཀྱི་ལམ་སྲོལ་གྱི་ཀ་ཆེན་ལྷོང་ནི་ནང་ལུ་ལྷན་ཐབས་ཅིག་ག་ཅི་བྱུང་སྟེ་ཡོད་ག་ཟེར་ལགས། ནཱ་ལས་ཕར་འབད་རུང་ག་ཅི་བྱུང་ནི་བཟུམ་སྦེ་གཟིགསཔ་མས་ག། ཨ་ནི་ཅིག་གསན་གནང་ཟེར། ལགས་སོ། ཏེ་ད་གནམ་མེད་ས་མེད་དྲི་བ་ལེགས་ཤོམ་ཅིག་མས་ལགས། ད་ང་བཅས་ར་དངོས་ཅན་དང་དངོས་མེད་ཀྱི་ལམ་སྲོལ་ཟེར་སླབ་པའི་སྐབས་སུ་ལུ་ངོ་མ་ངོ་མ་འདི་དངོས་མེད་ལམ་སྲོལ་འདི་ང་བཅས་ར་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་མཆོད་རྟེན་བཟུམ་ཅིག་འབད་བ་ཅིན་ནང་བཟོ་འདི་མེན་པ་ལགས། དངོས་ཅན་འདི་ཕར་ཕྱི་ཁ་གི་མཆོད་རྟེན་ཁོ་ར་གི་རྣམ་པ་འདི་བཟུམ་ཅིག་ཨིན་པས། ད་ནང་ན་གི་ཏེ་གཟུངས་འདི་མེད་པ་ཅིན་མཆོད་རྟེན་འདི་ཏེ་བྱིན་རླབས་མེད་དོ་བཟུམ་ཅིག་ཨིན་ལགས། ང་བཅས་གཙོ་བོ་ར་དངོས་མེད་ཀྱི་ལམ་སྲོལ་ཁ་སྐད་བཟུམ་ཅིག་འབད་རུང་མིག་གིས་མི་མཐོང་། དེ་འབདཝ་ད་ལུ་བརྡ་དོན་སྤྲོད་ལེན་འདི་རང་སོ་སོ་གི་ཁ་སྐད་ལས་བརྟེན་ཏེ་བྱུངམ་མས་སྨོ་ཤིག་ལགས། དེ་བཟུམ་སྦེ་གླུ་གཞས་འདི་ཚུ་ཡང་ཏེ་ད་ལྟ་བ་ཅིན་མིག་གིས་མ་མཐོངམ་ཕུལཝ་ད་ལུ་ག་ར་གིས་ཞི་བདེ་བྱུང་མི་གི་གཞི་ཅིག་མས་པ་ལགས། ད་དེ་འབདཝ་ད་ལུ་དཔེར་ན་ལུ་དམག་རྐྱབ་པར་འགྱོ་སྟེ་གིས་སྦེ་དམག་ལས་ལོག་འོང་རུང་དགའ་སྤྲོ་འདི་ག་ཅི་གིས་སྟེར་དགོ་པས། ཞི་བདེ་འདི་ག་ཅི་གིས་བཟོ་དགོ་པས་ཟེར་བ་ཅིན་ཏེ་གླུ་གཞས་ཀྱིས་བཟོ་དགོ་པས་ལགས། གོ་གནས་གོ་ས་ཅིག་ཐོབ་སྦེ་ཏེ་དེ་ལས་ཏེ་ཝའི་གོ་གནས་ཅིག་ག་དེ་སྦེ་ཐོབ་ག་སྨོ་ཟེར་ཏེ་དེ་ལས་ཏེ་དཔེར་ན་ལུ་ང་བཅས་ར་ད་རེས་ནངས་པ་བཙག་འཐུ་གི་རིམ་པ་ཨིན་པས། ཏེ་དེ་ནང་ལུ་གནམ་མེད་ས་མེད་ཀྱི་ཏེ་གཡུས་སྒོ་ཚུ་ནང་ལུ་ཕར་འགྱོ་སྦེ་མཇུག་མཐའ་མཇུག་ལུ་ཏེ་བཙག་འཐུ་གི་རིམ་པ་གྲུབ་སྟེ་གིས་སྦེ་འབདཝ་ད་ཏེ་ཞི་བདེ་དགའ་བ་འདི་ག་ཅི་གིས་བཟོ་དགོ་པས་ཟེར་བ་ཅིན་ཏེ་ད་གླུ་གཞས་ཀྱིས་བཟོ་དགོ་པས་སྨོ་ཤིག་ལགས། ཏེ་ཨ་ནི་འབདཝ་ད་ལུ་ད་གླུ་གཞས་འདི་ཏེ་ང་བཅས་ཕར་ཆོས་ཀྱི་ཁ་ཐུག་ལས་ཏེ་ང་བཅས་ཀྱི་བདེན་པ་བཞི་ལ་སོགས་པའི་གི་རྣམ་གཞག་ལུ་ཕར་ཕྱིན་དྲུག་ལ་སོགས་པ་བརྩོན་ཡར་སོང་པ་ཅིན་མཐར་ཐུག་ཏེ་ཞི་བ་མྱ་ངན་ལས་འདས་པའི་གོ་འཕང་སངས་རྒྱས་གོ་འཕང་ཐོབ་ནི་ཨིན་པས་ལགས། ཚུར་འཇིག་རྟེན་གྱི་ཁ་ཐུག་ལས་མནོ་བསམ་བཏང་སྟེ་འབད་ཟེར་ཅི་རུང་ར་ཏེ་ད་ཞི་བདེ་འདི་ག་ཅི་གིས་བཟོ་དགོ་པས་ཟེར་བ་ཅིན་ཏེ་ད་ཞི་བདེ་འདི་གླུ་གཞས་ཀྱི་རིམ་པ་བསྒྲིགས་ཏེ་འབདཝ་ད་ལུ་དེ་གཉིས་འབྲས་བུ་འདི་གཉིས་ཆ་ར་ཞི་བདེ་ཐོབ་ནི་ཨིན་པས་ལགས། ཏེ་ཆོས་དང་ལམ་སྲོལ་འབྲེལ་བ་ཡང་དེ་སྦེ་འདུག་ཟེར་ཞུ་ནི། ཏེ་ད་གླུ་གཞས་ཀྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ད་ང་གིས་འབད་བ་ཅིན་ཏེ་མེད་ན་ཏེ་ད་ཐབས་ཆག་པ་ར་ཨིན་པས་ཟེར། ཡོད་པ་ཅིན་གནམ་མེད་ས་མེད་བདེ་ཆོག་པ། ཏེ་མེད་ཐབས་མེདཔ་ཅིག་ཨིན་པས་ཟེར་མི་འདི་ཏེ་ང་བཅས་ར་ག་ར་གིས་འབད་རུང་ཏེ་ཐུགས་བཞེད་དེ་སྦེ་གནང་དགོ་པས་ཟེར་ཞུ་ནི་ལགས། ལགས་ལགས། མཇུག་སྐར་མ་གཉིས་ང་ར་གིས་གོ་སྐབས་ག་ཅི་ཕུལ་ནི་སྨོ་ཟེར་བ་ཅིན་སློབ་དཔོན་ད་རེས་འཛིན་སྐྱོང་གི་ཕྱག་ལཱ་འདི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་ནང་མ་གནང་པའི་གི་ཧེ་མ་ལུ་སློབ་དཔོན་སྦེ་སློབ་གྲྭ་གི་སློབ་དཔོན་སྦེ་ལོ་མང་ཧེང་བཟུམ་ཅིག་བཞུགས་བཞུགསཔ་ཨིན་ལགས། ཨ་ནི་འབདཝ་ད་ད་རེས་ང་བཅས་ར་ན་གཞོན་ཚུ་ལུ་བསླབ་བྱ་ཅིག་ག་ཅི་རྐྱབ་ཡོད་ག་ཟེར་ན་སྔོན་མའི་ལམ་སྲོལ་འཆམ་དང་ཞབས་ཁྲ་གླུ་གཞས་དང་སྙན་ཆ་གི་རིགས་འདི་ཚུ་ཉམས་སྲུང་གཅིག་ཁར་སྦེ་འབད་གེ་ཟེར་ན་གཞོན་ཚུ་ལུ་སེམས་ཤུགས་ཐོབ་པའི་གི་བསླབ་བྱ་ཚིག་དག་པ་ཅིག་གསུངས་ཏེ་གི་སྦེ་བཀའ་དྲིན་བསྐྱང་། ལགས་སོ། ཏེ་ད་ང་ར་སློབ་དཔོན་སྦེ་ལོ་མང་ཧེང་བཟུམ་ཅིག་ཐོབ་ནི་འདི་གིས་དང་པ་ར་ཏེ་ད་བཀའ་དྲིན་འདི་ཏེ་ཤེས་རིག་ལྷན་ཁག་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས། ང་ར་ལྕོགས་གྲུབ་གནམ་མེད་ས་མེད་ག་ནི་ཡང་མེད། མེད་དེ་འབད་ཟེར་ཅི་རུང་ཨ་ནེམ་ཅིག་བཟོ་མི་འདི་ཏེ་རོགས་ཤེས་རིག་ལྷན་ཁག་གིས་ཏེ་ལོ་15་དེ་ཅིག་དང་པ་ཤེས་ཡོན་ནང་གཉིས་པ་དེ་ལས་སློབ་དཔོན་སྦེ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ལུ་ཏེ་ཉམས་མྱོང་ཅིག་ཕར་ལས་ཐོབ་པ་ལས་བརྟེན་ཏེ་གིས་སྦེ་ཏེ་ཤེས་རིག་ལྷན་ཁག་ལུ་ཡང་བཀའ་དྲིན་བསམ་དགོ་པས་ཟེར་ཞུ་ནི། གཉིས་པ་ང་ར་ལོ་མང་ཧེང་བཟུམ་ཅིག་ཏེ་མར་སློབ་རིམ་བློ་གསར་ལས་འགོ་བཙུགས་ཏེ་གིས་སྦེ་ང་གིས་ཏེ་འབྲིང་རིམ་གོང་མ་ཚུན་ཚོད་ཏེ་སློབ་སྟོན་འབད་འབདཝ་ད་ལུ་ཨ་ལོ་སྟོང་ཕྲག་ལས་བཅད་དེ་གིས་སྦེ་ང་གིས་ཏེ་སློབ་སྟོན་འབད་ཡི་ཟེར་ཞུ་ནི་ལགས། ད་ཁོང་ལུ་ང་རའི་ཁ་ཐུག་ལས་ནམ་ར་འབད་རུང་བསླབ་བྱ་འདི་ག་ཅི་བྱིན་དོ་ཟེར་བ་ཅིན་གཙོ་བོ་ར་ང་བཅས་ར་ལས་རྒྱུ་འབྲས་དང་ཐ་དམ་ཚིག་འདི་ཤེས་ར་ཤེས་དགོ་ཟེར་ཞུ་ནི། ལས་རྒྱུ་འབྲས་དང་ཐ་དམ་ཚིག་འདི་ཡོད་པ་ཅིན་ཏེ་ལཱ་ག་ཅི་འབད་རུང་མི་འཛོལ་ཟེར། ལས་རྒྱུ་འབྲས་དང་ཐ་དམ་ཚིག་འདི་ཏེ་མ་ཤེས་པ་ཅིན་ག་དེམ་ཅིག་མཁས་རུང་མཁས། རིག་པ་ག་དེམ་ཅིག་ཡོད་རུང་ཡོད། ཏེ་ཡོན་ཏན་ག་དེ་སྦེ་ཡོད་རུང་ཡོད། ཏེ་དེ་བཅོས་མ་ཤེས་པ་ལས་བརྟེན་ཕར་སོ་སོ་སྦེ་ཕྱི་འགྱུར་སྦེ་འགྱོ་བའི་སྒང་ལས་ཏེ་རང་ལུ་ཡང་ཕན་མ་ཐོགས། ཏེ་རྒྱལ་ཁབ་ལུ་ཡང་ཕན་མ་ཐོགས་སྦེ་དེ་སྦེ་འགྱོ་ཡི་ཟེར། ཏེ་ཨ་ནི་འབདཝ་ད་ཨ་ནི་ཤེས་ནི་གི་དོན་ལུ་སྨན་བཟུམ་སྦེ་ཏེ་ག་ཅི་དགོ་པས་ཟེར་བ་ཅིན་དང་པ་དང་པ་ར་རང་གིས་རང་ངོ་ཤེས་ནི་འདི། རང་སློབ་ཕྲུག་འབད་བ་ཅིན་སློབ་ཕྲུག་ཨིནམ། རང་སློབ་དཔོན་ཨིན་པ་ཅིན་སློབ་དཔོན་ཨིནམ། རང་འཛིན་སྐྱོང་པ་ཨིན་པ་ཅིན་འཛིན་སྐྱོང་ཨིནམ། དང་པ་དང་པ་ར་རང་ལེགས་ཤོམ་སྦེ་ངོ་ཤེས་ནི་འདི་ཁག་ཆེ་ཟེར། རང་གི་ས་གོ་འདི་ངོ་ཤེས་ཞིནམ་ད་ལུ་དེ་ལས་ཨ་ནི་འདི་བཅོ་ཁ་རྐྱབ་དགོ་པས་ལགས། སློབ་ཕྲུག་ཨིན་པ་ཅིན་སློབ་ཕྲུག་གི་ས་གོ་འདི་བཅོ་ཁ་རྐྱབ་དགོ་པས་ལགས། སློབ་དཔོན་ཨིན་པ་ཅིན་སློབ་དཔོན་གྱི་ས་གོ་འདི་བཅོ་ཁ་རྐྱབ་སྟེ་རང་གི་འགན་ཁུར་དང་འཁྲིལ་བའི་གི་ལེགས་བཅོས་འབད་ཡར་སོང་པ་ཅིན་འབྲས་བུ་ཞི་བདེ་ཐོབ་ནི་དང་རྒྱལ་ཁབ་ལུ་ཕྱག་ཞུ་ནི་འདི་ཏེ་རང་བཞིན་གྱིས་ར་ཐོན་ཚུགས་ཟེར། ང་རའི་ཁ་ཐུག་ལས་དུས་དང་ནམ་ར་འབད་རུང་ང་རའི་ལྟ་བ་འདི་ལུ་གཞི་བཞག་སྟེ་ར་ཏེ་ཕྱག་ཞུ་དོ། རོགས་ལུ་འབད་རུང་ཏེ་ད་སླབ་ཚུགས་ཚུགསཔ་ཅིག་ཏེ་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ལགས་ལགས། ད་ང་བཅས་ལམ་སྲོལ་གྱི་སྐོར་ལས་གྲོས་བསྡུར་འབད་དགོ་པ་ཅིན་ཤེས་ཡོན་ཁ་གིས་ཤེས་མ་ཚད་དྲིན་ལགཔ་གིས་མ་རྫོགསཔ་ཅིག་ཨིན་པས་ཟེར། ཨིན་རུང་ཡང་ད་རེས་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་དེམ་ཅིག་སྦེ་བཞག་སྟེ་བཀའ་དྲིན་བསྐྱང་གནང་ཟེར་ལགས། སློབ་དཔོན་གྱི་ཁ་ཐུག་ལས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་ལམ་སྲོལ་དང་དེ་གི་ནང་དོན་ལས་རང་ལུགས་ཀྱི་འཆམ་དང་སྙན་ཆ་ཞབས་བྲོ་དང་གླུ་གཞས་ཚུ་གི་ཁུངས་སུ་མ་བཏུབ་བཏུབ་སྦེ་བཀོད་གནང་པ་གིས་མ་ཚད་ཏེ་འདི་ཚུ་ཉམས་སྲུང་འབད་དགོ་པ་ཅིན་གཙོ་བོ་ར་རང་དང་བསྟུན་པའི་གི་འགན་ཁུར་ཅིག་སྒྲིང་སྒྲི་སྦེ་འབག་པ་ཅིན་དེ་གིས་འཐུས་ཟེར་གསུངས་གནང་དེས་ཟེར་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ག་ར་འབད་རུང་རང་གི་ལམ་སྲོལ་འདི་རང་གིས་བདག་འཛིན་མ་འབད་བ་ཅིན་ག་གིས་འབད་ནི་ཟེར་བའི་གི་ཐུགས་བཞེད་གནང་བའི་ཤུལ་ལམ་སྲོལ་འདི་ལགཔ་གཅིག་ཁར་མཐུད་དེ་གིས་སྦེ་ཉམས་པ་སོར་ཆུད་དོ་མི་ཉམས་གོང་འཕེལ་བཏང་ནི་ལུ་བརྩོན་གེ་ཟེར་ཞུ་ནི། ལས་རིམ་གཟིགས་གནང་མི་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་ཚད་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ད་རེས་ཀེ་བ་དང་ཚོད་བསྲེ་ཚུ་ཡི་རིན་བསྡུར་འདི་སྤྱི་ཟླ་དྲུག་པའི་སྤྱི་ཚེས་10ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་ཐོན་སྐྱེད་ཚུ་འབག་འོང་སྟེ་རིན་བསྡུར་གྱི་ཞབས་ཏོག་ལེན་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་Diploma in Physical Education དང་Sports Coaching Program གི་དོན་ལུ་འཛུལ་ཞུགས་འདི་སྤྱི་ཟླ་དྲུག་པའི་སྤྱི་ཚེས་5ལས་25ཚུན་འགོ་འདྲེན་འཐབ་ནི་ཟེར་མས། དང་འདོད་ཡོད་མི་ཚུ་གིས་www.pce.edu.bt ནང་ལུ་གཟིགས་ནི་དང་ཡང་ཅིན་པདྨ་ཆོས་འཕེལ་དང་གཅིག་ཁར་1766431ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་བཞི་པའི་25ལས་28 སྤྱི་ཟླ་དྲུག་པའི་སྤྱི་ཚེས་13ལས་16ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་དང་ཉིནམ་བཞི་པའི་དྲོ་པ་བསང་མཆོད་རྒྱས་པ་གནང་ནི་དང་དེ་ལས་ཉིན་མ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཀྱིས་གོང་གི་ཚེས་གྲངས་ཁར་སྨོན་ལམ་ཆེན་མོ་ནང་ལུ་བྱོན་གནང་ཟེར་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བཞི་པའི་24ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཚུལ་སློབ་དཔོན་མཆོག་གི་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། སྒོམ་ཕུག་སྐོར་ར་རྩིས་གཞུང་འབྲིང་རིམ་སློབ་གྲྭ་དང་དཔག་བསམ་རྩིས་གཞུང་མཐོ་རིམ་སློབ་གྲྭ་གཉིས་མཉམ་འབྲེལ་གྱི་ཐོག་ལུ་ཨོ་རྒྱན་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་ཡབ་མེས་སྲས་གསུམ་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས། སྒོས་སུ་ཤར་ཕྱོགས་རྫོང་ཁག་དྲུག་གི་མི་སེར་ཡོངས་ཀྱི་སྐུ་རིམ་བཟློག་ཐབས་ལུ་དམིགས་ཏེ་བསྟན་བཅོས་སྐུ་རིམ་འབྱུང་བའི་སྤྱི་མདོས་ཀྱིས་གཙོས་པའི་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་སོགས་ཀྱི་གསུང་ཆོག་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་25ལས་29ཚུན་བཀྲ་ཤིས་སྒང་རབ་སྡེ་དང་བཀྲ་ཤིས་གཡང་རྩེ་རབ་སྡེ་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་ལུ་སྒོམ་ཕུག་སྐོར་ར་རྩིས་གཞུང་འབྲིང་རིམ་སློབ་གྲྭ་དང་དཔག་བསམ་རྩིས་གཞུང་མཐོ་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིན་མས། དེ་འབདཝ་ལས་འདི་ཁར་དད་ཅན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་པགས་ཕྱིས་ཀྱི་དྲིལ་དྲིལ་འབད་དེ་སྐུ་ལུས་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་གནང་བ་ཅིན་ཚུགས་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུ་དགོ་མི་ཚུ་ཡང་དེ་གིས་ཕན་ཐོགས་ཟེར་མས། ཁ་གསལ་གྱི་དོན་ལུ་17626336དང་17432473ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨོ་ཌི་ཡ་ན་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་རང་ཟླ་4པའི་ཚེས་19ལས་25ཚུན་རྒྱལ་ཡོངས་དགོངས་རྫོགས་མཆོད་རྟེན་ནང་ལུ་སྦེ་མཁན་པོ་དཀར་པོ་ཞིང་གཤེགས་མཆོག་གི་ཞལ་ཆེམས་ལྟར་གཏེར་ཆེན་བདུད་འཇོམས་གླིང་པ་འཇིགས་བྲལ་ཡེ་ཤེས་རྡོ་རྗེ་མཆོག་གིས་མཛད་པའི་ཟངས་མདོག་དཔལ་རིའི་སྨོན་ལམ་བྱིན་རླབས་ཅན་འདི་འགོ་འདྲེན་འཐབ་ནི་ཟེར་མས། གུ་རུ་རིན་པོ་ཆེ་མཆོག་གིས་འཛམ་བུ་གླིང་གི་མི་ག་ར་བདུད་དང་སྲིན་པོ་ཚུ་ལས་སྐྱབས་མཛད་གནང་བའི་བཀའ་དྲིན་ལེགས་སོ་ཞུ་ནི་གི་དོན་ལུ་ན་ཧིང་ལས་ལོ་ལྟར་འགོ་འདྲེན་འཐབ་མི་དཔལ་རིའི་སྨོན་ལམ་འདི་ཡང་གྲུབ་ཐོབ་ཐང་སྟོང་རྒྱལ་པོའི་སྐུ་གསུང་ཐུགས་ཀྱི་རྣམ་སྤྲུལ་ངག་དབང་འཇིགས་བྲལ་ཀུན་དགའ་རིན་པོ་ཆེ་དབུ་བཞུགས་ཀྱི་ཐོག་རྟ་སྐད་ལ་ཨོ་རྒྱན་མདོ་སྔགས་ཡེ་ཤེས་ཆོས་གླིང་གྲྭ་ཚང་གིས་བདུན་ཕྲག་གཅིག་གི་རིང་གནང་ནི་ཨིནམ་ལས་དད་ཅན་སྦྱིན་བདག་ཚུ་གིས་མཆོད་རྟེན་གྱི་བང་རིམ་ཐོག་ལུ་མེ་ཏོག་དང་ཨོམ་ཚུ་ཕུལ་ནི་དང་གསོལ་ཇ་དང་གསོལ་ཆུ་ལ་སོགས་པ་དྲང་ནི་གི་ཐུགས་འདོད་ཡོད་པ་ཅིན་1713-0713དང་17117920ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7ལས་22ཚུན་ཉིནམ་16གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་ནི་དང་ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176-1135དང་776-1135དང་དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོན་མཚོ་གི་གློག་ཐག་KV་11འབད་མི་དེ་སྤྱི་ཟླ་6པའི་སྤྱི་ཚེས་10གཟའ་ཉིམ་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6:30ཚུན་རྒྱུན་སྐྱོང་གི་ལཱ་འབད་ནི་ཟེར་མས། དེའི་སྐབས་ལུ་མེ་མེ་ལ་ཁ་དང་ཡོ་སེབ་སྤང་ཧོན་མཚོ་ལུང་ཆུ་རྩེ་བཀྲ་ཤིས་སྒང་དགོན་པ་དང་རྡོ་ཆུ་ལ་ཆང་ཁ་ཕུག་དེ་ལས་ལམ་དཔལ་རི་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། ཁ་གསལ་གྱི་དོན་ལུ་125ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་སྟབས་མ་བདེཝ་བྱུང་མི་དེ་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱིས་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འགྲུལ་རྒྱུན་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། Kuzuzangpo and welcome to BBS News. I'm Kezang Wangmo. In the headlines. Summer session of the Parliament begins tomorrow. Trashitse answer scripts burglar gets 3-year prison term, has to pay over half a million ngultrum as restitution and compensation. And Bhutanese archers in Singapore competing at the 2023 Asia Cup Stage 3. The National Council will begin its 31st session tomorrow. The House of Review will deliberate on disputed clauses in the Forest and Nature Conservation Bill of Bhutan 2021 and Civil Liability Bill of Bhutan 2022. Similarly, the House will also deliberate on the annual budget appropriation bill for fiscal year 2023 to 2024 and supplementary budget appropriation bill, the 2022-2023 fiscal year. The month-long parliament session will also introduce the Pay Revision Bill of Bhutan 2023. According to the Deputy Chairperson of the National Council, the House will also introduce and deliberate on the National Digital Identity Bill of Bhutan 2023 as an urgent bill. Phuentsholing is one of the busiest towns in the country. Closer to the town is the Phuentsholing Gewog. While the Gewog is near the Phuentsholing town, the road leading to the Gewog center has yet to be blacktopped. Gewog residents say their GC road is in horrible condition, while the Department of Surface Transport is supposed to take over the construction and maintenance of GC roads in the country. The Gewog is still waiting for an official directive. The Phuentsholing Gewog Center Road starts from the fuel depot at Amochu, which means the road is only about 4 kilometers. Left without blacktopping or granular subbase, the road is almost unusable during the monsoon season. གཡུས་ཁ་གི་མི་འདི་ཚུ་ནདཔ་འཐོནམ་མེ་ཌི་ཀཱལ་འདི་ཚུ་འགྱོཝ་ད་ཏེ་ཨ་ཙི་ལཱ་ཁག་ཨིན་ལགས། ལམ་ལེགས་ཤོམ་མེད། It is difficult for us, especially when people get sick. We cannot take them down and an ambulance cannot come up. Our Gewog is near Phuentsholing town, yet we have a very bad road. Other far-flung Gewogs get their GC roads blacktopped, but ours is in a bad condition. ལམ་འདི་ནམ་འབད་རུང་ར་ལེགས་ཤོམ་འགྱོ་མི་ཚུགས་ལགས། ཨ་ཙི་བཅོ་ཁ་རྐྱབ་དགོཔ་འདུག་པ་ལགས། We need to base course སྦེ་ཌྲེན་ཅིག་རྐྱབ་ཚུགས་པ་ཅིན་སྨོ། I think it will be more convenient ལགས། The main problem is ཨ་ནི་ར་ཁ་རོག་སྦེ་ཨ་ནི་ཕོར་ཝིལ་ཙམ་ཅིག་འབད་ཚུགས་པས་ལགས། ད་ཚུགས་པས་ང་བཅས། Some emergencies we face problems ལགས. Sometimes we have to carry the patients and take the hospital. अहिले बाटो उता दार्जिलिङबाट त बनाएको छ, तर त्यो बाटो The current GC road is from Darjegaon side and the terrain there is not stable. The road often gets blocked by landslides. If the farm road starts from Tulsa, the Samtse-Phuentsholing highway can be identified as the GC road and maintain that road. It would be better that way. हामीलाई चाहिँ त्यही बाटो नै स्टेबल बसेको छ, धेरै नै अगाडि नै त्यो बाटो बनाएको हो। According to Gewog officials, the road could not be blacktopped due to budget constraints. According to the Gup, the Gewog is not clear if the Surface Transport Department is taking back the responsibility of the GC roads. ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཕར་གོ་རྐྱངམ་ཅིག་གོ་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱི་ We only heard and saw on social media that Department of Surface Transport is taking back the GC roads. Other than this, neither did we receive any order or notification, nor did any official undertaking take place. So, the only money we get is the 30,000 ngultrum per kilometer. We are adjusting from the block grant, but we cannot spend all the grant on the road. གནང་སྦྱིན་མ་དངུལ་འདི་ག་ར་ང་བཅས་ཀྱིས་འདི་ནང་ལུ་ཟད་འགྲོ་བཏང་སྟེ་གིས་འབད་རུང་འདི་གིས་མི་ལང་མས་ཟེར་ཞུ་ནི་ལགས། The Gewog recently spent over 3 million ngultrum maintaining about a 500-meter stretch of the road. However, people are not happy with the recent works as the portion of the road is filled with potholes again. The Gewog has informed the contractor to do necessary repairs. Meanwhile, officials from the Ministry of Infrastructure and Surface Transport say they have written to the cabinet seeking directions about the department taking over the GC roads. Kinley Dem for BBS News, Phuentsholing. Meanwhile, residents of Sarpang Tar are happy with the long overdue internal road blacktopping in the area, which was completed recently. The Sarpang District Administration is located in the area. The construction, which was supposed to be over 2 years ago, missed the deadline due to the pandemic. It was then extended twice. However, with the works complete, the area now has a proper internal road connection, which will be equipped with drainage system, underground cable ducts and street lights. Residents now enjoy smoother rides while commuting within the Sarpang Tar area. The maintenance of the road, which is around 4.5 kilometers long, is being carried out at a cost of 16 million ngultrum with the Indian government's support. ལམ་གྱི་གནས་སྟངས་འདི་སྐྱོ་དྲགས་ཀྱི་སྐོར་ལས་ཏེ་ད། People had raised their concerns on the bad road condition on BBS newspapers several times, and it is a huge relief to finally have a road that's even better than the ones in the capital city. རྩི་ནག་བཏང་སྟེ་གིས་ཏེ་ལམ་གནམ་མེད་ས་མེད་ལེགས་ཤོམ་བཟོ་ཡི་ཟེར་ཞུ་ནི་ལགས། ཧེ་མ་འདི་ང་བཅས་འོངམ་ད་ཨ་ནི་ལམ་ཨ་ཙི། The road condition was poor when we first arrived here. Now it looks better and it is convenient to drive. ཕར་ཚུར་འགྱོ་ད་དགའ་ཏོག་ཏོ་སྦེ་འདུག། राम्रो भयो sir, black top गरेर पहिला। It has become convenient with blacktopped road. Earlier it was dusty and it used to become muddy when it rains, damaging the vehicles. The contractor said he was initially offered extension period till March of this year, but he had to seek further extension till June after he was given additional work to construct several car parks. He said the remaining work, such as drainage and footpath construction and electrification of street lights, will be complete by the end of this month. For Karma Wangdi in Sarpang, Tsering Deki for BBS News. And in Trashigang, the blacktopping works on the Merak Gewog Central Road is currently underway, and the residents are already reaping the benefits with the completion of the laying of granular subbase. People say travel time has almost been reduced by half. The works to blacktop the road, including construction of drains and laying base course, started more than 2 years ago. The works are carried out in two phases by different contractors. Phase one includes blacktopping of the 19-kilometer road from Shetimi to the Gewog office. For now, about 5 kilometers of the road have been blacktopped, including the internal road. The blacktopping work, which began in 2020, should have been complete by September of last year. And for the remaining 17 kilometers, which is in the second phase, the blacktopping work has yet to begin. The district administration provided time extension for both the phases till this month, as the work was affected due to the COVID-19 pandemic and unfavorable weather at the site. ཏེ་ག་རི་ཡར་དང་མར་ཏེ་འགྱོ་ད་ལུ་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་དོ་ལགས། ཏེ་ཟེར་སོང་ངེ་གནམ་མེད་ས་མེད་ཐེབས་འགྱོ་མས་ཟེར་ཞུ་དོ་ལགས། ཏེ་ད་རེས་ནངས་པ་ཅིག་འབད་བ་ཅིན། Earlier, when we travel along this road, we spend a lot on maintenance. But these days, we do not have to spend much. ཏེ་ག་རི་གི་སོ་ལེན་ཨ་ནི་བཟུམ་ལེ་ཤ་ཅིག་རྐྱབ་ནི་གི་དོན་ལས་ཏེ་གནམ་མེད་ས་མེད་ཅིག་མི་འགྱོ་བས་ཟེར་ཞུ་དོ་ལགས། ད་དཀའ་ངལ་ཆེ་ལགས་སར། In the past, it was difficult. When it rains, the road becomes marshy and we had to use stones and aggregates and tree branches on those slippery areas. But after laying of base course and with the ongoing black topping work, it will become convenient. But some people are worried about the quality of the black topping in phase one. ད་ང་བཅས་ཀྱི་སྤུས་ཚད་ཀྱི་ཐད་ལས་ལྷོདཔ་ད་ལུ་ཏེ་ང་བཅས་རྒེད་འོག་ཁ་ཐུག་ལས། When it comes to the quality of the ongoing black topping work, we are not able to monitor as we lack expertise. But we have requested the district administration to send an engineer and officials to examine. འོང་ཞིནམ་ལས་ཏེ་ཞིབ་དཔྱད་འབད་ཤོག་ཟེར་ང་བཅས་ཀྱིས་ཡི་གུ་ཡང་བསྐྱལ་ཏེ་ཡོད་ཞུ་ནི་ལགས། According to the district administration, the contractor mixed different sizes of aggregate while blacktopping and did not use a compressor machine to clean the road. The district administration has asked the contractor to do necessary repairs. The blacktopping of more than 36 kilometer Merak Gewog Center Road cost over 140 million ngultrum. For Sonam Dargay in Trashigang, Devika Pradhan for BBS News. Staying in Trashigang, foresters, Desuups, police and locals are still battling the fire, which started on Monday night at Binshingmo village in Udzorong Gewog. The fire has damaged hundreds of acres of chir pine forest so far. Forest firefighters almost contained the fire this afternoon before a strong wind. Continuous strong winds and rugged terrain are hampering the firefighting efforts. So far, no casualties have been reported and firefighters are prioritizing lives and public property. The cause of the fire has yet to be ascertained. The Wamrong Dzongkhag Court in Trashigang sentenced Tshering Dorji, a student of Trashitse High Secondary School, to almost 3 years in prison for burglary in connection with the missing answer scripts case. The judgment was passed today. The convict is 21 years old and he has to pay more than 500,000 ngultrum as restitution and compensation. The case came into limelight after the Bhutan Council for School Examinations and Assessment discovered that the answer scripts of 40 students of Trashitse Higher Secondary School were missing on the 13th of January during the paper evaluation. Following the incident, the police investigated the case and detained the convict in February. According to the judgment, the police found pictures of physics answer script in his mobile phone and ashes of the answer script at the site where he burnt the papers. The convict also confessed to the police and the court. However, Tshering Dorji can pay in lieu of imprisonment. The court also ordered Tshering Dorji to restitute more than 220,000 ngultrum to the government for expenses incurred during the re-examination. The judgment further stated that the convict has to pay 40,000 ngultrum to the Wamrong Dzongkhag who arranged lodging and transportation for the students and teachers during the re-examination. Additionally, the convict has to pay 3,750 ngultrum to each student as compensation for the trauma and stress experienced due to the re-examination. He has to pay the amount within 3 months from the date of the judgment. Kinzang Lhaden, BBS News. In Thimphu, people living on the outskirts of the capital city, such as in Chamgang, Honso and Yesulpang, are calling for the Royal Bhutan Police to establish community police stations in their gewogs. They say crimes such as robbery, vandalism and brawls are on the rise in recent years with increasing population. Local leaders from Dagala and Chang gewogs raised the concern in the recently concluded Thimphu Dzongkhag Tshogdu. Currently, when a crime occurs, residents of Chamgang in Dagala Gewog and Honso and Yesulpang of Chang Gewog have to contact either the police substation at Babesa or the police headquarters. Without a police station, residents say miscreants frequent their areas and create problems. ཏེ་ང་བཅས་ཀྱི་ཚོང་ཁང་དང་ཏེ་ཁྱིམ་ཏེ་དེ་བཟུམ་སྦེ་ཨརཝ་ལུ་ཤོར་ནི་འདི་ཏེ་གནམ་མེད་ས་མེད་ཡར་སེང་། The number of robberies in shops and houses is increasing every year. Since the police station is located far from our village, it is hard to catch thieves immediately. It would be convenient if we have a police station in the gewog. ཏེ་གཡུས་ཁ་ལུ་ཏེ་ང་བཅས་ར་ཁྲིམས་སྲུང་ག་དེ་གི་ས་ཅིག་བཙུགས་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཏེ་ལོག་ཅིག་བ་ལོག་ཅིག་ཨ་ནི་ཕུ་ཚུ་བཀྲ་མ་ཤིསཔ་ཏེ་ཐིམ་ཕུ་ལས་ཀྱི། People from the town come and loiter here at night after drinking. These people shout and disturb our sleep. We had cases of car theft and vandalism. ག་རི་ཕར་དང་ཚུར་བརྡུང་ནང་བཞིན་བུ་དང་ནཱ་ལས་ག་རི་ཨརཝ་རྐུ་ད་འདི། དང་པ་ལུ་ནཱ་ལུ་ནཱ་གནམ་མེད་ས་མེད་ཨརཝ་གི་དཀའ་ངལ་ཡོད་ལགས། དེ་ལས་གཉིས་པ་ལུ་ང་བཅས་ར་གི་སློབ་ཕྲུག་ཨ་ལོ། Firstly, we have a lot of theft cases. Secondly, our students are not safe due to the increasing number of strangers in the neighborhood. People are scared to do mischievous things in town because of the police presence there, so they come here and make a lot of fuss. ད་ནཱ་ལུ་འོང་སྟེ་ཨ་ནི་བཟུམ་བྱ་ངན་འདི་ཚུ་འབད་དེ་ལས་ང་བཅས་ར་གི་གཡུས་སྒོ་ནང་ལུ་གནམ་མེད་ས་མེད་སྟབས་མ་བདེཝ་འདུག་ལགས། The Dagala Mangmi and the Chang Gup raised the issue during the Dzongkhag Tshogdu. They said that there is an urgent need to establish community police stations in their gewogs. The representative from the Royal Bhutan Police at the meeting said that the police will study the population and crime rates of the areas as required in establishing a community police station. BBS contacted the RBP headquarters in Thimphu about the plans, but they were unavailable for comments. However, Thimphu's Dzongkhag Tshogdu chairperson said that the police are in the process of identifying a location in the two gewogs to set up community stations. If there is a police station in the gewog, the number of crime will reduce. Even seeing the police uniform would scare people. ཧེ་མ་ཁྲིམས་སྲུང་འགག་སྡེ་གི་ཡིག་ཚང་ཆགས་ནི་གི་དོན་ལུ་ཏེ་ས་གོ་བྱིན་ཏེ་ལོ་བཞི་དེ་ཅིག་ཡར་སོ་ཡི་ཟེར་ཞུ་དོ་ལགས། It's been 4 years since we provided land to build a community police station in the village. It could not be built due to some problems. However, we are told that a community police station will be provided now, and all of us in the village are looking forward to quickly establishing it. ང་བཅས་ར་གི་ནཱ་སྤྱི་འོག་ནང་ཏེ་ཡིག་ཚང་ཆགས་ནི་གི་སྐོར་ལས་ཨ་ནི་སྦེ་གསུངས་དེས་ཟེར་ཞུ་དོ་ལགས། Though police did not share information on the crime rates in the two gewogs, people say theft cases are rampant. Local leaders said few shops were robbed recently. Until relevant stakeholders come up with quick interventions, residents will have to keep worrying about possible break-ins and robberies, or worse still, heinous crimes. Namgay Dem, BBS News. Meanwhile, in Wangdue Phodrang, the residents of Kumchi Phanyu Chiwog are excited as they welcome a new lhakhang. The previous lhakhang, which has been a part of their community for decades, was on the verge of collapse. However, thanks to the initiative of the Machi Zimpe of Punakha Dzong, Lama Namgyal Wangchuck, and financial support from the government, the inauguration of the new Samten Choling Goenpa began about 5 years ago. The consecration was held recently, bringing renewed hope to the community. The old lhakhang, resembling a one-storied traditional house, had served as the lhakhang for the residents to perform the rituals for decades. Despite plans for reconstruction, budget constraints had hindered progress on the project. The situation caused concerns and fears among the residents. However, the completion of the new Samten Choling Goenpa has provided relief to the people in the Chiwog. On the 4th of June, coinciding with Lord Buddha's Parinirvana, the two-storied lhakhang was inaugurated. His Holiness the Je Khenpo also appointed a new lam and 10 monks for the lhakhang on the same day. ལྷ་ཁང་འདི་ཨ་ནི་སྦེ་ནང་ཁྱིམ་བཟུམ་ཅིག་སྦེ་ཏེ་མི་འགྱོ་རུང་ལཱ་ཁག་ཡོད་ལགས་ཡོད་ཀྱི་ཁུ། The old temple resembled a cowshed and it was difficult for even a person to enter. We lacked a religious head to conduct rituals. Although we have a tradition of conducting an annual prayer ceremony for our local deity, it was extremely challenging due to lack of a proper place. Now, with the construction of the temple by the Machen Zimpe, we anticipate that everything will go well. སྟབས་བདེ་ཏོག་ཏོ་འགྱོ་འོང་མནོ་ཡི་གི་རེ་བ་ཡོད་ཟེར། ང་སྐྱེས་ལོ་77ཡར་སོ་ཡི། I am 77 years old now, and I never thought that I would get to see the new lhakhang. Previously, we had to take turns to visit the temple due to the risk of the structure collapsing. It was in a pathetic condition. Despite our efforts, we could not renovate it. Rainwater would seep inside, and there was neither a proper place for people to sit nor a suitable location to keep the sacred relics. ཏེ་རྟེན་འདི་ཚུ་མེདཔ་ཤོར། ད་དེ་ཕར་ད་སོང་མི་སྒང་ལས་ཏེ་ད་ང་བཅས་ཀྱི་ཆོས་ཀྱི་ཏེ་ལམ། From now on, all the religious activities will be conducted by the monks in the lhakhang. This will allow us to preserve and revive our age-old culture and offer our prayers for peace and prosperity in the society. ཏེ་དེ་སྦེ་འདུག། ཏེ་མི་སྡེ་ནང་ལུ་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད། The new lhakhang, situated in the same spot as the old one, will benefit more than 300 people in the Chiwog, including those from other districts. According to the residents, the lhakhang is believed to have been founded by Sachalam in around the 14th century. For Changa Dorji in Wangdue Phodrang, Kinzang Lhadon, BBS News. And in sports, eight Bhutanese archers competing in the 2023 Asia Cup Stage 3 in Singapore have all been knocked out in the individual elimination round played today. The archers entered the elimination round after qualifying through the ranking round. The archers are competing in recurve and compound bow categories. They will now compete in the recurve mixed team and compound team category, which begins from tomorrow. There are four male archers in compound category and two female and two male archers in recurve category. The 2023 Asia Cup Stage 3 began on the 5th of June and will end on Saturday. Now a recap of our main stories. Summer session of the Parliament begins tomorrow. Tashitse Answer Scripts burglar gets 3-year prison term, has to pay over half a million ngultrum as restitution and compensation. And Bhutanese archers in Singapore competing at the 2023 Asia Cup Stage 3. Now, in the weather update from the NCHM, the next 3 days are expected to be partly cloudy with light rain expected over isolated places of the country towards evening and night hours. Heat wave conditions are likely over the country during the same period. And that's all from the newsroom. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཟུང་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་གྲངས་བཅད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་བསྒྱུར་བཟོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་གྲངས་བཅད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། གྲངས་བཅད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་དེའི་ཐད་ཁར་ལྷན་ཚོགས་ལས་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་ཁྱབ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་བརྟག་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་སྤྱོད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། The Bhutan Isuzu Motors informs its valued customers that the earliest special price offer for Isuzu D-Max S Cab High-Ride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left, and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. As potato and vegetable harvest have approached, the regional office of the Food Corporation of Bhutan Limited in Samdrup Jongkhar informs all farmers and growers of eastern Bhutan that the auction facility will operate from 10th of June 2023 to facilitate marketing of agriculture produce for the benefits of general farmers. All the farmers are requested to bring in your farm produce to avail auction services rendered by Food Corporation of Bhutan. The Credit Information Bureau of Bhutan Limited announces vacancy for the post of one IT officer. Interested applicants having minimum qualification of bachelor's degree in IT with minimum work experience of 5 years in software development or database administration may apply within 14th of June 2023 in hard copy only. The employment form can be availed from CIB office from www.cib.bt. For any Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and a warm welcome. This is Tashi Yangden. Today we have with us the Singaporean ambassador to Bhutan, Mr. Simon Wong. Ambassador Wong is currently on a representational visit to Bhutan. I'd like to welcome Your Excellency to today's program. Thank you. Your Excellency, as far as the diplomatic relations between Singapore and Bhutan goes, we've come a long way since 2002. So, what do you have to say about the current bilateral relationship between Singapore and Bhutan? First of all, I want to send my greetings to all the audience out in BBS. A very good evening. Thank you very much for allowing me to speak directly to the people of Bhutan. Last year we celebrated our 20th anniversary of our bilateral relations. We are very, very happy that in the early years, Bhutan picked Singapore as an important partner for collaboration. And since these 20 years, our relations have grown from strength to strength, and we are involved in many key sectors of development in Bhutan, namely skilling, healthcare, technical assistance, logistics, and now, this time round when we visit Bhutan, we are going to sign three MOUs, one on carbon trading, the second is on transport, and the last being nursing scholarships and manpower training. Thank you, Your Excellency. Your Excellency, you mentioned about the signing of a memorandum of understanding between Bhutan and Singapore on collaboration on carbon credit. So please shed some light on the signing of this MOU. This is a new age agreement based on the Article 6.2 of the Paris Accord under COPs. Climate change, I think, impacts on all countries. Our Mother Earth needs to be rescued. And it is incumbent on countries such as Bhutan and Singapore, small ones but dedicated to environment protection, to work together. This MOU is just the beginning. We are hoping to conclude a implementation MOU in perhaps in 6 months' time. And with this stage two implementation agreement, we want to focus on key areas of collaboration, be it on the blockchain, on the technical aspect of carbon trading, be it on looking at forestation, how to better use of forest to make it greener and more productive. And the third area that we can really look at is the training of green officials who are able to become very, very forward-looking in tackling climate change. Thank you, Your Excellency. As Your Excellency mentioned, tackling climate change. So Bhutan and Singapore currently face this impeding challenge and issue of climate change and environment sustainability. So are there any prospects where Bhutan and Singapore could possibly collaborate and address climate change whilst also achieving green initiatives? I think climate change in itself cannot be solved by individual countries by themselves. Countries who are pro-Earth needs to band together. We hope that through this MOU signed between Singapore and Bhutan, become a pathfinder for other countries to join in and look at this new model of growth. Bhutan is a shining example of how environment are protected. You are the only few country in the world that is carbon negative. And we are happy that Bhutan picked Singapore as the first country to collaborate on carbon trading. Your Excellency, Bhutan and Singapore will also be signing another memorandum of understanding on aircraft accident and incident investigation. Yes. Please tell me what the signing of this MOU entails. This is an important first step in the internationalization of Bhutan airports. You have a very lovely, internationally renowned Paro Airport, and you're going to build another international airport down south in Gelephu. in order to attract more tourists around the world and be a responsible member of the IATA, Bhutan needs to have a standard operating procedure on reporting on incident and accident. So Singapore, being at the forefront and the aviation hub, we are here to collaborate and advise Bhutan in this endeavor. Your Excellency, Singapore is renowned for its excellent education system. So, are there any specific initiatives where Bhutanese students or researchers could possibly either work or study in Singapore? As a whole, we find Bhutanese students to be highly intelligent, very, very hardworking, very, very motivated. We have in total trained about 1,300 Bhutanese students and professionals in Singapore in all fields, be it on logistics, be it on IT. We are now going to progress in the training of students in the health sector. Tomorrow, we will witness the signing of a agreement that we have with more than 60 students that we will spend 3 years under scholarship to become good nurses. We also have training on aviation too. We have so far trained about over 200 aviation experts in Singapore. So this is really ongoing process. I feel that because our cultures are very similar, Bhutanese students more or less do not have difficulty immersing in our culture. Your Excellency, Singapore has a major hub of investment and trade in Southeast Asia. So how can Bhutanese entrepreneurs and businesses benefit from Singapore's economic system? Are there any specific collaboration? Are there any specific initiatives that facilitates such collaboration? I think Bhutan is now at the crossroad because by the end of this year, you will graduate from a LDC to a low middle income country. And Bhutan will probably accede to the WTO very, very soon. And as a result of that, there are many opportunities both within Bhutan and in my neighborhood, Southeast Asia. Singapore has always been a hub for gathering finances and also a market to Southeast Asia and beyond. Singapore has 26 free trade agreements with countries all over the world. So, Bhutanese entrepreneurs who work from Singapore can make use of all these FTAs to bring their products across the world. We are collaborating very, very closely with Bhutan on that. Your Excellency, as you said, since Bhutan is set to graduate from least developed country category to lower middle income country category this year, what are some of the things that we have to keep in mind as we venture on this journey? How can we do better? I think Bhutan as a whole should be proud of your achievements. I think Bhutanese people head must be held high because you are no longer a LDC and you're moving into the bigger league. There are going to be challenges along the way, and you're going to feel a lot of pressure. The geopolitical situation around the world is not in favor for small countries. So I think Bhutanese, especially the young people of Bhutan, needs to dig deep in order to bring yourself to middle income. And Singapore is here to walk the journey together with our Bhutanese friends. Singapore is also known as a global hub for technology and innovation. So since Bhutan is going through this major transformation phase at the moment, are there any prospects where Singapore can assist Bhutan in terms of AI, in terms of technology in this digital age? I think the government of Bhutan and His Majesty the King has a very forward-looking plan for Bhutan, and his wish and his plans is to really push Bhutan into the forefront of technology. If you look at so many of the plans coming up on green energy, on AI, on crypto, on data storage. These are all cutting-edge technology, and Bhutanese students and engineers are going to be able to plug into the information superhighway. And there, I think, in a big way, Singapore can help in not only just training of the professionals per se, but really helping them shape policy of how to move this new age economy forward, and also to look at new investments and industries that we can bring into Bhutan. You have a key advantage, Bhutan. You are green energy plus, and your hydroelectrical power has a surplus. And with this green energy, you can do many, many value add. In particular, data storage, crypto mining, AI, because energy is plentiful and is green. And many countries all over the world likes this concept. One of the major happenings in Bhutan at the moment is the ever-rising attrition rate. So can we expect Singapore to help Bhutan in actually creating more opportunities within the country or developing certain sectors so that we can address this issue? I think two issues here. First, Bhutan being a very young nation, with very, very young people, has a lot of aspiration. You are in the process of nation building. The world is in a perfect storm of bad news. How then do we both balance the gross happiness index and the gross domestic product? These two are not mutually exclusive. I watched the movie Lunana. I have to confess to you, I cried many times. It is a hard choice between whether to serve the nation or to immigrate because of self-development. It is a very, very difficult choice, but that's where Singapore wants to collaborate with Bhutan, that the expertise and the industries can be located in Bhutan so that your talents are kept here. Your Excellency, Bhutan's tourism sector consists of Singaporean tourists. So what do Singaporeans think about Bhutan? What are some of our major attraction sites for the Singaporeans? I must tell you, Bhutan is the dream place to visit. And many Singaporeans have chartered airplanes to just visit Bhutan. It is on the highest of bucket lists. And this is even so, even more so post-COVID, because people want to find greenery, inculcate their spiritual nature, and also to enjoy life not in a bustling city. So the vision for Singapore tourists visiting Bhutan is very, very strong. This is despite the fact that there is a tourist tax of 200 US dollars per day per person. There are no change. I don't see any drop-off of Singaporeans. In fact, it's a bigger plus for us because Singaporeans feel that in order for them to reach heaven, it is good that we are at the forefront, and for people who can afford it, they feel very, very blessed to be here. Your Excellency, Bhutanese also ardently admire how efficient and how clean Singaporeans are. Your Excellency, since we're actually running out of time, I'll chip in one last question. Sure. As the Singaporean ambassador to Bhutan, what are some of your personal goals and aspirations so as to strengthen the already existent relationship between Bhutan and Singapore? Are there any specific initiatives or specific projects that you'd like to prioritize during your tenure? You spoke about Singapore's efficiency. Every time I visit Bhutan, I will have a follow-up chat on the last conversation, and I try to meet most of them. When I presented my credentials in October last year, I had eight items on my follow-up chart, And this time round, 6, 7 months later, I could deliver seven of them. I'm just missing one. And this time round, coming to Bhutan and speaking to all the stakeholders, I've added another four. I'm going to pursue them, and I'm going to pursue them very efficiently. And my job as the ambassador to Bhutan, I will not let the ball drop. And I'm going to meet head on with all the new cooperation pillars that we have put forth. Thank you, Your Excellency. That was the Singaporean ambassador to Bhutan, Mr. Simon Wong. I'd like to thank Your Excellency once again for your willingness to share your insight with us and for your time. In today's program, we covered the current bilateral relationship between Singapore and Bhutan, possible aspects of collaboration between the two countries, and Singapore's continued assistance to Bhutan in its development. That's it for today. Thank you for joining us. དྲང་སྤྱོད་ལྟ་ཞིབ་རིམ་ལུགས། དྲང་སྤྱོད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། དྲང་སྤྱོད་བརྟག་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་དྲང་སྤྱོད་བརྟག་ཞིབ་འབད་ནི་དང་མི་ངོམ་དེའི་ཐད་ཁར་དྲང་སྤྱོད་བརྟག་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་བསྡུས་གཞི་མཛོད་ཅིག་སྦེ་གཞི་བཙུགས་འབད་ཡོད་པའི་འགན་ཁུར་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། དྲང་སྤྱོད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་དྲང་སྤྱོད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁྱད་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙའ་ཐོ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་འགྲེལ་བརྗོད་འཐབ་ནི་ནང་ལྷན་ཐབས་འབདཝ་ཨིན། དྲང་སྤྱོད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་དྲང་སྤྱོད་ལྟ་ཞིབ་སྙན་ཞུ་འདི་དྲང་སྤྱོད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉུང་ཤས་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་དྲང་སྤྱོད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་དྲང་སྤྱོད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོར་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་སྤྱོད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་བརྟག་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་སྤྱོད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། The Bhutan Isuzu Motors informs its valued customers that the earlier special price offer for Isuzu D-Max S-Cab High-Ride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left, and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. As potato and vegetable harvest have approached, the regional office of the Food Corporation of Bhutan Limited in Samdrup Jongkhar informs all farmers and growers of eastern Bhutan that the auction facility will operate from 10th of June 2023 to facilitate marketing of agriculture produce for the benefits of general farmers. All the farmers are requested to bring in your farm produce to avail auction services rendered by Food Corporation of Bhutan. The Credit Information Bureau of Bhutan Limited announces vacancy for the post of one IT officer. Interested applicants having minimum qualification of bachelor's degree in IT with minimum work experience of 5 years in software development or database administration may apply within 14th of June 2023 in hard copy only. The employment form can be availed from CIB office from www.cib.bt. For any The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་ བརྡ་དོན་དང་ཡིག་ཐོག་གི་གནད་སྡུད་གཞི་མཛོད་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། དྲང་སྤྱོད་ལྟ་བཤལ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། དྲང་སྤྱོད་ལྟ་བཤལ་གྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་དྲང་སྤྱོད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞི་གོང་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། དྲང་སྤྱོད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་དྲང་སྤྱོད་ལྟ་བཤལ་སྙན་ཞུ་འདི་དྲང་སྤྱོད་ལྟ་བཤལ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་དྲང་སྤྱོད་ལྟ་བཤལ་གྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་དྲང་སྤྱོད་ལྟ་བཤལ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་དྲང་སྤྱོད་ལྟ་བཤལ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་སྤྱོད་ལྟ་བཤལ་གྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་བསྒྱུར་བཟོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་སྤྱོད་ལྟ་བཤལ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་སྤྱོད་ལྟ་བཤལ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་སྤྱོད་ལྟ་བཤལ་སྙན་ཞུ་ལེན་དགོ་པའི་བཀོད་ཁྱབ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་ལྟ་བཤལ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་ལྟ་བཤལ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་ལྟ་བཤལ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་སྤྱོད་ལྟ་བཤལ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། The Bhutan Isuzu Motors informs its valued customers that the earliest special price offer for Isuzu D-Max S Cab High-Ride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left, and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. As potato and vegetable harvest have approached, the regional office of the Food Corporation of Bhutan Limited in Samdrup Jongkhar informs all farmers and growers of eastern Bhutan that the auction facility will operate from 10th of June 2023 to facilitate marketing of agriculture produce for the benefits of general farmers. All the farmers are requested to bring in your farm produce to avail auction services rendered by Food Corporation of Bhutan. The Credit Information Bureau of Bhutan Limited announces vacancy for the post of one IT officer. Interested applicants having minimum qualification of bachelor's degree in IT with minimum work experience of 5 years in software development or database administration may apply within 14th of June 2023 in hard copy only. The employment form can be availed from CIB office from www.cib.bt. For any Kuzuzangpo and welcome to BBS News. I'm Kezang Wangmo. In the headlines. Summer session of the Parliament begins tomorrow. Trashitse answers scripts burglar gets 3-year prison term, has to pay over half a million ngultrum as restitution and compensation. And Bhutanese archers in Singapore competing at the 2023 Asia Cup Stage 3. The National Council will begin its 31st session tomorrow. The House of Review will deliberate on disputed clauses in the Forest and Nature Conservation Bill of Bhutan 2021 and Civil Liability Bill of Bhutan 2022. Similarly, the House will also deliberate on the annual budget appropriation bill for fiscal year 2023 to 2024 and supplementary budget appropriation bill, the 2022-2023 fiscal year. The month-long parliament session will also introduce the Pay Revision Bill of Bhutan 2023. According to the Deputy Chairperson of the National Council, the House will also introduce and deliberate on the National Digital Identity Bill of Bhutan 2023 as an urgent bill. Phuentsholing is one of the busiest towns in the country. Closer to the town is the Phuentsholing Gewog. While the Gewog is near the Phuentsholing town, the road leading to the Gewog center has yet to be blacktopped. Gewog residents say their GC road is in horrible condition, while the Department of Surface Transport is supposed to take over the construction and maintenance of GC roads in the country. The Gewog is still waiting for an official directive. The Phuentsholing Gewog Center Road starts from the fuel depot at Amochu, which means the road is only about 4 kilometers. Left without blacktopping or granular subbase, the road is almost unusable during the monsoon season. གཡུས་ཁ་གི་མི་འདི་ཚུ་ནདཔ་ཐོནམ་མེ་ཌི་ཀཱལ་འདི་ཚུ་འགྱོཝ་ད་ཏེ་ཨ་ཙི་ལཱ་ཁག་ཨིན་ལགས། ལམ་ལེགས་ཤོམ་མེད། It is difficult for us, especially when people get sick. We cannot take them down and an ambulance cannot come up. Our Gewog is near Phuentsholing town, yet we have a very bad road. Other far-flung Gewogs get their GC roads blacktopped, but ours is in a bad condition. ལམ་འདི་ནམ་འབད་རུང་ར་ལེགས་ཤོམ་འགྱོ་མི་ཚུགས་ལགས། ཨ་ཙི་བཙོག་ཁ་རྐྱབ་དགོཔ་འདུག་པ་ལགས། We need to base course སྦེ་ཌྲེན་ཅིག་རྐྱབ་ཚུགས་པ་ཅིན་སྨོ། I think it will be more convenient ལགས། The main problem is ཨ་ནི་ར་ཁ་རོག་སྦེ་ཨ་ནི་ཕོར་ཝིལ་ཙམ་ཅིག་འབད་ཚུགས་པས་ལགས། ད་ཚུགས་པས་ང་བཅས། Some emergencies we face problems ལགས. Sometimes we have to carry the patients and take the hospital. अहिले बाटो उता दार्जिलिङ गाउँबाट त बनाएको छ, तर त्यो बाटो The current GC road is from Darjegaon side and the terrain there is not stable. The road often gets blocked by landslides. If the farm road starts from Tulsa, the Samtse-Phuentsholing highway can be identified as the GC road and maintain that road. It would be better that way. हामीलाई चाहिँ त्यही बाटो नै स्टेबल बसेको छ, धेरै नै अगाडि नै त्यो बाटो बनाएको हो। According to Gewog officials, the road could not be blacktopped due to budget constraints. According to the Gup, the Gewog is not clear if the Surface Transport Department is taking back the responsibility of the GC roads. ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཕར་གོ་ཙམ་ཅིག་གོ་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱི་ We only heard and saw on social media that Department of Surface Transport is taking back the GC roads. Other than this, neither did we receive any order or notification, nor did any official undertaking take place. So, the only money we get is the 30,000 ngultrum per kilometer. We are adjusting from the block grant, but we cannot spend all the grant on the road. གནང་སྦྱིན་མ་དངུལ་འདི་ག་ར་ང་བཅས་ཀྱིས་འདི་ནང་ལུ་ཟད་འགྲོ་བཏང་སྟེ་གིས་འབད་རུང་འདི་གིས་མི་ལང་མས་ཟེར་ཞུ་ནི་ལགས། The Gewog recently spent over 3 million ngultrum maintaining about a 500-meter stretch of the road. However, people are not happy with the recent works as the portion of the road is filled with potholes again. The Gewog has informed the contractor to do necessary repairs. Meanwhile, officials from the Ministry of Infrastructure and Surface Transport say they have written to the cabinet seeking directions about the department taking over the GC roads. Kinley Dem for BBS News, Phuentsholing. Meanwhile, residents of Sarpang Tar are happy with the long overdue internal road blacktopping in the area, which was completed recently. The Sarpang District Administration is located in the area. The construction, which was supposed to be over 2 years ago, missed the deadline due to the pandemic. It was then extended twice. However, with the works complete, the area now has a proper internal road connection, which will be equipped with drainage system, underground cable ducts and street lights. Residents now enjoy smoother rides while commuting within the Sarpang Tar area. The maintenance of the road, which is around 4.5 kilometers long, is being carried out at a cost of 16 million ngultrum with the Indian government's support. ལམ་གྱི་གནས་སྟངས་དེ་ཅོག་འཐདཔ་གི་སྐོར་ལས་ཏེ་ད། People had raised their concerns on the bad road condition on BBS newspapers several times, and it is a huge relief to finally have a road that's even better than the ones in the capital city. རྩི་ནག་བཏང་སྟེ་གིས་ཏེ་ལམ་གནམ་མེད་ས་མེད་ལེགས་ཤོམ་བཟོ་ཡི་ཟེར་ཞུ་ནི་ལགས། ཧེ་མ་འདི་ང་བཅས་འོངམ་ད་ནི་ལམ་ཨ་ཙི། The road condition was poor when we first arrived here. Now it looks better and it is convenient to drive. ཕར་ཚུར་འགྱོ་ད་དགའ་ཏོག་ཏོ་སྦེ་འདུག། राम्रो भयो सर, ब्ल्याक टप गरेर। पहिला It has become convenient with blacktopped road. Earlier it was dusty and it used to become muddy when it rains, damaging the vehicles. The contractor said he was initially offered extension period till March of this year, but he had to seek further extension till June after he was given additional work to construct several car parks. He said the remaining work, such as drainage and footpath construction and electrification of street lights, will be complete by the end of this month. For Karma Wangdi in Sarpang, Tsering Deki for BBS News. And in Trashigang, the blacktopping works on the Merak Gewog Center Road is currently underway, and the residents are already reaping the benefits with the completion of the laying of granular subbase. People say travel time has almost been reduced by half. The works to blacktop the road, including construction of drains and laying base course, started more than 2 years ago. The works are carried out in two phases by different contractors. Phase one includes blacktopping of the 19-kilometer road from Shetimi to the Gewog office. For now, about 5 kilometers of the road have been blacktopped, including the internal road. The blacktopping work, which began in 2020, should have been complete by September of last year. And for the remaining 17 kilometers, which is in the second phase, the blacktopping work has yet to begin. The district administration provided time extension for both the phases till this month, as the work was affected due to the COVID-19 pandemic and unfavorable weather at the site. ཏེ་ག་རི་ཡར་དང་མར་ཏེ་འགྱོ་ད་ལུ་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་དོ་ལགས། ཏེ་ཟེར་སོང་ངེ་གནམ་མེད་ས་མེད་ཐེབས་འགྱོ་མས་ཟེར་ཞུ་དོ་ལགས། ཏེ་ད་རེས་ནངས་པ་ཅིག་འབད་བ་ཅིན། Earlier, when we travel along this road, we spend a lot on maintenance. But these days, we do not have to spend much. ཏེ་ག་རི་གི་སོ་ལེན་ཨ་ནི་བཟུམ་ལེ་ཤ་ཅིག་རྐྱབ་ནི་གི་དོན་ལས་ཏེ་གནམ་མེད་ས་མེད་ཅིག་མི་འགྱོ་བས་ཟེར་ཞུ་དོ་ལགས། ད་དཀའ་ངལ་ཆེ་ལགས་སར། In the past, it was difficult. When it rains, the road becomes marshy and we had to use stones and aggregates and tree branches on those slippery areas. But after laying of base course and with the ongoing blacktopping work, it will become convenient. But some people are worried about the quality of the blacktopping in phase one. ད་ང་བཅས་ཀྱི་སྤུས་ཚད་ཀྱི་ཐད་ལས་ལྷོདཔ་ད་ལུ་ཏེ་ང་བཅས་རྒེད་འོག་ཁ་ཐུག་ལས། When it comes to the quality of the ongoing blacktopping work, we are not able to monitor as we lack expertise. But we have requested the district administration to send an engineer and officials to examine. འོང་ཞིནམ་ལས་ཏེ་ཞིབ་དཔྱད་འབད་ཤོག་ཟེར་ང་བཅས་ཀྱིས་ཡི་གུ་ཡང་བསྐྱལ་ཏེ་ཡོད་ཞུ་ནི་ལགས། According to the district administration, the contractor mixed different sizes of aggregate while blacktopping and did not use a compressor machine to clean the road. The district administration has asked the contractor to do necessary repairs. The blacktopping of more than 36 kilometer Merak Gewog Center Road cost over 140 million ngultrum. For Sonam Dargay in Trashigang, Devika Pradhan for BBS News. Staying in Trashigang, foresters, Desuups, police and locals are still battling the fire, which started on Monday night at Pinshingmo village in Uzrong Gewog. The fire has damaged hundreds of acres of chir pine forest so far. Forest firefighters almost contained the fire this afternoon before a strong wind. Continuous strong winds and rugged terrain are hampering the firefighting efforts. So far, no casualties have been reported and firefighters are prioritizing lives and public property. The cause of the fire has yet to be ascertained. The Wamrong Dzongkhag Court in Trashigang sentenced Tshering Dorji, a student of Trashitse High Secondary School, to almost 3 years in prison for burglary in connection with the missing answer scripts case. The judgment was passed today. The convict is 21 years old and he has to pay more than 500,000 ngultrum as restitution and compensation. The case came into limelight after the Bhutan Council for School Examinations and Assessment discovered that the answer scripts of 40 students of Trashitse Higher Secondary School were missing on the 13th of January during the paper evaluation. Following the incident, the police investigated the case and detained the convict in February. According to the judgment, the police found pictures of physics answer script in his mobile phone and ashes of the answer script at the site where he burnt the papers. The convict also confessed to the police and the court. However, Tshering Dorji can pay in lieu of imprisonment. The court also ordered Tshering Dorji to restitute more than 220,000 ngultrum to the government for expenses incurred during the re-examination. The judgment further stated that the convict has to pay 40,000 ngultrum to the Wamrong Dzongkhag who arranged lodging and transportation for the students and teachers during the re-examination. Additionally, the convict has to pay 3,750 ngultrum to each student as compensation for the trauma and stress experienced due to the re-examination. He has to pay the amount within 3 months from the date of the judgment. Kinzang Lhaden, BBS News. In Thimphu, people living on the outskirts of the capital city, such as in Chamgang, Honso and Yesulpang, are calling for the Royal Bhutan Police to establish community police stations in their gewogs. They say crimes such as robbery, vandalism and brawls are on the rise in recent years with increasing population. Local leaders from Dagala and Chang gewogs raised the concern in the recently concluded Thimphu Dzongkhag Tshogdu. Currently, when a crime occurs, residents of Chamgang in Dagala Gewog and Honso and Yesulpang of Chang Gewog have to contact either the police substation at Babesa or the police headquarters. Without a police station, residents say miscreants frequent their areas and create problems. ཏེ་ང་བཅས་ཀྱི་ཚོང་ཁང་དང་ཏེ་ཁྱིམ་ཏེ་དེ་བཟུམ་སྦེ་ཨརཝ་ལུ་ཤོར་ནི་འདི་ཏེ་གནམ་མེད་ས་མེད་ཡར་སེང་། The number of robberies in shops and houses is increasing every year. Since the police station is located far from our village, it is hard to catch thieves immediately. It would be convenient if we have a police station in the gewog. ཏེ་གཡུས་ཁ་ལུ་ཏེ་ང་བཅས་ར་ཁྲིམས་སྲུང་ག་དེ་གི་ས་ཅིག་བཙུགས་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཏེ་ལོག་ཅིག་བ་ལོག་ཅིག་ཨ་ནི་ཕུ་ཚུ་བཀྲ་མ་ཤིསཔ་ཏེ་ཐིམ་ཕུ་ལས་ཀྱི། People from the town come and loiter here at night after drinking. These people shout and disturb our sleep. We had cases of car theft and vandalism. ག་རི་ཕར་དང་ཚུར་བརྡུང་ནང་བཞིན་བུ་དང་ནཱ་ལས་ག་རི་ཨརཝ་རྐུ་ད་འདི། དང་པ་ལུ་ནཱ་ལུ་ནཱ་གནམ་མེད་ས་མེད་ཨརཝ་གི་དཀའ་ངལ་ཡོད་ལགས། དེ་ལས་གཉིས་པ་ལུ་ང་བཅས་ར་གི་སློབ་ཕྲུག་ཨ་ལོ། Firstly, we have a lot of theft cases. Secondly, our students are not safe due to the increasing number of strangers in the neighborhood. People are scared to do mischievous things in town because of the police presence there, so they come here and make a lot of fuss. ད་ནཱ་ལུ་འོང་སྟེ་ཨ་ནི་བཟུམ་བྱ་ངན་འདི་ཚུ་འབད་དེ་ལས་ང་བཅས་ར་གི་གཡུས་སྒོ་ནང་ལུ་གནམ་མེད་ས་མེད་སྟབས་མ་བདེཝ་འདུག་ལགས། The Dagala Mangmi and the Chang Gup raised the issue during the Dzongkhag Tshogdu. They said that there is an urgent need to establish community police stations in their gewogs. The representative from the Royal Bhutan Police at the meeting said that the police will study the population and crime rates of the areas as required in establishing a community police station. BBS contacted the RBP headquarters in Thimphu about the plans, but they were unavailable for comments. However, Thimphu's Dzongkhag Tshogdu chairperson said that the police are in the process of identifying a location in the two gewogs to set up community stations. If there is a police station in the gewog, the number of crime will reduce. Even seeing the police uniform would scare people. ཧེ་མ་ཁྲིམས་སྲུང་འགག་སྡེ་གི་ཡིག་ཚང་ཆགས་ནི་གི་དོན་ལུ་ཏེ་ས་གོ་བྱིན་ཏེ་ལོ་བཞི་དེ་ཅིག་ཡར་སོ་ཡི་ཟེར་ཞུ་དོ་ལགས། It's been 4 years since we provided land to build a community police station in the village. It could not be built due to some problems. However, we are told that a community police station will be provided now, and all of us in the village are looking forward to quickly establishing it. ང་བཅས་ར་གི་ནཱ་སྤྱི་འོག་ནང་ཏེ་ཡིག་ཚང་ཆགས་ནི་གི་སྐོར་ལས་ཨ་ནི་སྦེ་གསུངས་ཏེ་ཟེར་ཞུ་དོ་ལགས། Though police did not share information on the crime rates in the two gewogs, people say theft cases are rampant. Local leaders said few shops were robbed recently. Until relevant stakeholders come up with quick interventions, residents will have to keep worrying about possible break-ins and robberies, or worse still, heinous crimes. Namgay Dem, BBS News. Meanwhile, in Wangdue Phodrang, the residents of Kumchi Phanyu Chiwog are excited as they welcome a new lhakhang. The previous lhakhang, which has been a part of their community for decades, was on the verge of collapse. However, thanks to the initiative of the Machu Zimpe of Punakha Dzong, Lama Namgyal Wangchuck, and financial support from the government, the inauguration of the new Samten Choling Goenpa began about 5 years ago. The consecration was held recently, bringing renewed hope to the community. The old lhakhang, resembling a one-storied traditional house, had served as the lhakhang for the residents to perform the rituals for decades. Despite plans for reconstruction, budget constraints had hindered progress on the project. This situation caused concerns and fears among the residents. However, the completion of the new Samten Choling Goenpa has provided relief to the people in the Chiwog. On the 4th of June, coinciding with Lord Buddha's Parinirvana, the two-storied lhakhang was inaugurated. His Holiness the Je Khenpo also appointed a new lam and 10 monks for the lhakhang on the same day. ལྷ་ཁང་འདི་ཨ་ནི་སྦེ་ནང་ཁྱིམ་བཟུམ་ཅིག་སྦེ་ཏེ་མི་འགྱོ་རུང་ལཱ་ཁག་ཡོད་ལགས་ཡོད་ཅིག། The old temple resembled a cowshed and it was difficult for even a person to enter. We lacked a religious head to conduct rituals. Although we have a tradition of conducting an annual prayer ceremony for our local deity, it was extremely challenging due to lack of a proper place. Now, with the construction of the temple by the Machun Zimpe, we anticipate that everything will go well. སྟབས་བདེ་ཏོག་ཏོ་འགྱོ་འོང་མནོ་བའི་གི་རེ་བ་ཡོད། ང་སྐྱེས་ལོ་77ཡར་སོ་ཡི། I am 77 years old now, and I never thought that I would get to see the new lhakhang. Previously, we had to take turns to visit the temple due to the risk of the structure collapsing. It was in a pathetic condition. Despite our efforts, we could not renovate it. Rainwater would seep inside, and there was neither a proper place for people to sit nor a suitable location to keep the sacred relics. ཏེ་རྟེན་འདི་ཚུ་མེདཔ་ཤོར། ད་དེ་ཕར་ད་སོང་མི་སྒང་ལས་ཏེ་ད་ང་བཅས་ཀྱི་ཆོས་ཀྱི་ཏེ་ལམ། From now on, all the religious activities will be conducted by the monks in the lhakhang. This will allow us to preserve and revive our age-old culture and offer our prayers for peace and prosperity in the society. ཏེ་དེ་སྦེ་འདུག། ཏེ་མི་སྡེ་ནང་ལུ་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད། The new lhakhang, situated in the same spot as the old one, will benefit more than 300 people in the Chiwog, including those from other districts. According to the residents, the lhakhang is believed to have been founded by Sachalam in around the 14th century. For Changa Dorji in Wangdue Phodrang, Kinzang Lhaden, BBS News. And in sports, eight Bhutanese archers competing in the 2023 Asia Cup Stage 3 in Singapore have all been knocked out in the individual elimination round played today. The archers entered the elimination round after qualifying through the ranking round. The archers are competing in recurve and compound bow categories. They will now compete in the recurve mixed team and compound team category, which begins from tomorrow. There are four male archers in compound category and two female and two male archers in recurve category. The 2023 Asia Cup Stage 3 began on the 5th of June and will end on Saturday. Now a recap of our main stories. Summer session of the Parliament begins tomorrow. Tashitse answer scripts burglar gets 3-year prison term, has to pay over half a million ngultrum as restitution and compensation. And Bhutanese archers in Singapore competing at the 2023 Asia Cup Stage 3. Now, in the weather update from the NCHM, the next 3 days are expected to be partly cloudy with light rain expected over isolated places of the country towards evening and night hours. Heat wave conditions are likely over the country during the same period. And that's all from the newsroom. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཟུང་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞི་གོང་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་གྲངས་བཅད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་དོན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་བསྒྱུར་བཟོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་གྲངས་བཅད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་སྤྱོད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་ཁྱབ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་ལྟ་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་གཅིག་ཐོབ་སྤྱོད་འབད་ཚུགས། དྲང་སྤྱོད་ལྟ་ཞིབ་སྙན་ཞུ་དང་འདི་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། The Bhutan Isuzu Motors informs its valued customers that the earliest special price offer for Isuzu D-Max S-Cab Hi-Ride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left, and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. As potato and vegetable harvest have approached, the regional office of the Food Corporation of Bhutan Limited in Samdrup Jongkhar informs all farmers and growers of eastern Bhutan that the auction facility will operate from 10th of June 2023 to facilitate marketing of agriculture produce for the benefits of general farmers. All the farmers are requested to bring in your farm produce to avail auction services rendered by Food Corporation of Bhutan. The Credit Information Bureau of Bhutan Limited announces vacancy for the post of one IT officer. Interested applicants having minimum qualification of bachelor's degree in IT with minimum work experience of 5 years in software development or database administration may apply within 14th of June 2023 in hard copy only. The employment form can be availed from CIB office from www.cib.bt. For any The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a warm welcome. This is Tashi Yangden. Today we have with us the Singaporean ambassador to Bhutan, Mr. Simon Wong. Ambassador Wong is currently on a representational visit to Bhutan. I'd like to welcome Your Excellency to today's program. Thank you. Your Excellency, as far as the diplomatic relations between Singapore and Bhutan goes, we have come a long way since 2002. So, what do you have to say about the current bilateral relationship between Singapore and Bhutan? First of all, I want to send my greetings to all the audience out in BBS. A very good evening. Thank you very much for allowing me to speak directly to the people of Bhutan. Last year we celebrated our 20th anniversary of our bilateral relations. We are very, very happy that in the early years, Bhutan picked Singapore as an important partner for collaboration. And since these 20 years, our relations have grown from strength to strength, and we are involved in many key sectors of development in Bhutan, namely skilling, healthcare, technical assistance, logistics, and now, this time round when we visit Bhutan, we are going to sign three MOUs, one on carbon trading, the second is on transport, and the last being nursing scholarships and manpower training. Thank you, Your Excellency. Your Excellency, you mentioned about the signing of a memorandum of understanding between Bhutan and Singapore on collaboration on carbon credit. So please shed some light on the signing of this MOU. This is a new age agreement based on the Article 6.2 of the Paris Accord under COPs. Climate change, I think, impacts on all countries. Our Mother Earth needs to be rescued. And it is incumbent on countries such as Bhutan and Singapore, small ones but dedicated to environment protection, to work together. This MOU is just the beginning. We are hoping to conclude an implementation MOU in perhaps in 6 months' time. And with this stage two implementation agreement, we want to focus on key areas of collaboration, be it on the blockchain, on the technical aspect of carbon trading, be it on looking at forestation, how to better use of forest to make it greener and more productive. And the third area that we can really look at is the training of green officials who are able to become very, very forward-looking in tackling climate change. Thank you, Your Excellency. As Your Excellency mentioned, tackling climate change. So Bhutan and Singapore currently face this impeding challenge and issue of climate change and environment sustainability. So are there any prospects where Bhutan and Singapore could possibly collaborate and address climate change whilst also achieving green initiatives? I think climate change in itself cannot be solved by individual countries by themselves. Countries who are pro-Earth needs to band together. We hope that through this MOU signed between Singapore and Bhutan, become a pathfinder for other countries to join in and look at this new model of growth. Bhutan is a shining example of how environment are protected. You are the only few country in the world that is carbon negative. And we are happy that Bhutan picked Singapore as the first country to collaborate on carbon trading. Your Excellency, Bhutan and Singapore will also be signing another memorandum of understanding on aircraft accident and incident investigation. Yes. Please tell me what the signing of this MOU entails. This is an important first step in the internationalization of Bhutan airports. You have a very lovely, internationally renowned Paro Airport, and you're going to build another international airport down south in Gelephu. In order to attract more tourists around the world and be a responsible member of the IATA, Bhutan needs to have a standard operating procedure on reporting on incident and accident. So Singapore, being at the forefront and the aviation hub, we are here to collaborate and advise Bhutan in this endeavor. Your Excellency, Singapore is renowned for its excellent education system. So, are there any specific initiatives where Bhutanese students or researchers could possibly either work or study in Singapore? As a whole, we find Bhutanese students to be highly intelligent, very, very hardworking, very, very motivated. We have in total trained about 1,300 Bhutanese students and professionals in Singapore in all fields, be it on logistics, be it on IT. We are now going to progress in the training of students in the health sector. Tomorrow, we will witness the signing of a agreement that we have with more than 60 students that we will spend 3 years under scholarship to become good nurses. We also have training on aviation too. We have so far trained about over 200 aviation experts in Singapore. So this is really ongoing process. I feel that because our cultures are very similar, Bhutanese students more or less do not have difficulty immersing in our culture. Your Excellency, Singapore has a major hub of investment and trade in Southeast Asia. So how can Bhutanese entrepreneurs and businesses benefit from Singapore's economic system? Are there any specific collaboration? Are there any specific initiatives that facilitates such collaboration? I think Bhutan is now at the crossroad because by the end of this year, you will graduate from a LDC to a low middle income country. And Bhutan will probably accede to the WTO very, very soon. And as a result of that, there are many opportunities both within Bhutan and in my neighborhood, Southeast Asia. Singapore has always been a hub for gathering finances and also a market to Southeast Asia and beyond. Singapore has 26 free trade agreements with countries all over the world. So Bhutanese entrepreneurs who work from Singapore can make use of all these FTAs to bring their products across the world. We are collaborating very, very closely with Bhutan on that. Your Excellency, as you said, since Bhutan is set to graduate from least developed country category to lower middle income country category this year, what are some of the things that we have to keep in mind as we venture on this journey? How can we do better? I think Bhutan as a whole should be proud of your achievements. I think Bhutanese people head must be held high because you are no longer a LDC and you're moving into the bigger league. There are going to be challenges along the way, and you're going to feel a lot of pressure. The geopolitical situation around the world is not in favor for small countries. So I think Bhutanese, especially the young people of Bhutan, needs to dig deep in order to bring yourself to middle income. And Singapore is here to walk the journey together with our Bhutanese friends. Singapore is also known as a global hub for technology and innovation. So since Bhutan is going through this major transformation phase at the moment, are there any prospects where Singapore can assist Bhutan in terms of AI, in terms of technology in this digital age? I think the government of Bhutan and His Majesty the King has a very forward-looking plan for Bhutan, and his wish and his plans is to really push Bhutan into the forefront of technology. If you look at so many of the plans coming up on green energy, on AI, on crypto, on data storage, these are all cutting-edge technology. And Bhutanese students and engineers are going to be able to plug into the information superhighway. And there, I think, in a big way, Singapore can help in not only just training of the professionals per se, but really helping them shape policy of how to move this new age economy forward, and also to look at new investments and industries that we can bring into Bhutan. You have a key advantage, Bhutan. You are green energy plus, and your hydroelectrical power has a surplus. And with this green energy, you can do many, many value add. In particular, data storage, crypto mining, AI, because energy is plentiful and is green. And many countries all over the world likes this concept. One of the major happenings in Bhutan at the moment is the ever-rising attrition rate. So can we expect Singapore to help Bhutan in actually creating more opportunities within the country or developing certain sectors so that we can address this issue? I think two issues here. First, Bhutan being a very young nation, with very, very young people, has a lot of aspiration. You are in the process of nation building. The world is in a perfect storm of bad news. How then do we both balance the gross happiness index and the gross domestic product? These two are not mutually exclusive. I watched the movie Lunana. I have to confess to you, I cried many times. It is a hard choice between whether to serve the nation or to immigrate because of self-development. It is a very, very difficult choice, but that's where Singapore wants to collaborate with Bhutan, that the expertise and the industries can be located in Bhutan so that your talents are kept here. Your Excellency, Bhutan's tourism sector consists of Singaporean tourists. So what do Singaporeans think about Bhutan? What are some of our major attraction sites for the Singaporeans? I must tell you, Bhutan is the dream place to visit. And many Singaporeans have chartered airplanes to just visit Bhutan. It is on the highest of bucket lists. And this is even so, even more so post-COVID, because people want to find greenery, inculcate their spiritual nature, and also to enjoy life not in the bustling city. So the vision for Singapore tourists visiting Bhutan is very, very strong. This is despite the fact that there is a tourist tax of 200 US dollars per day per person. There are no change. I don't see any drop-off of Singaporeans. In fact, it's a bigger plus for us because Singaporeans feel that in order for them to reach heaven, it is good that we are at the forefront, and for people who can afford it, they feel very, very blessed to be here. Your Excellency, Bhutanese also ardently admire how efficient and how clean Singaporeans are. Your Excellency, since we're actually running out of time, I'll chip in one last question. Sure. As the Singaporean ambassador to Bhutan, what are some of your personal goals and aspirations so as to strengthen the already existent relationship between Bhutan and Singapore? Are there any specific initiatives or specific projects that you'd like to prioritize during your tenure? You spoke about Singapore's efficiency. Every time I visit Bhutan, I will have a follow-up chat on the last conversation, and I try to meet most of them. When I presented my credentials in October last year, I had eight items on my follow-up chart. And this time round, 6, 7 months later, I could deliver seven of them. I'm just missing one. And this time round, coming to Bhutan and speaking to all the stakeholders, I've added another four. I'm going to pursue them, and I'm going to pursue them very efficiently. And my job as the ambassador to Bhutan, I will not let the ball drop. And I'm going to meet head on with all the new cooperation pillars that we have put forth. Thank you, Your Excellency. That was the Singaporean ambassador to Bhutan, Mr. Simon Wong. I'd like to thank Your Excellency once again for your willingness to share your insight with us and for your time. In today's program, we covered the current bilateral relationship between Singapore and Bhutan, possible aspects of collaboration between the two countries, and Singapore's continued assistance to Bhutan in its development. That's it for today. Thank you for joining us. དྲང་སྤྱོད་ལྟ་ཞིབ་རིམ་ལུགས། དྲང་སྤྱོད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། དྲང་སྤྱོད་བརྟག་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་དྲང་སྤྱོད་བརྟག་ཞིབ་འབད་ནི་དང་མི་ངོམ་དེའི་ཐད་ཁར་དྲང་སྤྱོད་བརྟག་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཟུང་ཅིག་སྦེ་གཞི་བཙུགས་འབད་ཡོད་པའི་འགན་ཁུར་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། དྲང་སྤྱོད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་དྲང་སྤྱོད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། དྲང་སྤྱོད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་དྲང་སྤྱོད་ལྟ་ཞིབ་སྙན་ཞུ་འདི་དྲང་སྤྱོད་ལྟ་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས། བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས། དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོགས་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་དྲང་སྤྱོད་ལྟ་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་ཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི། དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་དྲང་སྤྱོད་ལྟ་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་སྤྱོད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་སྤྱོད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་སྤྱོད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་བརྟག་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་སྤྱོད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། The Bhutan Isuzu Motors informs its valued customers that the earliest special price offer for Isuzu D-Max S Cab Hayride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. As potato and vegetable harvest have approached, the regional office of the Food Corporation of Bhutan Limited in Samdrup Jongkhar informs all farmers and growers of eastern Bhutan that the auction facility will operate from 10th of June 2023 to facilitate marketing of agriculture produce for the benefits of general farmers. All the farmers are requested to bring in your farm produce to avail auction services rendered by Food Corporation of Bhutan. The Credit Information Bureau of Bhutan Limited announces vacancy for the post of one IT officer. Interested applicants having minimum qualification of bachelor's degree in IT with minimum work experience of 5 years in software development or database administration may apply within 14th of June 2023 in hard copy only. The employment form can be availed from CIB office from www.cib.bt. For any Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. དྲང་བཅོས་ལྟ་ཞིབ་རིམ་ལུགས། དྲང་བཅོས་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། དྲང་བཅོས་བརྟག་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་དྲང་བཅོས་བརྟག་ཞིབ་འབད་ནི་དང་མི་ངོམ་དེའི་ཐད་ཁར་དྲང་བཅོས་བརྟག་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་མཛོད་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། དྲང་བཅོས་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། དྲང་བཅོས་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་དྲང་བཅོས་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་འདི་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་འགྲེལ་བརྗོད་འཐབ་ནི་ནང་ལྷན་ཐབས་འབདཝ་ཨིན། དྲང་དཔྱད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་དྲང་དཔྱད་བརྟག་ཞིབ་སྙན་ཞུ་འདི་དྲང་དཔྱད་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་དྲང་དཔྱད་བརྟག་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོགས་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་དྲང་དཔྱད་བརྟག་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་དྲང་དཔྱད་བརྟག་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་དཔྱད་བརྟག་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་བསྒྱུར་བཟོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་དཔྱད་བརྟག་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་དཔྱད་བརྟག་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་དཔྱད་བརྟག་ཞིབ་སྙན་ཞུ་ལེན་དགོ་པའི་བཀོད་ཁྱབ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་དཔྱད་བརྟག་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་དཔྱད་བརྟག་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་དཔྱད་བརྟག་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་དཔྱད་བརྟག་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། The Bhutan Isuzu Motors informs its valued customers that the earliest special price offer for Isuzu D-Max S Cab High-Ride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. As potato and vegetable harvest have approached, the regional office of the Food Corporation of Bhutan Limited in Samdrup Jongkhar informs all farmers and growers of eastern Bhutan that the auction facility will operate from 10th of June 2023 to facilitate marketing of agriculture produce for the benefits of general farmers. All the farmers are requested to bring in your farm produce to avail auction services rendered by Food Corporation of Bhutan. The Credit Information Bureau of Bhutan Limited announces vacancy for the post of one IT officer. Interested applicants having minimum qualification of bachelor's degree in IT with minimum work experience of 5 years in software development or database administration may apply within 14th of June 2023 in hard copy only. The employment form can be availed from CIB office from www.cib.bt. For any